ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་ཀྱི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། ཕུན་ཚོགས་གླིང་གི་ལྟག་ལུ་ཏེ་ཐིམ་ཕུག་ཁ་ཐུག་འོང་ས་གི་འཕྲང་ལམ་ཅིག་སེལ་བའི་བསྒང་ཡོདཔ་ཨིན་མས། ཨིན་རུང་ཆརཔ་རྐྱབ་པའི་སྐབས་ལུ་ལམ་འདི་ཏེ་ས་རུད་དང་ར་རོ་ཚུ་གིས་བསུབ་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། དེ་བཞིན་ཏེ་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་གཞུང་གི་ཧོངས་ལས་གནས་སྟངས་འདི་ལེགས་ཤོམ་སྦེ་ལྟ་རྟོག་འབད་དེ་ཏེ་དཀའ་ངལ་འདི་སེལ་ནི་གི་ཐབས་ལམ་ཚུ་སྟོན་འོང་ཟེར་ཨིན་མས། ད་རེས་འཕྲང་ལམ་སེལ་བའི་བསྒང་ཡོད་མི་འདི་གིས་ཕུན་ཚོགས་གླིང་དང་ཉེ་འདབས་ཀྱི་ས་གོ་ནང་སྡོད་མི་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་ར་ཡོདཔ་ཨིན་མས། དེ་ཡང་ལམ་འདི་ཆརཔ་རྐྱབ་ནི་གི་དུས་ཚོད་ཁར་ས་རུད་དང་ར་རོ་ཚུ་བུད་འོང་སྟེ་བསུབ་དོ་ཡོདཔ་ལས་རྒྱུན་འགྲུལ་འཐབ་ནི་ནང་གདོང་ལེན་བྱུང་དོ་ཡོདཔ་མ་ཚད་ཉེན་སྲུང་ཡང་མེདཔ་ཨིན་མས། ཏེ་བདུན་ཕྲག་གཉིས་ཀྱི་ཧེ་མ་ཆརཔ་མ་ཆད་པར་རྐྱབ་མི་ལུ་བརྟེན་ལམ་འདི་ཁར་འདམ་དང་རྡོ་དེ་ལས་ཆུ་དང་ར་རོ་ཚུ་ལས་བརྟེན་སྣུམ་འཁོར་ཚུ་དུས་ཡུན་ཆུ་ཚོད་ལྷགཔ་ཅིག་ཐོགས་ལུས་ནུག། ད་རུང་ཐལ་བ་སློང་དོ་ཡོདཔ་ལས་ཁྲོམ་གྱི་ས་གོ་ཚུ་ནང་རླུང་མ་གི་སྤུས་ཚད་དང་མི་གི་འཕྲོད་བསྟེན་ལུ་དོ་ཕོག་སྟེ་འདུག། ཏེ་རྒྱལ་ཡོངས་ཚོགས་སྡེའི་འགྲུལ་སྐྱོད་མཛད་རིམ་ནང་ཕུན་ཚོགས་གླིང་གི་འཐུས་མི་གིས་ལས་འགུལ་འདི་གི་སྤུས་ཚད་དང་ཡུན་བརྟན་གྱི་གནད་དོན་ཚུ་གུ་ལུ་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་འདི་གིས་འབད་བ་ཅིན་ཁག་འབགཔ་འདི་གིས་ལཱ་ཚུ་གན་ཡིག་གི་གནས་ཚད་དང་འཁྲིལ་ཏེ་འགོ་འདྲེན་མ་འཐབ་པའི་སྐྱོན་ཨིན་ན་མི་ཤེས་པས་ཟེར་ཨིན་མས། ཨ་ལུ་གི་སློབ་གྲྭ་ཁྲོམ་ནང་ཨིན་པས། ཡིག་ཚང་ཁྲོམ་ནང་ཨིན་པས། ཏེ་དྲོ་པ་ཆརཔ་རྐྱབ་ཅི། ཏེ་ཁོང་ཚ་གྱང་ལངམ་ལ་སོགས་སྡོད་དགོ་པས་ལགས། ཨ་ལུ་མར་སློབ་གྲྭ་ནང་ག་དེ་སྦེ་སྐྱེལ་ཚུགས་ག་ཟེར། ཏེ་ཕྱི་རུ་ཡིག་ཚང་འགྱོ་མ་བཏུབ་ལས་ཆརཔ་རྐྱབ་དོ་བཟུམ་ཅིག་འབད་བ་ཅིན་ཏེ་ད་ག་དེ་སྦེ་ལོག་སྟེ་ཁྱིམ་ནང་ལྷོད་ཚུགས་ག་ཟེར། ཏེ་འགྱོ་ཡང་ཕར་འགྱོ་ལོང་མེད་པར་ཨ་ནི་སྦེ་འགྱོ་དགོ་པས་ཟེར་ཞུ་ནི་ལགས། ཏེ་དེའི་ཁར་ལུ་ཏེ་འདི་ང་བཅས་གཞུང་ལམ་འདི་ད་ལྟོ་ནཱ་རྒྱལ་ས་ལྟེ་བ་དང་ཕུན་ཚོགས་གླིང་གི་བར་ན་གི་ཁག་ཆེ་བའི་གཞུང་ལམ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་འདི་མ་ཚུགས་པར་སྦེ་ཏེ་ད་གྷན་ཊ་ཁལ་གཅིག་བཞི་ཏེ་ཉེན་སྲུང་མེད་པར་དཀའ་ངལ་མེད་པར་འགྱོ་ཚུགསཔ་སྦེ་ཕྱེ་བཞག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ཨ་ནི་སྦེ་དེ་སྦེ་འབདཝ་ད་ལུ་ཏེ་ཨ་ནི་ག་ཏེ་ལས་འཐུས་ཤོར་སོཔ་ཨིན་ན། དེ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལྷན་ཁག་གི་ཧོངས་ལས་ཞིབ་དཔྱད་ཚུ་འབད་བའི་སྐབས་ཁག་འབགཔ་འདི་གིས་ལཱ་ཚུ་གན་ཡིག་གི་གནས་ཚད་དང་འཁྲིལ་ཏེ་ར་འགོ་འདྲེན་འཐབ་སྟེ་ཡོདཔ་སྦེ་མཐོང་ཅི་ཟེར་ཨིན་མས། རོགས་ཁོ་ར་as per contract terms འདི་ར་ལཱ་འབད་དེ་ར་ད་ནུག་པ་ལགས། ཏེ་ཁོ་གིས་གྱང་དང་རྩིགཔ་འདི་ཚུ་རྐྱབ་དགོ་མི་རྒྱགས་ཚད་འདུག་ལགས། ཏེ་ཁོ་ར་གི་འཆར་གཞི་དང་བསྟུན་པ་ཅིན། དེ་འབདཝ་ད་ད་ཁོ་ར་གིས་འདི་ཟླཝ་གསུམ་པ་དང་བཞི་པ་ཨ་ནེམ་ཅིག་ཁར་རྐྱབ་ནི་སྦེ་སྡོད་ནུག་པ་ལགས། ད་ཨ་ནི་འབདཝ་ད་ལུ་ད་ག་ཏེ་ཡང་མེད་མི་གི་ཆརཔ་ཧེ་མ་ག་ཏེ་ཡང་མ་རྐྱབ་མི་གི་ཆརཔ་ཏེ་མར་ལྷོ་ཁ་ཐུག་ལུ་ད་ཆརཔ་རྐྱབ་ད་ལུ་ག་བཟུམ་རྐྱབ་ཨིན་ན་ཀུན་གྱིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ཐེངས་མ་གཅིག་ཁར་ཆརཔ་ཨ་ནི་བཟུམ་སྦེ་རྐྱབ་འབདཝ་ད་ལུ་ཨ་ནི་བཟུམ་སྦེ་རྐྱེན་ངན་ཐོནམ་འབདཝ་ད་ལུ་ད་མར་ཕུན་ཚོགས་གླིང་བཞུགས་མི་ཏེ་སྤྱིར་བཏང་གི་རྒྱུན་འགྲུལ་འཐབ་མི་ད་མི་སེར་འབྲུག་མི་མི་སེར་ཡོངས་ལུ་ཡང་ད་དགོངསམ་ཁྲེལ་མ་མཛད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ཁ་ཐུག་ལས་ད་མར་ལྷན་ཁག་གི་ མདོ་ཆེན་གྱིས་དབུ་གཙོས་ཏེ་གིས་སྦེ་མར་མི་བཏང་། ཨ་ནི་འབདཝ་ད་ལུ་ད་ལས་ཕར་ད་ང་བཅས་ར་གི་ཐབས་ལམ་འདི་ཚུ་ག་དེ་སྦེ་སྒྲིང་ན་ག་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་འབད་བ་ཅིན་འཕྲང་ལམ་འདི་ཁག་ཆེ་བའི་ལས་འགུལ་ཅིག་ཨིན་ཟེར་ཨིན་མས། དེ་ཡང་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་ཁར་ཡོད་པའི་གཅིག་བསྡོམས་གེགས་སྲུང་གི་འོག་ལུ་ས་རུད་ཚུ་ཆད་དེ་ར་སྡོད་དོ་ཡོདཔ་ལས་གློ་བུར་གྱི་གནས་སྟངས་ནང་རྒྱུན་འགྲུལ་འཐབ་ནི་གི་དོན་ལུ་ལམ་སོ་སོ་ཅིག་དགོཔ་ཡོད་ཟེར་ཨིན་མས། ཏེ་ད་རེས་གནམ་བྱཱར་གྱི་དུས་ཚོད་ཨིན་མི་དང་བསྟུན་མི་ཚུ་གནས་སྟངས་འདི་ཧེང་སྐལ་ར་སྐྱོ་སུ་མི་ཐལ་ག་མནོ་བའི་ཚ་གྱང་ལངས་ཏེ་འདུག། དེ་གིས་སྦེ་ས་གནས་ཀྱི་མི་ཚུ་གིས་ཉེན་ཁ་མ་ཕོགཔ་འབད་ནི་དང་ལམ་སྲུང་མི་གི་དཀའ་ངལ་ཚུ་སེལ་ནི་གི་དོན་ལས་ཡུན་བརྟན་གྱི་ཐབས་ལམ་ཚུ་སྟོན་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་འབྲུག་རྒྱལ་ཁབ་དང་སིང་ག་པོར་གྱི་བར་ན་ལུ་ཏེ་འོང་འབབ་ཁྲལ་གཉིས་བརྩེགས་མེདཔ་སྦེ་བཟོ་ནི་དང་ཏེ་ཁྲལ་ལས་འཛུལ་ནི་དང་འཛེམ་ནི་གི་ཏེ་སྔོན་འགོག་གན་རྒྱ་འདི་མོས་མཐུན་གྱི་ཐོག་ལས་ཆ་འཇོག་གནང་ནུག། ཏེ་གན་རྒྱ་འདི་ཧེ་མའི་ཟླཝ་ནང་ལུ་ཏེ་ཁྲལ་ཁོའི་དཔྱད་ཡིག་ཅིག་སྦེ་ངོ་སྤྲོད་འབད་ཡོདཔ་ད་ཏེ་གན་རྒྱ་འདི་ལས་བརྟེན་ཏེ་སྦེ་ཁྲལ་གཉིས་བརྩེགས་དང་ཏེ་ཁྲལ་ལས་འཛུལ་མི་གི་གནད་དོན་ཚུ་རྩ་མེད་བཏང་ཚུགས་པའི་རེ་བ་འདུག། ད་རུང་གན་རྒྱ་འདི་གིས་རྒྱལ་ཁབ་གཉིས་ཀྱི་བར་ན་ལུ་ཟུང་ཕྱོགས་ཀྱི་མཐུན་ལམ་འདི་ཧེང་སྐལ་ར་རྩ་བརྟན་དང་སྒྲིང་སྒྲིང་ཐལ་བའི་གི་དམིགས་གཏད་བསྐྱེདཔ་ཨིན་མས། ཏེ་གྲོས་འདོན་ཕུལ་མི་དངུལ་རྩིས་བློན་པོ་གིས་ཞུ་མི་ནང་གན་རྒྱ་འདི་དམིགས་བསལ་གྱིས་ར་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ལུ་ཁག་ཆེ་ཤོས་ཅིག་འབདཝ་ལས་ཕན་ཐོགས་སྦོམ་བྱུང་ཟེར་ཨིན་མས། ཏེ་ད་ལས་ཕར་གན་རྒྱ་འདི་བསྐྱར་ཞིབ་འབད་ནི་གི་དོན་ལས་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། ཁ་ཙ་ཕྱི་རུ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ལུ་ཏེ་ཐིམ་ཕུག་བྱེ་མའི་ནང་ལུ་སྣུམ་འཁོར་ཅིག་འབོ་རིལ་བའི་རྐྱེན་ངན་ནང་ལུ་ཨ་ལུ་གཉིས་བརྩིས་ཏེ་མི་དྲུག་ལུ་ཤི་རྐྱེན་བྱུང་ནུག། ཏེ་ཐུག་རྐྱེན་འདི་ཡང་ཁོང་ཆ་ཁྱབ་རྗེས་ལ་རྫོང་མཇལ་ཏེ་ལོག་པའི་སྐབས་ལུ་བྱུང་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཏེ་སྣུམ་འཁོར་འདི་ནང་མི་བདུན་ཡོད་ས་ལས་སྐྱེས་ལོ་35ལང་མི་དེད་གཡོགཔ་འདི་རྒྱལ་ཡོངས་ཚོགས་སྡེ་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་མས། ཏེ་དེད་གཡོགཔ་འདི་གིས་ཁྲིམས་སྲུང་འགག་པ་ལུ་སྣུམ་འཁོར་འདི་བྲེཀ་ལཱ་འབེབས་མ་བཏུབ་མི་ལུ་བརྟེན་ཏེ་སྦེ་ཐུག་རྐྱེན་བྱུང་ཡོདཔ་སྦེ་སླབ་ནུག། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4པའི་ཚེས་17གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྨན་འཇོག་ནི་བཏོན་ནི་ཚུ་ལེགས་ཤོམ་ཡོད་རུང་གནམ་གཏོང་ལེན་འབད་ནི་དང་ཉིནམ་ཕྱེད་ལས་ཏེ་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་18གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དུར་སར་བཅར་ནི་དང་ཕུངམ་དུར་ཁྲོད་ཁར་སྐྱེལ་ནི་ཏེ་དེ་ལས་དར་འཕྱར་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ལུ་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། མི་ཚུ་གིས་སླབ་མས་སྒྲིག་ཁྲིམས་འདི་རང་བསྡམས་བཞག་པའི་གི་ལྕགས་ཐག་བཟུམ་ཨིན་ཟེར། དེ་འབདཝ་ད་ང་བཅས་རྒྱལ་སྲུང་ནང་འབད་བ་ཅིན་རང་དབང་ཐོབ་པའི་གི་ལྡེ་མིག་ཨིན། ང་ར་ལུ་ཡོདཔ་ཨིནམ་མ་ཤེས་པའི་གི་བློ་སྟོབས་ཚེ་སྟོབས་ཅིག། དེ་གིས་སྦེ་ང་ར་དཔའ་ཉམས་སྦོམ་ཡོད། རྒྱལ་སྲུང་ནང་སྦྱོང་བརྡར་འབད་དེ་རང་དོན་ལས་ལྷག་སྟེ་ཆ་རོགས་ཚུ་དང་གཅིག་ཁར་སྡེ་ཚན་ནང་སྦེ་མཐུན་ལམ་གྱི་ཐོག་ལས་ལཱ་འབད་ནི་ཧ་གོ་ཡི། རང་གིས་རང་ལུ་བློ་གཏད་པ་ཅིན་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་ཁྱད་པར་སྦོམ་བཟོ་ཚུགས། རང་གི་མི་ཚེ་འདི་ནང་ནམ་ཡང་བརྗེད་མ་ཚུགས་པའི་ཡོན་ཏན་དང་བསླབ་བྱ་ཐོབ་སྟེ་ང་བཅས་སྐལ་བ་བཟང་ནུག་ལགས། རྒྱལ་སྲུང་སྦྱོང་བརྡར་གྱིས་ང་བཅས་དཔའ་ཉམས་ཐོག་ལས་ཡར་ལོང་ཚུགསཔ་བཟོ་བའི་ཁར་རྒྱལ་སྲུང་གི་དམིགས་ཡུལ་གྱིས་ང་བཅས་སྟོབས་ཤུགས་ཀྱི་ཐོག་ལས་གདོང་ཁར་འགྱོ་ཚུགསཔ་བཟོ་སྟེ་ཡོད། ཕྱག་ཞུ་ནི་གོ་སྐབས་ལེན་ནི་དོན་ལུ་ང་བཅས་གྲ་སྒྲིག་ཡོད་ལགས། ང་བཅས་གྲ་སྒྲིག་ཡོད་ལགས། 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 རྒྱལ་སྲུང་ཞབས་ཏོག་གི་དོན་ལུ་གྲ་སྒྲིག་ཡོད་ག། ཁ་གསལ་གྱི་དོན་ལུ་ཡོངས་འབྲེལ་ཁ་བྱང་ www.gyalsung.bt དང་ཡང་ན་20024་1་ཁར་འབྲེལ་བ་འཐབ་གནང་། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026་སྤྱི་ཟླ་10་པའི་སྤྱི་ཚེས་2་ལས་སྤྱི་ཟླ་11་པའི་སྤྱི་ཚེས་1་ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་སྟེང་རིན་པོ་ཆེ་མཆོག་གིས་གངས་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21་གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་165,065་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འགྱོ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6་པའི་སྤྱི་ཚེས་1་ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6་བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་6་པའི་སྤྱི་ཚེས་8་ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147་དང་ཨོ་རྒྱན་ནོར་བུ་དང་གཅིག་ཁར་77370437་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6་པའི་སྤྱི་ཚེས་12་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་འདྲེན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་5་པའི་སྤྱི་ཚེས་21་གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་17160482་ནང་ལུ་འབྲེལ་བ། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེ་བའི་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ནམ་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ནམ་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། དཔལ་ལྡན་འབྲུག་པ་རྒྱལ་ལོ། དཔལ་ལྡན་འབྲུག་པ་རྒྱལ་ལོ། འབྲུག་པའི་ས་གཞི་བྱ་མི་བྱ་རི་དང་ནགས་ཚལ་ར་བས་བསྐོར། རི་དང་ནགས་ཚལ་ར་བས་བསྐོར། འབྲུག་ཡུལ་འདི་ན་དགའ་བ་ཡོད། ཞེ་བ་འཇོ་སྒེག་ཤོ་ས་ཤོ། ཞེ་བ་འཇོ་སྒེག་ཤོ་ས་ཤོ། བྱ་དང་བྱིའུ་ཆུང་ཧེ་མི་ཧེ། སྤང་ནང་མེ་ཏོག་ལེ་མི་ལེ། སྤང་ནང་མེ་ཏོག་ལེ་མི་ལེ། གཙང་ཆུ་སྔོན་མོ་དྭངས་མི་དྭངས། ལྟ་བ་འཇོ་སྒེག་ཤོ་ས་ཤོ། ལྟ་བ་འཇོ་སྒེག་ཤོ་ས་ཤོ། འབྲུག་པའི་ལུང་ཕྱོགས་སོ་སོ་ན། ཡུལ་སྒོ་མ་འདྲཝ་ལེ་ཤ་འདུག། ཡུལ་སྒོ་མ་འདྲཝ་ལེ་ཤ་འདུག། ལུས་སེམས་དགའ་སྐྱིད་བདེ་མི་བདེ། སྤྲོ་བའི་ལས་རིམ་གཟིགས་གནང་བཞུགས། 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 ལགས་སོ། ད་ལྟོ་འབད་བ་ཅིན་ནཱ་དབང་འདུས་རྫོང་ཁག་རྗེ་ན་རྒེད་འོག་ཏི་ཀི་ཟམ་པ་ཟེར་ས་གི་ས་གོ་འདི་ནང་ལུ་ལྷོད་དེ་ཟེར་ཞུ་ནི་ལགས། ཏེ་ལམ་འགྲུལ་གྱི་མཐོང་སྣང་གི་ལས་རིམ་ཕུལཝ་ད་གཅིག་ཁར་ཏེ་ག་ཅི་ཞུ་ནི་ཟེར་བ་ཅིན་ས་གོ་འདི་ནང་ལྷོདཔ་ཅིག་ཨ་ཡ་ཝ་ཅི་རྫོང་ཟེར་མི་འདི་ཏེ་བསྡུས་རི་རི་སྦེ་པོག་ཏོ་གུ་ལུ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་གི་སྦེ་ཏེ་མཇལ་དོ་ཟེར་ཞུ་ནི་ལགས། ཏེ་ད་རིས་ང་བཅས་ཀྱིས་འགྲོ་འགྲུལ་འབད་བའི་གི་ཞོར་ཁ་ལུ་ཏེ་འདི་གི་སྐོར་ལས་དུམ་གྲ་ཅིག་ཞུ་དོ་ཅིག་འབད་བ་ཅིན་རྫོང་འདི་ཕྱག་བཏབ་མཛད་གནང་མི་འདི་ཕ་ཇོ་འབྲུག་སྒོམ་ཞིག་པོ་གི་སྲས་བཞི་གི་གྲས་ལས་གསང་བདག་མགར་སྟོན་ཟེར་མི་འདི་གིས་དུས་རབས་13པ་ལུ་ཏེ་ཕྱག་བཏབ་མཛད་གནང་ནུག་ཟེར་ཞུ་ནི་ལགས། ཏེ་མ་པ་སྐབས་ཅིག་ལས་རྫོང་འདི་ཉམས་ཆག་ཤོར་ཏེ་གི་སྦེ་ཏེ་སྐྱོ་སི་སི་གི་གནས་སྟངས་ཅིག་ལུ་ཏེ་འགྱུར་སོང་ནུག། ཨིན་དེ་འབད་ས་ཅིག་རུང་མཁན་པོ་རྡོ་རྗེ་ཟེར་མི་འདི་གིས་ཏེ་སྤྱི་ལོ་འབད་བ་ཅིན་2011ལས་འགོ་བཙུགས་ཏེ་གི་སྦེ་ཏེ་ལོ་ངོ་མང་རབས་ཅིག་ཕྱག་ལཱ་མཛད་ནི་བཟུམ་སྦེ་མ་དངུལ་འདི་ཚུ་མཁོ་སྒྲུབ་འབད། འདི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྒྱལ་རབས་དང་འབྲེལ་བའི་གི་ཏེ་རྫོང་གཞིས་ཁག་ཅིག་ཨིན་མས་ཟེར་ནི་བཟུམ་སྦེ་ནང་དོན་གཉིས་ལས་ང་བཅས་ར་གི་ད་ཤར་གྱི་མི་སེར་འདི་ཚུ་གི་ཕན་པའི་གི་ཏེ་རྫོང་གཞིས་ཅིག་ཨིན་མས་ཟེར་ཐུགས་བཞེད་གནང་སྟེ་གི་སྦེ་ཏེ་རྫོང་འདི་ལོག་ཉམས་བཅོས་ཞུ་སྟེ་གི་སྦེ་འབདཝ་ད་ལུ་ཏེ་མཇལ་ཁ་འདི་ཨ་ནི་སྦེ་ད་ལྟོ་བསྡུས་རི་རི་སྦེ་མཇལ་མི་འདི་ཏེ་ཁོ་གི་བཀའ་དྲིན་ཨིན་མས་ཟེར་ཞུ་ནི་ལགས། ཏེ་མཁན་པོ་མཆོག་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ཏེ་གྲུབ་ཞིནམ་ལས་རྫོང་འདི་ང་བཅས་ར་གི་དབྱིན་ཟླ་དང་པའི་གི་དབྱིན་ཚེས་7། དབྱིན་ལོ་འབད་བ་ཅིན་ 2015གི་ལོ་འདི་ནང་ལུ་ང་བཅས་ར་གི་བཀའ་དྲིན་བླ་ན་མེད་པའི་ཏེ་དྲིན་ཅན་གྱི་རྩ་བའི་བླ་མ་ང་བཅས་ར་གི་སྐྱབས་རྗེ་ཡིད་བཞིན་ནོར་བུ་མཆོག་གི་ཞབས་སྐྱེལ་བཅགས། ཏེ་འདི་གི་རབ་གནས་འདི་ཚུ་ཡང་མ་བཏུབ་བཏུབ་སྦེ་མཛད་འབདཝ་ད་ལུ་ད་རིས་ནངས་པ་ཏེ་ཧེ་མ་བ་དྲག་སྦེ་གཟི་བརྗིད་ཆེ་ཏོག་ཏོ་ཧེ་མ་བ་དྲག་སྦེ་བྱིན་ཅན་སྦེ་འབདཝ་ད་ལུ་ལམ་འགྱོ་བའི་གི་ཞོར་ཁ་ལུ་ང་བཅས་ར་གི་སྨོན་ལམ་བཏབ་ས་གི་རྟེན་ཟེར་རུང་ཏེ་འདི་བཟུམ་བཞེངས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ག་ར་གིས་ཏེ་ཨ་ནཱ་མཇལཝ་ཅིག་ཏེ་བ་ཅིན་རྫོང་ཨིན་མས་ཟེར། ཏེ་ཕ་ཇོ་འབྲུག་སྒོམ་ཞིག་པོ་གི་སྲས་གཅིག་གི་ཏེ་གདན་ས་ཨིན་ཟེར་ག་ར་གིས་ཐུགས་བཞེད་གནང་སྟེ་གི་སྦེ་སྨོན་ལམ་བཏབ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དལ་འབྱོར་མི་ལུས་ཐོབ་པ་སྔོན་བསགས་བསོད་ནམས། ད་དུང་བསོད་ནམས་གསོག་པའི་རྟེན་བཟང་ལོས་ཡིན། ད་དུང་བསོད་ནམས་གསོག་པའི་རྟེན་བཟང་ལོས་ཡིན། ད་ལྟ་མི་ཚེ་དོན་མེད་ངང་ལ་ཟད་ན། ཞི་ལས་ངན་འགྲོ་ལྷུང་ཟེར་འགྱོད་པ་མེད་དམ། ཞི་ལས་ངན་འགྲོ་ལྷུང་ཟེར་འགྱོད་པ་མེད་དམ། འགྱོད་པ་མེད་དམ། དགེ་བའི་མཚན་ལྡན་བླ་མའི་ཞབས་སུ་བསྟེན་ནས། ང་བཅས་ཤར་ཕྱོགས་དང་ནུབ་ཕྱོགས་ཁ་ཐུག་ལུ་དང་ཕུ་སྣུམ་འཁོར་ལམ་མེད་པའི་གི་སྐབས་ལུ་འབད་བ་ཅིན་རྒྱུན་འགྲུལ་འཐབ་ས་གི་ཏེ་ས་གོ་ཨ་ནཱ་ལས་ཕར་ཨིན་ཟེར། གཞུང་ལམ་འདི་ཚུ་ཨ་ནཱ་ལས་ཕར་ཨིན་ཟེར། ཕར་ཕོབ་སྦྱིས་ཁ་ཁ་ཐུག་ལུ་འགྱོ་ནི་གི་གཞུང་ལམ་འདི་ཚུ་ཨ་ནི་བཟུམ་སྦེ་ཚུར་དབང་འདུས་ཁ་ཐུག་ལུ་འོང་ནི་གི་གཞུང་ལམ་འདི་ཚུ་ཨ་ནཱ་ལས་ཕར་ཨིན་ཟེར། ཏེ་ཕམ་བཟང་པོ་འདི་ཚུ་གིས་སླབ་ས་གོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་ལྟོ་གི་བཟོ་རྣམ་ལས་བལྟ་སྟེ་འབད་ས་ཅི་རུང་མ་པ་གཞུང་ལམ་ཨིན་མི་ར་འདྲཝ་ཅིག་སྦེ་མཐོངམ་མས་ལགས། ཨ་ནཱ་འབད་བ་ཅིན་ནོར་ཁྱིམ་ཨིན་མས་ལགས། ནོར་ཁྱིམ་ལགས། ཨ་ནཱ་ལས་ཡར་འགྱོ་དགོ་པས་ལགས། ད་མ་པ་ནཱ་གི་མཐོང་སྣང་ལས་བཅད་དེ་གི་སྦེ་ཞུ་བ་ཅིན་དང་ཕུ་གི་གཞུང་ལམ་བཟུམ་སྦེ་ར་མཐོངམ་མས་ལགས། ཏེ་ཨ་ནཱ་ལས་ནང་ན་འཛུལ། རོགས་ཅིག་རེ་ཡོད་རུང་སོ་བཏབ་ནི་གི་ཉེན་ཁ་འདུག་མས་ལགས། ནཱ་ཐོན་འབད་དགོ་ལགས། རོགས་ཀྱི་ཁྱིམ་ནང་འཛུལཝ་ད་ལུ། ཨ་ནི་སྦེ་ཨིན་མས་ལགས། ད་ཅི་ཡར་ལས་མཇལཝ་ད་འདི་སོ་སོ་སྦེ། ཏེ་ཡར་ལས་བལྟཝ་ད་འདི་སོ་སོ་སྦེ་མཐོངམ་མས་ལགས། ད་ཨ་ནི་དབྱུག་པ་ཅིག་ཡང་འབག་གེ་ལགས། ད་མ་རོགས་ཅིག་རེ་ཡིབ་འགྱོ་ཅིག་འབད་བ་ཅིན། ཨ་ནི། ཨ་ནི་ཚུ་ཏེ་གཟིགས་ལགས། ཙན་དན་ཤིང་ལགས། ཨ་ནི་བཟུམ་མའི་གི་ཙན་དན་ཤིང་འདི་ད་གནམ་མེད་ས་མེད་ཅིག་མེད་མས་ལགས། ཨ་ནི་བཟུམ་སྦེ་ང་བཅས་ཀྱི་བླམ་དགེ་བའི་བཤེས་གཉེན་ཚུ་གི་ཏེ་ཐུགས་སྨོན་དང་ཕྱག་འཁར་ལ་སོགས་པའི་གི་འཁྲུངས་པའི་གི་ལོ་རྒྱུས་ཅིག་སྦེ་བཤད་ནི་ཨིན་ཟེར་ཞུ་ནི་ལགས། ཨ་ནི་ཙན་དན་ཤིང་འདི་གཟིགས་ལགས། ཨ་ནི་སྦེ་ལགས། དང་ཕུ་ང་བཅས་ཕམ་འདི་ཚུ་གི་སྐབས་ལུ་སྣུམ་འཁོར་ལམ་མེད། ཏེ་ཡར་དང་མར་འགྲོ་འགྲུལ་འབད། ཡར་དང་མར་འགྲོ་འགྲུལ་རེ་འབད་དགོཔ་ཐོནམ་ད་ལུ་རྒྱུན་འགྲུལ་འཐབ་དགོཔ་ཐོནམ་ད་ལུ་ཏེ་ ཁུར་ཆ་རང་གི་སྒལ་པ་གུ་འབག། རྟ་ཡོད་མི་འདི་ཚུ་གིས་རྟ་བདའ། ཏེ་མེད་མི་འདི་ཚུ་གིས་རང་གི་སྒལ་པ་གུ་ཁུར་ཆ་དོ་དོ་སྦེ་བཀལ་ཞིནམ་ལས་ཏེ་ཉི་མ་དཀར་གྱིས་བཅད་ཕྱི་རུ་ནག་གིས་བཅད་དེ་གི་སྦེ་ཏེ་དཀའཝ་སྤྱད་པའི་གི་ལོ་རྒྱུས་འདི་ཚུ་ད་ལྟོ་ང་བཅས་ཕམ་རྒན་ཤོས་འདི་ཚུ་གིས་སྐྱོ་སི་སི་སྦེ་ཏེ་བཤད་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དུམ་གྲ་རེ་ལོ་རྒྱུས་དོན་གྱིས་མ་ཤེས་ཡིད་མི་ཆེས་པའི་རྐྱེན་དུ་འགྱུར་ཟེར་གསུངས་དོ་བཟུམ་སྦེ་འདི་ཚུ་གི་ར་ཁུངས་འདི་ཚུ་དུམ་གྲ་རེ་བཤད་པ་རྐྱབ་སྟེ་གི་སྦེ་མ་ཞུ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་ང་བཅས་ར་གི་བུ་གཞི་འདི་ཚུ་གིས་ཕམ་འདི་ཚུ་གིས་འདི་སྐབས་ལུ་རང་དབང་རང་བཙན་རང་མགོ་རང་འདྲོངས་འབྲུག་རྒྱལ་ཁབ་འདི་རང་དབང་རང་བཙན་སྦེ་བཞག་ཐབས་ལུ་དཀའཝ་ཨ་ནེ་སྦེ་སྤྱད་གནང་ནུག་ཟེར་མི་འདི་ཏེ་ཧིང་སངས་སངས་སྦེ་གོ་བརྡ་ཅིག་ལེན་མི་ཚུགས་ནི་གི་ཉེན་ཁ་འདུག་ཟེར། ད་རེས་ལཱ་ཁག་སྦེ་ནཱ་སྣུམ་འཁོར་ལམ་གྱི་གཡས་དང་གཡོན་ལས་ཕར་ཡོད་པའི་གི་ལོ་རྒྱུས་འདི་ཚུ་བསྡུ་སྒྲིག་འབད་དེ་གི་སྦེ་སྤྱན་འབུལ་ཞུ། ལས་རིམ་ཐུང་ཀུ་ཅིག་བཟོ་ནི་གི་འཆར་གཞི་བརྩམ་མི་ཡང་རྒྱུ་མཚན་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། སྐུ་གཟུགས་བཟང་པོ། བཞུགས་ག་ནུམ། བཞུགས་ག་ནཱ་ར་ཨིན་ག། རོ་ཁྱི་མེད་ག་ལགས། རོ་ཁྱི། རོ་ཁྱི་མེད་ག་ལགས། ལགས་སོ། ད་ལྟོ་ནཱ་སྦྱིན་བདག་ཨམ་འདི་བཞུགས་ནུག་ལགས། ཨ་ནི་འབདཝ་ད་ད་ཅི་ཡར་ལས་མཇལ་ཁ་ཕུལ་མི་འདི་ད་ཨ་ནི་སྦེ་ཨིན་ལགས། དང་ཕུ་གི་ཁྱིམ་གྱི་བཟོ་བཀོད་འཇའ་ཆི་ཆི་སྦེ་ཨ་ནི་སྦེ་གཟི་བརྗིད་ཆེ་ཏོག་ཏོ་སྦེ། ད་ཅི་ཨ་ཡར་མཇལ་ཁ་ཕུལ་མི་འདི་ཨ་ཡར་སྤོག་ཏོ་གུ་ལས་ཨིན་ལགས། ཨ་ཆུ་ཤོག་བཀབ་ཅིག་བཀབ་སྟེ་གི་སྦེ་སྡོད་མི་ནང་ལགས། ཨ་ནཱ་ལས་ཕར་འབད་བ་ཅིན་ཨ་ནི་འོག་ལས་མས་ལགས། ཏེ་ག་ཅི་ག་རི་འབད་བ་ཅིན་ཨ་ཕ་གི་ཤིང་གི་ཚང་ནང་བཞག་ཡོད་པ་ལགས། ཏེ་ད་ཅི་རྫོང་ཅིག་གི་འོ་ཅེ་རྫོང་ཟེར་མི་འདི་ཡང་ནཱ་ལས་པི་ཙ་སྦེ་མཇལཝ་མས་ལགས། ཨ་ཕ་འོ་ཅེ་རྫོང་ཟེར་མི་འདི་ག་ཅི་ད་ཅི་བཤད་པ་རྐྱབ་སྟེ་གི་སྦེ་ཕུལ་ཡི་སྨོ་ལགས། ཨ་ནི་འདི་ཨ་ཕ་ཨིན་ཟེར་ཞུ་ནི། ཡ་ལགས་སོ། ད་ཅི་ཕྱི་ཁ་ལས་པར་བཏབ་སྟེ་གི་སྦེ་ཏེ་ལྷ་ཁང་ཨིན་ན་རྫོང་གཞིས་ཨིན་ན་ཟེར་ང་ཞུ་ཡི་པ་སྨོ་ལགས། ཏེ་ནཱ་མ་པ་ནཱ་འོང་སྟེ་བལྟཝ་ད་ལུ་རོགས་སྒེར་གྱི་ཁྱིམ་ཨིན་མས་ཟེར་ཞུ་ནི་ལགས། ཏེ་ཡར་གསལ་ཏོག་ཅིག་ཡང་བཀོད་དེ་གི་སྦེ་འདུག། ཏེ་ག་ལས་བཀོད་དེ་འབད་ས་ཅི་རུང་དང་ཕུ་ང་བཅས་ར་གི་འབྲུག་གི་ཁྱིམ་གྱི་བཟོ་བཀོད་འདི་ཚུ་ཏེ་ད་རེས་ནངས་པ་གནམ་མེད་ས་མེད་ཅིག་མི་མཐོང་མས་ཟེར་ཞུ་ནི་ལགས། དེ་ཡང་གོང་འཕེལ་གྱི་འགྱུར་བ་ལས་བརྟེན་ཏེ་གི་སྦེ་ཏེ་ག་ར་བིལ་ཌིང་འགྲམ་འགྲིམ་རྐྱབ་པའི་སྒང་ལས་ང་བཅས་འབྲུག་པའི་གི་བཟོ་བཀོད་འདི་ཚུ་ཡང་ཉམས་སུ་ཉམས་སུ་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་རེ་རེ་གཉིས་གཉིས་ཡོད་མི་འདི་ཚུ་ཡང་ང་བཅས་ཀྱིས་དུམ་གྲ་རེ་པར་བཏབ་སྟེ་གི་སྦེ་ཏེ་ཕུལ་འདྲཝ་ཅིག་འབད་བ་ཅིན་ང་བཅས་ལས་རིམ་གཟིགས་མི་འདི་ཚུ་གིས་རང་ལུགས་ཀྱི་ཁྱིམ་འདི་ཨ་ནི་སྦེ་ཨིན་མས་ཟེར་ཏེ་མནོ་བསམ་བཏང་ནི་གི་གོ་སྐབས་ཅིག་འདུག་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ནུ་གཅུང་། ལེགས་ཤོམ་སྦེ་ར་ཡོད་ག། ཁྱེད་སློབ་ཕྲུག་ཨིན་ན། ག་ཏེ་གི་སློབ་ཕྲུག་སྨོ། ཇོ་མི་ན་གི། ཇོ་ན་གི། སློབ་རིམ་ག་དེ་ཅིག་ནང་ལྟ་དོ། ལགས་སོ། ཨོ་ད་རིས་ཁྱེད་ག་དེ་སྦེ་ཨ་པ་ག་ཏེ་འགྱོ་སོ་ལོ། ཨ་པ་ཕར་ཞིང་ཁར་ཡོད་ལགས། འོང་དོ་ལོ་ཡ། ཁྱེད་ཀོལ་ཨ་ནི་བརྒྱུད་འཕྲིན་བཏང་ཡི་ག། བཏང་ཡི་ལགས། འོང་དོ་ལོ་སྨོ། ཁྱེད་ག་ནི་ཡང་མི་ཤེས་ག། ད་ཁྱིམ་གྱི་སྐོར་ལས་སླབ་མི་ཤེས་ག་ག་ནི་ཡང་། དེ་པ་ཁྱེད་ར་རྐྱངམ་ཅིག་ཨིན་ན་ད་རིས། ག་ག་ཨིན། ཨ་ཞིམ་ག་ཏེ་ཡར་སོ་ཡི་ཏེ། ཨ་ཞིམ་གྱིས་པར་བཏབ་ནི་མི་བཏུབ་པས་སྨོ། ངོ་ཚ་མས་ཟེར། ཨིན་མས་མེན་ན། ཨིན་མས་མེན་ན། ཁྱེད་ཀྱི་མིང་འདི་ག་ཅི་ལོ། རྣམ་རྒྱལ་བསོད་ནམས་དོན་གྲུབ་ཨིན་ལགས། རྣམ་རྒྱལ་བསོད་ནམས་དོན་གྲུབ། རྗེ་ན་སློབ་གྲྭ་ནང་ལུ་སློབ་རིམ་ལྔ་པ་ནང་སྨོ། ལགས་སོ། པར་དེ་རེ་རེ་འདུག་མས་པ། དཔེ་ཆ་ལེགས་ཤོམ་སྦེ་བལྟ་དགོ་མས། བཏུབ་ག་ལགས། ད་རིས་ང་བཅས་ནཱ་པར་བཏབ། ཏེ་ལས་རིམ་ཐུང་ཀུ་ཅིག་བཟོཝ་ད་ལུ་ད་ཁྱེད་ཀྱི་ཁྱིམ་འདི་ཡང་པར་བཏབ་སྦེ། ཏེ་འདི་གི་ལོ་རྒྱུས་ཅིག་འདི་གི་ཧིས་ཊི་རི་ཟེར་སྨོ། ཧིས་ཊི་རི་ཤེས་མེན་ན། རྒྱལ་རབས་སྨོ། འདི་གི་སྐོར་ལས་བཟོ་ནི་འབད་ད་བཏུབ་ག་ལགས། དགའ་ཏོག་ཏོ་ཡོད་ག། ག་ར་དགའ་ཏོག་ཏོ་ཡོད། ཁྱེད་སྤུན་ཆ་ག་དེ་ཅིག། ཁྱེད་ར་ཆུང་ཤོས་འདི་ཁྱེད་ཨིན་ན། ལགས་སོ། བྱ་རིམ་འདུག་མས་ཁྱེད། དཔེ་ཆ་ཤེས་མས་ག། ཤེས་མས་ག། ཡ་ཡ་གུཌ་གུཌ། ལགས་སོ། ཨ་ནི་སྦེ་འདུག་ཟེར་ཞུ་ནི། ཏེ་ཨ་པ་འོང་དོ་ལོ་མ་པ་ལགས། ཏེ་ཨ་པ་དང་ནཱ་ལྷོདཔ་ཅིག་ང་བཅས་ཀྱིས་དྲི་བ་དྲིས་ལན་ཅིག་འབད་དེ་གི་སྦེ། ཏེ་འབད་གི་ཨ་ནཱ་པར་ཅིག་ཡང་འདུག་མ་པ་རོ། ནཱ་ལས་གནང་བ་ལེན་ཏེ་གི་སྦེ་བཏབ་དོ་མས་ལགས། ཨ་ནཱ་སྤ་རོ་བྱ་ཚང་། ད་ལྟོ་ནཱ་སྦྱིན་བདག་ཨཔ་འདི་མ་བཞུགསཔ་ལས་བརྟེན་ཏེ་གི་སྦེ་ང་བཅས་ཀྱིས་ནཱ་བཤད་པ་རྒྱས་ཤིང་རྒྱས་སྦེ་ཕུལ་མི་ཚུགས་པས་ཟེར་ཞུ་ནི་ལགས། ཏེ་ད་ཅི་ཡར་ལས་ཞུ་དོ་བཟུམ་སྦེ་ཏེ་ཁྱིམ་གྱི་ཐོག་ཁ་ལུ་གསལ་ཏོག་ཅིག་བཀོད་དེ་ཡོདཔ་ལས་བརྟེན་ཏེ་གི་སྦེ་རྫོང་གཞིས་ཨིན་ན་ལྷ་ཁང་ཨིན་ན་ཟེར་ཞུ་ཡི་པ་ལགས། ཏེ་བླམ་ག་ཅི་ལོ་མཚན་འདི་ལགས། བླམ་ཁོ་ཐང་འབྲུག་ཟེར་མི་འདི་གི་ཏེ་གདན་ས་ཨིན་ཟེར། ད་ལྟོ་ནཱ་བུམོ་ཅིག་འདི་གིས་ཨ་ནེ་སྦེ་ཞུ་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རོགས་གཟི་བརྗིད་ཆེ་ཏོག་ཏོ་སྦེ་དང་པོ་ང་བཅས་ར་གི་བླམ་དགེ་བའི་བཤེས་གཉེན་ཅིག་ཚུ་ཏེ་བཞུགས་པའི་གི་ཏེ་གཟིམ་ཅུང་ཨིན་མས་ཟེར་ཞུ་ནི་ལགས། ཏེ་འདི་དང་འབྲེལ་བའི་གི་ལོ་རྒྱུས་ཡང་རྒྱས་ཤིང་རྒྱསཔ་སྦེ་མ་པ་ཞུ་ནི་ཨིན་མས། ཏེ་ད་མ་ང་བཅས་ནཱ་སྦྱིན་བདག་ཨཔ་འདི་མཇལཝ་ད་ལུ་དྲི་བ་དྲིས་ལན་འབད་དེ་གིས་སྦེ་ཏེ་ང་བཅས་ཀྱིས་དུམ་གྲ་རེ་ནཱ་འགྲོ་འགྲུལ་འབད་མི་འདི་ཚུ་གིས་མཐོངམ་ཙམ་ཅིག་གིས་ཏེ་འདི་གི་ལོ་རྒྱུས་འདི་ཨ་ནི་སྦེ་ཨིན་ཟེར་ཏེ་ཧ་གོ་ཚུགས་ནི་གི་དོན་ལས་ད་རེས་པར་བཏབ་ལས་རིམ་བཟོ་མི་འདི་ཡང་ཏེ་འདི་ལས་བརྟེན་ཏེ་ང་བཅས་ཀྱི་རེ་བ་རེ་ཆ་འབད་རུང་ཨ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ལས་རིམ་བཟོ་དང་འབྲེལ་ཏེ་གིས་སྦེ་ཏེ་ལས་རིམ་གཟིགས་མི་འདི་ཚུ་ཡང་ཁ་རྗེ་མ་ཆུང་པས་ཟེར་ཞུ་ནི་ལགས། ད་རེས་ང་བཅས་ཀྱིས་ཏེ་རྒྱབ་ཁར་གཟིགས་འབུལ་ཕུལ་མི་གི་ཏེ་སྐོར་ལས་ལྷ་ཁང་ཨིན་ན་རྫོང་གཞིས་ཨིན་ན་ཟེར་ད་ཅི་ཞུ་ཡི་སྨོ་ལགས། ཏེ་ཕར་འགྱོ་བལྟཝ་ད་ལུ་བུམོ་ཅིག་དང་ཏེ་བུཚ་ཅིག་ལས་ལྷག་མིན་ནུག་ཟེར་ཞུ་ནི་ལགས། ཨིན་དེ་འབད་ས་ཅི་རུང་ཏེ་ནཱ་སྦྱིན་བདག་ཨཔ་འདི་ཐག་རིང་ས་མ་བྱོན་པས་ཟེར་ཞུ་ནི་ལགས། འདི་འཕྲལ་ལས་ང་བཅས་ཀྱིས་བརྒྱུད་འཕྲིན་ཕུལཝ་ཅིག་མཇལ་ཚུགས་ཅི་ཟེར་ཞུ་ནི། ད་དང་པ་ར་ཨ་པ་ལུ་སྨོ་ལགས། ཏེ་ནཱ་གི་ས་གོ་འབད་བ་ཅིན་མིང་ག་ཅི་ཨིན་ན་ཨ་ནི་ཅིག་ངོ་སྤྲོད་གསུངས་ཏེ་བཀའ་དྲིན་བསྐྱང་གནང་ལགས། ད་ནཱ་གི་ས་གོ་འབད་བ་ཅིན་ཏེ་མ་པ་སྤྱིར་བཏང་གི་འབད་བ་ཅིན་ཏེ་ཤང་ངག་དབང་ཟེར་ཨ་ནི་གི་ཨ་ནི་སླབ་ཨིན་ལགས། ཏེ་ནཱ་གི་འདི་འབད་བ་ཅིན་ཏེ་ཝ་ཁ་ཟེར། ལགས་སོ། ཨ་ནི་ལགས། ཏེ་ད་ཡུལ་གྱི་ཝ་ཁ་ཧ་ཁ་ཟེར་ཏེ་ཨ་ནི་སྦེ་ར་ཡར་སོ་འདུག་ལགས། ལགས་སོ་ལགས་སོ། ཏེ་ད་ཅི་ཞུ་དོ་བཟུམ་སྦེ་ལགས། ཨ་ཡ་གཞུང་ལམ་ཁ་ལས་མཇལཝ་ཅིག་ཏེ་གཟི་བརྗིད་ཆེ་ཏོག་ཏོ་སྦེ་ཏེ་སྤོག་ཏོ་གུ་ལུ་ཏེ་ནཱ་ང་བཅས་ར་གི་འགྲུལ་པའི་གི་ཏེ་ལམ་སྲོལ་གྱི་ཐོག་ལས་བཟོ་བཀོད་ཀྱི་ཐོག་ལས་ཏེ་ཨ་ནེ་སྦེ་མཇལ་མི་འདི་ད་རེས་འབད་བ་ཅིན་ཧིང་སངས་ས་སྦེ་ཏེ་གོ་བརྡ་སྤེལ་ནི་གི་ཉན་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ཨ་ནི་མ་ཕུལ་ཧེ་མ་དང་པ་ར་ནཱ་གི་ངོ་སྤྲོད་ཅིག་གསུང་བཀའ་དྲིན་བསྐྱང་གནང་ལགས། ཏེ་ང་རའི་མིང་འདི་འབད་བ་ཅིན་ཏེ་ཧ་ཕྲུག་ཟེར། ལྷ་ཕྲུག་སྨོ། ཨིན་ཟེར། ལགས་སོ། ལགས་སོ་ལགས་སོ། ད་ནི་ཨ་ནི་ཅིག་ད་ཅི་མ་པ་ཕར་བཅར་ཡི་ལགས། ཏེ་ཕར་བཅརཝ་ད་ལུ་ད་རྒྱས་ཤིང་རྒྱསཔ་སྦེ་ཅིག་ང་བཅས་ཀྱིས་ག་ནི་ཡང་ཞུ་མ་ཚུགས་ལགས། ད་ཨ་ནི་འདི་ག་ཅི་ཨིན་ན་ག་དེ་སྦེ་ཆགས་ཆགསཔ་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་། གནམ་མེད་ས་མེད་རྒྱས་ཤིང་རྒྱསཔ་ད་ཨ་ནི་ཚུ་འདི་རྣམ་ཐར་དང་ཨ་ནི་ཚུ་འདི་གནམ་མེད་ས་མེད་ག་ནི་ཡང་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་རུང་ཨ་ནི་ཏེ་ང་གིས་གཞན་མི་ལུ་དྲིས་ནི་འབདཝ་ད་ད་རུང་ཨ་ནི་བླམ་འདི་མ་པ་གྲུབ་ཐོབ་ཨིན་མས་པ་ལགས། ཏེ་ཨ་ནི་གྲུབ་ཐོབ་ཚུ་གི་འདི་རྣམ་ཐར་གནམ་མེད་ས་མེད་མི་ཐོན་ཟེར། ཨ་ནི་སྦེ་མས་ལགས། ཏེ་མ་པ་བླམ་འདི་ཁོ་ར་མ་པ་གཏན་འཇགས་ཧེ་མ་ཨ་ཙི་བཞུགས་ས་འདི་ཡར་ཁོ་ད་ཧ་ར་ཨིན་ཟེར་ཨ་ནི་སྦེ་ཨིན་མས་ལགས། ཏེ་ཡུལ་ཅིག་ལུ་བླམ་འདི་ཁོ་ར་སྐུ་ན་ཡར་ཨ་ཙི་བགྲེས་སྦེ་ཞིནམ་ལས་ཏེ་ད་དགུན་གསོལ་ཅིག་དགོ་པས་ཟེར། ཏེ་ཡར་ཁོ་ད་ཧ་ལས་ཏེ་སྤྱན་འདྲེན་གསོལ་ཕྱག་གང་ཕུལ་བཏབ་སྦེ་སྦེ་ད་ཨ་ནི་ག་སྐྱེ་ས་ལུ་ཏེ་ཁོ་གིས་ཏེ་དགུན་གསོལ་ཅིག་ཆགས་ནི་སྦེ་ཨིན་ཟེར། ཏེ་ཡར་ཨ་ནི་ཀི་རི་ཀིང་ཁ་ཟེར་འདུག་པ་ལགས། ཏེ་ཨ་ནཱ་ལས་སྤྱན་འདྲེན་གསོལ་ཕྱག་གང་ད་ཨ་ནི་ཕུལ་བཏབ་སྦེ་སྦེ་ཏེ་འབད་དེ་ནི་གི་སང་ཕོད་ཏེ་བྱོནམ་ད་ཏེ་ཨ་ནི་སྤོག་ཏོ་འདི་ཧ་ལུ་སྐྱེས་ཏེ་སྡོདཔ་ཨིན་ཟེར་སྤྱན་འདྲེན་འདི། ལགས་སོ་ལགས་སོ། ཏེ་བླམ་གི་མཚན་འདི་ག་ཅི་སྨོ་ལགས། བླམ་གི་མཚན་འདི་ཁོ་ད་ངག་དབང་གྲུབ་ཟེར་ཞུཝ་མས་ལགས། ལགས་སོ་ལགས་སོ། ཁོ་ད་ངག་དབང་གྲུབ་ཟེར་ཏེ་ཨ་ནི་སྦེ་ནཱ་ལུ་བཅའ་དགོ་མི་འདི་ཨ་ནི་སྦེ་ཨིན་ཟེར་མས་ལགས། ལགས་སོ་ལགས་སོ། ཏེ་ཁོ་རའི་གི་མནོ་བསམ་འབད་བ་ཅིན་ད་ཨ་ནི་ས་གྲུ་གསུམ་གནམ་གྲུ་གསུམ་ཅིག་ནང་ལུ་དགོ་ནི་ཨིན་ཟེར། ཏེ་འོ་ད་ཨ་ནི་སྒང་སྟེང་ཨ་ནཱ་ལས་མར་ལུ་གཅིག་ཕར་ལས་མར་གཅིག་རྒྱབ་ཁར་གཅིག་སྦེ་ཡོད་ལགས་ནི། གསུམ་སྦེ་ཡོད་ལགས་ནི། ལགས་སོ་ལགས་སོ། ཏེ་ཆུ་ཡང་ཨ་ནི་སྦེ་གསུམ་སྦེ་ཡོད་ལགས་ནི། ལགས་སོ། ཏེ་ཨ་ནི་ཚུ་ཧེ་མ་ང་རའི་ཨ་ཞང་ཏེ་མཚམས་སྦེ་ར་བཞུགས་མི་ཅིག་ཨ་ནཱ་ཁོ་གིས་ཧེ་མ་གདན་ས་ཆགས་དགོ་མི་ཁུངས་འདི་ཨ་ནི་སྦེ་ཨིན་ཟེར། ཏེ་ཁོ་གིས་ཨ་ནི་གསུངམ་མས་ལགས། ཧེ་མ་ཨ་ཞང་མཚམས་པ་ཅིག་ཡོད་པས་ལགས། ཁོ་གིས་ཧེ་མ་ཨ་ནི་ཏེ་ཨ་ནི་སྦེ་ཆགས་དགོ་མི་འདི་ཏེ་ད་ཨ་ནི་སྦེ་ཆགས་ཆགསཔ་ཨིན་ཟེར་ཨིན་མས་ལགས། ཏེ་མ་པ་བླམ་འདི་ཨ་ནི་ཞབས་དྲུང་འབད་བ་ཅིན་ཞབས་དྲུང་འཇིགས་མེད་གྲགས་པ་གི་ཕྱི་དགྲ་ཨིན་མས་ལགས། ཏེ་ཞབས་དྲུང་འཇིགས་མེད་གྲགས་པ་འདི་འབདཝ་ད་ཏེ་རྟ་ལོ་དང་ཁོ་དང་ཧ་དེ་ཕར་དང་ཚུར་ནངས་པ་ར་ཕར་དང་ཚུར་སྦེ་བྱོན་པས་ཟེར། ཏེ་ནཱ་ལུ་འདི་ཏེ་ཧེ་མ་འབདཝ་ད་གཞུང་ལམ་འདི་ཡར་ལས་ཕར་ཨིན་མས་པ་ལགས། གུ་ལས་ཕར་སྦེ། ལགས་སོ། ཏེ་ཨ་ནི་ཆགས་སྦེ་ཞིནམ་ལས་ཏེ་ད་ལས་ནཱ་ལུ་ཏེ་མ་འོངས་པ་ལུ་ཏེ་ད་ལུམ་བི་ཕུག་ལུ་ཨིན་པས་ཟེར། ཏེ་ཁོ་གིས་ཨ་ནི་ཧ་ག་འདི་བལྟ་མི་ཅིག་མེད་ནི་མས་ཟེར། ཏེ་ཞབས་དྲུང་རིན་པོ་ཆེ་ལུ་ཞུ་སྦེ་སྦེ་ཏེ་ནཱ་གི་ཀུན་ཏུ་བཟངམོ་འདི་ཏེ་ཞབས་དྲུང་རིན་པོ་ཆེ་གིས་ཏེ་ཕར་རྟ་ལོ་ལས་སྦེ་གནང་གནངམ་ཨིན་ཟེར། ཏེ་རྟ་ལོ་གི་དང་ནཱ་གི་འདི་ཅོག་ར་འཐད་ཟེར་མི་འདི་ཅིག་ཨ་ནི་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། ད་མ་པ་ནཱ་ཨ་ནི་ཡར་ལས་མཇལཝ་ད་ཏེ་གཟི་བརྗིད་ཆེ་ཏོག་ཏོ་སྦེ་ཡར་གསེར་ཏོག་ཅིག་བཀལ་ཏེ་གི་སྦེ་ཏེ་ཡ་མཚན་ཆེ་ཏོག་ཏོ་སྦེ་མཇལ་མས། ཨ་ནི་འབདཝ་ད་ད་ལྟོ་བདག་འཛིན་འདི་ཚུ་ག་དེ་སྦེ་འཐབ་སྟེ་གི་སྦེ་མཛད་དོ་ལགས་ཨ་ནི་ལགས། ད་ལྟོ་བདག་འཛིན་འདི་ག་ར་ང་བཅས་ཀྱིས་སྦེ་ར་འབད་དེ་ཡོད་ལགས་ནི། ལགས་སོ་ལགས་སོ། ཆ་མེད་ར་ད་ལྟོ་གཞུང་ལས་ཏེ་ཆ་རོགས་དང་རྒེད་འོག་གི་ཁ་ཐུག་ལས་ཏེ་ཆ་རོགས་ག་ནི་ཡང་མེད་ལགས། ད་སྒེར་གྱིས་ར་ཨིན་པས་སྨོ། འོང་ལགས། སྒེར་གྱིས་འབད་ནི་གིས་ཏེ་རྒེད་འོག་ལུ་ཞུ་རུང་རྫོང་ཁག་ལུ་ཞུ་རུང་ཆ་རོགས་སྒེར་གྱི་ཨིན་མས། ཏེ་དབང་ཚད་ཁ་བ་ལྷོ་བ་ཆ་རོགས་ཡོད་ཟེར་ཨིན་མས་ལགས། ཁོང་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འདི་ཨ་ནི་ཨིན་མས་ལགས། ལགས་སོ། ཆ་རོགས་སྒེར་གྱི་ཨིན་མས། ག་ཅི་འབད་རུང་ཆ་རོགས་ཀྱིས་ར་སྟོན་འབད་ཟེར། ཁོང་རྒེད་འོག་གི་ཁ་ཐུག་ལས་འདི་ག་ནི་མེད་ཟེར་ཞུ་ནི་ཨིན། ད་ང་གིས་ནཱ་ཡར་དང་མར་འགྲོ་འགྲུལ་འབདཝ་ད་ལུ་ལོ་རྒྱུས་དུམ་གྲ་རེ་གོ་ཡི་ལགས། ཏེ་ཨ་ནི་ཚུ་ཡང་ཏེ་ཧེ་མ་འབད་བ་ཅིན་ ཏེ་རྟ་གུ་བཞོན་ཏེ་འབད་ས་ཅི་རུང་ས་གོ་འདི་ནང་ལུ་ལྷོདཔ་ད་ལུ་ཏེ་རྟ་གུ་ལས་འབབ་སྟེ་གི་སྦེ་ཏེ་འགྱོ་དགོ་ཟེར། ཨ་ནི་བཟུམ་སྦེ་མགུ་ཏོ་ཁར་ཞྭམོ་ཅིག་བཙུགས་ཏེ་ཡོད་དེ་འབད་ས་ཅི་རུང་ཏེ་ཞྭམོ་འདི་ཕུད་དེ་གི་སྦེ་ཏེ་གུས་ཞབས་ཀྱི་ཚུལ་དང་ལྡན་ཏོག་ཏོ་སྦེ་ཏེ་འབད་དགོ་ཟེར་ཨ་ནི་བཟུམ་ཅིག་ཡང་ལོ་རྒྱུས་གོ་ཡི། ཏེ་འདི་དང་འབྲེལ་བའི་གི་ལོ་རྒྱུས་གཞན་ག་ཅི་གསུང་ནི་ཡོད་ལགས། ད་ཧེ་མ་འབད་བ་ཅིན་འདི་ཨ་ནི་སྦེ་སླབ་མས་ལགས། ལགས་སོ། ཏེ་ཡར་དང་མར་ཏེ་རྟ་ཁར་ཆིབས་ཨ་ནི་སྦེ་བྱོན་མི་ཡོད་རུང་ད་ཨ་ནི་ཚུ་ལྷོདཔ་ད་ཏེ་མར་འབབ་སྦེ་འབད་དགོ་ཟེར། དེ་ལས་དང་ཕུ་བུ་འདི་ཚུ་ཏེ་ཨ་ནི་རྐངམ་འདི་ཐུག་རྐྱབ་ཟེར་འགྱོ་ནི་འདུག་པ་ལགས། ལགས་སོ། ད་ཨ་ནི་འབད་རུང་ད་ཨ་ནི་གི་གདོང་ཁར་ལྷོད་པའི་སྒང་ལས་ད་ཨ་ནི་ཚུ་ཕུད་དཔའ་རྟགས་མར་བཏང་སྦེ་འགྱོ་དགོ་ཟེར། ཏེ་ཧེ་མ་གི་ཕམ་ཚུ་གིས་ཨ་ནི་སྦེ་ར་གསུངམ་མས་ཟེར་ལགས། ལགས་སོ། ཏེ་ཧེ་མ་ཡང་ང་ལུ་ཨ་ནི་དྲི་བ་བཀོད་མི་ཅིག་ཐོན་ཡི་ལགས། ཏེ་ཨ་ནི་ཏེ་གདོང་ཁ་ལས་སྐད་རྐྱབ་མི་བཏུབ་ཟེར་སླབ་མས། ཏེ་ག་ཅི་སྦེ་ཨིནམ་ཟེར། ལགས་སོ། ཏེ་ང་གིས་མི་ཤེས་ཟེར་སླབ་ཅི་ལགས། ལགས་སོ། ལགས་སོ། ཏེ་ན་ཧིང་དྲུག་ཚེས་བཞི་ལུ་ཨིན་མས། ཏེ་ནཱ་ཚོགས་འཁོར་བསྐོར་ནི་སྦེ་ཏེ་མར་འོག་ཅིག་ལས་ཏེ་དགེ་ཕྲུག་ཅིག་ཡོད་པས་ལགས། ཁོང་ལགས་སོ། སློབ་དཔོན་ཨ་ནི་དགེ་སློང་སྒྲིབ་ཅིག་ལགས། ལགས་སོ། ཏེ་ཁོ་གིས་ཏེ་ང་ལུ་ཕྲང་ཕྲང་ས་ར་ཨ་ནི་མས་ལགས། དྲོ་པ་མར་ལས་འོངམ་ད། ཏེ་ད་ཁྱོད་ཡར་ལུ་ཨ་ནི་སྐད་རྐྱབ་མི་བཏུབ་མི་འདི་ག་ཅི་སྦེ་ཨིནམ་ཟེར། ལགས་སོ། ཏེ་ང་གིས་མི་ཤེས་ཟེར་སླབ་ཅི་ལགས་ཁོ་ལུ། ལགས་སོ། ད་ཨ་ནི་ང་གིས་མི་ཤེས། ན་ཧིང་གཞེས་ནིང་ང་ལུ་དྲི་བ་བཀོད་མི་ཐོན་ཡི། དེ་འབདཝ་ད་ང་གིས་མི་ཤེས་པས་ཟེརཝ་ད། ཏེ་ཁོ་གིས་སླབ་མས་ལགས། ད་ཨ་ནི་ད་ཐད་རི་བ་རི་འདི་ཏེ་ཁོ་གིས་སླབ་ནི་མེད་ཟེར། དང་ཕུ་ཕམ་ཚུ་གིས་ཏེ་ཁ་རྒྱུན་ལུ་སྦེ་འབད་བ་ཅིན་ཏེ་ནཱ་གི་འདི་ཏེ་ཤར་ཕྱོགས་དང་ནུབ་ཕྱོགས་ཀྱི་ཏེ་ལམ་གྱི་བར་ན་ལུ་སྦེ་འབདཝ་ད་ཏེ་སློབ་དཔོན་ཏེ་གྲུབ་ཐོབ་ཁོ་དང་ངག་དབང་གྲུབ་ཀྱིས་ཏེ་ཨ་ནི་ད་ལྟོ་ནཱ་འབད་བ་ཅིན་ཨ་ནི་གེཊ་ནང་གི་ཌིའུ་ཊི་བཟུམ་ཅིག་སྦེ་ཨིན་ཟེར། ལགས་སོ། ལགས་སོ། གེཊ་གི་ཌིའུ་ཊི་བཟུམ་ཅིག་སྦེ་ཨིན་ཟེར། ཨོ་ཨ་ནི་བཟུམ་ཅིག་སྦེ་ཏེ་ཁོ་ཨ་ནི་གི་ཕྱག་ལཱ་གནང་དགོ་ནི་གི་ཏེ་ཤར་ཕྱོགས་དང་ནུབ་ཕྱོགས་ཀྱི་ཏེ་ནད་ཡམས་འདི་ཚུ་ག་དེམ་ཅིག་ར་འོང་རུང་ཨ་ནཱ་ལས་ཡར་དང་མར་བཏང་མི་བཏུབ་ཟེར་མས་ལགས། ཡར་ལས་མར་འོང་རུང་ནད་ཡམས་འདི་ཚུ་མར་བཏང་མི་བཏུབ་ཟེར། ཏེ་ནཱ་ལས་འབད་རུང་ཡར་མི་བཏང་ཟེར། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་གནམ་མེད་ས་མེད་ཀྱི་ཏེ་མ་པ་ལས་ར་ཁག་ཆེ་ཏོག་ཏོ་ཅིག་ཨིན་ཟེར། ལགས་སོ། ཏེ་ཨ་ནི་སྦེ་ཁོ་ཨ་ནེམ་ཅིག་གི་ཕྱག་ལཱ་གནང་དགོ་ནི་གི་ཏེ་སྐད་རྐྱབ་མ་བཏུབ་མི་འདི་ཨ་ནི་ཨིན་ཟེར། ལགས་སོ། ལགས་སོ། ཏེ་ཨ་ནི་མ་པ་ཁོ་ར་ཏེ་དགེ་སློང་སྒྲིབ་ཅིག་ཏེ་ཁོ་གི་ཁ་ཐུག་ལས་ང་ལུ་ཨ་ནི་གསུངས། ང་ནཱ་གི་ལས་རྒྱལ་མ་ཁོ་ལགས། ཨ་ནི་ཏེ་ཁོ་གིས་སྐད་རྐྱབ་མ་བཏུབ་མི་འདི་ཏེ་ཨ་ནི་སྦེ་ཨིན་ཟེར། ཨ་ནི་སྦེ་ཁོ་གིས་ཨ་ནི་སྦེ་ང་ལུ་ཨ་ནི། ལགས་སོ། ལགས་སོ་ལགས། ལགས་སོ། ད་ཅི་མ་པ་ཕར་གདན་ས་ལུ་བཅར་འབདཝ་ད་ལུ་ད་ཨ་པ་ནཱ་མ་བཞུགས་པས་ལགས། ཏེ་ཕྱག་ལཱ་ཞིང་ལཱ་ཅིག་ནང་བྱོན་སོང་ཟེར་གསུངས་ཏེ་མ་པ་ཞིང་ལཱ་འདི་ཏེ་ག་ཅི་མཛད་པར་བྱོན་ད་རེས་ལགས། ཇ་ཡིག་རྐྱབ་ག་ཨིན་ལགས། ལགས་སོ་ལགས། ལགས་སོ། ཇ་ཡིག་ཨ་ནི་ཇ་ཡིག་ཟེར་ཇ་ཡིག་ཟེར་ཨ་ནི་ལྕང་ལཱ་འདི་ཚར་སྦེ་སྦེ་ཉིནམ་20ལངམ་ཅིག་ཇ་ཡིག་ཟེར་ཧེ་མ་རྐྱབ་འོང་ལགས། ལགས་སོ། དེ་ལས་ཉིནམ་20ལངམ་ཅིག་ཏེ་དེ་ལས་ཇ་ཡིག་ཨ་ནི་ཇ་ཡིག་ཟེར། ཇ་ཡིག་ཟེར། འོང་ལགས། ཨ་ནི་རྐྱབ། ཇ་ཡིག་ཟེར་ཇ་ཡིག་ཟེར། འོང་ལགས། ཨ་ནི། ལགས་སོ། ཏེ་དེ་ལས་ཨ་ནི་རྐྱབ་ཅིག་དེ་ལས་ཞིང་ཁ་ལུ་ཨ་ནི་ཆུ་འདི་ཚུ་བསྡམས་སྦེ་བཞག་པས་ལགས་ང་བཅས། ལགས་སོ། ད་ཨ་ནི་རྐྱབ་ག་ཡོད་ལགས་ང་བཅས་ནཱ་ལུ། ཏེ་སངས་རྒྱས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་མཛད་ནི་གི་དོན་ལས་ང་བཅས་སྒེར་གྱི་ཁ་ཐུག་ལས་ཡང་མི་ཉག་རྐྱང་རང་རྐྱང་གི་འགོ་འཐེན་ཏེ་གི་སྦེ་ཏེ་ཨ་ནི་བཟུམ་ཕྱག་ལཱ་མཛད་མི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱི་ཁ་ཐུག་ལས་ཏེ་རྗེས་སུ་ཡི་རང་དགོཔ་ཏེ་ངེས་གཏན་ཨིན་མས་ཟེར་ཞུ་ནི། ཏེ་ཅིག་ཨ་ནི་བཟུམ་སྦེ་བཤད་པ་རྐྱབ་སྟེ་གི་སྦེ་ལོ་རྒྱུས་དུམ་གྲ་རེ་བསྡུ་མི་འདི་ཏེ་འགྲོ་འགྲུལ་འབད་མི་འདི་ཚུ་གིས་ཏེ་ག་དེ་ཅིག་གཟིགས་འོང་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་འདི་རྟེན་བཟང་པོ་གྲུབ་ཐོབ་པའི་གི་གདན་ས་ཏེ་རྩ་ཅན་ཅིག་ཨིནམ་ཏེ་ཡང་ཅིན་མཁྱེན་དོ། ཏེ་ང་ར་གི་མནོ་བསམ་ལས་འབདཝ་འདྲ་ཅིག་འབད་བ་ཅིན་མ་མཁྱེན་མི་མང་སུ་ཅིག་སྦེ་ཏེ་འོང་ནི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཁོ་དང་ངག་དབང་གྲུབ་ཟེར་འགྲན་ཟླ་དང་བྲལ་བའི་གི་གྲུབ་ཐོབ་པ་ཅིག་བཞུགས་བཞུགས་པའི་གི་ཏེ་ལོ་རྒྱུས་ཅིག་སྦེ་གསུངས་ཏེ་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ར་གི་ཏེ་ཕར་དང་ཚུར་ལམ་འགྲུལ་འབད་བའི་ཞོར་ཁར་ཨིན་མས་ལགས། རང་རྒྱུད་བསོད་ནམས་བསག་ནི་དང་ཏེ་མཐར་ཐུག་རྒྱལ་བ་རྫོགས་པ་སངས་རྒྱས་ཀྱི་ཏེ་གོ་འཕང་ཐོབ་ནི། རྒྱས་སུ་སེམས་ཅན་ཐམས་ཅད་ཏེ་ཐར་པའི་ལམ་ལུ་འདྲེན་ཐབས་ཀྱི་དོན་ལས་སྨོན་ལམ་ཏེ་ཚིག་རེ་རེ་གཉིས་གཉིས་ཏེ་ལྷག་མ་བཏབ་སྟེ་འབད་ས་ཅིག་རུང་འདི་གི་ནུས་པ་ག་ཅི་རེ་མནོ་བསམ་ར་བཏང་མ་ཚུགས་པའི་ཡུལ་ལས་བརྟེན་ཏེ་གི་སྦེ་ག་ར་གིས་ག་ཅི་རེ་གི་ལས་རིམ་གཟིགསཔ་དང་འབྲེལ་ཏེ་གི་སྦེ་འདི་གི་སྐོར་ལས་ཁུངས་དང་རྒྱས་པ་འདི་ཚུ་མཁྱེན་ཏེ་སྨོན་ལམ་འདི་ཚུ་ཏེ་ལེགས་ཤོམ་སྦེ་བཏབ་སྟེ་གི་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ཤར་ངག་དབང་ཟེར་ས་ལུ་ལྷོད་དེ་ཟེར་ཞུ་ནི་ལགས། ཏེ་ཤར་ངག་དབང་གི་ས་གོ་འདི་ནང་ལས་སྦེ་དུམ་གྲ་ཅིག་བཤད་པ་རྐྱབ་སྟེ་གི་སྦེ་ཏེ་སའི་གནས་སྟངས་དང་ཆགས་ཚུལ་འདི་ཚུ་བཤད་པ་རྐྱབ་ཞུ་བ་ཅིན་ཏེ་ཕར་ཤར་བསམ་གཏན་སྒང་ཟེར་ས་ལས་ཏེ་ལམ་འགྱོ་ནི་དང་པོ་གི་གཞུང་ལམ་ཨིན་ལགས། ཏེ་དང་པོ་གི་གཞུང་ལམ་འདི་ཕར་ཤར་བསམ་སྡིངས་སྒང་ལས་འགོ་བཙུགས་ཏེ་གི་སྦེ་འོངམ་ད་ལུ་ད་ལྟོ་འདི་ཨ་ནི་སྤོག་ཏོ་སྦེ་ཨ་ཕར་ཨ་ནི་ལ་ཅིག་མཐོང་མས་མེན་ན་ལགས། ཨ་ནི་ཡར་ལྷོདཔ་ད་ལུ་འདི་གནམ་མེད་ས་མེད་ཐང་དགའ་ཏོག་ཏོ་སྦེ་ཏེ་གཞུང་ལམ་སྦོམ་སྦེ་ར་བསལ་ཏེ་ཡོད་ལགས། ཕར་དབང་འདུས་ཁ་ཐུག་ལས་ཕོབ་ཅི་ཁ་ཁ་ཐུག་ལུ་འོང་ནི་གི་ལམ་ལགས། ཏེ་ཨ་ནི་འབདཝ་ད་ལུ་ཨ་ཡར་གཡུས་ཚན་ཅིག་མཐོང་མི་འདི་ཏེ་ཤར་སྒོ་སྒོ་ནག་ཟེར། དེ་ནང་ལུ་ལོ་ཐོག་འབད་བ་ཅིན་ང་བཅས་ར་གི་ཏེ་འབྲུ་སྣ་དགུ་འདི་ཚུ་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཚོགས་མ་ཚད་ལ་ཕུག་གནམ་མེད་ས་མེད་སྦོམ་སྦེ་སྐྱེ་ས་གི་ཏེ་ཐོན་ས་གི་ས་གོ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནཱ་ལས་མར་འོངམ་ད་ལུ་ཧ་ལམ་ཆུ་ཚོད་2་དེ་ཅིག་ཏེ་མར་འབབ་ད་ལུ་ཨ་ཕ་ཨ་ཕ་གཡུས་ཚན་ཅིག་མཐོང་མི་ལགས། ཨ་ནི་འདི་ར་ཛ་འོག་གི་གཡུས་ཨིན་ཟེར། ཤར་ར་ཛ་འོག་ཟེར། ཤར་ར་ཛ་འོག་གི་མཆོད་རྟེན་འདི་དཔེ་སངས་རྒྱས་སྟོང་གིས་བཞེངས་བཞེངསམ་མས་ཟེར། གདང་རིམ་གྱི་མཆོད་རྟེན་ཅིག་མཇལ་ནི་ཡོད་ལགས། ཨ་ནི་ཆུ་འདི་བརྒལ་འོངམ་ད་ལུ་ཤག་སི་ལ་ཟེར། ཨ་ནི་ད་ལྟོ་ཁྱིམ་ཅིག་མཐོང་མས་མེན་ན་ལགས་ཨ་ཕ་ལགས། ཨ་ནི་ཁྱིམ་འདི་ཡོད་ས་གི་ས་གོ་གཡུས་ཀྱི་མིང་འདི་ས་གོ་གི་མིང་འདི་ཤག་སི་ལ་ཟེར། ཨ་ནཱ་ལས་ཡར་འཛེག་དགོ་ལགས། ཕོབ་ཅི་ཁ་ཁ་ཐུག་འགྱོ་ནི་གི་གཞུང་ལམ་འདི་ལགས། ཨ་ནཱ་ལས་ཡར་འཛེགས་ཏེ་གི་སྦེ་ཨ་ཡར་ཡར་ལ་འདི་བརྒལ་འགྱོཝ་ད་ལུ་ད་ཨ་ནི་གི་རྒྱབ་ཁ་ལུ་འདི་ཕོབ་ཅི་ཁ་ཡོད་ཟེར་ཞུ་ནི་ལགས། ཏེ་སྐབས་ཅིག་ལས་དང་ཕུ་ཧེ་མ་ལས་ར་ཏེ་གཞུང་ལམ་རྒྱ་སྦོམ་སྦེ་བསལ་ཏེ་ཡོད་པའི་གི་ཁར་ལུ་སྐབས་ཅིག་ལས་ལྟ་བཤལ་ཚུ་གི་དོན་ལས་ཏེ་ལམ་འགྱོ་ནི་གི་དོན་ལས་ལམ་ཡང་རྒྱ་སྦོམ་སྦེ་བསལ། ཏེ་ངལ་འཚོ་ས་གི་ས་གོ་དང་ཆབ་གསང་འབད་ས་གི་ས་གོ་འདི་ཚུ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་བའི་གི་ལོ་རྒྱུས་ཅིག་ཡང་བཤད་དེ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་འདི་མ་ཧེ་ཏེ་ཨ་ནི་བཟུམ་སྦེ་གི་གོ་སྐབས་བཟོ་སྟེ་གི་ཕུལ་མི་འདི་གིས་འབྲུག་རྒྱལ་ཁབ་ནང་ལྟ་བཤལ་གྱི་གྱངས་ཁ་ཨ་ནི་བཟུམ་སྦེ་རྐང་སྟོང་སྦེ་ལམ་འགྲུལ་གྱི་ཏེ་ལས་རིམ་འདི་ནང་ལུ་ལམ་འགྲུལ་གྱི་ཏེ་ལས་རིམ་འདི་ནང་ལུ་བཅའ་མར་གཏོགས་ནི་གི་ཏེ་དང་འདོད་དང་རེ་འདོད་ཡོད་མི་འདི་ཚུ་ལུ་ཏེ་གོ་སྐབས་བཟུམ་ཅིག་སྦེ་ཕུལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་ལགས། ཚར་གཅིག་ལོག་ཕུལ་དོ་ལགས་མར་ཁ་ཐུག་ལགས། ད་ལྟོ་ཚུན་ཚོད་རོ་ཆབ་མ་རྐྱབ་ལགས། གནམ་མེད་ས་མེད་གནམ་གཤིས་འདི་གིས་རྒྱབ་སྐྱོར་འབད་ཡི། ཏེ་ད་རིས་འབད་བ་ཅིན་འབད་ར་མ་ཚུགས་པས། ཨ་ཙི་ཙི་ཟམ་ཟིམ་ཅིག་འབབ་དོ་ལགས། ཏེ་གནམ་མེད་ས་མེད་ལས་རིམ་བཟོ་བའི་སྐབས་ལུ་ཆོས་སྐྱོང་སྲུང་མ་འདི་ཚུ་ལུ་གསོལ་བ་བཏབ་སྟེ་གི་སྦེ་ང་བཅས་འགོ་བཙུགས་ཅི། ཨ་ནི་འབད་ནི་འདི་གིས་རྐྱེན་དང་བར་ཆད་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མི་འབྱུང་འོང་ཟེར་ང་ར་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་གནམ་བྱཱར་ཆར་ཆུ་འབབ་པའི་སྒང་ཨིན་མས། ཨ་ཙི་རེ་འདི་རྐྱབ་དགོ་ལགས། མ་ཚུགས་པར་ང་བཅས་ཚདཔ་འདི་འབད་མི་ཚུགས་པས། གནམ་མེད་ས་མེད་ཚདཔ་ཚ། ཨ་ནི་འབད་ནི་འདི་གིས་བསིལ་ཏོང་ཏོ་སྦེ་ད་ལྟོ་འབད་བ་ཅིན་རང་བཞིན་གནས་སྟངས་ཀྱིས་ཕྱུག་པའི་གི་འབྲུག་པའི་གི་ས་གོ་ནང་ལས་ཕར་ལྗོན་ཤིང་དང་མེ་ཏོག་ཚུ་གིས་གང་། བྱ་དང་དྲི་ཆུ་གི་གསུང་སྐད་འདི་ཚུ་སྙན་ཏོང་ཏོ་སྦེ་རྣ་བར་གོ་བའི་སྒང་ལས་རང་ཡང་ངམ་ངམ་ཤུགས་ཀྱིས་སྦེ་སེམས་ཞི་བདེ་གི་ངང་ལུ་བདེ་བ་སྐྱོང་སྟེ་གི་སྦེ་སྣུམ་འཁོར་གྱི་ནང་ན་འཛུལ། ཆ་རོགས་ཚུ་གཅིག་ཁར་བཤད་དོ་རེ་བཏང་། ལྷ་ཁང་དགེ་འདུན་འདི་ཚུ་མཇལ། གནས་བཟང་པོ་འདི་ཚུ་གི་བཤད་པ་རེ་རྐྱབ། ཕམ་རྒན་ཤོས་ཚུ་དང་ཕམ་རྒན་རྒས་ཚུ་དང་གཅིག་ཁར་མཇལ། ཁོང་གིས་གསུང་མི་འདི་ཚུ་ཉན། པར་བཏབ་འབདཝ་ད་ལུ་གནམ་མེད་ས་མེད་སྤྲོ་བ་འབྱུང་དོ་ལགས། ཨ་ནི་སྦེ་ཨིན་ལགས། ང་བཅས་འབྲུག་རྒྱལ་ཁབ་ཀྱི་ལམ་འདི་ལགས། ཏེ་ཧེ་མ་ཧེ་མ་འབད་བ་ཅིན་ག་དེ་སྦེ་འདུག་ཅི་ལགས། ང་བཅས་ནཱ་ལམ་ཟེར་རུང་རྡོ་རོ་ནང་ལས་ཕར་ང་བཅས་ཀྱི་སྣུམ་འཁོར་འདི་ཚུ་ཐལཝ་མ་ཐལཝ་ཅིག་སྦེ་སྡོད་ཅི། ད་རེས་འབད་བ་ཅིན་ཨ་ནི་སྦེ་ལགས། པ་པ་པ་ལགས། ད་ལྟོ་ཚུན་ཚོད་ཀྱི་བར་ན་རོགས་ཀྱི་རྒྱལ་ཁབ་ལུ་བལྟ་བ་རྐྱབ་སྡོད་ཅི། ཏེ་ད་རེས་ནངས་པ་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་གོང་འཕེལ་གྱི་འགྱུར་བ་འདི་ཚུ་རིམ་གྱིས་སྦེ་འགྱོ། མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ཡར་རྒྱས་གོང་འཕེལ་གྱི་འགྱུར་བ་གནམ་མེད་ས་མེད་སྦོམ་སྦེ་འགྱོ། མི་སེར་འདི་ཚུ་བདེ་སྐྱིད་ཀྱི་ལོངས་སྤྱོད། དགའ་བའི་གླུ་ལེན། སྐྱིད་པའི་བྲོ་འཁྲབ་སྟེ་འབདཝ་ད་ལུ་ཏེ་ཤར་ཕྱོགས་ཁ་ཐུག་ལས་ནུབ་ཕྱོགས་ཁ་ཐུག། ནུབ་ཕྱོགས་ཁ་ཐུག་ལས་ཤར་ཕྱོགས་ཁ་ཐུག་ལུ་འགྲོ་འགྲུལ་འབདཝ་ད་ལུ་ཡང་ལམ་བདེ་ཏོག་ཏོ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཆབ་ཆབ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ་ཟེར། སེམས་ཅན་འདི་མ་པ་རུ་བསོད་ནམས་བསགས་པའི་གི་སེམས་ཅན་ཅིག་འོང་ནི་མས། རང་གི་མགུ་ཏོ་ཁར་ཐེབས་གུ་ལུ་ཏེ་མ་ཎི་ཅིག་བྲིས། ཏེ་ཨ་ནཱ་ལས་བཀལ་བཞག་སྟེ་འདུག་ས་ལགས། སེམས་ཅན་འདི་རུ་སྐལ་བ་དང་ལྡན་མི་ཅིག་མས། ང་ར་གི་བསམ་འཆར་ལས་འབད་བ་ཅིན། ནོར་བུ་སྡིངས། ད་ནོར་བུ་སྡིངས་ལུ་ལྷོད་དོ་ལགས། ནོར་བུ་སྡིངས་ལུ་ཁྲོམ་ཆུང་ཀུ་ཅིག་ཡོད་ལགས། ཏེ་འདི་ནང་ལུ་སློབ་གྲྭ་ཅིག་ཡང་གཞི་བཙུགས་འབད། སྨན་ཁང་ཆུང་ཀུ་ཅིག་ཡང་གཞི་བཙུགས་འབད། ཨ་ནི་བཟུམ་སྦེ་ང་བཅས་ར་གི་མི་སེར་འདི་ཚུ་ལུ་ཁག་ཆེ་བའི་གི་ཡན་ལག་གི་ཡིག་ཚང་འདི་ཚུ་མ་བཏུབ་བཏུབ་སྦེ་གཞི་བཙུགས་མཛད་དེ་གི་སྦེ་ཡོད་ནི་འདི་གིས་ཏེ་ཡར་རྒྱས་གོང་འཕེལ་གྱི་འགྱུར་བ་འདི་ཚུ་ཡང་ཨ་ནེམ་ཅིག་ལུ་ཆ་བཞག་ནི་མས་ཟེར་ཞུ་ནི། ཐག་རིང་ས་འགྱོ་མ་དགོ་པར་ཨ་ནི་ཕི་གེ་མས་ལགས། དངུལ་ཁང་ཡོད། ཁྲིམས་སྲུང་འགག་པ་གི་ཡིག་ཚང་། ད་འདམ་མར་ཁུ་བླུགས་ས་གི་ཌི་པོ་ཟེར་སླབ་མི་སྨོ་ལགས། ཨ་ནི་ཅིག་ཡང་གཞི་བཙུགས་འབད་དེ་གི་སྦེ་འབདཝ་ད་ལུ་ཧེ་མ་འབད་བ་ཅིན་ནཱ་ལས་ཕར་ཁ་ཐུག་འབད་བ་ཅིན་ཀྲོང་གསར་ལུ་འགྱོ་དགོ་པས། དེ་ལས་ནཱ་ལས་ཡར་ཁ་ཐུག་འབད་བ་ཅིན་དབང་འདུས་ལུ་འགྱོ་དགོ་པས། ཨ་ནི་འབདཝ་ད་ལུ་ཨ་ཙི་ཅིག་སྟབས་མ་བདེ་ཁག་ཁ། ནཱ་ཡིག་ཚང་དང་སློབ་གྲྭ་གི་སློབ་ཡོན་འདི་ཚུ་ཨ་ནི་བཟུམ་སྦེ་ད་རེས་ནངས་པ་སོ་ནམ་ལཱ་འབད་མི་འདི་ཚུ་གིས་ཡང་འཕྲུལ་ཆས་འདི་ཚུ་ཉོ་སྟེ་གི་སྦེ་ཕྱག་ལཱ་མཛདཔ་ད་ལུ་མར་ཁུ་ཉོ་ནི་ལུ་ཨ་ཙི་ཅིག་སྟབས་མ་བདེ་ཁག་ཁ་སྦེ་ཏེ་ད་རེས་ག་ར་སྟབས་བདེ་ཏོག་ཏོ་སྦེ་བཟོ་སྟེ་འདུག་ཟེར་ཞུ་ནི་ལགས། ད་ཨ་ནཱ་འབད་བ་ཅིན་ཨ་ནཱ་ཕི་ཤིག་ལགས། ཨ་ནི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནོར་བུ་སྡིངས་འབྲིང་རིམ་སློབ་གྲྭ་བར་མ་ཟེར་མི་འདི་ཨ་མ་ཨིན་ལགས། ཨ་མ་འདི་ནང་ཤར་ཙི་ཙི། ཟུར་ཙམ་ཅིག་ར་ཨིན་ལགས། ཨ་ནི་ཟུར་ཙམ་ཅིག་ར་ཨ་ནཱ་འདི་ཨ་ནཱ་ལགས། ད་ཨ་ནཱ་ལུ་འབད་བ་ཅིན་ ནོར་བུ་སྡིངས་ཀྱི་ཁྲོམ། ནོར་བུ་སྡིངས་ཀྱི་ཁྲོམ་ཆུང་ཀུ་ཅིག། ཏེ་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ཡང་ཉེན་སྲུང་གི་དོན་ལས་ཏེ་ཡིག་ཚང་ཆུང་ཀུ་ཅིག་གཞི་བཙུགས་འབད། དངུལ་ཁང་སྨན་ཁང་ཨ་ནི་བཟུམ་སྦེ་སོ་ནམ་ལས་ཁུངས་སྒོ་ནོར་ལས་ཁུངས་ནགས་ཚལ་ལས་ཁུངས་འདི་ཚུ་ག་ར་ཡན་ལག་གི་ཡིག་ཚང་ཆུང་ཀུ་རེ་གཞི་བཙུགས་མཛད་དེ་གི་སྦེ་འབད་ནི་འདི་གིས་ཏེ་ང་བཅས་ནཱ་མི་སེར་འདི་ཚུ་འདམ་ནཱ་གཡུས་ཁ་གི་མི་སེར་འདི་ཚུ་ལུ་ཁག་ཆེ། གཉིས་པ་ཟེརཝ་ད་ལུ་ཕར་དང་ཚུར་འགྲོ་འགྲུལ་འབད་མི་འདི་ཚུ་ལུ་ཡང་མར་ཁུ་བླུག་ནི་གི་ཨ་ནི་བཟུམ་ག་ཅི་ར་འབད་དགོ་དེ་འབད་ས་ཅིག་སྟབས་བདེ་ཏོག་ཏོ་སྦེ་ཏེ་བཟོ་གནང་ནུག་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཏེ་ཡར་རྒྱས་གོང་འཕེལ་གྱི་འགྱུར་བ་སྦེ་བརྩི་དགོ་པས། ཏེ་འདི་ཚུ་ག་ར་རྗེ་མི་དབང་མངའ་བདག་རིན་པོ་ཆེའི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ཏེ་ཡར་རྒྱས་གོང་འཕེལ་འདི་ཚུ་རིམ་གྱིས་སྦེ་འགྱོ་བའི་རྟགས་མཚན་ཨིན་མས་ཟེར་ཞུ་ནི་ལགས། ད་ནཱ་དུང་དུང་ཉེ་ས་གི་ས་གོ་འདི་ནང་ལུ་མ་ལྷོདཔ་ཅིག་ཁར་ཏེ་དྭངས་ཆུ་རྒེད་འོག་ནང་འགྱོ་ནི་གི་གཞུང་ལམ་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ཡར་ནཱ་ལས་ཕར་འབད་བ་ཅིན་དྭངས་ཆུ་གི་མི་སེར་འདི་ཚུ་ཏེ་རོགས་ལ་ལུ་གིས་ལ་ནོར་འདི་ཚུ་ལུ་གཙོ་བོ་བཏོན་ཏེ་གི་སྦེ་ཏེ་འཚོ་བ་སྐྱོང་སྡོད་ནི་འདི་གིས་མར་དང་དར་ཚིལ་གྱིས་ཕྱུག་པའི་གི་ཏེ་མི་སེར་འདི་ཚུ་ཨིན་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཕར་ཨ་ཙི་ཅིག་ཕར་འགྱོ་བ་ཅིན་ཕར་དྭངས་ཆུ་གི་གཡུས་ཚན་འདི་ཚུ་ཏེ་མཇལ་ཁ་ཕུལ་གེ་མས་ལགས། ཨ་ནཱ་ལས་ཕར་གཟིགས་པ་ཅིན་དྭངས་ཆུ་གི་གཡུས་ཚན་འདི་ཚུ་ དང་འཕྲལ་འཕྲལ་སྦེ། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་ལྔ་པའི་སྤྱི་ཚེས་20གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་BNB Facebook page ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22གི་རིང་ཏི་རུ་དངུལ་ཀྲམ་འབུམ་16065སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་སྟེང་རིན་པོ་ཆེ་མཆོག་གིས་གངས་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ནང་བྱང་ཤུབས་ཏེ་ཡོདཔ་ཅིག་བདུན་ཕྲག་ཡང་ལང་སོ་ཡི་ལགས། ཁྱོད་དྲག་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་བྱིན་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22 སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱངས་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་110,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ཀི་ལི་དཔལ་འབྱོར་གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཕུན་ཚོགས་གླིང་ལུ་ཏེ་ཐིམ་ཕུག་ཁ་ཐུག་འོང་ས་གི་འཕྲང་ལམ་སེལ་ས་ལུ་འཕྲལ་འཕྲལ་ར་ཏེ་ལམ་འདི་ས་རུད་དང་ར་རོ་ཚུ་གིས་བསུབ་དོ་ཡོདཔ་ལས་ཏེ་གཞུང་གིས་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་ཚུ་སྟོན་འོང་ཟེར་མས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཞུ་མི་ནང་ཏེ་མཉམ་ལས་ཚོགས་སྡེ་དང་སོ་ནམ་པའི་སྡེ་ཚན་ཚུ་གཞི་བཙུགས་འབད་ནི་གི་དོན་ལས་འཐུས་མི་ཉུང་ཤོས་15དགོཔ་སྦེ་ཡོད་མི་གི་ཐད་ཁར་ཚ་གྱང་ཡོད་ཟེར་མས། ད་གནས་ཚུལ་ཁ་གསལ། ཕུན་ཚོགས་གླིང་གི་ལྟག་ལུ་ཐིམ་ཕུག་ཁ་ཐུག་འོང་ས་གི་འཕྲང་ལམ་ཅིག་སེལ་བའི་བསྒང་ཡོདཔ་ཨིན་མས། ཨིན་རུང་ཆརཔ་རྐྱབ་པའི་སྐབས་ལུ་ཏེ་ལམ་འདི་ས་རུད་དང་ར་རོ་ཚུ་གིས་བསུབ་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་པོ་གིས་ཞུ་མི་ནང་གཞུང་གི་ཧོངས་ལས་གནས་སྟངས་འདི་ལེགས་ཤོམ་སྦེ་ལྟ་རྟོག་འབད་དེ་ཏེ་དཀའ་ངལ་འདི་སེལ་ནིའི་ཐབས་ལམ་ཚུ་སྟོན་འོང་ཟེར་མས། ད་རེས་འཕྲང་ལམ་སེལ་བའི་བསྒང་ཡོད་མི་འདི་གིས་ཕུན་ཚོགས་གླིང་དང་ཉེ་འདབས་ཀྱི་ས་གོ་ནང་སྡོད་མི་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་ར་ཡོདཔ་ཨིན་མས། དེ་ཡང་ལམ་འདི་ཆརཔ་རྐྱབ་ནི་གི་དུས་ཚོད་ཁར་ས་རུད་དང་ར་རོ་ཚུ་བུད་འོང་སྟེ་བསུབ་དོ་ཡོདཔ་ལས་རྒྱུན་འགྲུལ་འཐབ་ནི་ནང་གདོང་ལེན་བྱུང་དོ་ཡོདཔ་མ་ཚད་ཉེན་སྲུང་ཡང་མེདཔ་ཨིན་མས། ཏེ་བདུན་ཕྲག་གཉིས་ཀྱི་ཧེ་མ་ཆརཔ་མ་ཆད་པར་རྐྱབ་མི་ལུ་བརྟེན་ལམ་འདི་ཁར་འདམ་དང་རྡོ་དེ་ལས་ཆུ་དང་ར་རོ་ཚུ་ལས་བརྟེན་སྣུམ་འཁོར་ཚུ་དུས་ཡུན་ཆུ་ཚོད་ལྷགཔ་ཅིག་ཐོགས་ལུས་ནུག། ད་རུང་ཐལ་བ་སློང་དོ་ཡོདཔ་ལས་ཁྲོམ་གྱི་ས་གོ་ཚུ་ནང་རླུང་མ་གི་སྤུས་ཚད་དང་མི་གི་འཕྲོད་བསྟེན་ལུ་དོ་ཕོག་སྟེ་འདུག། ཏེ་རྒྱལ་ཡོངས་ཚོགས་སྡེའི་འགྲུལ་བསྐྱོད་མཛད་རིམ་ནང་ཕུན་ཚོགས་གླིང་གི་འཐུས་མི་གིས་ལས་འགུལ་འདི་གི་སྤུས་ཚད་དང་ཡུན་བརྟན་གྱི་གནད་དོན་ཚུ་གུ་ལུ་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་འདི་གིས་འབད་བ་ཅིན་ཁག་འབགཔ་འདི་གིས་ལཱ་ཚུ་གན་ཡིག་གི་གནས་ཚད་དང་འཁྲིལ་ཏེ་འགོ་འདྲེན་མ་འཐབ་པའི་སྐྱོན་ཨིན་ན་མི་ཤེས་པས་ཟེར་ཨིན་མས། ཨ་ལུ་གི་སློབ་གྲྭ་ཁྲོམ་ནང་ཨིན་པས། ཡིག་ཚང་ཁྲོམ་ནང་ཨིན་པས། ཏེ་དྲོ་པ་ཆརཔ་རྐྱབ་ཅི། ཏེ་ཁོང་ཚ་གྱང་ལངམ་ལ་སོགས་སྡོད་དགོ་པས་ལགས། ཨ་ལུ་མར་སློབ་གྲྭ་ནང་ག་དེ་སྦེ་སྐྱེལ་ཚུགས་ག་ཟེར། ཏེ་ཕྱི་རུ་ཡིག་ཚང་མཇུག་མ་བསྡུ་ལས་ཆརཔ་རྐྱབ་དོ་བཟུམ་ཅིག་འབད་བ་ཅིན་ཏེ་ད་ག་དེ་སྦེ་ལོག་སྟེ་ཁྱིམ་ནང་ལྷོད་ཚུགས་ག་ཟེར། ཏེ་འགྱོ་བའི་བར་འགྱོ་ལོང་མེད་པར་ཨ་ནི་སྦེ་འགྱོ་དགོ་པས་ཟེར་ཞུ་ནི་ལགས། ཏེ་དེའི་ཁར་ལུ་ཏེ་འདི་ང་བཅས་གཞུང་ལམ་འདི་ད་ལྟོ་ནཱ་རྒྱལ་ས་ལྟེ་བ་དང་ཕུན་ཚོགས་གླིང་གི་བར་ན་གི་ཁག་ཆེ་བའི་གཞུང་ལམ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་འདི་མ་ཚུགས་པར་སྦེ་ཏེ་ད་གྷན་ཊ་24་ཏེ་ཉེན་སྲུང་མེད་པར་དཀའ་ངལ་མེད་པར་འགྱོ་ཚུགསཔ་སྦེ་ཕྱེ་བཞག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ཨ་ནི་སྦེ་དེ་སྦེ་འབདཝ་ད་ལུ་ཏེ་ཨ་ནི་ག་ཏེ་ལས་འཐུས་ཤོར་སོཔ་ཨིན་ན། དེ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལྷན་ཁག་གི་ཧོངས་ལས་ཞིབ་དཔྱད་ཚུ་འབད་བའི་སྐབས་ཁག་འབག་དེ་གིས་ལཱ་ཚུ་གན་ཡིག་གི་གནས་ཚད་དང་འཁྲིལ་ཏེ་ར་འགོ་འདྲེན་འཐབ་སྟེ་ཡོདཔ་སྦེ་མཐོང་ཅི་ཟེར་ཨིན་མས། རོགས་ཁོ་ར་as per contract terms ཟེར་ར་ལཱ་འབད་དེ་ར་ད་ནུག་པ་ལགས། ཏེ་ཁོ་གིས་གྱང་དང་རྩིགཔ་འདི་ཚུ་རྐྱབ་དགོ་མི་རྒྱགས་ཚད་འདུག་ལགས། ཏེ་ཁོ་ར་གི་འཆར་གཞི་དང་བསྟུན་པ་ཅིན། དེ་འབདཝ་ད་ད་ཁོ་ར་གིས་འདི་ཟླཝ་གསུམ་པ་དང་བཞི་པ་ཨ་ནེམ་ཅིག་ཁར་རྐྱབ་ནི་སྦེ་སྡོད་ནུག་པ་ལགས། ད་ཨ་ནི་འབདཝ་ད་ལུ་ད་ག་ཏེ་ཡང་མེད་མི་གི་ཆརཔ་ཧེ་མ་ག་ཏེ་ཡང་མ་རྐྱབ་མི་གི་ཆརཔ་ཏེ་མར་ལྷོ་ཁ་ཐུག་ལུ་ད་ཆརཔ་རྐྱབ་ད་ལུ་ག་བཟུམ་རྐྱབ་ཨིན་ན་ཀུན་གྱིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ཐེངས་མ་གཅིག་ཁར་ཆརཔ་ཨ་ནི་བཟུམ་སྦེ་རྐྱབ་འབདཝ་ད་ལུ་ཨ་ནི་བཟུམ་སྦེ་རྐྱེན་ངན་ཐོནམ་འབདཝ་ད་ལུ་ད་མར་ཕུན་ཚོགས་གླིང་བཞུགས་མི་ཏེ་སྤྱིར་བཏང་གི་རྒྱུན་འབྲེལ་འཐབ་མི་ད་མི་སེར་འབྲུག་མི་མི་སེར་ཡོངས་ལུ་ཡང་ད་དགོངསམ་ཁྲེལ་མ་མཛད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ཁ་ཐུག་ལས་ད་མར་ལྷན་ཁག་གི་མདོ་ཆེན་གྱི་དབུ་གཙོས་ཏེ་གིས་སྦེ་མར་མི་བཏང་། ཨ་ནི་འབདཝ་ད་ལུ་ད་ལས་ཕར་ད་ང་བཅས་ར་གི་ཐབས་ལམ་འདི་ཚུ་ག་དེ་སྦེ་སྒྲིག་ན་ག་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་འབད་བ་ཅིན་འཕྲང་ལམ་འདི་ཁག་ཆེ་བའི་ལས་འགུལ་ཅིག་ཨིན་ཟེར་ཨིན་མས། དེ་ཡང་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་ཁར་ཡོད་པའི་གཅིག་བསྡོམས་འགེགས་སྲུང་གི་འོག་ལུ་ས་རུད་ཚུ་ཆད་དེ་ར་སྡོད་དོ་ཡོདཔ་ལས་གློ་བུར་གྱི་གནས་སྟངས་ནང་རྒྱུན་འགྲུལ་འཐབ་ནི་གི་དོན་ལུ་ལམ་སོ་སོ་ཅིག་དགོཔ་ཡོད་ཟེར་ཨིན་མས། ཏེ་ད་རེས་གནམ་བྱཱར་གྱི་དུས་ཚོད་ཨིན་མི་དང་བསྟུན་མི་ཚུ་གནས་སྟངས་འདི་ཧེང་སྐལ་ར་སྐྱོ་སུ་མི་ཐལ་ག་མནོ་བའི་ཚ་གྱང་ལངས་ཏེ་འདུག། དེ་གིས་སྦེ་ས་གནས་ཀྱི་མི་ཚུ་གིས་ཉེན་ཁ་མ་ཕོག་འབད་ནི་དང་ལམ་སྲུང་མི་གི་དཀའ་ངལ་ཚུ་སེལ་ནི་གི་དོན་ལས་ཡུན་བརྟན་གྱི་ཐབས་ལམ་ཚུ་སྟོན་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་འབྲུག་རྒྱལ་ཁབ་དང་སིང་ག་པོར་གྱི་བར་ན་ལུ་འོང་འབབ་ཀྱི་ཁྲལ་གཉིས་བརྩེགས་མེདཔ་སྦེ་བཟོ་ནི་དང་ཏེ་ཁྲལ་ལས་ཟུར་ནི་དང་འཛེམ་ནི་གི་སྔོན་འགོག་གན་རྒྱ་འདི་མོས་མཐུན་གྱི་ཐོག་ལས་ཆ་འཇོག་གནང་ནུག། ཏེ་གན་རྒྱ་འདི་ཧེ་མའི་ཟླཝ་ནང་ལུ་ཁྲལ་ཁུངས་བཅའ་ཡིག་ཅིག་སྦེ་ངོ་སྤྲོད་འབད་ཡོདཔ་ད་ཏེ་གན་རྒྱ་འདི་ལས་བརྟེན་ཏེ་སྦེ་ཁྲལ་གཉིས་བརྩེགས་དང་ཏེ་ཁྲལ་ལས་ཟུར་མི་གི་གནད་དོན་ཚུ་རྩ་མེད་བཏང་ཚུགས་པའི་རེ་བ་འདུག། ད་རུང་ཏེ་གན་རྒྱ་འདི་གིས་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་ཀྱི་ཏེ་མཐུན་ལམ་འདི་ཧེང་སྐལ་ར་རྩ་བརྟན་དང་སྒྲིང་སྒྲིང་ཐལ་བའི་དམིགས་གཏད་བསྐྱེདཔ་ཨིན་མས། ཏེ་གྲོས་འདོན་ཕུལ་མི་དངུལ་རྩིས་བློན་པོ་གིས་ཞུ་མི་ནང་གན་རྒྱ་འདི་དམིགས་བསལ་གྱིས་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ལུ་ཁག་ཆེ་ཤོས་ཅིག་འབདཝ་ལས་ཏེ་ཕན་ཐོགས་སྦོམ་བྱུང་འོང་ཟེར་མས། ཏེ་ད་ལས་ཕར་གན་རྒྱ་འདི་བསྐྱར་ཞིབ་འབད་ནི་གི་དོན་ལས་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཞུ་མི་ནང་མཉམ་ལས་ཚོགས་སྡེ་དང་ཏེ་སོ་ནམ་པའི་སྡེ་ཚན་ཚུ་གཞི་བཙུགས་འབད་ནི་གི་དོན་ལས་འཐུས་མི་ཉུང་ཤོས་15་དགོཔ་སྦེ་ཡོད་མི་གི་ཐད་ཁར་ལུ་ཚ་གྱང་ཡོད་ཟེར་མས། ད་རུང་འཐུས་མི་ལེ་ཤ་ཅིག་གིས་ཏེ་དམིགས་བསལ་གྱིས་གྲོང་གསེབ་ཀྱི་གཡུས་སྒོ་ཚུ་ནང་མི་རློབས་མེད་པའི་ཁར་ཏེ་ལས་མི་མ་ལང་པའི་གི་དཀའ་ངལ་ཡོདཔ་ལས་སྡེ་ཚན་གྱི་འཐུས་མི་ཚུ་ཡང་ཁྱིམ་གུང་པ་སོ་སོ་ཚུ་ནང་ལས་ཏེ་དགོ་པའི་གི་དགོངས་དོན་ཡོད་མི་འདི་ཡང་ཏེ་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་བའི་དྲི་བ་ཞུ་ཡོདཔ་ཨིན། ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་འབྲུག་གི་མཉམ་ལས་ཚོགས་སྡེ་དང་ཏེ་སོ་ནམ་སྡེ་ཚན་གྱི་དཔྱད་ཡིག་2025་ལུ་གསུང་གྲོས་གནང་བའི་སྐབས་འདུག། དཔྱད་ཡིག་དང་འཁྲིལ་བ་ཅིན་མཉམ་ལས་ཚོགས་སྡེ་ཅིག་ནང་འཐུས་མི་ཉུང་ཤོས་ར་15་དགོཔ་སྦེ་ཨིནམ་ད་འཐུས་མི་ཚུ་ཡང་ཁྱིམ་གུང་རེ་ལས་རེ་རེ་འོང་དགོཔ་སྦེ་ཨིན་མས། ཏེ་འཐུས་མི་14་ལས་ལྷག་སྟེ་ཡོད་མི་སོ་ནམ་པའི་སྡེ་ཚན་ཚུ་འབད་བ་ཅིན་མཉམ་ལས་ཚོགས་སྡེ་ལུ་རྒྱ་སྐྱེད་འབད་དགོཔ་ཨིན་མས། དེ་དང་གཅིག་ཁར་སོ་ནམ་པའི་སྡེ་ཚན་ནང་ཁྱིམ་གུང་པ་སོ་སོ་ནང་ལས་མི་ངོམ་རེ་བརྩིས་ཏེ་འཐུས་མི་ལྔ་འོང་དགོ་ནི་ཨིན་མས། ཏེ་འཐུས་མི་ལ་ལུ་ཅིག་གིས་ཞུ་མི་ནང་དེ་བཟུམ་མའི་ཁྱད་ཚད་ཚུ་ལས་བརྟེན་མཉམ་ལས་ཚོགས་སྡེ་དང་སོ་ནམ་པའི་སྡེ་ཚན་ཚུ་བཟོ་ནི་ནང་སེམས་ཤུགས་ཉམས་ནི་གི་ཉེན་ཁ་ཡོདཔ་ལས་རང་བཞིན་སླར་འབྱུང་མཐུན་རྐྱེན་ལས་སྡེ་གོང་འཕེལ་ལུ་ཐོ་ཕོག་འོང་ཟེར་ཨིན་མས། དེ་ཡང་འཐུས་མི་ཚུ་གིས་ད་རེས་གྲོང་གསེབ་ཀྱི་ས་གོ་ཚུ་ནང་གདོང་ལེན་སྦོམ་ཤོས་འདི་ར་མི་རློབས་མར་ཕབ་འགྱོ་མི་འདི་ཨིན་མས་ཟེར་ཞུ་ཡོདཔ་ཨིན། ཏེ་ཞིབ་འཇུག་དང་འཁྲིལཝ་ད་ད་རེས་རྒེད་འོག་205་གི་གྲས་ལས་རྒེད་འོག་138་ནང་མི་རློབས་མར་ཕབ་འགྱོ་མི་གི་དཀའ་ངལ་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་སྤྱིའི་སོ་ནམ་གོང་འཕེལ་གྱི་མ་དངུལ་དང་འཁྲིལ་རུང་ཡང་སྤྱི་ལོ་2021་ལུ་འབྲུག་མི་མི་རློབས་བརྒྱ་ཆ་57་གྲོང་གསེབ་ཀྱི་ས་གོ་ཚུ་ནང་སྡོད་མི་འདི་སྤྱི་ལོ་2011་ལུ་བརྒྱ་ཆ་64་ཡོད་མི་ལས་མར་ཕབ་སོང་ནུག་ཟེར་ཨིན་མས། ད་ང་བཅས་རྒྱལ་ཁབ་འདི་ནང་ལུ་མི་རློབས་འདི་ཉུངམ་མས་ས། དེ་ལས་ན་གཞོན་འདི་ཚུ་ཏེ་ཕྱི་ཁར་གཡོག་གི་གོ་སྐབས་འཚོལ་སྦེ་འགྱོ། ཏེ་ང་བཅས་ར་གྲོང་གསེབ་ནང་ལས་བཞུགས་མི་འདི་ཚུ་ཏེ་གང་ག་རྒན་རྒས་ཨིན་པས། ཏེ་ཨ་ནི་བཟུམ་གྱི་ཁྱིམ་གུང་པ་རེ་རེ་ལས་མི་ངོམ་15་ཨིན་ཅི་མིན་ཅི་ཏེ་ཀོ་ཨོꯄ་རེ་ཊིབསི་ནང་ལུ་དགོཔ་སྦེ་བསྐྱེད་ད་པ་ཅིན་ཏེ་ག་དེམ་ཅིག་ཟེར་མི་ཀོ་ཨོꯄ་རེ་ཤཱན་གྱི་སྡེ་ཚན་འདི་ག་དེམ་ཅིག་ཐོན་འོང་ག་ཟེར། ད་མ་ད་ང་བཅས་ར་གི་བཅའ་ཡིག་འདི་ནང་བཀོད་བཞག་སྟེ་བཅའ་ཁྲིམས་གུ་འགྱོ་ལག་ལེན་འཐབ་ད་ལུ་ད་མ་སྡེ་ཚན་གནམ་མེད་ས་མེད་ཉུངམ་སྦེ་འོང་པ་ཅིན་ ཏེ་དམིགས་གཏད་འདི་ག་དེ་སྦེ་འགྲུབ་ཚུགས་ག་ཟེར། ད་ལྟོ་གི་བཅའ་ཡིག་འདི་དམིགས་ཡུལ་ངོ་མ་འདི་ར་ག་དེ་དྲག་དྲག་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་གོང་འཕེལ་བཏང་ཚུགས་ནི་གི་དམིགས་ཡུལ་ཨིན་མས་པ་ལགས། ད་ཨ་ནི་དམིགས་ཡུལ་འདི་བཏང་དགོ་པ་ཅིན་འདི་ཁག་ཆེ་ཤོས་འདི་ར་མར་ཀེ་ཊིང་འདི་ཨིན་པས། དེ་འབདཝ་ད་ལུ་འདི་ནང་ལུ་ཕྱག་ལཱ་གནང་མི་ད་ཨ་ནི་མི་ངོམ་འདི་ལུ་རྒྱབ་སྐྱོར་ཕུལ་ནི་གི་དོན་ལུ་འདི་ཕྱག་ལཱ་གནང་མི་གི་སྐབས་ལུ་ཨ་ནི་མི་ངོམ་འདི་ལུ་རྒྱབ་སྐྱོར་ཕུལ་བའི་གི་སྐབས་ལུ་འདི་ཁོང་གིས་མི་ངོམ་ག་དེམ་ཅིག་དགོ་ན་འདི་ཁ་གསལ་སྦེ་འཁྱོལ་ཏེ་གི་སྦེ་འདུག་པ་ལགས། ད་ཨ་ནི་ཁ་གསལ་སྦེ་འཁྱོལ་སྦེ་ཡོདཔ་ད་ལུ་ཨ་ནི་གིས་འདི་ག་དེ་སྦེ་ཕན་རླབས་སྦོམ་སྦེ་འབྱུང་ཚུགས་ག་ཟེར་ཞུ་ནི་སྦེ་ཨིན་ཞུ་ནི་ལགས། ད་ག་དེམ་ཅིག་སྦེ་གུང་པ་གཅིག་ནང་ལས་མི་ངོམ་གཉིས་རེ་འཛུལ་ཞུགས་འབད་ནི་གི་བློ་འདོད་རེ་ཡོད་པ་ཅིན་འདི་གི་གོ་སྐབས་མི་ཐོབ་ནི་བཟུམ་ཅིག་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། མཉམ་ལས་ཚོགས་སྡེ་དང་དེ་ལས་སོ་ནམ་སྡེ་ཚན་གྱི་ཏེ་འཐུས་མི་ཚུ་གཅིག་ཁར་ཕྱད་སྦེ་བལྟཝ་ད་ལུ་དེ་སྦེ་མེན་པར་འབད་ཞིནམ་ལས་ཏེ་ཁོང་གིས་འབད་བ་ཅིན་ཏེ་གུང་སྦེ་བརྩི་བ་ཅིན་ཨ་ཙི་དྲག་སྟབས་བདེ་ནི་མས་ཟེར། ཏེ་མི་འདི་ར་མར་ཐོ་བཀོད་འབད་བའི་སྒང་ལས་དེ་ལས་མི་འདི་རེས་སྐབས་སྟབས་མ་བདེཝ་ཐོན་ཕར་དང་ཚུར་འགྱོ་དགོཔ་ཐོན་འབདཝ་ད་ལུ་ཏེ་ཨ་ནི་མི་འདི་ཕར་ལྷོད་མ་ཚུགསཔ་འབདཝ་ད་ལུ་དེ་ལས་འདི་ནང་ལུ་ཁོ་ར་བདག་སྐྱོང་གི་ལཱ་ག་ཅི་འབད་དེ་འབད་ཟེར་རུང་འདི་ནང་སྟབས་མ་བདེཝ་ཐོནམ་མས་ཟེར་མས་ལགས། དེ་འབདཝ་ད་ཏེ་གུང་རེ་ལས་མི་རེ་རེ་ཟེར་མེན་པར་འབད་ཞིནམ་ལས་ཉུང་ཤོས་ར་གུང་ལྔ་ཟེར་རྩིས་རྐྱབ་པ་ཅིན་ཏེ་གུང་རེ་ལས་ཁོ་ར་མི་ག་ཐོན་ཏེ་འབད་རུང་ཏེ་སྟབས་བདེ་ནི་མས་ཟེར་མས་ལགས། འདི་ལུ་ཁྲིམས་དོན་ཚོགས་ཆུང་གིས་དེ་བཟུམ་གྱི་དགོངས་དོན་བཙུགས་དགོ་མི་འདི་ཡང་འདྲ་མཉམ་དང་དྲང་བདེན་ཡོདཔ་འདི་ངེས་བརྟན་བཟོ་ནི་གི་དོན་ལུ་ཨིན་ཟེར་ཞུ་ཡི། ད་ཨ་ནི་བཟུམ་གྱི་ཕར་མརསི་གུ་རུབ་དང་ཀོ་ཨོ་པ་རེ་ཊིབ་བཟོཝ་ད་ལུ་གཅིག་ག་ཅི་ཡོད་ཟེར་བ་ཅིན་དང་བླངས་དང་རྒྱུན་མཐོང་གི་འཐུས་མི་བོ་ལན་ཊ་རི་ལགས། ཁྱིམ་གུང་པ་རེ་རེ་ལས་རེ་རེ་དགོཔ་ར་དགོཔ་མེན་ལགས། ནུག་མེད་རུང་བཏུབ་ལགས་ར། ཝའེ་ཨ་ཕི་ཚོགས་པ་ནང་ལུ་འཛུལ་བ་ཅིན་ང་ལུ་ཁེ་ཕན་འདུག་མས་ཟེར་བ་ཅིན་ཨ་ནི་ཁྱིམ་གུང་པ་ནང་ལས་འཛུལ་ནི་ཟེར། དེ་འབདཝ་ད་ཁོང་ནང་ལས་ལྔ་འོང་པ་ཅིན་ཨ་ནི་ཚོགས་པ་གི་ནང་ལུ་དབང་ཚད་འདི་ཚུ་གྲོས་ཆོད་འདི་ཚུ་ག་ཅི་བཏོན་རུང་ཨ་ནི་མི་ལྔ་གིས་ཁྱིམ་གུང་པ་གིས་འབག་འགྱོ་འོང་པ་ལགས། ཤོ་མཉམ་སྦེ་འབད་ནི་གི་དོན་ལས་ཁྱིམ་གུང་པ་རེ་རེ་ལས་རེ་རེ། སོ་ནམ་སྡེ་ཚན་འབད་བ་ཅིན་འདི་ཉུང་མཐའ་འདི་འདི་ནང་ལུ་ཏེ་ཁྱིམ་གུང་པ་ལྔ། ཏེ་ཨ་ནཱ་ལས་མི་ངོམ་རེ་རེ་འབདཝ་ད་ལུ་ཏེ་བསྡོམས་ཏེ་གིས་སྦེ་མི་ལྔ་འདི་དགོཔ་སྦེ་ཨ་ནི་སྦེ་ཨིན་ལགས། ཏེ་འདི་ད་ལྟོ་ནཱ་འབད་བ་ཅིན་ད་མི་ངོམ་ཟེར་མེན་པར་ཞིནམ་ལས་ཏེ་གུང་པ་ཟེར་བཙུགས་པ་ཅིན་ཟེར་དེ་སྦེ་ཨིན་པས། ཏེ་ནཱ་ལུ་ང་བཅས་ཀྱིས་ད་མ་བཏུབ་མེད་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་འདི་ང་བཅས་ཚོགས་ཆུང་ནང་ལུ་ཚར་གཅིག་ལོག་སྟེ་ར་ཏེ་ད་ལྟོ་ནཱ་ལུ་ཞུ་བ་ཕུལ་མི་འཐུས་མི་གཉིས་དང་ང་བཅས་བསྟུན་གྲོས་ཅིག་འབད་སྦེ་ཏེ་ཡང་ཚིག་གི་འགྱུར་བ་ཅིག་འབད་དགོ་པས་ན་ཡང་འདི་ནང་ར་ད་སོ་སོ་སྦེ་ཁ་དབྱེ་དགོཔ་འདུག་ག་མིན་འདུག་ག་ལེགས་ཤོམ་སྦེ་ཚར་གཅིག་གསུང་གྲོས་གནང་སྦེ་ལོག་གི་ནཱ་ལུ་ང་བཅས་ཆ་འཇོག་མ་འབད་གི་ཧེ་མ་ཏེ་ཕུལ་ནི་ཡོདཔ་ཅིག་སྦེ་ཞུ་དོ་ཞུ་ནི་ལགས། ཏེ་ཚོགས་ཁང་གི་ཚོགས་ཆུང་འདི་ལུ་དཔྱད་ཡིག་འདི་ཤུལ་མའི་བདུན་ཕྲག་ནང་ཆ་འཇོག་མ་གནང་བའི་ཧེ་མ་དགོངས་དོན་ལེ་ཤ་ཅིག་ར་བསྐྱར་ཞིབ་འབད་དགོ་པའི་བཀོད་རྒྱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཧེ་མའི་བདུན་ཕྲག་ནང་རྒྱལ་ཡོངས་ཚོགས་འདུ་གིས་ཅ་ཆས་དང་ཏེ་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་2026ཅན་མ་འདི་ཆ་འཇོག་གནང་བའི་ཤུལ་ལུ་དངུལ་རྩིས་བློན་པོ་གིས་ཏེ་འཕྲི་སྣོན་དཔྱད་ཡིག་འདི་རྒྱལ་ཡོངས་ཚོགས་སྡེ་ལུ་གསལ་ཞུ་འབད་ནུག། ཏེ་དཔྱད་ཡིག་འདི་ནང་ལུ་འབྲུག་མི་ཚུ་ལུ་བཟའ་འཐུང་གི་འགྲོ་སོང་མར་ཕབ་ཀྱི་ཁེ་ཕན་ལུ་དམིགས་ཏེ་ཏེ་ཚོགས་ཐོག་མར་ཁུ་གི་རིགས་དང་མར་ཏེ་དེ་ལས་ཆུམ་དང་རྐང་འཁྲུད་འཁོར་ལོ་ཅནམ་ཚུ་གུ་ལུ་ཁྲལ་ཡངས་ཆག་གི་གྲོས་འདེབས་ཕུལ་ཡོདཔ་ཨིན་མས། གྲོས་འདེབས་ཕུལ་མི་འཕྲི་སྣོན་དཔྱད་ཡིག་དེ་ནང་བི་ཊི་སི་ཀོཌ་དང་འཁྲིལ་ཏེ་ཁྲལ་ཡངས་ཆག་གི་ཐོག་ནང་ཅ་ནམ་གྱི་རིགས་23ཐེབས་བཙུགས་ནུག། དེ་ཡང་ཁྲལ་ཡངས་ཆག་ནང་ལུ་མང་ཤོས་ཅིག་ཚོགས་ཐོག་མར་ཁུའི་རིགས་19དང་ནང་འཁོད་ལས་ཐོན་མི་མར་ཚུ་ཚུད་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་ད་ལྟོ་ཡོད་པའི་ཁྲལ་ཡངས་ཆག་ནང་ལུ་ཚོགས་ཐོག་མར་ཁུ་ཚད་གཅིག་ལས་བརྒལ་མ་ཚུདཔ་ལས་དཔྱད་ཡིག་འཕྲི་སྣོན་མཛད་དགོཔ་འདི་ཁག་ཆེ་ཟེར་ཨིན་མས། སྔོན་མ་གི་འབད་བ་ཅིན་མར་ཁུ་ལྷམ་པ་གཉིས་ཙམ་ཅིག་ལུ་ཚུད་ནུག། དེ་འབདཝ་ད་ལུ་ང་བཅས་བི་ཊི་སི་ཀོཌ་དང་འཁྲིལཝ་ད་འདི་མར་ཁུ་ལྷམ་པ་ལེ་ཤ་འདུག་ལགས། ང་བཅས་ར་གི་མི་གིས་སྤྱོད་བཏུབ་པའི་གི་ཨེ་ཌི་བཱལ་ཨོའིལ་འདི་ལེ་ཤ་ཡོད་ཞུ་ནི་ལགས། དེ་འབད་ནི་འདི་གིས་མར་ཁུ་ལྷམ་པ་19ལུ་ད་ལྟོ་ང་བཅས་རྒྱལ་ཁབ་19དང་དེ་ལས་ཨ་ནི་གི་གུ་ལུ་རྒྱལ་ཁབ་ནང་ལས་ཐོན་པའི་གི་མར་ལེབ་ཕེ་རེཤ་ཌོ་མེསི་ཊིཀ་བ་ཊར་ཨ་ནི་འདི་ཁ་སྐོང་བཀལ་ཏེ་ཡོད་ཞུ་ནི་ལགས། ད་རེས་ཆུམ་གྱི་དབྱེ་ཁག་གཉིས་གུ་ཡང་ཅ་ཆས་དང་ཞབས་ཏོག་ཁྲལ་ཡངས་ཆག་གི་གྲོས་འདེབས་ཕུལ་ཡོདཔ་མ་ཚད་དབང་པོ་སྐྱོན་ཅན་ཚུ་གིས་ལག་ལེན་འཐབ་མི་འཕྲུལ་གྱི་རྐང་ཁྲི་འཁོར་ལོ་ཅནམ་གུ་ལུ་ཡང་ཁྲལ་ཡངས་ཆག་གི་ཞུ་བ་ཕུལ་ནུག། ཏེ་ཧེ་མ་འབད་བ་ཅིན་ལགཔ་གིས་ཕུལ་དགོ་མི་རྐང་ཁྲི་འཁོར་ལོ་ཅནམ་ཚུ་གུ་རྐྱངམ་ཅིག་ཁྲལ་ཡངས་ཆག་ཡོདཔ་ཨིན་མས། དེ་དང་གཅིག་ཁར་གྲོས་འདེབས་དེ་ཚུ་གུ་གསུང་གྲོས་གནང་བའི་སྐབས་འཐུས་མི་ཅིག་གིས་དུས་ཅི་སྤྱི་ཟླ་དང་པའི་ནང་ལས་ཅ་ཆས་དང་ཞབས་ཏོག་གི་ཁྲལ་བསྟར་སྤྱོད་འབད་ནི་འགོ་བཙུགས་པའི་ཤུལ་ཁྲལ་གཉིས་བརྩེགས་དང་ཅ་ནམ་གྱི་གོང་ཚད་ཡར་འཛེགས་ཡོདཔ་སྦེ་མནོ་མི་ལུ་ཚ་གྱང་ཡོདཔ་སྦེ་ཞུ་ནུག། པོའིནཊ་ཨོཕ་ཨེན་ཊི་རི་ནང་ལས་ཁྲལ་ཅིག་སྤྲོད། དེ་ལས་དེ་ནང་ལས་ཧོལ་སེ་ལར་འདི་གིས་ཁྲལ་ཅིག་བཀལ། དེ་ལས་དེ་ལས་རི་ཊེ་ལར་འདི་གིས་ཁྲལ་ཅིག་བཀལ་བའི་སྒང་ལས་ཁྲལ་འདི་ཚུ་ཁག་གསུམ་གསུམ་བཞི་བཞི་རེ་སྦེ་དེ་སྦེ་བཏབ་སྟེ་འགྱོ་དོ་ཟེར་ལགས། ཨ་ནི་འབདཝ་ད་ལུ་ཅ་ནམ་གྱི་གོང་ཚད་འདི་ཚུ་ཡར་གནམ་མེད་ས་མེད་ཡར་ཡར་སོ་ཡི་ཟེར། ཆུམ་མར་ཁུ་ཚྭ་འདི་ཚུ་ཧེ་མ་1350སྦེ་ཐོབ་མི་འདི་ཚུ་ཧ་ལམ་1600ལས་ཕར་བཀལ་དོ་ཟེར། དེ་འབདཝ་ད་ལུ་དངུལ་རྩིས་ལྷན་ཁག་གིས་ངག་བརྗོད་ནང་ལུ་ག་ཅི་བྱིན་ཏེ་འདུག་གོ་ཟེར་བ་ཅིན་དེ་ཅ་ནམ་གྱི་གོང་ཚད་བཀལ་ནི་གི་ཏེ་ཁེ་དབང་འདི་ཁོང་ལུ་མེད་ཟེར། དེ་རུང་བཙོང་མི་འདི་ཚུ་གི་ཁོང་ཁེ་དབང་ཁོང་གི་ཨིན་ཟེར་བའི་སྒང་ལས་ ཨ་ཙི་ཙི་ད་རང་མི་སེར་གྱི་འཐུས་མི་ཅིག་འབད་བའི་སྒང་ལས་ཨ་ཙི་ཙི་སེམས་དང་མ་བདེ་མས་ཟེར་ལགས། དེ་ལུ་དངུལ་རྩིས་བློན་པོ་གིས་གོང་ཡར་སེང་གི་ཐད་ཁར་ལྟ་རྟོག་འབད་ནི་གི་འགན་ཁུར་འདི་དོ་འགྲན་དང་ཉོ་སྤྱོད་དབང་འཛིན་གྱི་འགན་ཁུར་ཨིནམ་སྦེ་ཞུ་ནུག། ང་བཅས་ཚོང་དང་བཟོ་གྲྭ་གི་འོག་ལུ་Competition and Consumer Affairs Authorities ཅིག་འདུག་པ་ལགས། ཁོང་གིས་སྦེ་འབད་དོ་ཞུ་ནི་ལགས། མི་རྗེ་བློན་ཆེན་ཁོ་ར་གིས་ར་བཀའ་གནང་སྟེ་གིས་སྦེ་ཏེ་ཡོངས་ཁྱབ་བསྡུ་ཞིནམ་ལས་ད་ཨ་ནི་ཚུ་འདི་ཁྱོད་ཚུ་གིས་སྦེ་ཁྲིམས་དང་འཁྲིལ་ཏེ་གིས་སྦེ་ར་ཨ་ནི་བསྟར་སྤྱོད་འབད་གནང་ཟེར། ཨ་ནི་ཅ་ཆས་དང་ཞབས་ཏོག་ཁྲལ་མེད་དེ་ར་འབད་རུང་ཨ་ནི་Consumer Protection Act ནང་འདི་ང་བཅས་ཅ་ལ་ག་ཅི་ར་ཉོ་སྟེ་འབད་རུང་ཏི་རུ་100ལྷགཔ་ཉོ་བ་ཅིན་ཨ་ནི་ལུ་ང་བཅས་ཨིན་བོའིསི་འདི་འབྱོར་རྟགས་ཅིག་སྤྲོད་དགོ་ཟེར། ཨ་ནི་འབྱོར་རྟགས་ཡོད་པ་ཅིན་ཅིག་ང་བཅས་ཀྱིས་ད་ལྟོ་འབྱོར་རྟགས་སྤྲོད་ནི་གི་ང་བཅས་ཀྱི་ཨ་ནི་པརེཀ་ཊིསི་ཅིག་མིན་འདུག་པ་ལགས་ང་བཅས་ཀྱི་ནང་། ཏེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་དེ་གུ་གཟའ་ཕུརཔ་ལུ་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཁ་ཙ་ཕྱི་རུ་ཆུ་ཚོད་6:30དེ་ཅིག་ཁར་ལུ་ཐིམ་ཕུག་བྱེ་མའི་ནང་ལུ་ཏེ་སྣུམ་འཁོར་ཅིག་འབོ་རིལ་བའི་རྐྱེན་ངན་ནང་ལུ་ཨ་ལུ་གཉིས་བརྩིས་ཏེ་མི་དྲུག་ལུ་ཤི་རྐྱེན་བྱུང་ནུག། ཏེ་ཐུག་རྐྱེན་དེ་ཡང་ཁོང་ཆ་ཁྱབ་རྗེས་ལ་རྫོང་མཇལ་ཏེ་ལྷོད་པའི་སྐབས་ལུ་བྱུང་ཡོདཔ་ཨིན་མས། ཁྲིམས་སྲུང་འགག་པ་དང་འཁྲིལ་བ་ཅིན་སྣུམ་འཁོར་འདི་ནང་མི་བདུན་ཡོད་ས་ལས་སྐྱེས་ལོ་35ལང་མི་དེད་གཡོགཔ་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་མས། ཏེ་དེད་གཡོགཔ་འདི་གིས་ཁྲིམས་སྲུང་འགག་པ་ལུ་སྣུམ་འཁོར་འདི་གིས་བྲེཀ་ལག་འབད་མ་བཏུབ་མི་ལུ་བརྟེན་ཏེ་སྦེ་ཐུག་རྐྱེན་བྱུང་ཡོདཔ་སྦེ་སླབ་ནུག། མགར་ས་རྫོང་ཁག་ལུ་ན་ན་རྒེད་འོག་ནང་ལུ་ཏེ་ཨ་དཀོན་གྱི་གནད་དོན་ལེ་ཤ་ཅིག་ར་སྙན་ཞུ་འབད་དེ་འདུག། ཏེ་ད་རེས་རྒེད་འོག་འདི་ནང་གི་མི་སེར་ཚུ་དབྱར་རྩྭ་དགུན་འབུབ་འཐུ་བར་ཡར་སོཔ་ཨིན་མས། ལུ་ན་ན་རྒཔོ་གིས་སླབ་མི་ནང་ད་ལྟོ་ཚུན་ཚོད་ཁྱིམ་གུང་པ་གསུམ་དང་ཏེ་ལྷོད་དེ་ལུས་ཡོད་པའི་ནགས་ཚལ་ཡིག་ཚང་གི་ནང་ལས་སྙན་ཞུ་ལྷོད་དེ་ཡོད་ཟེར་མས། ཏེ་རྒཔོ་དང་འཁྲིལ་བ་ཅིན་ད་རེས་དུས་ཚོད་ཨ་ནེ་ཅིག་ཁར་ལུ་བཟའ་ཚང་ཚུ་ཉིན་ལམ་ལས་བཅད་དེ་ཏེ་དབྱར་རྩྭ་དགུན་འབུབ་འཐུ་བར་ཡར་སོཔ་ལས་ཏེ་ཁྱིམ་མང་ཤོས་ཅིག་ར་སྒོ་བསྡམས་ཏེ་ཡོད་ཟེར་བཤད་ཅི། ཏེ་ད་རུང་ཁོ་གིས་བཤད་མི་ནང་མི་ཚུ་ལོག་ལྷོད་ཞིནམ་ལས་ཏེ་ཨ་དཀོན་གྱི་སྙན་ཞུ་མང་སུ་ལྷོད་ནི་བཟུམ་ཅིག་འདུག་ཟེར་མས། ད་ཨ་ནི་ཏེ་ཁོང་མི་སེར་གྱི་ཁ་ཐུག་ལས་ཏེ་ཨ་དཀོན་ཤོར་ཡི་གི་སྙན་ཞུ་ལྷོདཔ་བཞིན་དུ་ཏེ་ང་རང་གི་ཁ་ཐུག་ལས་ཐད་ཀར་དུ་ཏེ་ང་གིས་ཁྲིམས་སྲུང་ལུ་སྙན་ཞུ་ཕུལ་ཡི་ཟེར། ཨིནམ་ད་ལུ་ད་ང་བཅས་ཅ་ལ་འདི་ག་ཅི་དང་ག་ཅི་བྱུང་ཡི་ག་འདི་ཏེ་ནངས་པ་གནངས་ཚེ་ཁོ་ར་ཏེ་གཙོ་བོ་འདི་ཚུ་ར་ཏེ་ད་གཡུས་ཁ་ལཱ་ཁག་ལས་འབད་ཞིནམ་ད་ལུ་ནཱ་གཡུས་ཁ་ལུ་ལྷོད་ཚརཝ་ད་ལུ་ཏེ་དེ་ལས་ག་ཅི་དང་ག་ཅི་བྱུང་ཡི་ག་འདི་ཏེ་དེ་ལས་ཀྱི་མི་ཤེས་པས། ཏེ་ང་བཅས་ཀྱི་ཁ་ཐུག་ལས་ད་ལྟོ་ཐད་ཀར་དུ་ཏེ་ད་ཁྱིམ་འདི་ཚུ་ཞིབ་དཔྱད་ད་ལྟོ་མ་རྐྱབ། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཕུན་ཚོགས་གླིང་ལུ་ཐིམ་ཕུག་ཁ་ཐུག་འོང་ས་གི་འཕྲང་ལམ་སེལ་ས་ལུ་ཏེ་ཐེངས་ཐེངས་ར་ལམ་ས་རུད་དང་ཏེ་ར་རོ་ཚུ་གིས་བསུབ་དོ་ཡོདཔ་ལས་གཞུང་གིས་དཀའ་ངལ་འདི་སེལ་ནི་གི་དོན་ལུ་ཏེ་ཐབས་ལམ་ཚུ་སྟོན་འོང་ཟེར་མས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཞུ་མི་ནང་མཉམ་ལས་ཚོགས་སྡེ་དང་སོ་ནམ་པའི་སྡེ་ཚན་ཚུ་ལུ་གཞི་བཙུགས་འབད་ནི་གི་དོན་ལས་ཏེ་འཐུས་མི་ཉུང་ཤོས་15དགོཔ་ཡོད་མི་གི་ཐད་ཁར་ལུ་ཚ་གྱང་ཡོད་ཟེར་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་4པའི་ཚེས་17གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་དང་ཁྱིམ་གསར་པའི་ནང་འཛུལ་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་ཞིང་ཁར་སོན་བཏབ་ནི་སྨན་བྱུག་ནི་དང་བཏོན་ནི་ཚུ་ལེགས་ཤོམ་འདུག། གཞན་མནའམ་གཏོང་ལེན་འབད་ནི་དང་ཉིནམ་ཕྱེད་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་18གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དུར་ས་བཅར་ནི་དང་དུར་ཁྲོད་ཕུངམ་དུར་ཁྲོད་ཁར་སྐྱེལ་ནི་ཏེ་དེ་ལས་དརཔ་འཕྱར་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། མི་ཚུ་གིས་སླབ་མས་སྒྲིག་ཁྲིམས་འདི་རང་བསྡམས་བཞག་པའི་གི་ལྕགས་ཐག་བཟུམ་ཨིན་ཟེར། དེ་འབདཝ་ད་ང་བཅས་རྒྱལ་སྲུང་ནང་འབད་བ་ཅིན་རང་དབང་ཐོབ་པའི་གི་ལྡེ་མིག་ཨིན། ང་ར་ལུ་ཡོདཔ་ཨིནམ་མ་ཤེས་པའི་གི་བློ་སྟོབས་ཚེ་སྟོབས་ཅིག། དེ་གིས་སྦེ་ང་ར་དཔའ་ཉམས་སྦོམ་ཡོད། རྒྱལ་སྲུང་ནང་སྦྱོང་བརྡར་འབད་དེ་རང་དོན་ལས་ལྷག་སྟེ་ཆ་རོགས་ཚུ་དང་གཅིག་ཁར་སྡེ་ཚན་ནང་སྦེ་མཐུན་ལམ་གྱི་ཐོག་ལས་ལཱ་འབད་ནི་ཧ་གོ་ཡི། རང་གིས་རང་ལུ་བློ་གཏད་པ་ཅིན་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་ཁྱད་པར་སྦོམ་བཟོ་ཚུགས། རང་གི་མི་ཚེ་འདི་ནང་ནམ་ཡང་བརྗེད་མ་ཚུགས་པའི་ཡོན་ཏན་དང་བསླབ་བྱ་ཐོབ་སྟེ་ང་བཅས་སྐལ་བ་བཟང་ནུག་ལགས། རྒྱལ་སྲུང་སྦྱོང་བརྡར་གྱིས་ང་བཅས་དཔའ་ཉམས་ཐོག་ལས་ཡར་ལོང་ཚུགསཔ་བཟོ་བའི་ཁར། རྒྱལ་སྲུང་གི་དམིགས་ཡུལ་གྱིས་ང་བཅས་སྟོབས་ཤུགས་ཀྱི་ཐོག་ལས་གདོང་ཁར་འགྱོ་ཚུགསཔ་བཟོ་སྟེ་ཡོད། ཕྱག་ཞུ་ནི་གོ་སྐབས་ལེན་ནི་དོན་ལུ་ང་བཅས་གྲ་སྒྲིག་ཡོད་ལགས། ང་བཅས་གྲ་སྒྲིག་ཡོད་ལགས། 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 རྒྱལ་སྲུང་ཞབས་ཏོག་གི་དོན་ལུ་གྲ་སྒྲིག་ཡོད་ག། ཁ་གསལ་གྱི་དོན་ལུ་ཡོངས་འབྲེལ་ཁ་བྱང་www.རྒྱལ་སྲུང.bt དང་ཡང་ན་20024དང་གཅིག་ཁར་འབྲེལ་བ་འཐབ་གནང་། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22གི་རིང་ཏི་རུ་དངུལ་ཀྲམ་160,665སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འགྲན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17160482ནང་ལུ་འབྲེལ་བ་འཐབ་གནང་། ལགས་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ག་ར་གིས་མ་མཁྱེནམ་དང་མ་མཇལཝ་ཅིག་རྩ་དང་པོ་ལས་མེད་ཟེར་ཞུ་ནི། ང་བཅས་ར་ལོ་ལྟར་བཞིན་དུ་རང་ཟླ་བཞི་པ་འདི་ཏེ་ས་ག་ཟླཝ་ཟེར་དུས་ཆེན་ག་ནི་བ་ཁྱད་པར་ཅན་ཅིག་སྦེ་བརྩིཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་གུ་ལུ་གཞི་བཞག་སྟེ་གིས་སྦེ་ས་ག་ཟླཝ་ཟེར་མི་འདི་ག་བཟུམ་ཅིག་ལུ་གོ་ནི་ཨིན་ན་དང་ཟླཝ་འདི་ཁྱད་པར་ཅན་ཅིག་སྦེ་བརྩི་སྲུང་ཞུ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན། ཏེ་འདི་ནང་ཕྱག་ལཱ་གནང་སྟེ་འབད་སོ་ཅི་རུང་ཏེ་ཕྱག་ལཱ་ག་བཟུམ་ར་གནང་དགོཔ་ཨིན་ན་འདི་གུ་གཞི་བཞག་སྟེ་གིས་སྦེ་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་ད་རེས་ལས་རིམ་ནང་ལུ་སྐུ་མགྲོན་འདི་འབད་བ་ཅིན་སྤུ་ན་ཁ་བ་ལ་ཁ་གསང་ཆེན་རྡོ་རྗེ་ལྷུན་གྲུབ་བཤད་གྲྭ་ནང་ལས་ཏེ་མཁན་པོ་བསོད་ནམས་རྒྱལ་མཚན་ནཱ་ལུ་བཞུགས་ཏེ་སྦེ་ཡོད་ཟེར་ཞུ་ནི། ཏེ་མཁན་པོ་ལུ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་མཁན་པོ་གིས་དང་པ་ར་ཨ་ནི་ཅིག་གསལ་བཀའ་དྲིན་བསྐྱང་གནང་ལགས། ད་ང་བཅས་ར་མ་མཁྱེནམ་དང་མ་མཇལཝ་ཅིག་འདི་ག་ཡང་མི་འོང་ལགས། ཨིན་དེ་འབད་སོ་ཅི་རུང་ཏེ་ང་ར་བཟུམ་སྦེ་མ་ཤེས་མ་མཐོང་པར་ཡོདཔ་འདྲཝ་ཅིག་འབད་བ་ཅིན་ལགས། ས་ག་ཟླཝ་ཟེར་མི་འདི་ག་བཟུམ་ཅིག་ལུ་གོ་ནི་ཨིན་ན། ས་ག་ཟླཝ་ཟེར་སླབ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསལ་གནང་ལགས་དང་པ་ར། ལགས། ད་དང་པ་ར་ནཱ་ལུ་སྦེ་གི་ལན་འདི་ང་གིས་ཐད་ཀར་དུ་མ་ཞུ་གི་ཧེ་མ་ཏེ་ད་ཨ་རྟག་ཞུ་དོ་བཟུམ་སྦེ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་མདོ་ཆེན་གྱིས་གཙོས་པའི་གི་འདི་ནང་ལུ་ཕྱག་ལཱ་གནང་མི་ལས་བྱེད་ཆ་མཉམ་ལུ་ཏེ་ཁྱེད་ར་ནཱ་ལས་རིམ་ག་དེམ་ཅིག་ར་ཁག་ཆེཝ་ག་དེ་སྦེ་ར་ཡོད་དེ་ར་འབད་རུང་ཏེ་ཆོས་ཕྱོགས་ཀྱི་ལས་རིམ་ཆུང་ཀུ་ཅིག་ས་གོ་བསྟན་ཏེ་ང་བཅས་ར་རྒྱལ་ཁབ་དང་མི་སེར་གཞུང་རྩ་བ་གསུམ་ལུ་ཕན་ཐོགས་པ་ཅིན་ཟེར་ཐུགས་བསམ་བཞེས་ཏེ་ཏེ་ས་གོ་ཅིག་བསྟན། ཨ་ནི་ས་གོ་འདི་ནང་ལུ་ཏེ་དུས་ནམ་ར་འབད་དེ་འབད་རུང་ང་བཅས་འདི་ནང་ལུ་གྲལ་གཏོགས་གནང་ནི་གི་གོ་སྐབས་ཅིག་གནང་སྟེ་ཡོད་མི་འདི་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་དོ་ལགས་སྦེ། ད་ལུ་གསུང་དོ་བཟུམ་སྦེ་མ་གཞི་འདི་ཏེ་ད་ས་ག་ཟླཝ་ཟེར་སླབ་མི་འདི་ཏེ་རྒྱལ་ཁབ་ནང་ལུ་འབད་བ་ཅིན་ཧ་ལམ་ག་གིས་མཁྱེན་མས་ལགས། ཏེ་དེ་ནང་ལུ་ད་རུང་ག་གིས་མཁྱེན་མས་ཟེར་སླབ་ད་ལུ་ཏེ་མ་མཁྱེན་མི་རེ་རེ་གཉིས་གཉིས་ད་རུང་འདུག་པ་ལུ་སྦེ་གསུང་དོ་བཟུམ་སྦེ། ཏེ་ཨ་ནི་ཚུ་ལུ་ཕན་པ་ཅིན་ཟེར་ལུ་སྦེ་གི་ཏེ་ཐུགས་རྒྱ་ཆེ་ས་ལས་བཞེས་ཏེ་གིས་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ཨ་ནི་ང་བཅས་ཀྱིས་ས་ག་ཟླ་བ་ཟེར་སླབ་དགོ་མི་འདི་ང་བཅས་ཀྱི་ནང་ཆོས་ཀྱི་ཁ་ཐུག་ལས་འབདཝ་ད་ལུ་དེ་ལས་རྩིས་ཀྱི་ཁ་ཐུག་ལས་འབདཝ་ད་ལུ་ཟླཝ་རེ་རེ་ལུ་ཁོང་ར་མིང་རེ་རེ་མ་འདྲཝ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 ་རེ་བཏགས་ནི་ཡོད་པ། ད་ད་རེས་ཟླཝ་བཞི་པ་འདི་ལུ་ས་ག་ཟླཝ་ཟེར་ག་ཅི་སྦེ་བཏགས་དགོཔ་སྨོ་ཟེར་རྩིས་ཀྱི་ཁ་ཐུག་ལས་ཁུངས་བཀལ་ཏེ་འོངམ་ད་ལུ་ནམ་མཁའ་ལུ་སྐརམ་ལེ་ཤ་ར་ཡོད་པས། ཁྱེད་ར་གི་ཨིང་སྐད་ཀྱི་ཆོས་ཚན་ནང་ལུ་སླབ་དོ་བཟུམ་སྦེ་ར་ང་བཅས་ཀྱི་ནང་པའི་གི་ཆོས་ནང་ལས་ནམ་མཁའ་ལུ་སྐརམ་མ་འདྲཝ་ལེ་ཤ་ར་ཡོད་པས། ཨ་ནི་ནམ་མཁའ་ལུ་སྐརམ་ལེ་ཤ་ཡོདཔ་ད་ལུ་སྐརམ་ས་ག་འདི་ནམ་ཤར་འོངམ་སྨོ་ཟེརཝ་ད་ལུ་ཏེ་ད་རེས་ཟླཝ་བཞི་པའི་གི་ཚེས་15ལུ། ཨ་ནི་སྐརམ་ས་ག་འདི་ཟླཝ་བཞི་པའི་གི་ཚེས་15འདི་དང་གཅིག་ཁར་ལུ་སྦེ་ཤར་ཏེ་འོང་ནི་འདི་གིས་ཏེ་ཟླཝ་འདི་གི་མཚན་མིང་ཟེར་སླབ་དོ་འབད་རུང་འདྲ་མཚན་ཟེར་སླབ་དོ་འབད་རུང་འདྲ་ཏེ་ས་ག་ཟླ་བ་ཟེར། ཏེ་ནངས་པ་གནངས་ཚེ་ང་བཅས་ཀྱི་ཟླཝ་བཅུ་པའི་ནང་ལུ་ང་བཅས་ཕར་སྤ་རོ་པ་འབད་བ་ཅིན་ཉ་རུ་ཟླཝ་ཟེར་སླབ་ནི་ཡོད་པ་ཉ་ཕྲུག་ཟེར། ཨ་ནི་གི་སྐབས་སུ་ལུ་འབད་བ་ཅིན་རུང་སྐརམ་ཉ་འདི་དེ་ལས་ཟླཝ་བཅུ་པའི་གི་ཚེས་15འདི་དང་གཅིག་ཁར་ཤར་འོང་ནི་འདི་གིས་ཟླཝ་འདི་ལུ་ཏེ་ཉ་རུ་ཟླཝ་ཟེར། ཨ་ནི་བཟུམ་སྦེ་ལ་ལུ་ཆོ་འཕྲུལ་ཟླཝ་ཟེར་ཟེར་ནི་ཡོད་པ། ཨ་ནི་འབདཝ་ད་ད་ལུ་སྦེ་གསུང་དོ་བཟུམ་སྦེ་ད་རེས་ཟླཝ་བཞི་པ་འདི་ག་ཅི་སྦེ་ས་ག་ཟླཝ་ཟེར་ཞུ་དགོཔ་སྨོ་ཟེར་བ་ཅིན་ཏེ་ནམ་མཁའ་སྐརམ་ལེ་ཤ་ཅིག་ར་ཡོད་པའི་ནང་ལས་སྐརམ་ས་ག་འདི་ཏེ་ད་རེས་ཀྱི་ཚེས་15གི་ཟླཝ་ཉ་གངམ་འདི་དང་གཅིག་ཁར་ཤར་ཏེ་འོང་ནི་འདི་གིས་ཏེ་ཟླཝ་འདི་གི་མཚན་ལུ་ས་ག་ཟླཝ་ཟེར་དེ་སྦེ་བཏགས་བཏགསཔ་ཨིན་མས་ཟེར་ཞུ། ལགས་ལགས། མཁན་པོ་གིས་ད་ལྟོ་ཧིང་སངས་ས་སྦེ་ཏེ་མི་སེར་གྱི་ཐུགས་ལུ་ཡོད་པའི་གི་དོགས་པ་འདི་ཚུ་སེལ་གནང་གནངམ་འོང་ནི་གི་ག་ར་གིས་མཁྱེན་མཁྱེན་འོང་ནི་གི་རེ་བ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཨ་ནི་ཅིག་ལགས། ང་བཅས་ར་ལོ་གཅིག་ནང་ལུ་ཟླཝ་12འདུག་སྨོ་ལགས། ཏེ་ཟླཝ་12ཡོད་པའི་གི་གྲལ་ཁ་ལས་ས་ག་ཟླཝ་འདི་ཏེ་དུས་ཆེན་གཞན་དང་མ་འདྲཝ་སྦེ་དེ་སྦེ་ག་ར་གིས་ང་བཅས་ར་ནངས་པ་ལུ་ཏེ་གནམ་མེད་ས་མེད་དད་པ་དང་དམ་ཚིག་ཡོད་མི་འདི་ཚུ་གིས་དེ་སྦེ་ར་བརྩི་སྲུང་ཞུཝ་མས་ལགས། ད་ཨ་ནི་འབདཝ་ད་ས་ག་ཟླཝ་འདི་ཟླཝ་སོ་སོ་དང་ཕྱདཔ་ད་ག་ཅི་ཅིག་མ་འདྲཝ་ཡོདཔ་ཨིན་ན་ཟེར། འདི་ལུ་ཁྱད་ཆོས་སོ་སོ་ཅིག་ག་ཅི་སྦེ་ཡོདཔ་ཨིན་ན་ཟེར། ཏེ་འདི་ལུ་ང་བཅས་ཀྱིས་ས་ག་ཟླཝ་ཟེར་གནམ་མེད་ས་མེད་བརྩི་སྲུང་ཞུ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། ལགས་སོ། ལུ་སྦེ་གི་གསུང་མི་གི་དྲི་བ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ། ལྷག་པར་དུ་ཏེ་ང་བཅས་ར་ན་གཞོན་འདི་ཚུ་གིས་ཏེ་ཨ་ནི་གི་དྲི་བ་དང་ཨ་ནི་གི་ལན་འདི་ཚུ་ཐུགས་ལུ་བསྣམས་ཏེ་བཞག་པ་ཅིན་མ་འོངས་པ་ནང་ཁག་ཆེ་དྲགས་ཨིན་མས་ལགས། ད་ཟླཝ་གཞན་དང་ཕྱདཔ་ད་ལུ་ས་ག་ཟླཝ་འདི་དེ་ཚུན་ཚོད་ཅིག་རྩ་ཆེ་དྲགས་སྦེ་ར་ག་ཅི་སྦེ་བརྩི་དགོཔ་ཨིན་ན་ཟེར་ང་བཅས་ནང་ཆོས་ཀྱི་ཁ་ཐུག་ལས་བཤད་དེ་འོངམ་ད་ལུ་བདག་ཅག་གི་སྟོན་པ་ཐབས་མཁས་ལ་ཐུགས་རྗེ་མཚུངས་པ་མེད་པ། དེ་ལས་སྟོན་པ་བཅོམ་ལྡན་འདས་ཀྱིས་མཛད་པ་ལེ་ཤ་ར་བསྟན་ནི་འདུག་པ། མཛད་པ་ལེ་ཤ་ར་བསྟན་ཏེ་འོངམ་ད་ལུ་དེ་ལས་ཨ་ནི་མཛད་པ་ཁག་ཆེ་ཤོས་ཁོང་ལྔ་པོ་འདི་ད་རེས་ས་ག་ཟླཝ་ནང་ལུ་བསྟན་ཏེ་འོངམ་མས་པ། ཨ་ནི་འབདཝ་ད་ལུ་ཕྱག་ལཱ་ཁག་ཆེ་ཤོས་ལྔ་འདི་ད་རེས་ས་ག་ཟླཝ་འདི་ནང་ལུ་བསྟན་ཏེ་འོངམ་འབད་ནི་འདི་གིས་ཏེ་ང་བཅས་ཀྱིས་འདི་རྩ་ཆེ་དྲགས་ཅིག་སྦེ་བརྩི་སྟེ། ག་ཅི་སྦེ་ཟེར་བ་ཅིན་སངས་རྒྱས་ཀྱིས་མཛད་པ་ག་ཅི་ར་བསྟན་ཏེ་ར་འབད་རུང་དགོས་པ་དང་རྒྱུ་མཚན་གང་ཡང་མེད་པའི་གི་མཛད་པ་བསྟན་ནི་མིན་ནུག་པ། ཁོ་གིས་མཛད་པ་ག་ཅི་ར་བསྟན་ཏེ་འབད་རུང་དེ་ལུ་རྒྱུ་མཚན་ཅིག་དང་དགོས་པ་ཅིག་འདུག་ར་འདུག་པ། ད་ཨ་ནི་མཛད་པ་ལྔ་པོ་འདི་ཨ་ནི་ཟླཝ་གཅིག་འདི་ནང་ལུ་ར་བསྟན་ཏེ་འོང་མི་འདི་ དུས་ལུ་དགོས་པ་འབད་རུང་དགོས་པ་མ་འདྲཝ་ཅིག་འདུག། རྒྱུ་མཚན་འབད་རུང་རྒྱུ་མཚན་མ་འདྲཝ་ཅིག་འདུག་ཟེར། ཏེ་ང་བཅས་ཀྱིས་ཏེ་ཨ་ཙི་ཅིག་གཞན་དང་ཕྱདཔ་ད་ལུ་ཁྱད་པར་དུ་འཕགས་པ་སྦེ་བརྩི་སྲུང་འབད་དགོ་མི་འདི་འདི་ཨིན་ཟེར་ཞུ་དོ། དཔེར་ན་ཟླཝ་དྲུག་པའི་ནང་བཟུམ་ཅིག་འབད་བ་ཅིན་དྲུག་ཚེས་བཞི་ཟེརཝ་ད་ལུ་ཆོས་ཀྱི་འཁོར་ལོ་འདི་ཡང་ཟླཝ་དྲུག་པའི་ནང་བསྐོར་བསྐོར་བའི་གི་ལོ་རྒྱུས་ཅིག་ར་ཨིན་པས་ཏེ་སྨོ་ཤིག་ལགས། གཞན་དེ་ནང་ལུ་མཛད་མཛད་པའི་ལོ་རྒྱུས་གནམ་མེད་ས་མེད་པ། ད་ཨ་ནི་ད་རེས་ཟླཝ་བཞི་པའི་ནང་བཟུམ་ཅིག་འབད་བ་ཅིན་དུས་ཆེན་ཁྱད་པར་ཅན་ལྔ་འདི་ཏེ་ཨ་ནཱ་ལུ་བརྟེན་འོང་འབད་ནི་འདི་གིས་ཏེ་ང་བཅས་ནང་པའི་གི་ཁ་ཐུག་ལས་ཏེ་ཟླཝ་འདི་ཨ་ཙི་ཅིག་རྩ་ཆེ་དྲགས་སྦེ་བརྩི་མི་ཅིག་འདི་ཨིན་ཟེར་ཞུ་དོ། ལགས། མཁན་པོ་ད་རུང་འཕྲོ་མཐུད་དེ་གིས་འབད་ནི་ཅིག་ལགས། ད་ང་བཅས་ར་མི་སེར་མང་ཤོས་ཅིག་གིས་ས་ག་ཟླཝ་འདི་ཟླཝ་ནང་ལུ་ཏེ་དུས་ཆེན་གསུམ་འཛོམས་ཕོགཔ་ཨིན་ཟེར། ལ་ལུ་གིས་དུས་ཆེན་ལྔ་འཛོམས་ཕོགཔ་ཨིན་ཟེར། ཏེ་ལ་ལུ་གིས་ད་རུང་བོད་ཀྱི་ལུགས་དང་འབྲུག་པའི་གི་ལུགས་ཟེར་སོ་སོ་སྦེ་ཡོད་ཟེར། ཏེ་དེ་སྦེ་ཐུགས་ལུ་དོགས་པ་བཞེས་ཏེ་གིས་སྦེ་བཞུགས་མི་ཐང་མེདཔ་ཅིག་འདུག་པ་ལགས། ད་ཨ་ནི་འབདཝ་ད་མཁན་པོ་གི་ཁ་ཐུག་ལས་ཏེ་ས་ག་ཟླཝ་འདི་དུས་ཆེན་ལྔ་འཛོམས་སྦེ་བརྩིཝ་ཨིན་ན་ཡང་ཅིན་གསུམ་འཛོམས་སྦེ་བརྩིཝ་ཨིན་ན་ཏེ་དུས་ཆེན་ཨ་ནི་འདི་ཚུ་ག་ཅི་ག་ཅི་ར་ཨིན་ན་ཨ་ནི་ཅིག་ལགས། ལགས། ད་དེ་སློབ་དཔོན་གྱིས་གསུངས་དོ་བཟུམ་སྦེ་ཨིན། ད་རུང་དེ་ཕར་ཏེ་དཔེ་ཆ་དང་གཞུང་ལུགས་ཏེ་རྩིས་འདི་ཚུ་ལུ་ཏེ་ཐུགས་རྒྱུས་ཡོད་མི་འདི་ཚུ་གིས་རུང་མཁྱེན་སྨོ། དེ་ཨ་ནི་སྦེ་ཨིན་དེ་ཨ་ནི་སྦེ་ཨིན་ཟེར་མི་ཅིག། ཏེ་ནཱ་གིས་གསུངས་དོ་བཟུམ་སྦེ་ལ་ལུ་ཅིག་ང་བཅས་ར་ཕམ་རྒས་ཤོས་སྦེ་ཏེ་ལ་ལུ་ཅིག་ན་གཞོན་ལོ་ཆུང་ཀུ་སྦེ་དེ་ཚུ་ལུ་གནམ་མེད་ས་མེད་རྒྱུས་ཆ་མེད་མི་ཚུ་ལུ་ཏེ་ལ་ལུ་ཅིག་གིས་གསུམ་འཛོམས་མས་ཟེར་སླབ་མས། ལ་ལུ་ཅིག་གིས་ལྔ་འཛོམས་མས་ཟེར་སླབ་མས། ག་ལུ་ཡང་ཆ་བཞག་ན་མི་ཤེས་པས་ཟེར་ཏེ་དེ་སྦེ་ཐུགས་གནམ་མེད་ས་མེད་དོགས་མ་དགོ་ཟེར་ཞུ་ནི། ང་བཅས་ར་དཔལ་ལྡན་འབྲུག་པའི་གི་ལམ་ལུགས་སྲོལ་ང་བཅས་ར་དཔལ་ལྡན་འབྲུག་པའི་གི་ཡིག་ཆ་དཔལ་ལྡན་འབྲུག་པའི་གི་ཏེ་སྐར་རྩིས་ལྟར་དུ་ལུ་བལྟ་བ་ཅིན་ཏེ་དུས་ཆེན་ལྔ་འཛོམས་སྦེ་ར་ཧེ་མ་ལས་ར་དེ་སྦེ་ར་ཆ་འཇོག་མཛད་དེ་འོང་ནུག་ཟེར་ཞུ་ནི། དེ་ལས་ཨ་ནི་ད་ཕར་ཐད་ཀར་དུ་འབདཝ་ད་ལ་ལུ་ཅིག་གིས་འབདཝ་ད་སངས་རྒྱས་ཁོ་ར་གི་མདོ་རྒྱ་ཆེན་རོལ་པའི་གི་མདོ་ཟེར་ཨ་ནི་རྒྱ་ཆེན་རོལ་པའི་གི་མདོ་འདི་ནང་ལུ་མར་གོ་རིམ་སྦེ་མཇལ་ཏེ་འོངམ་ད་ལུ་དེ་ལས་དུས་ཆེན་ལྔ་འཛོམས་སྦེ་ར་བརྩི་དགོ་པས་ཟེར། ད་དེ་དུས་ཆེན་ལྔ་འཛོམས་འདི་ནཱ་གིས་གསུངས་དོ་བཟུམ་སྦེ་ཏེ་ག་དང་ག་དུས་ཁྱད་པར་ཅན་ལྔ་པོ་འདི་ཏེ་ཟླཝ་འདི་ནང་ལུ་འཛོམས་ཏེ་འོངམ་སྨོ་ཟེར་ཞུཝ་ད་ལུ་ད་ཕལ་སྐད་ནང་ང་བཅས་ར་ཆ་མཉམ་གྱིས་གོ་གོ་བདེ་ཏོག་ཏོ་ཅིག་སྦེ་ཞུ་བ་ཅིན་ཏེ་ང་བཅས་མི་ཕལ་པ་ཅིག་བཟུམ་སྦེ་ར་ཏེ་དང་པ་ར་ཨའི་གི་ཕོཝ་ནང་ལུ་འཛུལ་དགོ་པས་སྨོ། ཨ་ནི་ལུ་ཏེ་ལྷུམས་སུ་ཞུགས་ཟེར་ཏེ་ཏེ་ཡར་དགའ་ལྡན་གྱི་ཡུལ་ལས་ཏེ་སངས་རྒྱས་མར་མེ་མཛད་ཀྱིས་ཁོ་ལུ་ལུང་བསྟན། ད་མར་ལྷོ་ཕྱོགས་འཛམ་བུ་གླིང་འདི་ནང་ལུ་ཏེ་བསྟན་པ་ག་གིས་ཡང་ད་རེས་སྐབས་ཅིག་མར་བྱོན་ནི་གི་ལུང་བསྟན་ནི་མིན་ནུག། ཆེད་དུ་བྱ་བའི་གདུལ་བྱ་ཡང་མིན་ནུག། ཏེ་མར་ལྷོ་འཛམ་བུ་གླིང་གི་ཆེད་དུ་བྱ་བའི་གདུལ་བྱ་འདི་ཏེ་ཤཱཀྱ་ཐུབ་པ་ཁྱོད་ལུ་ཕོགཔ་མས། ད་ཁྱོད་ད་རེས་མར་ཚར་གཅིག་སེམས་ཅན་གྱི་འགྲོ་དོན་ལུ་བྱོན་དགོ་ཟེར་ལུང་བསྟན་པ་ལྟར་དུ་ལུ་ཏེ་ཨའི་གི་ཕོཝ་ནང་འཛུལ། ཨ་ནི་ལྷུམས་སུ་ཞུགས་ཟེར་སླབ་ཨིན། དེ་ལས་སྐུ་བལྟམས་ཟེར་སླབ་ད་ལུ་ད་ཕར་ཡུམ་ནང་གི་ཕོཝ་ནང་ལུ་ཏེ་ཟླཝ་དགུའམ་12་དེ་ཅིག་བཞུགས་ཞིནམ་ལས་ཏེ་མར་ཕྱི་ཁར་འཐོན་དགོ་པས་སྨོ། ཨ་ནི་ལུ་སྐུ་བལྟམས་པའི་མཛད་པ་ཟེར་གཉིས་ཡར་སོ་ཡི། ལྷུམས་སུ་ཞུགས་པའི་མཛད་པ་འདི་གིས་གཅིག། སྐུ་བལྟམས་པའི་གི་མཛད་པ་ཟེར་རྣམ་པ་གཉིས། དེ་ལས་ལོ་ཁོ་གི་ནང་ལས་ཕར་གོ་རིམ་སྦེ་འགྱོ་སྟེ་ཡར་སྦོམ་ཚར་ཞིནམ་ལས་དེ་ལས་ཏེ་ང་བཅས་བཟུམ་སྦེ་ར་དེ་ལས་ཧེ་མ་རྒྱལ་སྲིད་བསྐྱངས། དེ་ལས་ཏེ་རྒྱལ་སྲིད་འདི་ཕར་བློས་བཏང་། དེ་ལས་དགེ་སློང་ནང་ལུ་འཛུལ། དེ་ལས་དགེ་སློང་ནང་ལུ་འཛུལ་སྦེ་ལོ་དྲུག་གི་རིང་ལུ་དཀའཝ་སྤྱད། ད་ལོ་དྲུག་གི་རིང་ལུ་དཀའཝ་སྤྱད་ཚར་ཞིནམ་ལས་མཐར་མཐར་ཏེ་རྡོ་རྗེ་གདན་བྱང་ཆུབ་ཤིང་གི་དྲུང་དུ་ལུ་འོང་སྦེ་འདི་དེ་ལས་ང་བཅས་ཕལ་སྐད་ནང་ཞུ་བ་ཅིན་ཏེ་ཕྱི་རུ་ཁམས་ཅིག་ཁར་བདུད་བཏུལ། ཏེ་དྲོ་པ་གནམ་ཤར་ཁ་རིམ་ཅིག་ཁར་སངས་རྒྱས། གཉིས་དེ་ཨ་ནི་བདུད་བཏུལ་བའི་གི་དུས་ཆེན་འདི་དང་མངོན་པར་རྫོགས་པར་སངས་རྒྱས་པའི་དུས་ཆེན་ཟེར་དུས་ཆེན་བཞི་ཡར་སོ་ཡི། དེ་ལས་ཨ་ནི་སྦེ་ཁོ་གིས་ཏེ་ད་མངོན་པར་རྫོགས་པར་སངས་རྒྱས་པའི་ཚུལ་དེ་བསྟན། བདུད་བཏུལ་བའི་ཚུལ་དེ་བསྟན་ཚརཝ་ད་ལུ་དེ་ལས་ཝཱ་ར་ཎཱ་སི་ལུ་ཏེ་ཆོས་ཀྱི་འཁོར་ལོ་བསྐོར། ཏེ་ག་དེ་སྦེ་ཆོས་ག་དེ་སྦེ་གསུངས་ཏེ་ར་འབད་རུང་ཏེ་ང་བཅས་ར་མི་ཟེར་མི་འདི་ཆོས་གོ་ནི་ལཱ་ཁག་འདུག་པ་ཏེ། ད་ཁོ་གིས་དེ་སྦེ་མེན་མས། ད་ག་ར་གིས་ཧ་གོ་ཚུགས་མི་ཅིག་འདི་ད་རུང་མ་འདྲཝ་ཅིག་མཛད་དགོ་པས་ཟེར་མནོ་སྦེ་ཏེ་སྐུ་མྱ་ངན་ལས་འདས་པའི་ཚུལ་བསྟན་ཏེ་སྨོ། ད་ཁྱེད་ར་ཆ་ཁྱབ་ཆོས་འདི་སེམས་ཁར་བསྐྱེད་དེ་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཆ་མཉམ་ཤི་ནི་འདུག་སྨ་རེ་ཟེར། ཐ་ན་ང་ལོ་དྲུག་གི་རིང་ལུ་ལོ་གསུམ་འདི་ང་གིས་ཆུ་ཐིགས་པ་གཅིག་གིས་འཐུང་སྦེ་སྡོད་སྡོདཔ་ཨིན་ཟེར་སླབ་མི་གི་ཨ་ནེམ་ཅིག་ཏེ་མཐའ་མའི་མཐའ་མཇུག་ལུ་ས་དང་རྡོ་ལུ་འགྱོ་ནི་ཡོད་པ་ཅིན་ཁྱེད་ར་ཆ་ཁྱབ་ཏེ་སླབ་ར་མི་དགོ་སྨ་རེ་ཟེར། ཨ་ནི་བསྟན་ཏེ་འབདཝ་ད་ལུ་དེ་ལས་མྱ་ངན་ལས་འདས་པའི་ཚུལ་བསྟན་ཟེར་སླབ་ད་ལུ་དུས་ཆེན་ལྔ་འདི་ཨ་ནི་ལྷུམས་སུ་ཞུགས་པའི་གི་དུས་ཆེན་འདི་གིས་གཅིག། སྐུ་བལྟམས་པའི་གི་མཛད་པ་དུས་ཆེན་འདི་གིས་གཉིས། བདུད་བཏུལ་བའི་དུས་ཆེན་འདི་གིས་གསུམ། དེ་ལས་མངོན་པར་རྫོགས་པར་སངས་རྒྱས་པའི་དུས་ཆེན་འདི་གིས་བཞི། ཏེ་མྱ་ངན་ལས་འདས་པའི་དུས་ཆེན་མྱ་ངན་ལས་འདས་པའི་ཚུལ་བསྟན་པ་ཟེར། ཨ་ནི་ལྔ་འདི་ད་རེས་ཟླཝ་བཞི་པའི་ནང་ལུ་བསྟན་གནང་གནངམ་འབད་ནི་འདི་གིས་ཏེ་ང་བཅས་ཀྱིས་དུས་ཆེན་ལྔ་འཛོམས་ཟེར་མི་འདི་ཨ་ནི་སྦེ་བརྩིཝ་ཨིན་མས་ཟེར་ཞུ་དོ། ལགས་སོ། མཁན་པོ་བཀའ་དྲིན་ཆེ་ལགས། ད་ང་བཅས་ར་མང་ཤོས་ཅིག་ཐུགས་ལུ་དུས་ཆེན་གསུམ་འཛོམས་ཨིན་ན་ལྔ་འཛོམས་ཨིན་ན་ཟེར་ཏེ་ཐུགས་ལུ་དོགས་པ་ཆགས་ཡོད་མི་འདི་ཚུ་ཧིང་སངས་ས་སྦེ་ཏེ་སེལ་སེལ་འོང་ནི་གི་རེ་བ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་ཨ་ནི་ཅིག་ལགས། ང་བཅས་ར་སངས་མ་རྒྱས་པའི་གི་སེམས་ཅིག་སྦེ་འཁོར་བ་འདི་ནང་ལུ་སྦེ་འབད་སྒང་ལས་དུས་ནམ་ར་འབད་རུང་ཁེབ་ས་ཅིག་བལྟ་འགྱོཝ་མས་པ་ལགས། ལཱ་ཅིག་འབད་རུང་ཏེ་ཁེབ་ས་ཅིག་ཐོབ་པ་ཅིན་ཟེར། འདི་ནང་ང་གིས་འབད་ཚུགས་པ་ཅིན་ཟེར་མནོ་བསམ་བཏང་མི་ཙང་ཙ་རང་ལས་འགོ་བཙུགས་ཏེ་གིས་སྦེ་ཏེ་ག་ར་སངས་མ་རྒྱས་པའི་སེམས་འབད་ནི་འདི་གིས་དེ་སྦེ་ཐུགས་བསམ་བཞེས་མི་ཙང་ཙ་ར་ཨིན་མས་པ་ལགས། ཐ་ན་ཆོས་ཅིག་སྒྲུབ་སྟེ་འབད་ཟེར་ཅི་རུང་འདི་ནང་ལུ་ཏེ་རང་གི་དགེ་བ་ཆུང་ཀུ་ཅིག་ལས་བརྒལ་མ་སྒྲུབ་སྟེ་འབད་ཟེར་ཅི་རུང་དགེ་བའི་གི་གྲུབ་འབྲས་འདི་སྦོམ་ཅིག་ཐོབ་པ་ཅིན་ཟེར་ཏེ་ཁེབ་ས་བལྟ་མི་ཙང་ཙ་ར་ཨིན་པས་པ་ལགས། ང་བཅས་ག་ར། ད་ཨ་ནི་སྦེ་འབདཝ་ད་ག་དེམ་ཅིག་སྦེ་ས་ག་ཟླཝ་འདི་ནང་ལུ་ང་བཅས་ཀྱིས་དམ་པའི་གི་ཆོས་རེ་སྒྲུབ་ཚུགསཔ་འདྲཝ་དཀརཔོ་དགེ་བའི་གི་ལཱ་ལུ་བརྩོན་ཚུགསཔ་འདྲཝ་འབད་བ་ཅིན་འདི་གི་ཕན་ཡོན་ག་དེ་སྦེ་ཡོད་ཟེར། ཏེ་ག་དེམ་ཅིག་སྦེ་ མི་དགེ་བའི་གི་ལཱ་ལུ་བརྩོན་དཔ་འདྲཝ་ཅིག་འབད་བ་ཅིན་ད་རུང་དེ་གི་ཉེས་དམིགས་འདི་ཚུ་ཡང་ག་དེ་སྦེ་གོ་ནི་ན་ཨ་ནི་ཅིག་གསུང་གནང་ལགས། ལགས་སོ་ལགས། བཀའ་དྲིན་ཆེ། ནཱ་གིས་གསུངས་མི་གི་དྲི་བ་འདི་ད་རེས་ཀྱི་དུས་རབས་ཨ་ནེམ་ཅིག་ནང་དྲི་དགོ་པའི་དྲི་བ་ར་ཨིན་མས་ལགས། ཁྱོད་ཀྱིས་གསུངས་དོ་བཟུམ་སྦེ་ང་བཅས་ར་ཆ་མཉམ་ར་ལཱ་ཆེ་ཆུང་ག་ཅི་ར་འབད་དེ་འབད་རུང་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་དགོཔ་སྨོ་ཟེར་མི་ཅིག་དང་དེ་ལ་བརྟེན་ཏེ་སྦེ་ཁེ་ཕན་ག་བཟུམ་ཅིག་བཟོ་འོང་ག་སྨོ་ཟེར། དེ་ལས་བརྟེན་ཏེ་སྦེ་ང་ལུ་འོང་འབབ་ག་དེམ་ཅིག་ཐོན་དགོཔ་སྨོ་ཟེར་ཨ་ནི་ར་ཨིན་མས་པ། སློབ་དཔོན་གསུངས་དོ་བཟུམ་སྦེ་ཨ་ནི་ད་རེས་ནངས་པ་ང་བཅས་ར་དུས་རབས་གསར་པའི་གི་མི་གི་མནོ་བསམ་བཏང་ཐངས་འདི་ཨ་ནི་ཨིན་མས་པ། ཏེ་ད་ནཱ་གིས་གསུངས་དོ་བཟུམ་སྦེ་ཨིན། ང་བཅས་ར་ཏེ་ས་ག་ཟླ་བའི་གི་དུས་ཆེན་ཁྱད་པར་ཅན་ཅིག་ཨིན་མས། ས་ག་ཟླ་བའི་གི་དུས་ཆེན་ཁྱད་པར་ཅན་འདི་ནང་ལུ་ཏེ་ང་བཅས་ཀྱིས་དཀར་ཕྱོགས་ལུ་བརྩོན་པ་ཅིན་ཏེ་ཁེ་ཕན་ག་དེ་སྦེ་ཡོད་ག་ཟེར། ད་ཨ་ནི་ང་གིས་ལོ་རྒྱུས་ཅིག་དང་སྦྲགས་ཏེ་ཞུ་ད་གེ། ཧེ་མ་ཅང་བཅོམ་ལྡན་འདས་སངས་རྒྱས་བཅོམ་ལྡན་འདས་ཁོ་ར་ལུ་ནུ་གཅུང་ཅིག་འདུག་པ། ད་ཨ་ནི་ནུ་གཅུང་འདི་ཏེ་མ་པ་ལས་ཆོས་འབད་མི་བཏུབ་པ། ཏེ་ཁོ་ཡང་ཏེ་ད་ཏེ་འཇིག་རྟེན་གྱི་སྣང་བ་ལུ་ར་ཤོར། ད་ཁོ་ཕོ་རྒྱས་ཅིག་ཨིན་པའི་གི་ཆ་ནས་དེ་ལས་ད་བུད་མེད་ཀྱི་ཅིག་མནོ་བསམ་བཏང་སྦེ་ར་སྡོད་པས། ཏེ་བཅོམ་ལྡན་འདས་ཀྱིས་དེ་སྦེ་འདི་མེན་མས་ཟེར་མནོ་སྦེ་དེ་ལས་ཏེ་ད་ཚར་གཅིག་ཁོ་ར་གི་ནུ་གཅུང་འདི་ཁོ་གིས་རྫུ་འཕྲུལ་བསྟན་ཏེ་ཏེ་ཡར་ལྷ་ཡུལ་ལུ་འཁྱིད་སོང་སོང་མས་ཟེར། ཏེ་ལྷ་ཡུལ་ལུ་འཁྱིད་སོངམ་ད་ལུ་ཏེ་ལྷ་ཡུལ་གྱི་ལྷ་ཕོ་འདི་ཚུ་ཏེ་ལྷ་མོ་འདི་ཚུ་གཅིག་བ་གཅིག་ལེགསཔ་གཅིག་བ་གཅིག་ལེགསཔ་གི་སྐོར་ར་རྐྱབ་སྦེ་ཏེ་གཅིག་བ་གཅིག་ཉམས་དགའ་ཏོག་ཏོ་སྦེ་སྡོད་ནུག་ཟེར། ཏེ་ཕར་ཅིག་ཁར་བཞུགས་ཁྲི་སྟོངམ་ཅིག་འདུག་ལོ། ལྷ་ཡུལ་གྱི་བུམོ་ལེ་ཤ་གིས་སྐོར་ར་རྐྱབ། དེ་ནང་ལྷ་ཕོ་ག་ཡང་མིན་ནུག་ལོ། སྟོངམ་སྦེ། ཏེ་ཁོ་གིས་དྲིས་དྲིས་ཟེར་མས། ཏེ་དེ་ནང་ལུ་ལྷ་ཕོ་ག་ཡང་མིན་ནུག། བཞུགས་ཁྲི་འདི་སྟོངམ་མས། ཁོ་ག་བྱོན་སོང་མེན་ན་ཟེརཝ་ད་ཏེ་དེ་ནང་བཞུགས་མི་ག་ཡང་མེད། ད་ལྟོ་མར་ལྷོ་ཕྱོགས་འཛམ་བུ་གླིང་ལུ་སངས་རྒྱས་ཤཱཀྱ་ཐུབ་པའི་གི་ནུ་གཅུང་གཅུང་དགའ་བོ་ཟེར་མི་ཅིག་འདུག་པ། ཏེ་ཁོ་ཏེ་དགེ་བ་མི་སྒྲུབ་པས་ཏེ། ཁོ་ར་དགེ་བ་སྒྲུབ་པ་ཅིན་ཁོ་ར་མར་ལས་ཤི་ཚརཝ་ཅིག་ཏེ་ཁོ་བཞུགས་ས་ཨིན་ཏེ་ད། དེ་འབདཝ་ད་ཁོ་དགེ་བ་ནམ་སྒྲུབ་ག་མ་ཤེས་ཟེར་སླབ་པས་ཟེར། ཏེ་ཁོ་གིས་ལོག་སྟེ་སངས་རྒྱས་ཀྱི་རྫུ་འཕྲུལ་འདི་ཡར་བསྡུ་སྦེ་འབད་ཚརཝ་ཅིག་ཁོ་གིས་ད་ང་ཆོས་སྒྲུབ་ནི་ཟེར། ཏེ་སངས་རྒྱས་ལུ་ང་ཆོས་ཅིག་སྒྲུབ་ནི་ཟེར། ཏེ་ག་ཅི་འབད་ཟེརཝ་ད་མེན་ད་ང་ཆོས་སྒྲུབ་ནི། ཏེ་ཡ་ཁོ་སྐྱེ་ནི་གི་མནོ་བསམ་འདི་སྨོ་ཤིག། ད་ཆོས་གསུངས་དོ་བཟུམ་སྦེ་ད་ང་དགེ་བ་ད་ལྟོ་སྡོམ་པ་བསྲུང་ད་པ་ཅིན་ད་མ་ཁེབ་ས་ཨ་ནེམ་ཅིག་འདུག་ཟེར་མནོ་སྦེ་ཏེ། དེ་ལས་ཁོ་གིས་ཆོས་སྒྲུབ་ནི་ཟེརཝ་ད་ཏེ་བཅོམ་ལྡན་འདས་ཀྱིས་ཁོ་ལུ་ལེགས་སྨོན་གྱི་ཚུལ་ཁྲིམས་ཟེར། ལེགས་སྨོན་ཟེར་བ་ཅིན་རེ་བ་བསྐྱེད་བསྐྱེད་པའི་དགེ་བ་ཅིག། ཁྱོད་ཀྱིས་སྒྲུབ་མི་འདི་དགེ་བ་འདི་ཨིན། དེ་འབདཝ་ད་ཁྱོད་ལུ་རེ་བ་བསྐྱེད་པའི་གི་དགེ་བ་ཅིག་ཨིན་ཟེར། ཏེ་ཁོ་ཨ་ནི་སྒྲུབ་སྟེ་ར་སྡོད། ཏེ་ཚར་གཅིག་སངས་རྒྱས་ཀྱིས་དམྱལ་བ་ལུ་འཁྱིད་སོང་སོང་མས་ཟེར། མེ་ནང་ལུ་ག་ཡི་ཏེ་ལ་ལུ་མེ་བཏང་ལ་ལུ་ལྕགས་ཀྱིས་གཏུབ་འགྱོ་སྦེ་ཏེ་ལོ། ཏེ་ཨ་ནི་གི་ཟངས་ཆེམ་ཅིག་སྟོངམ་སྦེ་དེ་སྦེ་ར་ཏེ་ཆུ་ཁོལ་སྡོད་ནུག་ཟེར་མས། ཏེ་ད་རུང་ད་ཅི་བཟུམ་སྦེ་དྲི་བ་དྲིས་ཏེ་ག་ཅི་ཨིན་ན་ཟེརཝ་ད་ལུ་ལྷོ་ཕྱོགས་འཛམ་བུ་གླིང་ལུ་ཏེ་ཤཱཀྱ་ཐུབ་པའི་གི་ནུ་གཅུང་གཅུང་དགའ་བོ་ཟེར་མི་ཅིག་འདུག། ཁོ་ར་ད་ལྟོ་རེ་བ་བསྐྱེད་བསྐྱེད་པའི་དགེ་བ་ཅིག་སྒྲུབ་དོ། རེ་བ་བསྐྱེད་བསྐྱེད་པའི་དགེ་བ་འདི་ལུ་བརྟེན་ཞིནམ་ལས་ཡར་ལྷ་ཡུལ་ལུ་སྐྱེ་འོང་སྐྱེ་ནི་འདི། ལོག་སྟེ་ཡར་གྱི་དུས་ཚོད་འདི་རྫོགས་པ་ཅིན་ཏེ་ཁོ་བུད་སོ་ནི་ཨིན་ཏེ་ད་ཟེར་སླབ་ད་ལུ་ཏེ་ཁོ་དུས་ཤེས་ལས་ཏེ་སེམས་ཁ་ལུ་ཚ་ཤ་ཤ་ཅིག་འབད་དེ་ཨའོ་ད་རེ་བ་བསྐྱེད་བསྐྱེད་པའི་གི་དགེ་བ་གིས་འདི་ཏེ་གནམ་མི་མཐོང་ནི་མས་ཟེར། ཏེ་བཅོམ་ལྡན་འདས་ལུ་ད་ང་གིས་དགེ་བ་འདི་ཏེ་རེ་བ་མེད་པའི་དགེ་བ་ཅིག་ར་སྒྲུབ་དགོ་པས་ཟེར། ད་ང་ལུ་དགེ་བ་རེ་བ་མེད་པའི་གི་དགེ་བ་ཅིག་སྒྲུབ་ནི་ཟེར། ཏེ་ཨ་ནི་ལས་བཅོམ་ལྡན་འདས་ཀྱིས་ཏེ་ཁོ་ལུ་ངེས་འབྱུང་གི་ཚུལ་ཁྲིམས་ཟེར་ཏེ། ད་ཨ་ནི་འབདཝ་ད་ལུ་ཁོ་གིས་ཏེ་ད་ཧེ་མ་ཡར་མཐོ་རིས་ལྷ་དང་མིའི་གོ་འཕང་རེ་བ་བསྐྱེད་ཡར་སྐྱེ་ཚུགསཔ་འགྱོ། ལོག་སྟེ་མར་དམྱལ་བ་ལས་ཐར་ནི་གི་ཆོས་སྒྲུབ་མར་ལས་ཐར་ཚུགསཔ་ཡར་སོ་བ། ཨ་ནི་བཟུམ་སྦེ་ད་ལྟོ་ལུ་སྦེ་ཁྱོད་ཀྱིས་གསུངས་དོ་བཟུམ་སྦེ་ང་བཅས་ར་ད་རེས་ཏེ་ད་རེས་ཟླཝ་བཞི་པའི་གི་ཚེས་15་འདི་ལུ་རང་གི་དགེ་བ་ཆེ་ཆུང་རེ་ག་རང་གིས་ག་འབད་ཚུགས་ཚུགསཔ་ཅིག་འབད་དེ་བཞག་པ་ཅིན། དེ་མ་གཞན་ཁར་མ་ཎི་100་ཅིག་བགྱང་མི་བ་འདི་ཏེ་ད་རེས་ཟླཝ་བཞི་པའི་གི་ཚེས་15་འདི་ལུ་མ་ཎི་རྡོག་གཅིག་བགྱང་ཚུགས་པ་ཅིན་དེའི་ཕན་ཡོན་རྒྱ་ཆེ་ཟེར། ལ་ལུ་གིས་འབུམ་འགྱུར་ཟླཝ་ཟེར་ཞུཝ་མས་པ། ཨ་རྟག་དགེ་བ་གཅིག་འབད་ཨ་རྟག་དགེ་བ་འབུམ་གཅིག་འབད་བ་འདི་ད་རེས་གཅིག་འབད་བ་ཅིན་དེ་གཅིག་འདི་གིས་འབུམ་འགྱུར་སྦེ་འགྱོཝ་ཨིན་ཟེར་ཏེ། ཨ་ནི་འབདཝ་ད་ལུ་སྦེ་གིས་གསུངས་དོ་བཟུམ་སྦེ་ཨིན། དེ་མ་གཞན་ཁར་དགེ་བ་འབད་མ་ཚུགས་ཏེ་ར་འབད་རུང་ཏེ་ཨ་ནི་ཚེས་བཟང་དུས་བཟང་སྦོམ་འདི་ཚུ་ལུ་རོགས་ནཱ་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འགོ་འདྲེན་འཐབ་མར་གོ་བརྡ་རེ་སྤྲོད་དེ་ཕུལ་ཏེ་བཞགཔ་ད་ལུ་ཁྱེད་ར་ཆ་ཁྱབ་ཀྱིས་དེ་གོ་བ་འདི་ལེན་ཞིནམ་ལས་དགེ་བ་སྦོམ་པོ་ཆུང་ཆུང་རེ་རང་དང་བསྟུན་བསྟུན་མི་གི་དགེ་བ་རེ་སྒྲུབ་བཞག་པ་ཅིན་དེ་གི་ཕན་ཡོན་ཨ་རྟག་དང་ཕྱདཔ་ད་འདྲ་ར་མི་འདྲ་ཟེར་ཞུ་དོ། ད་དེ་གི་ཁེ་ཕན་འདི་ཁྱོད་ཀྱིས་གསུངས་དོ་བཟུམ་སྦེ་ག་ལུ་ཐོབ་ག་ཟེར་མནོ་བ་ཅིན་རང་རང་སོ་སོ་ལུ་ར་ཐོབ་ལགས། དཔེར་ན་ང་གིས་དགེ་བ་སྒྲུབ་སྟེ་སྦེ་ངེའི་དགེ་བ་འདི་རུང་ག་གིས་འབག་མི་འགྱོ། ང་བཅས་ཀྱིས་སླབ་ད་འབད་ས་རུང་གཞན་གྱི་དོན་ལུ་དཀར་མེ་ཕུལ་ཡི། གཞན་གྱི་དོན་ལུ་མ་ཎི་བགྱང་མི་ཟེར་སླབ་མས། དེ་འབདཝ་ད་ཕར་བལྟ་མི་གདིང་ཁ་ལུ་ལྷོདཔ་ད་ལུ་ར་དཔེར་ན་ང་གིས་མ་ཎི་དུང་ཕྱུར་གཅིག་བགྱང་སྦེ་ལུས་སྦེ་སངས་རྒྱས་འགྱོ། ང་ནཱ་མི་ལུས་པ་དེ་ལགས། ཨ་ནི་འབདཝ་ད་ལུ་སྦེ་གསུངས་དོ་བཟུམ་སྦེ་ཏེ་ཚེས་བཟང་དུས་བཟང་སྦོམ་ཨིན། འབུམ་འགྱུར་ཟླ་བ་ཨིན་ལོ་ཟེར་མི་ཚུ་གུ་ཏེ་རང་གིས་དགེ་བ་སྣ་རེ་སྒྲུབ་ཚུགས་པ་ཅིན་ཕན་ཡོན་སྦོམ་ཡོད་ཟེར་ཞུ་དོ། ལགས་སོ། བཀའ་དྲིན་ཆེ་ལགས་མཁན་པོ། ད་ཁྲལ་གྱི་ལས་རིམ་ཅིག་འབད་བའི་སྒང་ལས་ཏེ་ང་བཅས་ར་ཆོས་དང་འབྲེལ་བ་ཡོད་མི་འབད་དེ་འབད་ཟེར་ཞུ་རུང་ཏེ་ཁྲལ་གྱི་གནས་སྟངས་གུ་གཞི་བཞག་སྟེ་ར་ཞུ་དགོ་པས་ལགས། ད་ད་རེས་ནངས་པ་ང་བཅས་ར་གཞུང་གི་ཁ་ཐུག་ལས་ད་རེས་ནངས་པ་ཟེར་མེན་མས། ང་བཅས་ར་གཞུང་གི་ཁ་ཐུག་ལས་ཧེ་མ་ལས་ར་ ང་བཅས་རའི་རྒྱལ་ཁབ་འདི་ནངས་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་ཟེར། ཚེས་བཟང་དུས་བཟང་འདི་ཚུ་གི་སྐབས་ལུ་རྒྱལ་ཁབ་ནང་ལུ་ཤ་བཙོང་མ་ཆོག་པའི་ཤ་ཁང་འདི་ཚུ་ཡང་དེ་སྦེ་སྒོ་བསྡམས་ཏེ་ཡོདཔ་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་ཟེར་ཅི་རུང་ང་བཅས་ར་ས་ག་ཟླཝ་ལུ་ཏེ་ཤ་ཁང་འདི་ཚུ་ག་ར་སྒོ་བསྡམས་སྦེ་དེ་སྦེ་ཡོདཔ་ལགས། ཨིན་རུང་ཏེ་ས་ག་ཟླཝ་འདི་ནངས་པ་རན་དོ་ཟེར་བ་ཅིན་ཡང་ཅིན་དྲུག་ཚེས་བཞི་འདི་ནངས་པ་རན་དོ་ཟེར་བ་ཅིན་ད་རིས་ལས་ཏེ་ག་ར་གིས་ཁབ་ཐོབ་རྐྱབ་རང་ལས་འགོ་བཙུགས་ཏེ་སྦེ་ལགས། ད་རོགས་ཟེར་ནི་མེད། རང་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་ཁབ་ཐོབ་རྐྱབ་ཤ་འདི་ཚུ་ནང་ལས་ཕར་ཟླཝ་གཉིས་གསུམ་ལངམ་སྦེ་དེ་སྦེ་ཉོ་བཞག་འབདཝ་ད་ལུ་ཏེ་འདི་ག་གིས་བཀག་མི་ཚུགས་པས་ལགས། བཀག་པ་ལུ་མི་རང་རང་སོ་གི་དབང་ཆ་ཨིན་པས་སྨོ་ལགས། འདི་བཀག་སྟེ་གི་སྦེ་ནམ་ཡང་མི་མཐོང་པས། ད་ལྟོ་ཚུན་ཆོས་སྒོ་ཞུགས་མི་འདི་ཚུ་གིས་གོ་བ་བརྡ་སྤྲོད་འབདཝ་འབད་ས་ར་འདུག། དེ་འབདཝ་ད་འཕྲོད་མ་ཚུགསཔ་བཟུམ་ཅིག་སྦེ་དེ་སྦེ་མཇལ་ཡི་ལགས། ད་ཨ་ནི་འདི་ང་བཅས་ར་མི་སེར་འདི་ཚུ་གིས་ག་ཅི་ཟེར་མི་ཅིག་ཧ་མ་གོ་བཟུམ་སྦེ་ནཱ་གིས་མཇལ་ཡི་གོ་ལགས། ག་ཅི་ལས་བརྟེན་ཏེ་གི་སྦེ་ཨ་ནི་བཟུམ་སྦེ་ད་ནཱ་ལས་ཕར་ས་ག་ཟླཝ་ཨིན་ཟེར་དེ་སྦེ་ཟེར་ཅི་རུང་ཏེ་ཤ་ཁྲག་ལུ་སྤྲོ་བ་སྐྱེ་མི་འདི་ག་ཅི་ཅིག་ཧ་མ་གོ་བཟུམ་སྦེ་ནཱ་གིས་ཐུགས་འཆར་ཅིག་ལགས། ལགས་སོ། ཏེ་སློབ་དཔོན་གྱིས་གསུངས་མི་དྲི་བ་འདི་ཏེ་དྲི་བ་ཁག་ཆེ་དྲགས་ཅིག་ར། ཏེ་ང་བཅས་ཀྱིས་ད་ལྟོ་ཚུན་ཚོད་འབད་དེ་འབད་རུང་ཏེ་ད་མར་མི་མང་ལུ་ང་བཅས་ཀྱིས་གོ་བརྡ་ཕུལ་ཕུལ་ས་ར་ཨིན། ད་རེས་བཟུམ་ཅིག་འབད་དེ་འབད་རུང་ང་བཅས་ར་གིས་ཤེས་ཤེས་མཐོང་མཐོངམ་ཅིག་མར་གོ་བརྡ་ཕུལ་ནི་འདི། ནཱ་གིས་གསུངས་དོ་བཟུམ་སྦེ་ར་རྒྱལ་ཁབ་གཞན་ཁ་ལུ་ར་དེ་བཟུམ་མའི་གི་སྲིད་བྱུས་མིན་ནུག་ལགས། ང་བཅས་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་ཟེར་ངོ་རྟགས་ཅིག་ག་ཅི་སྟོནམ་སྨོ་ཟེར་བ་ཅིན་ཅིག་ཨ་ནི་གིས་སྟོནམ་མས་པ། ཚེས་བཟང་དུས་བཟང་སྦོམ་འདི་ཚུ་ལུ་དེ་ལས་ཤ་ཁང་འདི་ཚུ་མ་པ་ལས་ར་སྒོ་ཕྱེ་མི་ཆོག་ཟེར། གཞུང་གིས་ཤ་ཁང་སྒོ་མི་ཕྱེ་མི་ཆོག་ཟེར་གསུངས་མི་འདི་དོན་དག་ག་ཅི་སྨོ་ཟེར་བ་ཅིན་དམར་ཟས་འདི་མ་འབད་ཟེར་གསུངམ་མས་པ། ང་བཅས་ར་ག་ར་ཆོས་ལྡན་གྱི་རྒྱལ་ཁབ་ནང་གི་མི་ཨིན་ཟེར། ཆོས་ལྡན་གྱི་རྒྱལ་ཁབ་ནང་གི་མི་འདི་གིས་ཆོས་དང་ལྡནམ་ཅིག་སྦེ་སྡོད་དགོ་ཟེར། ཆོས་དང་ལྡནམ་སྦེ་སྡོདཔ་ད་ལུ་ཆོས་ཀྱི་སྙིང་པོ་ངོ་མ་འདི་ར་ག་ཅི་སྨོ། གཞན་ཕར་ལོགས་ལུ་གནོད་པ་སྤང་ནི་འདི་ཨིན་མས་ཟེར། ཆོས་ནི་མདོར་ན་མི་འཚེ་བ། དེ་བཞིན་གཤེགས་པ་རྣམས་ཀྱིས་གསུངས་ཟེརཝ་ད་ཆོས་ཆོས་ཟེར་མི་འདི་བཅུད་ཚུར་བསྡུ་བ་ཅིན་རོགས་ཕར་ལོགས་ལུ་གནོད་མ་བཀལ་བར་སྡོད་མི་ཅིག་ལུ་སླབ་མས་ཟེར། གཞུང་ཞབས་ཀྱིས་ཨ་ནི་མཁྱེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་ཟེར་རོགས་ལུ་བསྟན་དགོ་པ་ཅིན་ཅིག་ག་ཅི་འདུག། ང་བཅས་རོགས་ལུ་གནོད་བཀལ་ནི་ལས་འཛེམ་ཨིན་ཟེར། གནོད་བཀལ་ནི་ལས་འཛེམ་ཐངས་ག་ཅི་སྨོ་ཟེར་བ་ཅིན་རྒྱལ་ཁབ་ལུ་གྱོང་གུད་ག་དེམ་ཅིག་ཡོད་རུང་ཡོད། ཚོང་པ་ལུ་གྱོང་གུད་ག་དེམ་ཅིག་ཡོད་རུང་ཡོད། ང་བཅས་མི་སེར་ལུ་གྱོང་གུད་ག་དེམ་ཅིག་ཡོད་རུང་ཡོད། ང་བཅས་ཨ་ནི་ཏེ་ཟླཝ་ཨ་ནི་བཟུམ་ཚུ་དང་ཚེས་བཟང་དུས་བཟང་ཨ་ནི་བཟུམ་ཚུ་ལུ་འདི་དམར་ཟས་འདི་མི་འབད་སྨ་རེ་ཟེར་སྨོ། ཨ་རྟག་ར་འདི་མ་འབད་བར་སྡོད་ད་གེ་ཟེར་བ་ཅིན་ཁྱོད་གསུངས་དོ་བཟུམ་འབད་རུང་མི་རང་རང་སོ་སོ་གི་དབང་ཆ་མས། རོགས་ཀྱིས་ཉན་མི་བཏུབ། རྒྱལ་ཁབ་ཀྱི་དཔལ་འབྱོར་ལུ་འབད་རུང་མི་བཏུབ་བཏུབ་པས་ན་མི་ཤེས། ག་དེ་འབད་རུང་མི་བཏུབ་པ། ཨིན་ཏེ་ར་འབད་རུང་ང་བཅས་ཀྱིས་ད་གྱོང་གུད་ཆུང་ཀུ་ཅིག་འདི་འབག་གེ་ན་ཟེར། ད་ཚེས་བཟང་དུས་བཟང་ཨ་ནི་བཟུམ་ཚུ་ལུ་འདི་ཏེ་ང་བཅས་ཀྱིས་བཞག་ད་གེ་ཟེར། གཞུང་ཞབས་ཀྱིས་འབད་དེ་འབད་རུང་དཔལ་འབྱོར་ལུ་ག་དེམ་ཅིག་ར་ཐོ་ཕོག་སྟེ་འབད་རུང་ཏེ་མེ་ཏོག་ཐང་བཟུམ་བཀག་དམ་འབད་བཞགཔ་མས་པ། ད་ནཱ་གིས་གསུངས་དོ་བཟུམ་སྦེ་རོགས་ཀྱིས་ཡར་ལས་ག་དེ་སྦེ་བཀག་དམ་འབད་རུང་འབད། ནཱ་ལས་ཆོས་དང་འབྲེལ་བའི་གི་ལས་རིམ་ག་དེ་སྦེ་བཤད་དགོ་རུང་བཤད། དེ་ལོངས་སྤྱོད་མི་ཅིག་གིས་ལོངས་སྤྱོད་དེ་ར་སྡོད་མི་འདི་ཏེ་སྐྱོན་འདི་ག་ལས་ཐོནམ་ཨིན་ན་ཟེར། དབྱེ་བ་ཅིག་ལེགས་ཤོམ་སྦེ་དཔྱད་དེ་བལྟ་བ་ཅིན་ང་བཅས་ར་ཆ་ཁྱབ་ཀྱིས་ཨ་ནི་སྐྱོན་ཨིན་མས་ཟེར་མ་ཤེས་པར་བཏང་ཡི། ཨ་ནི་སྐྱོན་འདི་སྐྱོན་ཨིན་མས་ཟེར་མ་ཤེས་ཚུན་ཚོད་ལུ་སྐྱོན་འདི་ལོངས་སྤྱོད་འགྱོཝ་མས། དཔེ་ག་ནི་བཏང་མི་དགོ། ཆང་འདི་སྐྱོན་ཨིན་མས་ཟེར་མ་ཤེས་ཚུན་ཚོད་ཆང་འདི་གིས་སྦེ་སྐྱེ་ས་སྐྱེཝ་མས་སྨ་རེ། ཏི་རུ་མེདཔ་འདི་ཆང་འདི་གིས་བཟོཝ་མས། འཐབ་འཛིང་འདི་ཆང་འདི་གིས་བཟོཝ་མས། རང་གི་ཨམ་སྲུ་དང་ཨ་ལུ་མ་དགའ་བས་ཆང་འདི་གིས་བཟོཝ་མས། ཕམ་སྤུན་ཆ་མ་དགའ་བས་ཆང་འདི་གིས་བཟོཝ་མས་ཟེར་ཧ་མ་གོ་ཚུན་ཚོད་རོགས་ཀྱིས་ཉོ་བྱིན་རུང་འཐུང་། རང་གིས་འཐུང་། བུ་ལོན་འཚོལ་ཏེ་ཡོད་རུང་འཐུང་མི་འདི་ངོ་མ་འདི་ཨ་ནི་སྐྱོན་ངོ་མ་འདི་ཧ་མ་གོ་བའི་རྟགས། ད་ལྟོ་ཁྱོད་ཀྱིས་གསུངས་དོ་བཟུམ་སྦེ་ནངས་པ་དུས་བཟང་ཨིན་ཟེར་ག་ལས་ནངས་པ་ཟ་མི་བཏུབ་ལོ། ད་རིས་ཉོ་བཞག་ད་གེ་ཟེར་བ་ཅིན་ང་བཅས་ཕལ་སྐད་ནང་ཞུ་བ་ཅིན་དེ་ལས་ནངས་པ་གི་སྡིག་པ་འདི་ད་རིས་ལས་ཚུར་འཐེན་ཏེ་སྒྲུབ་དོ་བཟུམ་ཅིག་མས་པ། ད་ནངས་པ་སྡིག་པ་འབད་མི་ཆོག་ལོ། ད་རིས་འབད་ད་གེ་ན་ཟེར། ག་ཅི་འབད་བ་ཅིན་ང་སྡིག་པ་འདི་འབད་མ་ཚུགས་པས་ཧེ་མ་ལས་ཤི་འགྱོ་བ་ཅིན་མེན་བློ་ཡང་འགྱོད་པས་ཉག་ད་ཧེ་མ་ལས་འབད་བཞག་ད་གེ་ཟེར་སླབ་དོ་བཟུམ་སྦེ་ང་བཅས་ར་ཆ་ཁྱབ་ཀྱིས་ཨ་ནི་ཧ་མ་གོ་བའི་རྟགས། ཨ་ནི་རོགས་ལུ་གནོད་པ་བཀལ་བ་ཅིན་ཝའི་ཨ་ནེམ་ཅིག་མ་བཏུབ་འདུག་སྨ་རེ་ཟེར་མི་འདི་མ་ཤེསཔ་ད་ལུ་ཨ་ནི་འབད་འགྱོཝ་མེན་ན་ཟེར། ད་དེ་རུ་གཞུང་གི་ཁ་ཐུག་གི་སྐྱོན་ནི་མེན་མས། ནཱ་ལུ་མར་གོ་བརྡ་ཕུལ་མི་གི་སྐྱོན་ནི་མེན་མས། ཆོས་ཀྱི་སྐྱོན་ནི་མེན་མས། མི་སྒེར་རང་རང་སོ་སོ་གིས་ཨ་ནི་གི་གོ་བ་འདི་ནང་ཤར་མ་ཚུགསཔ་ད་ལུ་ཏེ་རོགས་ག་དེ་སྦེ་སླབ་སྟེ་ར་འབད་རུང་དེ་སྦེ་ར་སླབ་ཨིན་ཟེར་མནོ་སྡོད་པས། དོན་དག་ངོ་མ་འདི་ཨ་ནི་མེན་ན་ཟེར་མནོ་ཡི་ལགས་ང་འབདན། ཐུགས་བདེན་པས་ལགས་མཁན་པོ། ད་ང་བཅས་ར་དང་ཕུ་སླབ་སྲོལ་ཡོད་དོ་བ་ལགས། རོགས་རྒྱན་ལྟ་བའི་མི་ཡོད་ཀྱང་རང་རྒྱན་ལྟ་བའི་མི་ལུ་དགོ་ཟེར། གཙོ་བོ་ར་རང་གི་སེམས་འདི་རང་གིས་ལེགས་ཤོམ་སྦེ་དབྱེ་བ་དཔྱད་དེ་གི་སྦེ་སྐྱོན་ག་ཅི་ཨིན་ན་ཡོན་ཏན་ག་ཅི་ཨིན་ན་འདི་ཚུ་ལེགས་ཤོམ་སྦེ་དབྱེ་བ་དཔྱད་དེ་གི་སྦེ་སྤང་ཐབས་འདྲཝ་ཅིག་འབད་བ་ཅིན་ཏེ་མི་རང་ལས་འགོ་བཙུགས་ཐབས་འདྲཝ་ཅིག་འབད་བ་ཅིན་གཅིག་གུ་ལུ་གཉིས་སྐྱེ་གཉིས་གུ་ལུ་གསུམ་སྐྱེ་འབད་སྒང་ལས་དུས་ནམ་ཅིག་གི་ཚེ་ཏེ་མ་དང་པོ་ལས་ར་མེདཔ་འགྱོ་ནི་གི་གོ་སྐབས་ཡང་དེ་ནང་འདུག་ཟེར། ཏེ་མཁན་པོ་གིས་གསུངས་མི་འདི་ག་ར་གིས་ལེགས་ཤོམ་སྦེ་གསན་གསན་འོང་ནི་རེ་བ་ཡོད་ལགས། ད་འདི་དང་གཅིག་ཁར་ལུ་ང་བཅས་ར་གཞུང་གི་ཁ་ཐུག་ལས་ཨ་ནི་བཟུམ་ཚེས་བཟང་དུས་བཟང་གི་སྐབས་ལུ་ཏེ་ཤ་འདི་ཚུ་བཙོང་མ་ཆོགཔ་སྦེ་དེ་སྦེ་བཀག་དམ་འབདཝ་ཨིན་པས་ལགས། ཤ་ཁང་འདི་ཚུ་ཡང་ཐ་ན་སྒོ་ཕྱེ་མ་ཆོགཔ་སྦེ། ཏེ་ལོགས་ཅིག་ཁ་ཐུག་ལས་བལྟཝ་འདྲཝ་ཅིག་འབད་བ་ཅིན་ ཏེ་ཟ་ཁང་འདི་ཚུ་ནང་ལས་ཕར་ཤ་གི་རིགས་ག་ཅི་ར་ཟ་དགོ་དེ་འབད་ཟེར་ཅི་རུང་ཐོབ་ཆོག་ཆོག་སྦེ་ཟ་ཆོག་ཆོག་སྦེ་དེ་སྦེ་འདུག་ལགས། ཏེ་ཨ་ནི་ཚེས་བཟང་དུས་བཟང་གི་སྐབས་ལུ་དགེ་བ་སྒྲུབ་དགོ་ཟེར་ཤ་ཁྲག་ལུ་ལོངས་སྤྱོད་ནི་མི་འོང་ཟེར་གོ་བ་བརྡ་སྤྲོད་སྤེལ་མི་འདི་ནཱ་ཆོས་སྒོ་ཞུ་མི་འདི་ཚུ་འབད་འབདཝ་ད་ཨ་ནི་གི་གདོང་ལེན་སྦོམ་ཅིག་བྱུང་དོ་བཟུམ་སྦེ་ང་ར་གིས་དེ་སྦེ་མཇལཝ་མས་ལགས། ཏེ་ཨ་ནི་འབདཝ་ད་མཁན་པོ་ཁྱོད་རའི་གི་ཐུགས་འཆར་ཅིག་ལགས། ཨ་ནི་འདི་ཚུ་སྟབས་མ་བདེཝ་འདི་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་སྲིད་བྱུས་འདི་ཚུ་གཟིགས་དགོཔ་འདུག་ག་ཟེར། ཡང་ཅིན་སྟབས་མ་བདེཝ་འདི་སེལ་ནི་གི་དོན་ལས་ཏེ་ནཱ་གི་ཐུགས་འཆར་ཅིག་ག་ཅི་ཐུགས་བཞེད་གནང་ཡི་ཟེར་མི་ཅིག། ལགས། ད་ནཱ་གིས་གསུང་དོ་བཟུམ་སྦེ་ཨ་ནི་འདི་ཏེ་ད་ཐུགས་བདེན་མས་ཟེར་ཞུ་དོ། གཞུང་ཞབས་ལས་འབད་དེ་འབད་རུང་བཀག་དམ་འབད་སྨོ་ལགས། ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་འབད་རུང་དེའི་གོ་བརྡ་ཕུལ། མི་རང་རང་སོ་སོ་གིས་འབད་དེ་འབད་རུང་ད་དེ་ཟ་ནི་ལས་འཛེམ། དེ་འབདཝ་ད་ཏེ་ཟ་ཁང་འདི་ཚུ་ནང་ལུ་ཏེ་ད་ཚེས་15་ཨིན་དགོ་རུང་ཨིན། ས་ག་ཟླཝ་ཨིན། ནམ་ར་འགྱོ་རུང་ཐོབ་ཆོག་ཆོག་འདུག། ད་དེ་མེདཔ་ཅིག་ག་དེ་སྦེ་བཟོ་དྲག་ག། ཏེ་གཞུང་གི་སྲིད་བྱུས་ར་བཟོ་དགོ་ག། བླམ་ཆོསཔ་གི་ཁ་ཐུག་ལས་ཟེར་ནཱ་གིས་གསུང་དོ་བཟུམ་སྦེ་ར་ད་ང་ར་སྒེར་གྱི་བསམ་འཆར་ཨིན་ལགས། ད་རུང་གཞུང་གི་སྲིད་བྱུས་ར་བསྒྱུར་བཅོས་རྐྱབ་དགོ་པས་ཟེར་ང་ག་ནི་ཞུ་ནི་མེད། ད་ང་བཅས་ཀྱིས་དེ་ཚུ་ནང་སློབ་སྦྱོང་ག་ནི་མེད་ལགས། ང་བཅས་ཡོན་ཏན་ག་ནི་མེད། མི་ཤེས། ནཱ་ལས་མར་གོ་བརྡ་སྤེལ་ཐངས་ཀྱི་རིམ་པ་ལས་འགོ་བཙུགས་ཏེ་འབད་རུང་དེ་ཅིག་ར་འོང་ཟེར་མནོཝ་མས། ད་དེ་ག་ཅི་དྲག་པས་གོ་ཟེར་སླབ་པ་ཅིན་མི་རང་རང་སོ་སོ་གིས་འགན་ཁུར་འབག་སྟེ་སྨོ། ཟ་མི་ཨིན་ཏེ་འབད་རུང་འདྲ། བཙོང་མི་ཨིན་ཏེ་འབད་རུང་འདྲ། ཟ་མི་གིས་འབད་དེ་འབད་རུང་ཝའེ་ང་གིས་ཐོབ་ཚད་ཅིག་ཟ་སྟེ་ཐོབ་ཚད་ཅིག་ཟ་ཡི་ཟེར་དང་པ་ང་དུ་བ་ཟ་མི་ད་ག་སྨོ་ཟེར། ང་བཅས་དཔེ་ཆ་ནང་ལུ་འབད་བ་ཅིན་དྲན་པ་དང་ཤེས་བཞིན་ཟེར་སླབ་མས་པ། རང་གི་དབྱེ་བ་དཔྱད་དེ་གིས་སྦེ་ཚར་ཅིག། བཙོང་མི་གི་ཁ་ཐུག་ལས་འབད་དེ་འབད་རུང་ཨའོ་ད་ང་གིས་རིན་ཅིག་མཐོང་པས་ཟེར་དུས་ནམ་ར་འབད་རུང་དྲོ་པ་འབད་རུང་ཕྱི་རུ་འབད་རུང་ཏེ་ཐ་ན་ད་ག་ཅི་ར་ང་གིས་གོང་མཐོ་བས་ཟེར་མནོ་བཙོང་པ་ཅིན་ཝའེ་ཝའེ་ད་ལྟོ་ར་ང་གིས་ཏེ་ང་ར་གི་ཁག་ཆེ་བའི་གི་ཏེ་ད་སྨོ་ལེ་ཤ་འདུག། དེ་མེན་བཙོང་ནི་གུ་མི་ལྷོད་ག་སྨོ་ཟེར་མི་ཅིག། ང་གིས་ཏི་རུ་འདི་གུ་ཏེ་ཚུན་ཚོད་ར་དེ་ལས་རྔམ་དྲགས་བསྐྱེད། ཏི་རུ་འདི་ཡོད་ནི་ཡོད་པའི་མེད་ནི་མེདཔ་མས་ཟེར་མནོ། དེ་སྦེ་ར་མནོ་བསམ་བཏང་སྟེ་འདི་ང་གིས་ཝའེ་མཚམས་ག་སྨོ་ཟེར་མི་ཅིག། མི་རང་རང་སོ་སོ་གིས་མནོ་བསམ་བཏང་ནི་འདི་ཁག་མི་ཆེ་ག་ཟེར་མནོཝ་མས་ལགས། ང་བཅས་ར་ག་ར་འབད་དེ་འབད་རུང་ཏེ་ཕྱི་རུ་མལ་ཆ་ནང་འཛུལ་སྒང་ལས་སྒོ་འདི་ཕར་བསྡམ་མེ་འདི་བསད་ཚརཝ་ད་ལུ་མགུ་ཏོ་ཧང་གུ་བཀལཝ་ཅིག་གཉིས་མི་ལོ་པ། དེ་ལས་ཨ་ནི་ཧང་འདི་ཕོག་མ་ཅིག་བཏབ་སྦེ་མནོ་བསམ་བཏང་བལྟ་བ་ཅིན་ང་བཅས་ར་གཞན་མི་གིས་ཨིན་ཏེ་འབད་རུང་ཝའེ་ཏེ་ཞིམ་མས་ཟེར་སླབ་ཅིག་ཡོད་ཚད་ཅིག་ཟ་ད་པ་བཏུབ་ག་སྨོ། ཏེ་ལ་ལུ་ཅིག་ང་གིས་ཟ་མ་བཏུབ་པས་མི་ཟ་ཡི་ཟེར་འོང་ཁོ་རེ་ཟེར་དབྱེ་བ་ཅིག་བལྟ་ནི་ཅིག། ཚོང་སྒྱུར་འཐབ་མི་ཚུ་གིས་འབད་དེ་འབད་རུང་ད་ང་གིས་ང་ར་ལུ་རིན་གོང་ཅིག་ཐོབ་པས་ཟེར་མནོ་བ་ཅིན་ཡོད་ཚད་ཅིག་ཚོང་སྒྱུར་འཐབ་སྦེ་ཏེ་ད་ལྟོ་ར་ང་གིས་ཚོང་སྒྱུར་འཐབ་མ་ཆོག་པས་ཡ། ཚོང་སྒྱུར་འཐབ་མ་བཏུབ་མི་ཡང་ཚོང་སྒྱུར་འཐབ་ནི་གུ་མི་ལྷོད་ག་སྨོ་ཝའེ་ཟེར། མི་རང་རང་སོ་སོ་གིས་ཁྱོད་ཀྱིས་གསུང་དོ་བཟུམ་སྦེ་རོགས་ཀྱི་སྐྱོན་འདི་ར་བལྟ་མ་སྡོད་པར་ཞིན་ན་རང་གི་སྐྱོན་བལྟ་ནི་གི་མེ་ལོང་ཅིག་རང་གུ་བཏེགས་ཏེ་གིས་སྦེ་སྨོ། ངེ་གི་ཁ་ཐུག་ལས་དེ་འཛོལ་བ་ཡོདཔ་མེན་ན་ཟེར་ཏེ་གང་ཟག་རང་རང་སོ་སོ་གིས་མནོ་བསམ་བཏང་ནི་འདི་ལུ་ཐུགཔ་མེན་ན་ཟེར་ཏེ་སྒེར་གྱི་བསམ་འཆར་ཅིག་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས་མཁན་པོ། ད་མཁན་པོ་གིས་འཕྲོ་མཐུད་དེ་སྦེ་ཚིག་ཐེངས་གཉིས་སུ་ཅིག་ནང་ལུ་ཨ་ནི་ཅིག་གསུངས་ནུག་ལགས། ད་ང་བཅས་ར་འཕྲལ་འཕྲལ་རང་གི་ཕམ་སྤུན་ཆ་ལྟ་རྟོག་ས་དེ་ཚུ་གཅིག་ཁར་འཛོམས་འབདཝ་ད་ལུ་ཏེ་བཞེས་སྒོ་ཅིག་འགོ་བཙུགས་ཟ་གེ་ཟེར་སྒང་ལས་ཏེ་བཞེས་སྒོ་དེ་ང་བཅས་ར་ཏོག་ཁ་ལུ་པར་མ་བཀལཝ་འདྲཝ་ཅིག་འབད་བ་ཅིན་ང་བཅས་འབྲུག་པའི་ལུགས་སྲོལ་ལས་དེ་ཆོག་སྒྲིག་མ་བཀལ་བའི་གི་གྲངས་སུ་དེ་སྦེ་ཚུདཔ་ཨིན་པས་ལགས། ད་ག་དེམ་ཅིག་སྦེ་ཨ་ནི་བཟུམ་གྱི་གནས་སྟངས་ནང་ལྷོད་དེ་ཐབས་ར་མེད་པར་ཨ་ནི་བཟུམ་གྱི་ཚེས་བཟང་དུས་བཟང་གི་སྐབས་ལུ་ཤ་རེ་ཟ་དགོཔ་ཐོན་འབད་བ་ཅིན་དེ་ནང་ལུ་བཟློག་ཐབས་ཡང་ཅིན་སྨོན་ལམ་རེ་བཏབ་སྟེ་གིས་སྦེ་ཟ་མི་བཏུབ་ག་ཟེར་མི་ཅིག་ལགས། ད་ནཱ་གིས་གསུང་དོ་བཟུམ་སྦེ་ཨིན་མས། ད་ང་བཅས་ར་གི་ད་རྒྱལ་ཁབ་སྤྱིར་བཏང་གི་ར་དེ་མེན་མས་སྨོ། ཡུལ་ལ་ལུ་ཅིག་ནང་ལུ་ཏེ་ཕམ་སྤུན་ཚུ་འཛོམས་བཞེས་སྒོ་ཅིག་ཟ་ད་གེ་ཟེར་བ་ཅིན་ཁྱོད་ཀྱིས་གསུང་དོ་བཟུམ་སྦེ་ད་ཤ་ཅིག་ར་ལོངས་སྤྱོད་དགོཔ་བཟུམ་སྦེ། ཏེ་ཕམ་འདི་གིས་དེ་སྦེ་ཨ་ལུ་འདི་གིས་ང་ཤ་མི་ཟ་ཟེར་སྒང་ལས་ཏེ་ཕམ་འདི་ཙིགཔ་ཟ་སྨོ་ཤ་ད་ཟེར། ཨ་ནི་བཟུམ་མའི་གི་གནས་སྟངས་རུང་ཡོད། ད་ཐབས་ཤེས་རེ་བསྟེན་དགོ་པ་ཅིན་ཟེར། ད་བཟློག་ཐབས་ག་དེ་ཨིན་ཏེ་ར་འབད་རུང་ཏེ་རང་གི་སེམས་ལུ་བསྒྱུར་བཅོས་ཅིག་བཏང་སྟེ་སྨོ། ཏེ་བུ་གཞི་འདི་གིས་འབད་དེ་འབད་རུང་ཏེ་ཕམ་གྱི་སྦོ་ལོགས་ཁར་ཇ་ལམ་རེ་སྦེ་འོང་ནི་མེད་ནི་འདི་གིས་ཏེ་ཕམ་གྱིས་ང་ལུ་ཤ་ཚ་སྟེ་འབདཝ་མས། ད་དེ་ཏེ་མཆོག་གསུམ་ལུ་བཤགས་སྦྱང་གི་ཐོག་ནས་སྦེ་ཟེར་བཟུམ་ཅིག་ཟེར་ཀུན་སློང་བཅོ་ཁ་རྐྱབ་སྟེ་ཟ་ད་པ་ཅིན་ཏེ་མ་པ་ཁག་ཆེ་མི་ཆེ་དེ་སེམས་འདི་ར་ཨིན་མས་པ། ཏེ་ཕམ་གྱིས་འབད་དེ་འབད་རུང་ཏེ་མར་བྱིནམ་ད་ལུ་དེ་ལས་ད་ངེ་གི་ཨ་ལུ་ཟེར་ཆགས་སྡང་ཕྱོགས་རིས་ཀྱིས་སྦེ་མེན་པར་ཞིན་ན་ལུ་ཏེ་ད་ལྷག་བསམ་རྣམ་དག་བཟུམ་ཅིག་སྨོ། ཏེ་ད་ཏེ་གཟུགས་ཁམས་སྒྲིང་སྒྲིང་འོང་ནི་འདྲཝ་གཟུགས་ཁམས་སྒྲིང་སྒྲིང་ལས་བརྟེན་ཞིན་ན་སྦེ་ད་གཞན་ལུ་ཕན་བཏགས་ནི་གི་ཁ་ཐུག་ལས་ཟེར་ཀུན་སློང་གི་ཨ་ནེམ་ཅིག་བཅོ་ཁ་རྐྱབ་སྟེ་སྦེ་ཟ་བ་ཅིན་ད་ཨ་ཙི་ཅིག་ཡང་ལྗིད་ཅིག་འདི་མི་འོང་ག་ཟེར་མནོ་སྟེ་ཨིན། ཏེ་བརྒྱ་ཆ་100་དེ་གིས་མནོ་བསམ་དེ་སྦེ་བཏང་ཟ་སྟེ་ཤ་ཟ་བ་ལུ་སྡིག་པ་མེད་ཟེར་ཐག་བཅད་ནི་འདི་ཨ་ཙི་ལཱ་ཁག་འདུག་ཟེར་ཞུ་དོ། ལགས་སོ་ལགས་མཁན་པོ། ད་ད་རེས་ས་ག་ཟླཝ་གི་སྐོར་ལས་ཏེ་ང་རའི་གི་ཁ་ཐུག་ལས་ཞུ་དགོ་མནོ་མི་གི་དྲི་བ་འདི་ལེ་ཤ་ཡོད་ལགས། ཨིན་རུང་དུས་ཚོད་ཀྱི་ཁྱད་པར་ལས་བརྟེན་ཏེ་གིས་སྦེ་ཏེ་ཨ་ནེམ་ཅིག་སྦེ་མཇུག་བསྡུ་ཞིནམ་ལས་ནཱ་མཁན་པོ་ལུ་མཇུག་སྐར་མ་གཅིག་གི་གོ་སྐབས་ཕུལ་ཏེ་གིས་སྦེ་ག་དེམ་ཅིག་སྦེ་ད་ལྟོ་དྲི་བ་ནང་ལུ་ཚུད་མ་ཚུད་མི་རེ་ང་བཅས་ར་མི་མང་གིས་འབད་རུང་ཡང་རྒྱལ་ཁབ་ཀྱི་ན་གཞོན་འདི་ཚུ་གིས་འབད་དེ་འབད་ཟེར་ཅི་རུང་མཁྱེན་དགོཔ་རེ་ཡོདཔ་འདྲཝ་ཅིག་འབད་བ་ཅིན་མཇུག་སྐར་མ་གཅིག་ཕུལ་གེ་ལགས། ལགས་སོ། ད་ཨ་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ད་ལྟོ་ང་བཅས་ར་གཞུང་ཞབས་ཀྱི་ཁ་ཐུག་ལས་དེ་ལས་ཨ་ནི་ས་ག་ཟླ་བའི་གི་ཚེས་15་འདི་ཏེ་དུས་ཆེན་ལྔ་འཛོམས་ཟེར། ཏེ་ད་རིས་འདི་གཟའ་ཟླཝ་ཕོག་ཆི་ནུག། གཟའ་ཟླཝ་མ་ཕོག་རུང་ར་འབད་རུང་ ཏེ་གཞུང་ཞབས་ལས་ཏེ་དུས་ཆེན་ལྔ་བཟུམ་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་གནངམ་མས་པ། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་བཞུགས་པའི་གི་ད་ཕམ་རྒན་ཤོས་ཚུ་གིས་འདི་ཤེས་པས། ཁྱེད་ར་ན་གཞོན་འདི་ཚུ་གིས་ཨ་ནི་བརྩི་སྲུང་ཞུ་ནི་འདི་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་མཐོངམ་མས་ཟེར་ཞུ་དོ། ཁག་ཆེ་དྲགས་ཅིག་སྦེ་མཐོངམ་མས། ད་ད་ལྟོ་རུང་གཞུང་ཞབས་ལས་ང་བཅས་ལུ་ཏེ་བཀའ་དྲིན་བསྐྱངས་ཏེ་གིས་སྦེ་བརྩི་སྲུང་ཞུ་ནི་གི་གོ་སྐབས་འདི་གནངམ་ད་ལུ་ང་བཅས་ཀྱིས་བརྩི་སྲུང་མ་ཞུ་འདྲཝ་ཅིག་འབད་བ་ཅིན་འགྲོས་ཀྱིས་འགྲོས་ཀྱིས་བཏང་སྟེ་འཛམ་བུ་གླིང་ནང་ལུ་སྟོན་པའི་གི་དུས་ཆེན་བརྩི་སྲུང་ཞུ་བའི་གི་ལུགས་སྲོལ་འདི་ཉམས་འགྱོ་འོང་ཟེར་ཞུ་དོ། ཨ་ནི་ཉམས་ཡར་སོང་པ་ཅིན་ང་བཅས་ར་ཆ་ཁྱབ་བསོད་ནམས་དམན་པའི་གི་རྟགས་སྐལ་བ་དམན་པའི་གི་རྟགས་ཨིན་མས། ཨ་ནི་འབདཝ་ད་ལུ་ཤུལ་ལས་འབད་དེ་འབད་རུང་ཨ་ནི་བཟུམ་མའི་གི་དུས་ཆེན་ཁྱད་པར་ཅན་གཞུང་ཞབས་ཀྱིས་ངལ་གསོ་གནང་སྟེ་བཞགཔ་ད་ལུ་ཁྱེད་ར་ན་གཞོན་འདི་ཚུ་ཁ་བསྡོམས་ཏེ་ཕ་མའི་གི་ཁ་ཉན་ཏེ་དཀར་ཕྱོགས་དགེ་བའི་ཆོས་ལུ་བརྩོན་ནི་འདི་གིས་གཅིག། དུས་ཆེན་ཨ་ནི་མ་འདྲཝ་ཅིག་ཨིན་སྨ་རེ་ཟེར་ཤེས་ནི་འདི་གིས་གཉིས། དུས་ཆེན་ཨ་ནི་བརྩི་སྲུང་འབད་ནི་འདི་ཉམས་བཅུག་ནི་མི་འོང་ཟེར་མི་ཨ་ནི་གསུམ་འདི་ག་ར་གིས་ཐུགས་ལུ་བསྣམས་ཏེ་གནང་ཚུགས་པ་ཅིན་འཛམ་བུ་གླིང་ར་དེ་གིས་ཕན་ཐོགས་པའི་གི་རེ་བ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་ང་བཅས་ར་ལོ་ལྟར་བཞིན་དུ་རང་ཟླ་བཞི་པ་འདི་ས་ག་ཟླཝ་ཟེར་དུས་ཆེན་ག་ནི་བ་ཁྱད་པར་ཅན་ཅིག་སྦེ་བརྩི་སྲུང་ཞུ་སྲོལ་ཡོད་མི་འདི་ཏེ་ས་ག་ཟླཝ་ཟེར་ག་ཅི་སྦེ་ཏེ་ཟླཝ་འདི་གི་མཚན་འདི་དེ་སྦེ་གསོལ་དགོཔ་ཨིན་ན་དང་ཏེ་ཟླཝ་འདི་ཁྱད་པར་ཅན་ཅིག་སྦེ་ག་ཅི་སྦེ་བརྩི་དགོཔ་ཨིན་ན་འདི་གུ་གཞི་བཞག་སྟེ་གིས་སྦེ་ཏེ་མཁན་པོ་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་གི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་སྙན་གསན་ཞུ་མི་དང་གཟིགས་ཞུ་མི་ག་ར་གིས་མཁྱེན་དགོཔ་ཅིག་འདི་ང་བཅས་ར་དང་ཕུ་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་དེ་སྦེ་གསུངས་བཞག་ནུག་པ་ཟེར་བ་ཅིན་དད་པ་མེད་པའི་མི་རྣམས་ལ། དཀར་པོའི་ཆོས་ནི་མི་འབྱུང་སྟེ། ས་བོན་མེས་ཚིག་པ་ལ། མྱུ་གུ་སྔོན་པོ་ཇི་བཞིན་ནོ་ཟེར་གསུངས་དོ་བཟུམ་སྦེ་གཙོ་བོ་འདི་དུས་ནམ་ར་འབད་དེ་འབད་སོང་ཅི་རུང་རང་གི་དད་པ་དང་དམ་ཚིག་འདི་གུ་བཅུད་དོ་ཨིན་པས་ཟེར། དད་པ་དང་དམ་ཚིག་བསྐྱེད་དེ་གིས་སྦེ་རང་གི་སེམས་འདི་ཧིང་སངས་ས་གི་སྒོ་ལས་སྦེ་དགེ་བ་སྒྲུབ་ཐབས་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་པ་འདུག་ར་འདུག་ཟེར་མི་འདི་ག་ར་གིས་ལེགས་ཤོམ་སྦེ་མཁྱེན་མཁྱེན་འོང་མནོ་བའི་རེ་བ་དང་གཅིག་ཁར་ད་རུང་ཤུལ་མའི་གི་བདུན་ཕྲག་ནང་འཕྲལ་གྱི་ལས་རིམ་ཕུལཝ་དང་གཅིག་ཁར་ད་རེས་བཟུམ་སྦེ་ར་སྐུ་ཁམས་བཟང་སྦེ་མཇལ་ཚུགས་པའི་རེ་བ་ཡོད། བཀའ་དྲིན་ཆེ། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་6%བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,650སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་ཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་ཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་རྐྱབ་སྟེ་ཡོདཔ་ཅིག་བདུན་ཕྲག་ཡང་ལང་ཅི་ལགས། ཁྱོད་དྲག་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་ཟ་ཆས་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་ཟ་ཆས་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་བཞི་པའི་21དང་22 སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་120,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ན་ཧིང་སྤྱི་ཟླ་དང་པ་ལས་གསུམ་པ་དང་ཕྱདཔ་ད་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་ལུ་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་6མ་ལངམ་ཅིག་གི་རྩིས་ཡར་སེང་སོང་ནུག། རྒྱལ་ཡོངས་ལོ་ཐོག་དང་སྒོ་ནོར་གྱི་ཉེན་བཅོལ་ལས་རིམ་ནང་ལུ་ཐོ་བཀོད་འབད་མི་སོ་ནམ་པ་དེ་ཅིག་ར་མེདཔ་ལས་ད་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་འཐུས་ཕབ་ཆ་དེ་ཡར་སེང་འབད་དགོ་པའི་ཞུ་བ་ཕུལ་ནུག། ཕུན་ཚོགས་གླིང་ལུ་ཐིམ་ཕུག་ཁ་ཐུག་འོང་ས་གི་འཕྲང་ལམ་སེལ་ས་འཕྲལ་འཕྲལ་ར་ཏེ་ལམ་འདི་ས་རུད་དང་ར་རོ་ཚུ་གིས་བསུབ་དོ་ཡོདཔ་ལས་ཏེ་གཞུང་གིས་དཀའ་ངལ་འདི་སེལ་ནིའི་དོན་ལུ་ཐབས་ལམ་ཚུ་སྟོན་འོང་ཟེར་ཨིན་མས། ད་གནས་ཚུལ་ཁ་གསལ། སྤྱི་ལོ་2026སྤྱི་ཟླ་དང་པ་ལས་གསུམ་པའི་གི་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་6མ་ལངམ་ཅིག་གིས་ཡར་སེང་སོང་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ སྙན་ཞུ་བཏོན་མི་དང་འཁྲིལ་བ་ཅིན་བཟོ་གྲྭ་ལས་སྡེ་འདི་ཏེ་ཡར་དྲག་འགྱོ་སྟེ་ཡོད་རུང་ཞབས་ཏོག་དང་སོ་ནམ་ལས་སྡེ་འདི་སྤྱི་ལོ་2025སྤྱི་ཟླ་དང་པ་ལས་གསུམ་པ་དང་ཕྱདཔ་ད་ལུ་མར་ཕབ་སོང་ཡོདཔ་ཨིན་མས། སྤྱི་ལོ་2026སྤྱི་ཟླ་དང་པ་ལས་གསུམ་པའི་ནང་རྒྱལ་ཁབ་ཀྱི་དཔལ་འབྱོར་འདི་དངུལ་ཀྲམ་ཐེར་འབུམ་69ལྷགཔ་ཅིག་གི་རྩིས་ལུ་ལྷོད་དེ་ཡོདཔ་ད་དེ་ཡང་སྤྱི་ལོ་2025སྤྱི་ཟླ་དང་པ་ལས་གསུམ་པ་དང་ཕྱདཔ་ད་དངུལ་ཀྲམ་ཐེར་འབུམ་དྲུག་དེ་ཅིག་གིས་ཡར་སེང་སོང་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་དེ་སྦེ་དཔལ་འབྱོར་ཡར་སེང་འགྱོ་མི་གཙོ་བོ་ར་ཐོན་ཤུགས་ཡར་སེང་སོང་ཡོད་མི་དང་ཅ་ཆས་དང་ཞབས་ཏོག་གི་གོང་ཚད་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་བཟོ་གྲྭ་ལས་སྡེ་གི་ནང་འཁོད་ཐོན་སྐྱེད་ཡོངས་འབོར་ནང་བརྒྱ་ཆ་28མ་ལངམ་ཅིག་ལྷན་ཐབས་འབད་མི་དེ་མཐོ་ཤོས་ཅིག་ཨིནམ་ད་དེ་ཡང་ན་ཧིང་སྤྱི་ཟླ་དང་པ་ལས་གསུམ་པ་ལུ་བརྒྱ་ཆ་3ལྷགཔ་ཅིག་འབད་ས་ལས་ད་རེས་བརྒྱ་ཆ་14དེ་ཅིག་གིས་ཡར་འཛེགས་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་དཔལ་འབྱོར་ལུ་ལྷན་ཐབས་སྦོམ་ཤོས་ཅིག་གློག་མེ་ལས་སྡེ་གིས་གྲུབ་འབྲས་ལེགས་ཤོམ་སྦེ་བཏོན་ཡོད་ནི་དེ་གིས་ཨིནམ་སྦེ་བཀོད་ནུག། ཨིན་རུང་ཞབས་ཏོག་ལས་སྡེ་འདི་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་མི་གཙོ་བོ་ཅིག་ཨིན་རུང་དུས་ཅི་གི་སྤྱི་ཟླ་དང་པ་ལས་གསུམ་པ་ཚུན་མར་ཕབ་སོང་ཡོདཔ་ཨིན་མས། དེ་ཡང་ན་ཧིང་སྤྱི་ཟླ་དང་པ་ལས་གསུམ་པ་ལུ་ཞབས་ཏོག་ལས་སྡེ་འདི་བརྒྱ་ཆ་ཕྱེད་དང་10ལྷགཔ་ཅིག་གིས་ཡར་སེང་སོང་ཡོད་རུང་དུས་ཅི་སྤྱི་ཟླ་དང་པ་ལས་གསུམ་པའི་ནང་བརྒྱ་ཆ་4མ་ལངམ་ཅིག་ལས་བརྒལ་ཡར་མ་འཛེགསཔ་ཨིན་མས། ཏེ་ལས་སྡེ་གསུམ་གྱི་གྲས་ལས་དཔལ་འབྱོར་ལུ་ལྷན་ཐབས་འབད་མི་མང་ཤོས་འདི་ར་སོ་ནམ་ལས་སྡེ་འདི་ཨིནམ་ད་དེ་ཡང་ན་ཧིང་སྤྱི་ཟླ་དང་པ་ལས་གསུམ་པ་ཚུན་དཔལ་འབྱོར་ལུ་ལྷན་ཐབས་བརྒྱ་ཆ་8མ་ལངམ་ཅིག་འབད་ཡོད་རུང་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་བརྒྱ་ཆ་1ལྷགཔ་ཅིག་མར་ཕབ་སོང་ཡོདཔ་སྦེ་བཀོད་ནུག། ད་རུང་ལོ་གཅིག་གི་ཧེ་མ་ལས་སྡེ་གིས་དཔལ་འབྱོར་ལུ་བརྒྱ་ཆ་10ལྷགཔ་ཅིག་ལྷན་ཐབས་འབད་མི་འདི་ད་རེས་བརྒྱ་ཆ་9ལྷགཔ་ཅིག་ལུ་མར་ཕབ་སོང་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་དང་འཁྲིལ་བ་ཅིན་དུས་ཅི་རྒྱལ་ཁབ་ཀྱི་དཔལ་འབྱོར་འདི་བརྒྱ་ཆ་7མ་ལངམ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་འབྲུག་རྒྱལ་ཁབ་དང་སིང་ག་པོར་གྱི་བར་ན་ལུ་ཏེ་འོང་འབབ་ཀྱི་ཁྲལ་གཉིས་བརྩེགས་མེདཔ་སྦེ་བཟོ་ནི་དང་ཁྲལ་ལས་ཟུར་ནི་དང་ཏེ་འཛེམ་ནི་གི་སྔོན་འགོག་གན་རྒྱ་འདི་མོས་མཐུན་གྱི་ཐོག་ལས་ཆ་འཇོག་གནང་ནུག། ཏེ་གན་རྒྱ་འདི་ཧེ་མའི་ཟླཝ་ནང་ལུ་འཕྲལ་མཁོའི་དཔྱད་ཡིག་ཅིག་སྦེ་ངོ་སྤྲོད་འབད་ཡོདཔ་ད་ཏེ་གན་རྒྱ་འདི་ལས་བརྟེན་ཏེ་སྦེ་ཁྲལ་གཉིས་བརྩེགས་དང་ཏེ་ཁྲལ་ལས་ཟུར་མི་གི་གནད་དོན་ཚུ་རྩ་མེད་བཏང་ཚུགས་པའི་རེ་བ་འདུག། ད་རུང་ཏེ་གན་རྒྱ་འདི་གིས་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་ཀྱི་མཐུན་ལམ་དེ་ཧེང་སྐལ་ར་རྩ་བརྟན་དང་སྒྲིང་སྒྲིང་ཐལ་བའི་དམིགས་གཏད་བསྐྱེདཔ་ཨིན་མས། གྲོས་འདོན་ཕུལ་མི་དངུལ་རྩིས་བློན་པོ་གིས་ཞུ་མི་ནང་གན་རྒྱ་འདི་དམིགས་བསལ་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ལུ་ཁག་ཆེ་ཤོས་ཅིག་འབདཝ་ལས་ཏེ་ཕན་ཐོགས་སྦོམ་བྱུང་ཟེར་མས། ཏེ་ད་ལས་ཕར་གན་རྒྱ་འདི་བསྐྱར་ཞིབ་འབད་ནི་གི་དོན་ལས་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། ཧེ་མའི་བདུན་ཕྲག་ནང་ལུ་རྒྱལ་ཡོངས་ཚོགས་འདུ་གིས་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་2026ཅན་མ་འདི་ཆ་འཇོག་གནང་བའི་ཤུལ་ལུ་དངུལ་རྩིས་བློན་པོ་གིས་འཕྲི་སྣོན་དཔྱད་ཡིག་འདི་རྒྱལ་ཡོངས་ཚོགས་སྡེ་ལུ་གསལ་ཞུ་ཕུལ་ནུག། ཏེ་དཔྱད་ཡིག་འདི་ནང་ལུ་འབྲུག་མི་ཚུ་ལུ་བཟའ་འཐུང་གི་འགྲོ་སོང་མར་ཕབ་ཀྱི་ཏེ་ཁེ་ཕན་ལུ་དམིགས་ཏེ་ཚོགས་ཐོག་མར་ཁུ་གི་རིགས་དང་མར་ཏེ་དེ་ལས་ཆུམ་དང་རྐང་འཁོར་རྐང་ཁྲི་འཁོར་ལོ་ཅནམ་ཚུ་གུ་ལུ་ཏེ་ཁྲལ་ཡངས་ཆག་གི་གྲོས་འདེབས་ཕུལ་ཡོདཔ་ཨིན་མས། གྲོས་འདེབས་ཕུལ་མི་འཕྲི་སྣོན་དཔྱད་ཡིག་དེ་ནང་བི་ཊི་སི་ཀོཌ་དང་འཁྲིལ་ཏེ་ཁྲལ་ཡངས་ཆག་གི་ཐོག་ནང་ཅ་རྣམ་གྱི་རིགས་23ཐེབས་བཙུགས་ནུག། དེ་ཡང་ཁྲལ་ཡངས་ཆག་ནང་ལུ་མང་ཤོས་ཅིག་ཚོགས་ཐོག་མར་ཁུའི་རིགས་19དང་ནང་འཁོད་ལས་ཐོན་མི་མར་ཚུ་ཚུད་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་ད་ལྟོ་ཡོད་པའི་ཁྲལ་ཡངས་ཆག་ནང་ལུ་ཚོགས་ཐོག་མར་ཁུ་ཚད་གཅིག་ལས་བརྒལ་མ་ཚུདཔ་ལས་དཔྱད་ཡིག་འཕྲི་སྣོན་མཛད་དགོཔ་འདི་ཁག་ཆེ་ཟེར་ཨིན་མས། ཧེ་མ་གི་འབད་བ་ཅིན་མར་ཁུ་ལྷམ་པ་གཉིས་རྐྱངམ་ཅིག་ལུ་ཚུད་ནུག། དེ་འབདཝ་ད་ལུ་ང་བཅས་བི་ཊི་སི་ཀོཌ་དང་འཁྲིལཝ་ད་འདི་མར་ཁུ་ལྷམ་པ་ལེ་ཤ་འདུག་ལགས། ང་བཅས་ར་གི་མི་གིས་སྤྱོད་བཏུབ་པའི་གི་ཨེ་ཌི་བཱལ་ཨོའིལ་འདི་ལེ་ཤ་ཡོད་ཞུ་དེ་ལགས། དེ་འབད་ནི་འདི་གིས་མར་ཁུ་ལྷམ་པ་19ལུ་ད་ལྟོ་ང་བཅས་རྒྱལ་ཁབ་19དང་དེ་ལས་ཨ་ནི་གི་གུ་ལུ་རྒྱལ་ཁབ་ནང་ལས་ཐོན་པའི་གི་མར་ལེབ་ཕེ་རེཤ་ཌོ་མེསི་ཊིཀ་བ་ཊར་ཨ་ནི་འདི་ཁ་སྐོང་བཀལ་ཏེ་ཡོད་ཞུ་ནི་ལགས། ད་རེས་ཆུམ་གྱི་དབྱེ་ཁག་གཉིས་གུ་ཡང་ཅ་ཆས་དང་ཞབས་ཏོག་ཁྲལ་ཡངས་ཆག་གི་གྲོས་འདེབས་ཕུལ་ཡོདཔ་མ་ཚད་དབང་པོ་སྐྱོན་ཅན་ཚུ་གིས་ལག་ལེན་འཐབ་མི་འཕྲུལ་གྱི་རྐང་ཁྲི་འཁོར་ལོ་ཅནམ་གུ་ལུ་ཡང་ཁྲལ་ཡངས་ཆག་གི་ཞུ་བ་ཕུལ་ནུག། ཏེ་ཧེ་མ་འབད་བ་ཅིན་ལགཔ་གིས་ཕུལ་དགོ་མི་རྐང་ཁྲི་འཁོར་ལོ་ཅནམ་ཚུ་གུ་རྐྱངམ་ཅིག་ཁྲལ་ཡངས་ཆག་ཡོདཔ་ཨིན་མས། དེ་དང་གཅིག་ཁར་གྲོས་འདེབས་དེ་ཚུ་གུ་གསུང་གྲོས་གནང་བའི་སྐབས་འཐུས་མི་ཅིག་གིས་དུས་ཅི་སྤྱི་ཟླ་དང་པའི་ནང་ལས་ཅ་ཆས་དང་ཞབས་ཏོག་གི་ཁྲལ་བསྟར་སྤྱོད་འབད་ནི་འགོ་བཙུགས་པའི་ཤུལ་ཁྲལ་གཉིས་བརྩེགས་དང་ཅ་རྣམ་གྱི་གོང་ཚད་ཡར་འཛེགས་ཡོདཔ་སྦེ་མནོ་མི་ལུ་ཚ་གྱང་ཡོདཔ་སྦེ་ཞུ་ནུག། པོའིནཊ་ཨོཕ་ཨེན་ཊི་རི་ནང་ལས་ཁྲལ་ཅིག་སྤྲོད། དེ་ལས་དེ་ནང་ལས་ཧོལ་སེ་ལར་འདི་གིས་ཁྲལ་ཅིག་བཀལ། དེ་ལས་དེ་ལས་རི་ཊེ་ལར་འདི་གིས་ཁྲལ་ཅིག་བཀལ་བའི་སྒང་ལས་ཁྲལ་འདི་ཚུ་ཁག་གསུམ་གསུམ་བཞི་བཞི་རེ་སྦེ་དེ་སྦེ་བཏབ་སྟེ་འགྱོ་དོ་ཟེར་ལགས། ཨ་ནི་འབདཝ་ད་ལུ་ཅ་རྣམ་གྱི་གོང་ཚད་འདི་ཚུ་ཡར་གནམ་མེད་ས་མེད་ཡར་ཡར་སོ་ཡི་ཟེར། ཆུམ་མར་ཁུ་ཚྭ་འདི་ཚུ་ཧེ་མ་1350སྦེ་ཐོབ་མི་འདི་ཚུ་ཧ་ལམ་1600ལས་ཕར་བཀལ་དོ་ཟེར། དེ་འབདཝ་ད་ལུ་དངུལ་རྩིས་ལྷན་ཁག་གིས་ང་བཅས་ནང་ལུ་ག་ཅི་བྱིན་ཏེ་འདུག་གོ་ཟེར་བ་ཅིན་དེ་ཅ་རྣམ་གྱི་གོང་ཚད་བཀལ་ནི་གི་ ཏེ་ཁེ་དབང་འདི་ཁོང་ལུ་མེད་ཟེར། དེ་རུང་བཙོང་མི་འདི་ཚུ་གིས་ཁོང་ཁེ་དབང་ཁོང་གི་ཨིན་ཟེར་བའི་སྒང་ལས་ཨ་ཙི་ཙི་ད་རང་མི་སེར་གྱི་འཐུས་མི་ཅིག་འབད་བའི་སྒང་ལས་ཨ་ཙི་ཙི་སེམས་དང་མ་བདེ་མས་ཟེར་ལགས། དེ་ལུ་དངུལ་རྩིས་བློན་པོ་གིས་གོང་ཡར་སེང་གི་ཐད་ཁར་ལྟ་རྟོག་འབད་ནི་གི་འགན་ཁུར་འདི་དོ་འགྲན་དང་ཉོ་སྤྱོད་དབང་འཛིན་གྱི་འགན་ཁུར་ཨིནམ་སྦེ་ཞུ་ནུག། ང་བཅས་ཚོང་དང་བཟོ་གྲྭ་གི་འོག་ལུ་Competition and Consumer Affairs Authority ཅིག་འདུག་པ་ལགས། ཁོང་གིས་སྦེ་འབད་དོ་ཞུ་ནི་ལགས། ཏེ་མི་རྗེ་བློན་ཆེན་ཁོ་ར་གིས་ར་བཀའ་གནང་སྟེ་གིས་སྦེ་ཏེ་ཡོངས་ཁྱབ་མདོ་ཆེན་ལུ་ད་ཨ་ནི་འདི་ཚུ་འདི་ཁྱོད་ཚུ་གིས་སྦེ་ཁྲིམས་དང་འཁྲིལ་ཏེ་གིས་སྦེ་ར་ཨ་ནི་བསྟར་སྤྱོད་འབད་གནང་ཟེར། ཨ་ནི་ཅ་ཆས་དང་ཞབས་ཏོག་ཁྲལ་མེད་དེ་ར་འབད་རུང་ཨ་ནི་Consumer Protection Act ནང་འདི་ང་བཅས་ཅ་ལ་ག་ཅི་ར་ཉོ་སྟེ་འབད་རུང་ཏི་རུ་100ལྷགཔ་ཉོ་བ་ཅིན་ཨ་ནི་ལུ་ང་བཅས་ཨིན་བོའིསི་འདི་འབྱོར་རྟགས་ཅིག་སྤྲོད་དགོ་ཟེར། ཨ་ནི་འབྱོར་རྟགས་ཡོད་པ་ཅིན་ཅིག་ང་བཅས་ཀྱིས་ད་ལྟོ་འབྱོར་རྟགས་སྤྲོད་ནི་གི་ང་བཅས་ཀྱི་ཨ་ནི་པརེཀ་ཊིསི་ཅིག་མིན་འདུག་པ་ལགས་ང་བཅས་ཀྱི་ནང་། ཏེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་དེ་གུ་གཟའ་ཕུརཔ་ལུ་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཞུ་མི་ནང་མཉམ་ལས་ཚོགས་སྡེ་དང་སོ་ནམ་པའི་སྡེ་ཚན་ཚུ་གཞི་བཙུགས་འབད་ནི་གི་དོན་ལས་འཐུས་མི་ཉུང་ཤོས་15དགོཔ་སྦེ་ཡོད་མི་གི་ཐད་ཁར་ཚ་གྱང་ཡོད་ཟེར་མས། ད་རུང་འཐུས་མི་ལེ་ཤ་ཅིག་གིས་དམིགས་བསལ་གྱིས་ཏེ་གྲོང་གསེབ་ཀྱི་གཡུས་སྒོ་ཚུ་ནང་མི་རློབས་མེད་པའི་ཁར་ལུ་ཏེ་ལས་མི་མ་ལང་པའི་དཀའ་ངལ་ཡོདཔ་ལས་སྡེ་ཚན་གྱི་འཐུས་མི་ཚུ་ཏེ་ཁྱིམ་གུང་པ་སོ་སོ་ཚུ་ནང་ལས་དགོ་པའི་གི་དགོངས་དོན་དེ་ཡོད་མི་དེ་ཡང་ཏེ་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་བའི་དྲི་བ་ཞུ་ཡོདཔ་ཨིན། ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་འབྲུག་གི་མཉམ་ལས་ཚོགས་སྡེ་དང་ཏེ་སོ་ནམ་སྡེ་ཚན་གྱི་དཔྱད་ཡིག་2025ཅན་མ་གུ་ལུ་གསུང་གྲོས་གནང་བའི་སྐབས་དུ། དཔྱད་ཡིག་དང་འཁྲིལ་བ་ཅིན་མཉམ་ལས་ཚོགས་སྡེ་ཅིག་ནང་འཐུས་མི་ཉུང་ཤོས་ར་15དགོཔ་སྦེ་ཨིནམ་ད་འཐུས་མི་ཚུ་ཡང་ཁྱིམ་གུང་རེ་ལས་རེ་རེ་འོང་དགོཔ་སྦེ་ཨིན་མས། ཏེ་འཐུས་མི་14ལས་ལྷག་སྟེ་ཡོད་མི་སོ་ནམ་པའི་སྡེ་ཚན་ཚུ་འབད་བ་ཅིན་མཉམ་ལས་ཚོགས་སྡེ་ལུ་རྒྱ་སྐྱེད་འབད་དགོཔ་ཨིན་མས། དེ་དང་གཅིག་ཁར་སོ་ནམ་པའི་སྡེ་ཚན་ནང་ཁྱིམ་གུང་པ་སོ་སོ་ནང་ལས་མི་ངོམ་རེ་བརྩིས་ཏེ་འཐུས་མི་ལྔ་འོང་དགོ་ནི་ཨིན་མས། ཏེ་འཐུས་མི་ལ་ལུ་ཅིག་གིས་ཞུ་མི་ནང་དེ་བཟུམ་མའི་ཁྱད་ཚད་ཚུ་ལས་བརྟེན་མཉམ་ལས་ཚོགས་སྡེ་དང་སོ་ནམ་པའི་སྡེ་ཚན་ཚུ་བཟོ་ནི་ནང་སེམས་ཤུགས་ཉམས་ནི་གི་ཉེན་ཁ་ཡོདཔ་ལས་རང་བཞིན་སླར་འབྱུང་མཐུན་རྐྱེན་ལས་སྡེ་གོང་འཕེལ་ལུ་ཐོ་ཕོག་འོང་ཟེར་ཨིན་མས། དེ་ཡང་འཐུས་མི་ཚུ་གིས་ད་རེས་གྲོང་གསེབ་ཀྱི་ས་གོ་ཚུ་ནང་གདོང་ལེན་སྦོམ་ཤོས་འདི་ར་མི་རློབས་མར་ཕབ་འགྱོ་མི་འདི་ཨིན་མས་ཟེར་ཞུ་ཡོདཔ་ཨིན། ཏེ་ཞིབ་འཇུག་དང་འཁྲིལཝ་ད་ད་རེས་རྒེད་འོག་205གི་གྲས་ལས་རྒེད་འོག་138ནང་མི་རློབས་མར་ཕབ་འགྱོ་མི་གི་དཀའ་ངལ་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་སྤྱིའི་སོ་ནམ་གོང་འཕེལ་གྱི་མ་དངུལ་དང་འཁྲིལ་རུང་ཡང་སྤྱི་ལོ་2020ལུ་འབྲུག་མི་མི་རློབས་བརྒྱ་ཆ་57གྲོང་གསེབ་ཀྱི་ས་གོ་ཚུ་ནང་སྡོད་མི་འདི་སྤྱི་ལོ་2011ལུ་བརྒྱ་ཆ་64ཡོད་མི་ལས་མར་ཕབ་སོང་ནུག་ཟེར་ཨིན་མས། ད་ང་བཅས་རྒྱལ་ཁབ་འདི་ནང་ལུ་མི་རློབས་འདི་ནུབ་མེད་ས་དེ་ལས་ན་གཞོན་འདི་ཚུ་ཏེ་ཕྱི་ཁར་གཡོག་གི་གོ་སྐབས་འཚོལ་སྦེ་འགྱོ། ཏེ་ང་བཅས་ར་གྲོང་གསེབ་ནང་ལས་བཞུགས་མི་འདི་ཚུ་ཏེ་གང་ག་རྒན་རྒས་ཨིན་པས། ཏེ་ཨ་ནི་བཟུམ་གྱི་ཁྱིམ་གུང་པ་རེ་རེ་ལས་མི་ངོམ་15ཨིན་ཅི་མིན་ཅི་ཏེ་ཀོ་ཨོꯄ་རེ་ཊིབས་ནང་ལུ་དགོཔ་སྦེ་བསྐྱེད་ད་པ་ཅིན་ཏེ་ག་དེམ་ཅིག་ཟེར་མི་ཀོ་ཨོꯄ་རེ་ཤཱན་གྱི་སྡེ་ཚན་འདི་ག་དེམ་ཅིག་ཐོན་འོང་ག་ཟེར། ལྟ་མ་ད་ང་བཅས་ར་གི་བཅའ་ཡིག་འདི་ནང་བཀོད་བཞག་སྟེ་བཅའ་ཁྲིམས་གུ་འགྱོ་ལག་ལེན་འཐབ་ད་ལུ་ལྟ་མ་སྡེ་ཚན་གནམ་མེད་ས་མེད་ཉུངམ་སྦེ་འོང་པ་ཅིན་ཏེ་དམིགས་གཏད་འདི་ག་དེ་སྦེ་འགྲུབ་ཚུགས་ག་ཟེར། ད་ལྟོ་གི་བཅའ་ཡིག་འདི་དམིགས་ཡུལ་ངོ་མ་འདི་ར་ག་དེ་དྲག་དྲག་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་གོང་འཕེལ་བཏང་ཚུགས་ནི་གི་དམིགས་ཡུལ་ཨིན་མས་པ་ལགས། ད་ཨ་ནི་དམིགས་ཡུལ་འདི་བཏང་དགོ་པ་ཅིན་འདི་ཁག་ཆེ་ཤོས་འདི་ར་མར་ཀེ་ཊིང་འདི་ཨིན་པས། དེ་འབདཝ་ད་ལུ་འདི་ནང་ལུ་ཕྱག་ལཱ་གནང་མི་ད་ཨ་ནི་མི་ངོམ་འདི་ལུ་རྒྱབ་སྐྱོར་ཕུལ་ནི་གི་དོན་ལུ་འདི་ཕྱག་ལཱ་གནང་མི་གི་སྐབས་ལུ་ཨ་ནི་མི་ངོམ་འདི་ལུ་རྒྱབ་སྐྱོར་ཕུལ་བའི་གི་སྐབས་ལུ་འདི་ཁོང་གིས་མི་ངོམ་ག་དེམ་ཅིག་དགོ་ན་འདི་ཁ་གསལ་སྦེ་བཀོད་དེ་གི་སྦེ་འདུག་པ་ལགས། ད་ཨ་ནི་ཁ་གསལ་སྦེ་བཀོད་སྦེ་ཡོདཔ་ད་ལུ་ཨ་ནི་གིས་འདི་ག་དེ་སྦེ་ཕན་རླབས་སྦོམ་སྦེ་འབྱུང་ཚུགས་ག་ཟེར་ཞུ་ནི་སྦེ་ཨིན་ཞུ་ནི་ལགས། ད་ག་དེམ་ཅིག་སྦེ་གུང་པ་གཅིག་ནང་ལས་མི་ངོམ་གཉིས་རེ་འཛུལ་ཞུགས་འབད་ནི་གི་བློ་འདོད་རེ་ཡོད་པ་ཅིན་འདི་གི་གོ་སྐབས་མི་ཐོབ་ནི་བཟུམ་ཅིག་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། མཉམ་ལས་ཚོགས་སྡེ་དང་དེ་ལས་སོ་ནམ་སྡེ་ཚན་གྱི་ཏེ་འཐུས་མི་ཚུ་གཅིག་ཁར་ཕྱད་སྦེ་བལྟཝ་ད་ལུ་དེ་སྦེ་མེན་པར་འབད་ཞིནམ་ལས་ཏེ་ཁོང་གིས་འབད་བ་ཅིན་ཏེ་གུང་སྦེ་བརྩི་བ་ཅིན་ཨ་ཙི་དྲག་སྟབས་བདེ་ནི་མས་ཟེར། ཏེ་མི་འདི་ར་མར་ཐོ་བཀོད་འབད་བའི་སྒང་ལས་དེ་ལས་མི་འདི་རེས་སྐབས་སྟབས་མ་བདེཝ་ཐོན་ཕར་དང་ཚུར་འགྱོ་དགོཔ་ཐོན་འབདཝ་ད་ལུ་ཏེ་ཨ་ནི་མི་འདི་ཕར་ལྷོད་མ་ཚུགསཔ་འབདཝ་ད་ལུ་དེ་ལས་འདི་ནང་ལུ་ཁོ་ར་བདག་སྐྱོང་གི་ལཱ་ག་ཅི་འབད་དེ་འབད་ཟེར་རུང་འདི་ནང་སྟབས་མ་བདེཝ་ཐོནམ་མས་ཟེར་མས་ལགས། དེ་འབདཝ་ད་ཏེ་གུང་རེ་ལས་མི་རེ་རེ་ཟེར་མེན་པར་འབད་ཞིནམ་ལས་ཉུང་ཤོས་ར་གུང་ལྔ་ཟེར་རྩིས་རྐྱབ་པ་ཅིན་ཏེ་གུང་རེ་ལས་ཁོ་ར་མི་ག་ཐོན་ཏེ་འབད་རུང་ཏེ་སྟབས་བདེ་ནི་མས་ཟེར་མས་ལགས། དེ་ལུ་ཁྲིམས་དོན་ཚོགས་ཆུང་གིས་དེ་བཟུམ་གྱི་དགོངས་དོན་བཙུགས་དགོ་མི་དེ་ཡང་འདྲ་མཉམ་དང་དྲང་བདེན་ཡོདཔ་དེ་ངེས་བརྟན་བཟོ་ནི་གི་དོན་ལུ་ཨིན་ཟེར་ཞུ་ཡི། ད་ཨ་ནི་བཟུམ་གྱི་ཕར་མརསི་གུ་རུབ་དང་ཀོ་ཨོꯄ་རེ་ཊིབ་བཟོཝ་ད་ལུ་གཅིག་ག་ཅི་ཡོད་ཟེར་བ་ཅིན་དང་བླངས་དང་རྒྱུན་མཐོང་གི་འཐུས་མི་བོ་ལན་ཊ་རི་ལགས། ཁྱིམ་གུང་པ་རེ་རེ་ལས་རེ་རེ་དགོཔ་ར་དགོཔ་མེན་ལགས། ནུ་མེད་རུང་བཏུབ་ལགས་ར། ཝའེ་ཨ་ཕི་ཚོགས་པ་ནང་ལུ་འཛུལ་བ་ཅིན་ང་ལུ་ཁེ་ཕན་འདུག་མས་ཟེར་བ་ཅིན་ཨ་ནི་ཁྱིམ་གུང་པ་ནང་ལས་འཛུལ་ནི་ཟེར། དེ་འབདཝ་ད་ཁོང་ནང་ལས་ལྔ་འོང་པ་ཅིན་ཨ་ནི་ཚོགས་པ་གི་ནང་ལུ་ དབང་ཚད་འདི་ཚུ་གྲོས་ཆོད་འདི་ཚུ་ག་ཅི་བཏོན་རུང་ཨ་ནི་མི་ལྔ་གིས་ཁྱིམ་གུང་པ་གིས་འབག་འགྱོ་འོང་པ་ལགས། ཤོ་མཉམ་སྦེ་འབད་ནི་གི་དོན་ལས་ཁྱིམ་གུང་པ་རེ་རེ་ལས་རེ་རེ། སོ་ནམ་སྡེ་ཚན་འབད་བ་ཅིན་འདི་ཉུང་མཐའ་འདི་འདི་ནང་ལུ་ཏེ་ཁྱིམ་གུང་པ་ལྔ། ཏེ་ཨ་ནཱ་ལས་མི་ངོམ་རེ་རེ་འབདཝ་ད་ལུ་ཏེ་བསྡོམས་ཏེ་གིས་སྦེ་མི་ལྔ་འདི་དགོཔ་སྦེ་ཨ་ནི་སྦེ་ཨིན་ལགས། ཏེ་འདི་ད་ལྟོ་ནཱ་འབད་བ་ཅིན་ད་མི་ངོམ་ཟེར་མེན་པར་ཞིནམ་ལས་ཏེ་གུང་པ་ཟེར་བཙུགས་པ་ཅིན་ཟེར་དེ་སྦེ་ཨིན་པས། ཏེ་ནཱ་ལུ་ང་བཅས་ཀྱིས་ད་མ་བཏུབ་མེད་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་འདི་ང་བཅས་ཚོགས་ཆུང་ནང་ལུ་ཚར་གཅིག་ལོག་སྟེ་ར་ཏེ་ད་ལྟོ་ནཱ་ལུ་ཞུ་བ་ཕུལ་མི་འཐུས་མི་གཉིས་དང་ང་བཅས་བསྟུན་གྲོས་ཅིག་འབད་སྦེ་ཏེ་ཡང་ཚིག་གི་འགྱུར་བ་ཅིག་འབད་དགོ་པས་ན་ཡང་འདི་ནང་ར་ད་སོ་སོ་སྦེ་ཁ་དབྱེ་དགོཔ་འདུག་ག་མིན་འདུག་ག་ལེགས་ཤོམ་སྦེ་ཚར་གཅིག་གསུང་གྲོས་གནང་སྦེ་ལོག་གི་ནཱ་ལུ་ང་བཅས་ཆ་འཇོག་མ་འབད་གི་ཧེ་མ་ཏེ་ཕུལ་ནི་ཡོདཔ་ཅིག་སྦེ་ཞུ་དོ་ཞུ་ནི་ལགས། ཏེ་ཚོགས་ཁང་གི་ཚོགས་ཆུང་འདི་ལུ་དཔྱད་ཡིག་འདི་ཤུལ་མའི་བདུན་ཕྲག་ནང་ཆ་འཇོག་མ་གནང་བའི་ཧེ་མ་དགོངས་དོན་ལེ་ཤ་ཅིག་ར་བསྐྱར་ཞིབ་འབད་དགོ་པའི་བཀོད་རྒྱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ལོ་ཐོག་དང་སྒོ་ནོར་གྱི་ཉེན་བཅོལ་ལས་རིམ་ནང་ལུ་ཐོ་བཀོད་འབད་མི་ཏེ་སོ་ནམ་པ་དེ་ཅིག་ར་མེདཔ་ལས་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་གཞུང་ལུ་འཐུས་ཕབ་ཆ་འདི་ཡར་སེང་འབད་དགོ་པའི་ཞུ་བ་འབདཝ་ཨིན་མས། དེ་ཡང་འཐུས་མི་ཚུ་གིས་འབད་བ་ཅིན་མ་གཞི་ཏེ་ད་རེས་གཞུང་གི་ཧོངས་ལས་འཐུས་བརྒྱ་ཆ་50་སྤྲོད་དོ་ཡོད་རུང་ཏེ་སོ་ནམ་པ་ཚུ་གིས་བརྒྱ་ཆ་50་བཏོན་ཚུགས་པར་ལཱ་ཁག་རྐྱབ་མས་ཟེར་མས། ཏེ་ད་རེས་འབྲུག་གི་ལས་མི་ཡོངས་བསྡོམས་ལས་བརྒྱ་ཆ་40་ལྷགཔ་ཅིག་འཚོ་བ་སོ་ནམ་དང་སྒོ་ནོར་ལུ་བརྟེན་དོ་ཡོདཔ་ལས་སོ་ནམ་ལས་སྡེ་འདི་ཁག་ཆེ་ཤོས་ཅིག་ཨིན་མས། འཐུས་མི་ཚུ་གིས་ཞུ་མི་ནང་ཉེན་བཅོལ་གྱི་འཐུས་འདི་གཞུང་གི་ཧོངས་ལས་བརྒྱ་ཆ་80་དང་སོ་ནམ་པ་ཚུ་གིས་བརྒྱ་ཆ་20་བཙུགས་དགོ་པའི་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། ཏེ་ཉེན་བཅོལ་ལས་རིམ་འདི་འགོ་བཙུགས་ཏེ་ཟླཝ་བདུན་ལང་ཡོད་རུང་ད་ལྟོ་ཚུན་ཚོད་ཐོ་བཀོད་འབད་མི་འདི་རྫོང་ཁག་བདུན་ནང་ལས་ཁྱིམ་གུང་པ་99་ལས་བརྒལ་མེདཔ་ཨིན་མས། མ་གཞི་ལམ་ལུགས་འདི་སོ་ནམ་པ་སྟོང་ཕྲག་ལས་བཅད་མི་ཚུ་ལུ་ཕན་ཐོགས་པའི་རེ་བ་བསྐྱེད་དེ་གཞི་བཙུགས་འབད་ནུག། དང་པ་གཞུང་གིས་གུས་བཏུད་བརྒྱ་ཆ་50་གནང་སྟེ་ཡོད་མི་གུ་མི་སེར་ལས་བརྒྱ་ཆ་50་སྤྲོད་དགོཔ་འབདཝ་ད་ལུ་ཏེ་བྱ་ཐབས་མ་བདེཝ་ཡོད་པའི་ཁར་ཧེང་སྐལ་ཏེ་དོ་རུང་དེ་དང་གཅིག་ཁར་ཏེ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་ཏེ་བཀལ་མི་འདི་གིས་ཏེ་མི་སེར་ཚུ་ལུ་བྱ་ཐབས་མ་བདེཝ་བྱུང་ཡོདཔ་ཨིན་པས་ཟེར་ཞུ་ནི་ལགས། ཏེ་དེ་གིས་མ་ཚད་ལགས། ཏེ་སྙན་ཞུ་དང་ཏེ་ཐོབ་འདོད་བཀོད་པའི་གི་བྱ་རིམ་རིམ་ལགས། Lengthy claim procedure དང་ཏེ་དེ་ལས་ཏེ་དེ་དང་གཅིག་ཁར་བདག་སྐྱོང་གི་བྱ་ཐབས་མ་བདེཝ་ལས་བརྟེན་གུས་བཏུད་ཀྱི་ཉེན་བཅོལ་དང་བཅའ་མར་གཏོགས་མི་ལུ་ཏེ་གདོང་ལེན་བྱུང་སྟེ་འདུག་ཟེར་ཞུ་ནི་ལགས། ང་བཅས་ཀྱི་གཞུང་གི་ཁ་ཐུག་ལས་80་འདི་ར་བཙུགས་སོང་པ་ཅིན་ཟེར་བའི་གི་ཨིན་མས་ལགས། 80་གཞུང་གི་ལས་བཙུགས་ང་བཅས་20་མི་སེར་ལས་བཙུགས་པ་ཅིན་ང་བཅས་ར་གི་ཕར་ད་ནཱ་ང་བཅས་ཐོན་སྐྱེད་བཞི་ང་བཅས་ར་གི་ནེམ་ནོར་འབད་བ་ཅིན་རས་གེ་ཛ་ཀེ་བ་ཚལ་ལུ་ནང་འབད་བ་ཅིན་133.46་ས་ཡ་ལོ་གཅིག་ལུ་ཨ་ནི་ཅིག་གཞུང་གི་ཁ་ཐུག་ལས་80་བཙུགས་རུང་བརྒྱ་ཆ་ལས་80་བཙུགས་པ་ཅིན་ཨ་ནི་ཅིག་བཙུགས་དགོ་ནི་མས་ཟེར་ཞུ་ནི་ལགས། ད་དེ་ལས་མར་སྒོ་ནོར་ནང་འགྱོ་བ་ཅིན་སྒོ་ནོར་ནང་ཁག་གསུམ་འདུག། ང་བཅས་ར་གི་ནོར་བྱ་ཕགཔ་འབདཝ་ད་ཨ་ནཱ་ང་ར་གིས་ཚད་གཞི་ཅིག་བཏབ་བཏབ་ནུག། སྒོ་ནོར་ནང་འབད་བ་ཅིན་ལོ་གཅིག་ལུ་གཞུང་གིས་ང་བཅས་ར་གི་ས་ཡ་2131.50་ལགས། ཨ་ནི་ཅིག་གཞུང་གི་ཁ་ཐུག་ལས་བཙུགས་དགོ་པས་ཟེར་ཞུ་ནི། དེ་ལུ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་འཐུས་ཀྱི་ཐབས་ལམ་ཚུ་ལེ་ཤ་ཅིག་ར་བཏོན་མི་དང་བསྟུན་ད་རེས་ཀྱི་ཐབས་ལམ་ལས་ལྷག་སྟེ་རྒྱབ་སྐྱོར་ཚུ་འབད་བ་ཅིན་མི་མང་གི་མ་དངུལ་ཡུན་བརྟན་ལུ་བྱེམ་ཕོག་ནི་མས་ཟེར་ཨིན་མས། 80་གཞུང་གིས་སྤྲོད་ནི་ཨིན་པ་ཅིན་ཏེ་ལོ་གསུམ་གྱི་ནང་འཁོད་ནང་ལུ་ཏེ་ང་བཅས་ར་གིས་རྩིས་ཅིག་བཏོན་ཏེ་བལྟ་སྟེ་ཡོད་ཟེར་ཞུ་ནི་ལགས། ལོ་གསུམ་གྱི་ནང་ལུ་འབད་བ་ཅིན་ཐེར་འབུམ་ལྔ་དང་ཏེ་ས་ཡ་600་ལྷགཔ་ཅིག་འདི་ནང་ལུ་གནསཔ་ཨིན་པས་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཏེ་ལོ་ང་བཅས་ར་གི་བརྒྱ་ཆ་ལས་70་འདི་གཞུང་གི་ཁ་ཐུག་ལས་སྤྲོད། ཏེ་མི་སེར་གྱི་ཁ་ཐུག་ལས་བརྒྱ་ཆ་30་སྦེ་རྩིས་རྐྱབ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ཐེར་འབུམ་ལྔ་མ་ལངམ་ཅིག་ས་ཡ་ཐེར་འབུམ་བཞི་དང་ཏེ་ས་ཡ་900་དེ་ཅིག་ཏེ་ཨ་ནེམ་ཅིག་ཐོནམ་ཨིན་པས་ཟེར་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ད་རེས་ལས་རིམ་འདི་ནང་ཐོ་བཀོད་འབད་མི་དེ་ཅིག་ར་མེད་མི་འདི་ཉེན་བཅོལ་གྱི་ལས་རིམ་འདི་གསརཔ་འབད་ནི་འདི་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། དེ་གིས་སྦེ་ད་རེས་གཞུང་གི་ཧོངས་ལས་གོ་བདེ་ལས་རིམ་ཚུ་ལུ་གཙོ་རིམ་བཟུང་དོ་ཟེར་ཨིན་མས། དེ་དང་གཅིག་ཁར་འཐུས་མི་ཅིག་གིས་ཨ་ལང་ཅི་དང་རྡོག་མ་ཚུ་ཡང་ཉེན་བཅོལ་གྱི་གྲངས་སུ་བཙུགས་ནི་གི་འོས་འབབ་ཚུ་ག་དེ་སྦེ་ཡོད་ག་ཟེར་བའི་དྲི་བ་ཞུ་བའི་ལན་ལུ་བློན་པོ་གིས་ཞུ་མི་ནང་ད་རེས་ཀྱི་ཐོན་སྐྱེད་བདུན་འདི་ཐོན་ཤུགས་དང་གཞན་མི་ཁྱད་ཚད་ཚུ་ལུ་གཞི་བཞག་སྟེ་གདམ་ཁ་རྐྱབ་རྐྱབ་ཨིན་ཟེར་ཨིན་མས། ཏེ་ཉེན་བཅོལ་ལས་རིམ་འདི་ཡང་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་དངུལ་ཀྲམ་ས་ཡ་800་བགོ་བཀྲམ་འབད་དེ་འགོ་བཙུགས་ཡོདཔ་ཨིན་མས། དེ་ཡང་སོ་ནམ་པ་ཚུ་ལུ་རང་བཞིན་གྱི་རྐྱེན་ངན་དང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་ཐོན་མི་ལུ་བརྟེན་ལོ་ཐོག་དང་སྒོ་ནོར་ལུ་གནོད་སྐྱོན་ཚུ་རྐྱབ་པའི་སྐབས་དངུལ་འབྲེལ་གྱི་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་ཉེན་བཅོལ་ལས་རིམ་འདི་ནང་རས་དང་གེ་ཛ་ཀེ་བ་དང་ཚལ་ལུ་ནོར་དང་ཕགཔ་དེ་ལས་བྱ་གསོ་སྐྱོང་ཚུ་བརྩིས་ཏེ་སོ་ནམ་དང་སྒོ་ནོར་གྱི་ཐོན་སྐྱེད་བདུན་བཀབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ལུ་ཐིམ་ཕུག་སྦྱིས་མེ་ནང་ལུ་སྣུམ་འཁོར་ཅིག་འབོབ་རིལ་བའི་རྐྱེན་ངན་ནང་ལུ་ཨ་ལུ་གཉིས་བརྩིས་ཏེ་མི་དྲུག་ལུ་ཤི་རྐྱེན་བྱུང་ནུག། ཏེ་ཐུག་རྐྱེན་དེ་ཁོང་ཆ་ཁྱབ་རྗེ་ལ་རྫོང་རྗེ་ས་ལས་ལོག་པའི་སྐབས་ལུ་བྱུང་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་སྣུམ་འཁོར་འདི་ནང་མི་བདུན་ཡོད་ས་ལས་སྐྱེས་ལོ་35ལང་མི་དེད་གཡོགཔ་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་མས། ཏེ་དེད་གཡོགཔ་འདི་གིས་ཁྲིམས་སྲུང་འགག་པ་ལུ་སྣུམ་འཁོར་འདི་གིས་བེ་རེཀ་ལཱ་འབད་མ་བཏུབ་མི་ལུ་བརྟེན་ཏེ་སྦེ་ཐུག་རྐྱེན་བྱུང་ཡོདཔ་སྦེ་སླབ་ནུག། ཕུན་ཚོགས་གླིང་གི་ལྟག་ལུ་ཏེ་ཐིམ་ཕུག་ཁ་ཐུག་འོང་ས་གི་ཏེ་འཕྲང་ལམ་ཅིག་སེལ་བའི་སྒང་ཡོདཔ་ཨིན་མས། ཨིན་རུང་ཆརཔ་རྐྱབ་པའི་སྐབས་ལུ་ལམ་འདི་ཏེ་ས་རུད་དང་ར་རོ་ཚུ་གིས་བསུབ་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་གཞུང་གི་ཧོངས་ལས་གནས་སྟངས་འདི་ལེགས་ཤོམ་སྦེ་ལྟ་རྟོག་འབད་དེ་ཏེ་དཀའ་ངལ་འདི་སེལ་ནིའི་ཐབས་ལམ་ཚུ་སྟོན་འོང་ཟེར་ཨིན་མས། ད་རེས་འཕྲང་ལམ་སེལ་བའི་སྒང་ཡོད་མི་འདི་གིས་ཕུན་ཚོགས་གླིང་དང་ཉེ་འདབས་ཀྱི་ས་གོ་ནང་སྡོད་མི་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་ར་ཡོདཔ་ཨིན་མས། དེ་ཡང་ལམ་འདི་ཆརཔ་རྐྱབ་ནི་གི་དུས་ཚོད་ཁར་ས་རུད་དང་ར་རོ་ཚུ་འབུད་འོང་སྟེ་བསུབ་དོ་ཡོདཔ་ལས་རྒྱུན་འགྲུལ་འཐབ་ནི་ནང་གདོང་ལེན་འབྱུང་དོ་ཡོདཔ་མ་ཚད་ཉེན་སྲུང་ཡང་མེདཔ་ཨིན་མས། ཏེ་བདུན་ཕྲག་གཉིས་ཀྱི་ཧེ་མ་ཆརཔ་མ་ཆད་པར་རྐྱབ་མི་ལུ་བརྟེན་ལམ་འདི་ཁར་འདམ་དང་རྡོ་དེ་ལས་ཆུ་དང་ར་རོ་ཚུ་ལས་བརྟེན་སྣུམ་འཁོར་ཚུ་དུས་ཡུན་ཆུ་ཚོད་ལྷགཔ་ཅིག་ཐོགས་ལུས་ནུག། ད་རུང་ཐལ་བ་སློང་དོ་ཡོདཔ་ལས་ཁྲོམ་གྱི་ས་གོ་ཚུ་ནང་རླུང་མ་གི་སྤུས་ཚད་དང་མི་གི་འཕྲོད་བསྟེན་ལུ་དོ་ཕོག་སྟེ་འདུག། ཏེ་རྒྱལ་ཡོངས་ཚོགས་སྡེའི་འགྲུལ་སྐྱོད་མཛད་རིམ་ནང་ཕུན་ཚོགས་གླིང་གི་འཐུས་མི་གིས་ལས་འགུལ་འདི་གི་སྤུས་ཚད་དང་ཡུན་བརྟན་གྱི་གནད་དོན་ཚུ་གུ་ལུ་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་འདི་གིས་འབད་བ་ཅིན་ཁག་འབགཔ་འདི་གིས་ལཱ་ཚུ་གན་ཡིག་གི་གནས་ཚད་དང་འཁྲིལ་ཏེ་འགོ་འདྲེན་མ་འཐབ་པའི་སྐྱོན་ཨིན་ན་མི་ཤེས་པས་ཟེར་ཨིན་མས། ཨ་ལུ་གི་སློབ་གྲྭ་ཁྲོམ་ནང་ཨིན་པས། ཡིག་ཚང་ཁྲོམ་ནང་ཨིན་པས། ཏེ་དྲོ་པ་ཆརཔ་རྐྱབ་ཅི། ཏེ་ཁོང་ཚ་གྱང་ལངམ་ལ་སོགས་སྡོད་དགོ་པས་ལགས། ཨ་ལུ་མར་སློབ་གྲྭ་ནང་ག་དེ་སྦེ་སྐྱེལ་ཚུགས་ག་ཟེར། ཏེ་ཕྱི་རུ་ཡིག་ཚང་མཇུག་མ་བསྡུ་ལས་ཆརཔ་རྐྱབ་དོ་བཟུམ་ཅིག་འབད་བ་ཅིན་ཏེ་ད་ག་དེ་སྦེ་ལོག་སྟེ་ཁྱིམ་ནང་ལྷོད་ཚུགས་ག་ཟེར། ཏེ་འགྱོ་ཡང་ཕར་འགྱོ་ལོང་མེད་པར་ཨ་ནི་སྦེ་འགྱོ་དགོ་པས་ཟེར་ཞུ་ནི་ལགས། ཏེ་དེའི་ཁར་ལུ་ཏེ་འདི་ང་བཅས་གཞུང་ལམ་འདི་ད་ལྟོ་ནཱ་རྒྱལ་ས་ལྟེ་བ་དང་ཕུན་ཚོགས་གླིང་གི་བར་ན་གི་ཁག་ཆེ་བའི་གཞུང་ལམ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་འདི་མ་ཚུགས་པར་སྦེ་ཏེ་ད་གྷན་ཊ་24་ཏེ་ཉེན་སྲུང་མེད་པར་དཀའ་ངལ་མེད་པར་འགྱོ་ཚུགསཔ་སྦེ་ཕྱེ་བཞག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ཨ་ནི་སྦེ་དེ་སྦེ་འབདཝ་ད་ལུ་ཏེ་ཨ་ནི་ག་ཏེ་ལས་འཐུས་ཤོར་སོཔ་ཨིན་ན། དེ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལྷན་ཁག་གི་ཧོངས་ལས་ཞིབ་དཔྱད་ཚུ་འབད་བའི་སྐབས་ཁག་འབགཔ་དེ་གིས་ལཱ་ཚུ་གན་ཡིག་གི་གནས་ཚད་དང་འཁྲིལ་ཏེ་ར་འགོ་འདྲེན་འཐབ་སྟེ་ཡོདཔ་སྦེ་མཐོང་ཅི་ཟེར་ཨིན་མས། རོགས་ཁོ་ར་as per contract terms འདི་ར་ལཱ་འབད་དེ་ར་ད་ནུག་པ་ལགས། ཏེ་ཁོ་གིས་གྱང་དང་རྩིགཔ་འདི་ཚུ་རྐྱབ་དགོ་མི་རྒྱགས་ཚད་འདུག་ལགས། ཏེ་ཁོ་ར་གི་འཆར་གཞི་དང་བསྟུན་པ་ཅིན། དེ་འབདཝ་ད་ད་ཁོ་ར་གིས་འདི་ཟླཝ་གསུམ་པ་དང་བཞི་པ་ཨ་ནེམ་ཅིག་ཁར་རྐྱབ་ནི་སྦེ་སྡོད་ནུག་པ་ལགས། ད་ཨ་ནི་འབདཝ་ད་ལུ་ད་ག་ཏེ་ཡང་མེད་མི་གི་ཆརཔ་ཧེ་མ་ག་ཏེ་ཡང་མ་རྐྱབ་མི་གི་ཆརཔ་ཏེ་མར་ལྷོ་ཁ་ཐུག་ལུ་ད་ཆརཔ་རྐྱབ་ད་ལུ་ག་བཟུམ་རྐྱབ་ཨིན་ན་ཀུན་གྱིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ཐེངས་མ་གཅིག་ཁར་ཆརཔ་ཨ་ནི་བཟུམ་སྦེ་རྐྱབ་འབདཝ་ད་ལུ་ཨ་ནི་བཟུམ་སྦེ་རྐྱེན་ངན་ཐོནམ་འབདཝ་ད་ལུ་ད་མར་ཕུན་ཚོགས་གླིང་བཞུགས་མི་ཏེ་སྤྱིར་བཏང་གི་རྒྱུན་འགྲུལ་འཐབ་མི་ད་མི་སེར་འབྲུག་མི་མི་སེར་ཡོངས་ལུ་ཡང་ད་དགོངསམ་ཁྲེལ་མ་མཛད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ཁ་ཐུག་ལས་ད་མར་ལྷན་ཁག་གི་མདོ་ཆེན་གྱིས་དབུ་གཙོས་ཏེ་གིས་སྦེ་མར་མི་བཏང་། ཨ་ནི་འབདཝ་ད་ལུ་ད་ལས་ཕར་ད་ང་བཅས་ར་གི་ཐབས་ལམ་འདི་ཚུ་ག་དེ་སྦེ་སྒྲིང་ན་ག་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་འབད་བ་ཅིན་འཕྲང་ལམ་འདི་ཁག་ཆེ་བའི་ལས་འགུལ་ཅིག་ཨིན་ཟེར་ཨིན་མས། དེ་ཡང་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་ཁར་ཡོད་པའི་གཅིག་བསྡོམས་འགེགས་སྲུང་གི་འོག་ལུ་ས་རུད་ཚུ་ཆད་དེ་ར་སྡོད་དོ་ཡོདཔ་ལས་གློ་བུར་གྱི་གནས་སྟངས་ནང་རྒྱུན་འགྲུལ་འཐབ་ནི་གི་དོན་ལུ་ལམ་སོ་སོ་ཅིག་དགོཔ་ཡོད་ཟེར་ཨིན་མས། ཏེ་ད་རེས་གནམ་བྱཱར་གྱི་དུས་ཚོད་ཨིན་མི་དང་བསྟུན་མི་ཚུ་གནས་སྟངས་འདི་ཧེང་སྐལ་ར་སྐྱོ་སུ་མི་ཐལ་ག་མནོ་བའི་ཚ་གྱང་ལངས་ཏེ་འདུག། དེ་གིས་སྦེ་ས་གནས་ཀྱི་མི་ཚུ་གིས་ཉེན་ཁ་མ་ཕོག་འབད་ནི་དང་ལམ་སྲུང་མི་གི་དཀའ་ངལ་ཚུ་སེལ་ནི་གི་དོན་ལས་ཡུན་བརྟན་གྱི་ཐབས་ལམ་ཚུ་སྟོན་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། མགར་ས་རྫོང་ཁག་ལུ་ན་ན་རྒེད་འོག་ནང་ལུ་ཏེ་ཨར་སྐྱོན་གྱི་གནད་དོན་ལེ་ཤ་ཅིག་ར་སྙན་ཞུ་འབད་ནུག། ཏེ་ད་རེས་རྒེད་འོག་འདི་ནང་གི་མི་སེར་ཚུ་དབྱར་རྩྭ་དགུན་འབུབ་འཐུ་བར་ཡར་སོཔ་ཨིན་མས། ཏེ་ལུ་ན་ན་རྒཔོ་གིས་སླབ་མི་ནང་ད་ལྟོ་ཚུན་ཚོད་ཁྱིམ་གུང་པ་གསུམ་དང་ལྷ་སྡེ་ལུ་ཡོད་པའི་ནགས་ཚལ་ཡིག་ཚང་གི་ནང་ལས་སྙན་ཞུ་ཚུ་ལྷོད་ཅི་ཟེར་མས། ཏེ་རྒཔོ་དང་འཁྲིལ་བ་ཅིན་ད་རེས་དུས་ཚོད་ཨ་ནེ་ཅིག་ཁར་ལུ་ཏེ་བཟའ་ཚང་ཚུ་ཉིན་ལམ་ལས་བཅད་དེ་དབྱར་རྩྭ་དགུན་འབུབ་འཐུ་བར་ཡར་སོཔ་ལས་ཏེ་ཁྱིམ་མང་ཤོས་ཅིག་ར་སྒོ་བསྡམས་ཏེ་ཡོད་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་ཏེ་མི་ཚུ་ལོག་ལྷོད་ཞིནམ་ལས་ཨར་སྐྱོན་གྱི་སྙན་ཞུ་ཚུ་ཏེ་མང་སུ་ལྷོད་ནི་བཟུམ་ཅིག་འདུག་ཟེར་མས། ད་ཨ་ནི་ཏེ་ཁོང་མི་སེར་གྱི་ཁ་ཐུག་ལས་ཏེ་ཨར་སྐྱོན་ཤོར་ཡི་གི་སྙན་ཞུ་ལྷོདཔ་བཞིན་དུ་ཏེ་ང་རང་གི་ཁ་ཐུག་ལས་ཐད་ཀར་དུ་ཏེ་ང་གིས་ཁྲིམས་སྲུང་ལུ་སྙན་ཞུ་ཕུལ་ཡི་ཟེར། ཨིནམ་ད་ལུ་ད་ང་བཅས་ཅ་ལ་འདི་ག་ཅི་དང་ག་ཅི་བྱུང་ཡི་ག་འདི་ཏེ་ནངས་པ་གནངས་ཚེ་ཁོང་ར་ཏེ་གཙོ་བོ་འདི་ཚུ་ར་ཏེ་ད་གཡུས་ཁ་ལཱ་ཁག་ལས་འབད་འབད་ཞིནམ་ལས་ནཱ་གཡུས་ཁ་ལུ་ལྷོད་ཚརཝ་ད་ལུ་ཏེ་དེ་ལས་ག་ཅི་དང་ག་ཅི་བྱུང་ཡི་ག་འདི་ཏེ་དེ་ལས་ཀྱི་མི་ཤེས་པས། ཏེ་ང་བཅས་ཀྱི་ཁ་ཐུག་ལས་ད་ལྟོ་ཐད་ཀར་དུ་ཏེ་ད་ཁྱིམ་འདི་ཚུ་ཞིབ་དཔྱད་ད་ལྟོ་མ་རྐྱབ། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ན་ཧིང་སྤྱི་ཟླ་དང་པ་ལས་གསུམ་པ་དང་ཕྱདཔ་ད་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་6་མ་ལངམ་ཅིག་གིས་ཡར་སེང་སོང་ནུག། རྒྱལ་ཡོངས་ལོ་ཐོག་དང་སྒོ་ནོར་གྱི་ཏེ་ཉེན་བཅོལ་ལས་རིམ་ནང་ལུ་ཐོ་བཀོད་འབད་མི་སོ་ནམ་པ་དེ་ཅིག་ར་མེདཔ་ལས་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་འཐུས་ཕབ་ཆ་འདི་ཡར་སེང་འབད་དགོ་པའི་ཞུ་བ་ཕུལ་ནུག། ཕུན་ཚོགས་གླིང་ལུ་ཐིམ་ཕུག་ཁ་ཐུག་འོང་ས་གི་འཕྲང་ལམ་སེལ་ས་ལུ་འཕྲལ་འཕྲལ་ར་ཏེ་ལམ་འདི་ས་རུད་དང་ར་རོ་ཚུ་གིས་བསུབ་དོ་ཡོདཔ་ལས་གཞུང་གིས་དཀའ་ངལ་འདི་སེལ་ནིའི་དོན་ལས་ཐབས་ལམ་ཚུ་སྟོན་འོང་ཟེར་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་4པའི་ཚེས་17ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི། ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི། དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་ཞིང་ཁར་སོན་བཏབ་ནི། སྨན་སྦྱོར་ནི་དང་བཏོན་ནི་ཚུ་ལེགས་ཤོམ་ཡོད་རུང་ཏེ་མནའམ་གཏོང་ལེན་འབད་ནི་དང་ཉིནམ་ཕྱེད་ཚུན་ཚོད་ལུ་ཏེ་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་18གཟའ་ཕུརཔ་ལུ་འབད་བ་ཅིན་གཟའ་སྐར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དུར་ས་བཅར་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དརཔ་འཕྱར་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། མི་ཚུ་གིས་སླབ་མས། སྒྲིག་ཁྲིམས་འདི་རང་བསྡམས་བཞག་པའི་གི་ལྕགས་ཐག་བཟུམ་ཨིན་ཟེར། དེ་འབདཝ་ད་ང་བཅས་རྒྱལ་སྲུང་ནང་འབད་བ་ཅིན་རང་དབང་ཐོབ་པའི་གི་ལྡེ་མིག་ཨིན། ང་ར་ལུ་ཡོདཔ་ཨིནམ་མ་ཤེས་པའི་གི་བློ་སྟོབས་ཚེ་སྟོབས་ཅིག། དེ་གིས་སྦེ་ང་ར་དཔའ་ཉམས་སྦོམ་ཡོད། རྒྱལ་སྲུང་ནང་སྦྱོང་བརྡར་འབད་དེ་རང་དོན་ལས་ལྷག་སྟེ་ཆ་རོགས་ཚུ་དང་གཅིག་ཁར་སྡེ་ཚན་ནང་སྦེ་མཐུན་ལམ་གྱི་ཐོག་ལས་ལཱ་འབད་ནི་ཧ་གོ་ཡི། རང་གིས་རང་ལུ་བློ་གཏད་པ་ཅིན་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་ཁྱད་པར་སྦོམ་བཟོ་ཚུགས། རང་གི་མི་ཚེ་འདི་ནང་ནམ་ཡང་བརྗེད་མ་ཚུགས་པའི་ཡོན་ཏན་དང་བསླབ་བྱ་ཐོབ་སྟེ་ང་བཅས་སྐལ་བ་བཟང་ནུག་ལགས། རྒྱལ་སྲུང་སྦྱོང་བརྡར་གྱིས་ང་བཅས་དཔའ་ཉམས་ཐོག་ལས་ཡར་ལོང་ཚུགསཔ་བཟོ་བའི་ཁར། རྒྱལ་སྲུང་གི་དམིགས་ཡུལ་གྱིས་ང་བཅས་སྟོབས་ཤུགས་ཀྱི་ཐོག་ལས་གདོང་ཁར་འགྱོ་ཚུགསཔ་བཟོ་སྟེ་ཡོད། ཕྱག་ཞུ་ནི་གོ་སྐབས་ལེན་ནིའི་དོན་ལུ་ང་བཅས་གྲ་སྒྲིག་ཡོད་ལགས། ང་བཅས་གྲ་སྒྲིག་ཡོད་ལགས། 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 རྒྱལ་སྲུང་ཞབས་ཏོག་གི་དོན་ལུ་གྲ་སྒྲིག་ཡོད་ག། ཁ་གསལ་གྱི་དོན་ལུ་ཡོངས་འབྲེལ་ཁ་བྱང་www.རྒྱལ་སྲུང.bt དང་ཡང་ན་224དང་གཅིག་ཁར་འབྲེལ་བ་འཐབ་གནང་། ཀརྨ་ཕིཌ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཌ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་ལྔ་པའི་སྤྱི་ཚེས་20གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་1716-0482ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་100,065སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ཨ་ནི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ཨ་ནི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་དེ་ཡོདཔ་ཅིག་བདུན་ཕྲག་ཡང་ལང་སོ་ཡི་ལགས། ཁྱོད་དྲག་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་བྱིན་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་121,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ད་རེས་ནངས་པ་ང་བཅས་ར་འཛམ་གླིང་སྤྱི་རྒྱུད་ཀྱི་དུས་དང་བསྟུན་ཏེ་གིས་སྦེ་འཛམ་གླིང་ཚ་དྲོད་འདི་ཡར་སེང་འགྱོ་དོ་ཡོདཔ་ཨིནམ་འདི་ག་ར་གིས་མཁྱེན་ས་དང་གཟིགས་ས་ཅིག་ཨིན་ཟེར་ཞུ་ནི། ཏེ་འདི་དང་རིགས་བསྒྲེས་ཏེ་གིས་སྦེ་ཁ་ཙ་ཁ་ཉིནམ་ཅིག་ཁར་ལུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་འཛམ་གླིང་ཚ་དྲོད་ཡར་སེང་འགྱོ་མི་ལས་བརྟེན་ཏེ་སྦེ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་དུས་ཅི་གི་གནམ་བྱཱར་འདི་ཏེ་སོ་སོ་དང་ཕྱདཔ་ད་ཨ་ཙི་མ་འདྲཝ་ཅིག་འོང་ནི་མས་ཟེར། ཏེ་ཆརཔ་འབད་བ་ཅིན་ཨ་ཙི་ཉུང་སུ་ཅིག་ཚ་དྲོད་འབད་བ་ཅིན་ཏེ་ཨ་ཙི་མཐོ་སུ་ཅིག་སྦེ་འོང་ནི་བཟུམ་ཅིག་ཡོད་པའི་གི་སྔོན་བརྡ་དེ་སྦེ་འབད་དེ་འདུག་ཟེར་ཞུ་ནི། ད་དོན་ཚན་འདི་གུ་ལུ་གཞི་བཞག་ཞིནམ་ལས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་ཏེ་འགོ་དཔོན་འཇམ་དབྱངས་ཕུན་ཚོགས་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་གིས་སྦེ་ལས་རིམ་ཅིག་ཕུལ་གེ་ཟེར་ཞུ་ནི། དང་པ་ར་ཏེ་ནཱ་འགོ་དཔོན་ལུ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་དང་པ་ར་ནཱ་ག་ནི་ཅིག་ཟེར་ན་ལགས། ད་ང་བཅས་ར་འཛམ་གླིང་རྒྱལ་ཁབ་ག་ཏེ་ལུ་འབད་དེ་འབད་ས་ཅིག་རུང་ཏེ་འཛམ་གླིང་ཚ་དྲོད་འདི་ཡར་སེང་འགྱོ་དོ་ཡོད་པའི་གི་ཚ་གྱང་དང་ལོ་རྒྱུས་འདི་ཚུ་དེ་སྦེ་ར་ཐོནམ་ཨིན་པས་ལགས། ཏེ་ང་བཅས་རའི་གི་རྒྱལ་ཁབ་འདི་ཕྱིའི་རྒྱལ་ཁབ་གཞན་མི་གིས་བལྟ་སྟེ་འབད་དེ་འབད་ས་ཅིག་རུང་ཏེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཟེར། ང་བཅས་ནཱ་སྡོད་མི་གིས་བལྟ་སྟེ་འབད་ས་ཅིག་རུང་ཕྱི་མཐོ་བ་གངས་རི་དཀརཔོ་དང་མེ་ཏོག་གིས་བསྐོར་སྦེ་དེ་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ང་བཅས་རའི་གི་རྒྱལ་ཁབ་ནང་ལུ་ཚ་དྲོད་ཀྱི་གནས་སྟངས་འདི་ག་དེམ་ཅིག་སྦེ་ཡོད་ག་ཟེར། ཡང་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཡང་ལོ་རིམ་ཆད་མེད་པར་འཛམ་གླིང་རྒྱལ་ཁབ་གཞན་ནང་བཟུམ་སྦེ་ཡར་འཛེགས་ཏེ་ཡོདཔ་ཡང་ཅིན་ད་ལྟོ་ཚ་དྲོད་མཉམ་ཏོག་ཏོ་སྦེ་ཡོད་ག་དེ་སྦེ་ཡོད་ག་ལགས་གནས་སྟངས་ཅིག། ལགས་སོ་བཀའ་དྲིན་ཆེ་ལགས། དང་པ་ར་འབྲུག་རྒྱང་བསྒྲགས་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་སློབ་དཔོན་ཚེ་དབང་དང་འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལུ་གོ་བ་བརྡ་སྤྲོད་ཀྱི་ལས་རིམ་གྱི་དོན་ལུ་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གི་དྲི་བ་གི་ལན་ཞུ་དགོཔ་ཅིག་འབད་བ་ཅིན་ད་ལྟོ་ནཱ་ལས་ཞུ་དོ་བཟུམ་སྦེ་ར་ཨིན། སྤྱིར་བཏང་རྒྱལ་སྤྱི་གི་གནས་ཚད་ནང་ལུ་ཡང་ཚ་དྲོད་འདི་ཡར་ཕར་འགྱོ་འགྱོ་ས་ར་ཡོད། ན་ཧིང་གི་ལོ་ནང་འབད་བ་ཅིན་རྒྱལ་སྤྱིའི་གནམ་གཤིས་རིག་པའི་ལས་ཚོགས་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་གནས་དུས་སོ་སོ་དང་སོ་སོ་དང་འབྲེལ་ཏེ་གིས་འབདཝ་ད་ལུ་མཐོ་ཤོས་ཨང་གཉིས་པ་དང་ལ་ལུ་ཅིག་གིས་འབད་བ་ཅིན་གསུམ་པ་ནང་དེ་སྦེ་ཚུདཔ་ཨིན་པས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་རའི་རྒྱལ་ཁབ་ནང་ཡང་གནམ་ལོ་2015དེ་ཅིག་ལས་ཡར་ད་ཏེ་ཚ་དྲོད་འདི་ལོ་གཅིག་བ་ལོ་གཅིག་ཨ་ཙི་རེ་ཡར་འཛེགས་འཛེགས་ས་ར་འདུག་ཟེར་ཞུ་ནི་ལགས། དཔྱེ་འབད་བ་ཅིན་ན་ཧིང་གི་ལོ་ནང་འབདཝ་འདྲཝ་ཅིག་འབད་བ་ཅིན་གཞན་ཧིང་དང་ཕྱདཔ་ད་ལུ་དྲོད་ཚད་ཀླད་ཀོར་0.2དེ་ཅིག་གི་ཡར་སེང་དེ་སྦེ་འགྱོ་སྦེ་ང་བཅས་གནས་དུས་ཚུ་གིས་དེ་སྦེ་སྟོནམ་ཨིན་མས་ཟེར་ཞུ་ནི་ལགས། ལགས་སོ་ལགས། ད་རྒྱལ་ཁབ་སོ་སོ་ནང་བཟུམ་སྦེ་ར་ང་བཅས་རའི་གི་རྒྱལ་ཁབ་ནང་ལུ་ཡང་ཚ་དྲོད་འདི་ཡར་སེང་འགྱོ་སྟེ་ར་ཡོད་པའི་གི་ལོ་རྒྱུས་ཨིན་པས་ལགས། ཏེ་འདི་དང་གཅིག་ཁར་ལུ་ཁ་ཙ་ཁ་ཉིནམ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་གནས་དུས་ཅིག་སྟོན་གནང་དོ་བཟུམ་སྦེ་ལགས། ཏེ་དུས་ཅི་གི་གནམ་བྱཱར་ལུ་འབདཝ་འདྲཝ་ཅིག་འབད་བ་ཅིན་ཆརཔ་འདི་ཨ་ཙི་ཉུང་སུ་ཅིག་རྐྱབ་ནི་མས་ཟེར། ཏེ་དྲོད་ཤུགས་འདི་འབད་བ་ཅིན་ཏེ་ཨ་ཙི་ཡར་སེང་འགྱོ་ནི་མས་ཟེར་བའི་གི་གནས་དུས་དེ་སྦེ་སྟོན་ཏེ་སྦེ་འདུག་པ་ལགས། ད་ཨ་ནི་ཚུ་ཡང་ག་ར་ང་བཅས་ར་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་ཨིན་པས་ལགས། ད་ཨ་ནི་བཟུམ་གྱི་གནས་དུས་འདི་ཚུ་སྟོན་འབདཝ་ད་ད་རུང་མི་སེར་འདི་ཚུ་གི་ཐོག་ལུ་དོགས་པ་ཅིག་ག་ཅི་ཆགས་ཏེ་གིས་སྦེ་བཞུགས་ནུག་ཟེར་བ་ཅིན་དུས་ཅི་ཏེ་ཆརཔ་མི་རྐྱབ་ཟེརཝ་ད་ལུ་ཡང་ཅིན་ས་སྐམ་རྡོ་སྐམ་སྦེ་ལུས་ནི་མེན་ན་ཟེར། ཆར་ཆུ་དུས་ལུ་མ་བབས་པའི་སྒང་ལས་ལོ་ཐོག་འདི་ཚུ་ཡང་ག་དེ་སྦེ་སྐྱེ་འོང་ག་ཟེར་ཐུགས་ལུ་ཚ་གྱང་གནམ་མེད་ས་མེད་སྦོམ་བཞེས་ཏེ་སྦེ་འདུག་ལགས། ད་ཨ་ནི་འབདཝ་ད་ནཱ་གི་ཁ་ཐུག་ལས་དུས་ཅི་གནམ་བྱཱར་ལུ་ཆརཔ་ཉུང་སུ་ཅིག་རྐྱབ་ནི་མས་ཟེརཝ་ད་ལུ་ཧེ་མའི་གི་ལོ་དང་ཕྱདཔ་ད་ལུ་གནམ་མེད་ས་མེད་ཉུང་སུ་རྐྱབ་ནི་ཨིན་ན། ཏེ་དུས་ཅི་ཨ་ཙི་དྲོད་ཆེ་ནི་མས་ཟེརཝ་ད་ལུ་ཧེ་མའི་གི་ལོ་དང་ཕྱདཔ་ད་ལུ་ཏེ་དྲོད་འདི་ཨ་ཙི་ཏེ་ཡར་སེང་གནམ་མེད་ས་མེད་སྦེ་ར་འགྱོ་ནི་ཨིན་ན། ཨ་ནི་ཅིག་མི་སེར་འདི་ཚུ་གི་ཐུགས་ལུ་དོགས་པ་ཆགས་ཏེ་སྦེ་འདུག། ཨ་ནི་ཅིག་གསལ་གནང་དགོ་ནི་མས་ལགས། ལགས་སོ་ལགས། ད་ཁ་ཙ་ཁ་ཉིནམ་ང་བཅས་ཀྱིས་སྟོན་མི་འདི་ད་གནས་དུས་འདི་གཙོ་བོ་ར་མཐོང་སྣང་བཟུམ་ཅིག་ཨིན་ལགས། ལགས་སོ། དུས་ཅི་ལོ་གཅིག་ནང་ལུ་ད་ངོ་མ་ར་གནམ་བྱཱར་གྱི་དུས་ཚོད་ཟླཝ་བཞི་མས་པ་ལགས། ད་སྤྱི་ཟླ་དྲུག་པ་ལས་དགུ་པ་ཚུན་ཚོད་ཀྱི་བར་ན་ལུ་གནས་སྟངས་ག་བཟུམ་ཅིག་འོང་ནི་མས་ག། ཨ་ནི་གི་མཐོང་སྣང་བཟུམ་ཅིག་ཨིན་ཟེར་ཞུ་ནི་ལགས། ཨ་ནི་མཐོང་སྣང་འདི་ཡང་གཙོ་བོ་ར་རྒྱ་མཚོ་དང་རླུང་ཁམས་ཀྱི་འགྱུར་བ་ལས་བརྟེན་ཏེ་དེ་སྦེ་བྱུངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཆར་ཆུ་འདི་ཨ་ཙི་ཅིག་ཧེ་མ་ལས་འབདཝ་ད་ཉུང་སུ་ཅིག་དང་ཚ་དྲོད་འདི་མངམ་ཨ་ཙི་ཅིག་མང་སུ་ཅིག་ཟེརཝ་ད་ལུ་ཆརཔ་མ་པ་ལས་མ་རྐྱབ་པར་སྡོད་ནི་ཡང་མེན་ཟེར་ཞུ་ནི་ལགས། ཚ་དྲོད་འདི་ཡང་གཞན་དང་མ་འདྲཝ་སྦེ་ཡར་འགྱོ་ནི་ཡང་མེན། ཨིན་རུང་ཡང་སྤྱིར་བཏང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པ་ལྟེ་བ་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་གནས་དུས་ འབད་དེ་ཡོད་མི་གི་སྤྱི་སྙོམས་འབད་བལྟཝ་ད་ལུ་ཨ་ནི་ལས་ཨ་ཙི་ཅིག་ཡར་དང་མར་གྱི་ཁྱད་པར་ཅིག་ཐོན་ནི་གི་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ལགས། སྤྱིར་བཏང་གི་ཏེ་ཧེ་མའི་གི་ལོ་དང་ཕྱདཔ་ད་ལུ་ཨ་ཙི་ཅིག་ཚ་དྲོད་འབད་རུང་ཡར་སེང་དང་ཆརཔ་འབད་བ་ཅིན་ཨ་ཙི་ཉུང་སུ་སྦེ་བྱུང་འོང་ཟེར་གྱི་སྔོན་བརྡ་ཨིན་པས་སྨོ་ལགས། ཏེ་འདི་ཚུ་ག་ར་གིས་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་མནོ་བའི་རེ་བ་ཡོད། ད་འདི་དང་གཅིག་ཁར་ལུ་ཨ་ནི་ལགས་ད་ང་བཅས་ར་སྔོན་བརྡ་འབདཝ་ད་མི་སེར་འདི་ཚུ་གི་ད་རུང་ཐུགས་ལུ་དོགས་པ་ཅིག་ག་ཅི་འདུག་ཟེར་བ་ཅིན་ག་དེ་སྦེ་ཕོག་ག་ཟེར་ག་དེ་སྦེ་འོང་ག་ཟེར་ཏེ་རང་འབད་དེ་འབད་ས་ཅིག་རུང་ཏེ་ཕར་འབད་འབདཝ་མེད་འབད་ནི་འདི་གིས་མནོ་བསམ་དེ་སྦེ་ར་བཏངམ་ཨིན་པས་ལགས། ད་ཨ་ནི་འབདཝ་ད་ནཱ་གིས་གནད་དོན་འདི་ཚུ་བསྡུ་ལེན་འབད་བའི་གི་སྐབས་ལུ་ཏེ་ང་བཅས་ར་དུས་གསུམ་མཁྱེན་པ་གིས་མ་གཏོགས་གནམ་དང་དུས་འདི་ང་བཅས་མི་ཕལ་པ་གིས་སླབ་མི་ཚུགས་པས་ལགས། ད་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཨ་ནི་བཟུམ་གྱི་གནད་དོན་འདི་ཚུ་བསྡུ་ལེན་འབད་འབདཝ་ད་ལུ་དེང་སང་གི་འཕྲུལ་ཆས་དང་དེ་བཟུམ་སྦེ་མཁས་མཆོག་ག་བཟུམ་ཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་གནད་དོན་བསྡུ་ལེན་འབད་ཨིན་ན་ཟེར་མི་ཅིག་ལགས། ལགས་སོ་ལགས། མ་གཞི་ནཱ་གིས་ཞུ་དོ་བཟུམ་སྦེ་ད་གནམ་དང་བསྐལ་པའི་ཚད་མི་མཐོང་ཟེར་གནམ་གཤིས་འདི་ང་བཅས་ཀྱིས་ཧེ་མ་ལས་ཕོ་ཚོད་དཔག་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། ཨིན་ཏེ་ར་འབད་རུང་ད་རེས་ང་བཅས་ཀྱིས་སྔོན་བརྡ་འབད་བའི་སྐབས་འདི་ལུ་དང་པ་ཅིག་ང་བཅས་ར་གི་ནང་ལུ་ཡོད་པའི་འཕྲུལ་ཆས་འདི་ཚུ་ལག་ལེན་འཐབ་ལགས། དེ་འདི་དང་འདྲཝ་སྦེ་ང་བཅས་ར་ལུང་ཕྱོགས་ནང་ལུ་ཕར་གནས་སྟངས་ག་དེ་སྦེ་འདུག་ག། ཁོང་གི་སྔོན་བརྡ་འདི་ཚུ་ག་དེ་སྦེ་འབད་དེ་འདུག་ག། ཨ་ནི་ཚུ་ག་ར་བལྟ་ཞིནམ་ལས་སྔོན་བརྡ་འདི་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། ཏེ་དེ་སྦེ་འབད་དགོ་མི་འདི་ཡང་དང་པ་ཅིག་ད་གནམ་གཤིས་ཟེརཝ་ད་ལུ་གཙོ་བོ་ར་ད་རླུང་མ་དང་འདི་ཚུ་གིས་འབག་འོང་དགོ་པས་ལགས། ད་ཨ་ནི་འབདཝ་ད་ལུ་རྒྱལ་ཁབ་གཅིག་ལུ་རྐྱངམ་གཅིག་མེན་པར་རྒྱལ་ཁབ་གཅིག་ལས་གཅིག་བརྒྱུད་དེ་འོངམ་ལས་བརྟེན་ཏེ་གིས་སྦེ་ཏེ་གནས་པ་ག་ར་ཧ་ལམ་ཅོག་འཐདཔ་ཙམ་ཅིག་ཡོད་ནི་འདི་གིས་གཞན་ཁ་གི་སྔོན་བརྡ་འདི་ཚུ་ཡང་བལྟ་དགོ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས། ད་དེང་སང་གི་འཕྲུལ་ཆས་དང་དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་ལུ་མཁས་མཆོག་ག་དེམ་ཅིག་འདུག་སྨོ་ལགས། གནམ་གཤིས་སྔོན་བརྡ་འབད་མི་དེ་བཟུམ་སྦེ་ཕྱི་རྒྱལ་ཁབ་ཀྱི་གནམ་གཤིས་སྔོན་བརྡ་འབད་མི་མཁས་མཆོག་འདི་ཚུ་དང་གཅིག་ཁར་ལུ་ཏེ་ནཱ་གིས་འབྲེལ་བ་འཐབ་སྟེ་གིས་སྦེ་གནད་དོན་འདི་ཚུ་ཨ་ནི་སྦེ་བསྡུ་ལེན་འབད་དོ་འདྲས་ལགས། དེ་སྦེ་ཨིན་ལགས། ད་ལྷོ་ཨེ་ཤི་ཡ་གི་ནང་འཁོད་ནང་ལུ་བདུན་ཕྲག་རེ་རེ་བཞིན་དུ་ང་བཅས་སྔོན་བརྡ་འདི་ཚུ་ག་དེ་སྦེ་འབད་ཡི་ག། སྔོན་བརྡ་འབད་མི་འདི་གྲུབ་འབྲས་ག་དེ་སྦེ་ཐོན་ཡི་ག། ད་ནཱ་ལས་ཤུལ་མ་གི་བདུན་ཕྲག་ནང་ག་དེ་སྦེ་འོང་ནི་མས་ག། འདི་ཚུ་བདུན་ཕྲག་རེ་རེ་བཞིན་དུ་ང་བཅས་ཀྱིས་དེ་སྦེ་འབྲེལ་བ་འཐབ་བསྟུན་གྲོས་རྐྱབ་ནི་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབད་མི་འདི་གིས་ཏེ་ང་བཅས་སྔོན་བརྡ་འབད་ནི་ལུ་གནམ་མེད་ས་མེད་ཕན་པ་དང་དེ་ལས་གནམ་གཤིས་ཀྱི་གནས་སྟངས་འདི་རྒྱལ་ཁབ་ལུང་ཕྱོགས་རྒྱལ་ཁབ་ལ་ལུ་སོ་སོ་ནང་ལས་ཕར་ག་དེ་སྦེ་ཡོད་ག་ཨ་ནི་ཚུ་ཡང་ལེགས་ཤོམ་སྦེ་ཧ་གོ་ཚུགས་ཟེར་ཞུ་ནི། ལགས། ད་འཕྲུལ་ཆས་ཀྱི་ཐད་ཁར་འབདཝ་ད་ང་བཅས་རའི་རྒྱལ་ཁབ་འདི་སྨོ་ད་ལྟོ་འཕྲུལ་ཆས་འདི་ཚུ་ཡར་རྒྱས་འགྱོ་བའི་སྒང་སྦེ་ཏེ་ད་ལྟོ་དེང་སང་དུས་ཀྱི་འཕྲུལ་ཆས་འདི་ཚུ་ཏེ་གནམ་མེད་ས་མེད་ཅིག་ང་བཅས་རའི་རྒྱལ་ཁབ་ནང་ལུ་ཕྱི་རྒྱལ་ཁབ་བཟུམ་གྱི་གནས་སྟངས་ར་མ་ཐལ་བས་ལགས། ད་ཨ་ནི་འབདཝ་ད་ང་བཅས་རྒྱལ་ཁབ་ཀྱི་ལས་སྡེ་ག་ཏེ་ར་འབད་དེ་འབད་རུང་འཕྲུལ་ཆས་འདི་ཚུ་སྟབས་བདེ་ཏོག་ཏོ་མེད་པའི་གི་ལོ་རྒྱུས་དེ་སྦེ་གོཝ་མས་ལགས། ཏེ་ནཱ་གིས་ལག་ལེན་འཐབ་མི་གི་འཕྲུལ་ཆས་དང་ནཱ་གིས་ལག་ལེན་འཐབ་མི་གི་གནད་དོན་འདི་ཚུ་བློ་གཏད་ཚུགས་པས་ག་ལགས། ད་ལྟོ་ཚུན་འདི་ཚུ་གིས་བྱིན་མི་གི་གནད་དོན་གུ་གཞི་བཞག་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་བློ་གཏད་ཚུགས་པས་ག། མི་སེར་འདི་ཚུ་གིས་ཡིད་ཆེས་བསྐྱེད་པ་ཅིན་བཏུབ་ནི་མས་ག། གྲུབ་འབྲས་འདི་ཏེ་མནོ་དོ་བཟུམ་སྦེ་ར་ཐོབ་པས་ག་ཟེར་མི་ཅིག་ལགས། འདི་འཕྲུལ་ཆས་དང་ཏེ་ད་ལྟོ་ནཱ་གིས་ལག་ལེན་འཐབ་མི་གནད་དོན་འདི་ཚུ་ལས་བརྟེན་ཏེ་ལགས། ལགས་སོ། ད་འཕྲུལ་ཆས་འདི་ཚུ་འདི་མ་པ་བློ་འདི་ཧ་ལམ་ཅིག་གཏད་ཚུགས་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ད་རྒྱལ་ཁབ་གཞན་ཡར་རྒྱས་འགྱོ་མི་ནང་བཟུམ་སྦེ་ང་བཅས་ཀྱི་འཕྲུལ་ཆས་འདི་ཚུ་ཨ་ཙི་ཅིག་དུས་དང་དུས་སུ་ཡང་ཡར་རྒྱས་བཏང་མ་ཚུགས་ནི་གི་འདི་གི་དཀའ་ངལ་དང་གདོང་ལེན་ཚུ་ཡང་ཡོད་ཟེར་ཞུ་ནི་ལགས། དཔེ་འབད་དགོཔ་འདྲཝ་ཅིག་འབད་བ་ཅིན་ང་བཅས་གནམ་གཤིས་སྔོན་བརྡ་གི་དོན་ལས་མོ་ཌེལ་གི་དོན་ལས་འཕྲུལ་ཆས་ཡོད་པས་ལགས། ཨ་ནི་ཚུ་ང་བཅས་ཀྱིས་དུས་ཡུན་ཆུ་ཚོད་24ནང་ལུ་ཚར་བཞི་ལས་བརྒལ་ཏེ་ང་བཅས་ཀྱིས་འདི་ལག་ལེན་འཐབ་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་འཕྲུལ་ཆས་འདི་གནམ་མེད་ས་མེད་ད་ལྟོ་ཤུགས་མེད་པས་ལགས། ད་རྒྱལ་ཁབ་ལ་ལུ་ཅིག་ནང་འབད་བ་ཅིན་རོགས་སྐར་མ་15ནང་ཡང་དེ་སྦེ་མཇུག་བསྡུ་ཚུགས་པའི་གི་དེ་སྦེ་གནས་སྟངས་འདུག། ད་ང་བཅས་ཀྱིས་འདི་ད་ལྟོ་དུས་ཡུན་ཆུ་ཚོད་24ནང་ལུ་ཚར་བཞི་ལས་བརྒལ་འབད་མི་ཚུགས་ལགས། ད་ཨ་ནི་འདི་ཚུ་ཨ་ཙི་ཅིག་འཕྲུལ་ཆས་འདི་ཚུ་ཡར་རྒྱས་བཏང་གསརཔ་ཨ་ནི་ལེགས་ཤོམ་འདི་ཚུ་འབག་འོང་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་དེ་བ་དྲག། གནས་སྟངས་འདི་ཚུ་ཡང་སྔོན་བརྡ་འདི་ཚུ་ཡང་ལེགས་ཤོམ་སྦེ་དེ་བ་དྲག་སྦེ་འབད་ཚུགས་ནི་གི་གོ་སྐབས་དེ་སྦེ་འདུག་ཟེར་ཞུ་ནི། ལགས་སོ་ལགས། ད་ད་ལྟོ་ཚུན་ནཱ་གིས་ལག་ལེན་འཐབ་མི་གི་འཕྲུལ་ཆས་དང་གནད་དོན་གུ་གཞི་བཞགཔ་འདྲཝ་ཅིག་འབད་བ་ཅིན་ཧ་ལམ་ཅིག་ཕོ་ཚོད་དཔག་མི་འདི་ཕོག་དོ་ཡོད་པའི་གི་ལོ་རྒྱུས་ཨིན་མས་པ་སྨོ་ལགས། ལགས་སོ། ད་འདི་དང་གཅིག་ཁར་ལུ་ད་དུས་ཅི་ང་བཅས་རའི་རྒྱལ་ཁབ་ནང་ལུ་ཆརཔ་ཉུང་སུ་རྐྱབ་ནི་མས་ཟེར། ཏེ་ཚ་དྲོད་འདི་འབད་བ་ཅིན་ཨ་ཙི་ཡར་སེང་འགྱོ་ནི་མས་ཟེརཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་རྫོང་ཁག་20འདུག་སྨོ་ལགས། ལ་ལུ་ཅིག་ཁ་མཐོ་ས་ལུ་ཆགས་ཏེ་གི་སྦེ་འདུག། ལ་ལུ་ཅིག་ཁ་དམའ་ས་ལུ་ཆགས་ཏེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ནཱ་གི་སྔོན་བརྡ་དང་འཁྲིལཝ་འདྲཝ་ཅིག་འབད་བ་ཅིན་ནཱ་གི་ཞིབ་འཚོལ་དང་འཁྲིལཝ་འདྲཝ་ཅིག་འབད་བ་ཅིན་རྫོང་ཁག་20ཡོད་པའི་གི་གྲས་ཁ་ལས་ཏེ་ག་ཏེ་ཁ་ཐུག་ལུ་རྫོང་ཁག་ག་ཏེ་ཁ་ཐུག་ལུ་ཡང་ཅིན་ས་གོ་ག་ཏེ་ཁ་ཐུག་ལུ་ཏེ་ཆརཔ་ཉུང་སུ་ཅིག་རྐྱབ་ནི་བཟུམ་གྱི་ཉེན་ཁ་འདུག་གོ། ཏེ་དྲོད་ཤུགས་འབད་བ་ཅིན་ས་གོ་ག་ཏེ་ཁ་ཐུག་ལུ་ཏེ་མངམ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་མི་ཅིག་ལགས། ལགས་སོ། ཨ་ནི་ཐད་ཁར་དུ་མ་ཞུ་བའི་ཧེ་མ་ད་ང་ ང་བཅས་རའི་རྒྱལ་ཁབ་ནང་ལུ་ད་གནམ་གཤིས་ཀྱི་འབད་རུང་འདྲ་ད་སྲིད་གྲོས་ཀྱི་གནས་སྟངས་ཀྱི་འབད་རུང་འདྲ་རྒྱུ་རྐྱེན་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་དང་པ་ཅིག་ང་བཅས་ར་གི་ས་གི་ཆགས་ལུགས་དང་དེ་ལས་ས་གི་དབྱིབས་འདི་ཚུ་ལུ་རག་ལས་པས་ལགས། ཏེ་འདི་དང་འདྲཝ་སྦེ་ད་དེ་ལས་གནམ་བྱཱར་འབད་བ་ཅིན་ཆར་ཆུ་ངོ་མ་ཐོན་ས་འདི་མར་བེ་ཨོཕ་བེང་གཱལ་ཟེར་སླབ་མས་ལགས། བེང་གཱལ་གྱི་རླུང་ཆར་འདི་ཚུ་མས་ལགས། ད་ཨ་ནི་འདི་ཚུ་མར་ལས་ཡར་ད་འོངམ་ད་ལུ་ད་ང་བཅས་ཀྱི་ས་གི་དབྱིབས་དང་འདི་ཚུ་ལུ་གནམ་མེད་ས་མེད་རག་ལས་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ག་ར་གིས་མཁྱེན་གསལ་ང་བཅས་ར་རྒྱལ་ཁབ་འདི་ས་གི་དབྱིབས་ལས་འབད་བ་ཅིན་ཏེ་མཐོ་ཚད་ཀྱི་ཁྱད་པར་གནམ་མེད་ས་མེད་སྦོམ་ཡོད་སྨོ་ཤིག་ལགས། ཏེ་རླུང་ཆར་གྱི་འོང་མི་གི་ནུས་པ་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ད་ཆརཔ་འདི་མང་ཤོས་ཨ་རྟག་བཟུམ་སྦེ་ར་ད་ང་བཅས་ར་གི་ལྷོ་མཚམས་ཀྱི་རྒྱལ་ཁབ་ཚུ་ནང་ལས་ཕར་མངམ་སྦེ་རྐྱབ་འོང་ཟེར་ཞུ་ནི་ལགས། དེ་ཚུ་ནང་ལྷོ་མཚམས་ཀྱི་རྫོང་མར་ལྷོ་མཚམས་ཁ་ཐུག་ལུ་འབད་བ་ཅིན་ཏེ་ཆརཔ་འདི་ཨ་ཙི་མང་སུ་ཅིག་སྦེ་རྐྱབ་ནི་བཟུམ་ཅིག་ཨིན་ལགས། ཏེ་ཆརཔ་ཉུང་སུ་འདི་འབད་བ་ཅིན་ཏེ་ཧ་ལམ་ཅིག་ཡར་ཁ་མཐོ་ས་ལས་ཕར་འོང་ནི་མས་སྨོ་ལགས། ཉུང་སུ་འབད་བ་ཅིན་ང་བཅས་ར་གི་སྦུག་ན་གི་ལུང་གཤོང་འདི་ཚུ་དང་དེ་ལས་ཁ་མཐོ་ས་ནང་ལས་ཕར་དེ་སྦེ་ཐོན་འོང་ཟེར་ཞུ་ནི་ལགས། ད་ང་བཅས་ར་གི་ས་གི་དབྱིབས་ལས་བཅད་དེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་ཆརཔ་གི་འོང་ཚད་འདི་གནམ་མེད་ས་མེད་ཁྱད་པར་ཡོད་ཟེར་ཞུ་ནི་ལགས། དཔེ་འབདཝ་འདྲཝ་ཅིག་འབད་བ་ཅིན་ན་ཧིང་ལོ་གཅིག་གི་ནང་འཁོད་ནང་ལུ་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཆརཔ་གི་ཚད་འདི་མི་ལི་མི་ཊར་5000ལྷགཔ་ཅིག་མས་ལགས། ཏེ་སྤ་རོ་བཟུམ་ཅིག་འབད་བ་ཅིན་500དང་600གི་བར་ན་ཡང་མིན་འདུག་ལགས། ཨ་ནི་འབདཝ་ད་ལུ་ད་ས་ཁ་དམའ་ས་དང་མཐོ་ས་གི་བར་ན་ལུ་ཆརཔ་གི་འབབ་ཚད་འདི་གནམ་མེད་ས་མེད་ཁྱད་པར་ཡོད་ཟེར་ཞུ་ནི་ལགས། ལགས་སོ། ད་གཙོ་བོ་ར་ང་བཅས་ར་ཆརཔ་འདི་ནཱ་གིས་གསུངས་དོ་བཟུམ་སྦེ་ཏེ་མར་ལས་ཡར་རྒྱ་མཚོ་གི་རྦ་རླབས་འདི་ཚུ་ལུ་མ་གི་སྦེ་དེ་སྦེ་ཕྱགས་འབག་འོང་སྦེ་ཏེ་ཆརཔ་འདི་དེ་སྦེ་ཕུལ་དགོཔ་སྦེ་འབདཝ་ད་ལུ་ཏེ་ཧ་ལམ་ཁ་མཐོ་ས་ལས་ཕར་འབད་བ་ཅིན་ཏེ་ཨ་ཙི་ཆརཔ་འདི་མི་ལྷོད་ནི་མས་སྨོ་ལགས། དེ་འབད་བ་ཅིན་ཁ་མཐོ་ས་ལས་ཕར་འབད་བ་ཅིན་ཆརཔ་འདི་ཨ་ཙི་ཉུང་སུ་ཅིག་དུས་ཅི་རྐྱབ་ནི་བཟུམ་ཅིག་ཡོད་པའི་གི་ལོ་རྒྱུས་མས་སྨོ་ལགས། ཐུགས་བདེན་ལགས། ལགས། ད་འདི་དང་གཅིག་ཁར་ལུ་ད་རུང་ཨ་ནི་ཅིག་ལགས། ད་ང་བཅས་ར་ད་རུང་གནད་འདི་ནང་ལུ་ནཱ་གི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་གནད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་དུས་ཅི་ང་བཅས་ར་གནམ་བྱཱར་ལུ་ཏེ་ཆརཔ་འདི་འབདཝ་འདྲཝ་ཅིག་འབད་བ་ཅིན་ཉུང་སུ་ཅིག་རྐྱབ་ནི་འདུག་ཟེར་ཚ་དྲོད་ཡར་སེང་འགྱོ་ནི་བཟུམ་འདུག་ཟེར། དེ་དང་གཅིག་ཁར་ལུ་གནམ་བྱཱར་འདི་ཨ་ཙི་ཧ་སུ་ཅིག་སྦེ་འགོ་བཙུགས་ནི་བཟུམ་ཅིག་འདུག་ཟེར་གྱི་ལོ་རྒྱུས་འདུག་པ་ལགས། ཏེ་ང་བཅས་ར་རང་ལུགས་ཀྱི་ལུགས་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ཟླཝ་བཞི་པ་ལྔ་པ་དྲུག་པ་འདི་ཏེ་ང་བཅས་ར་བྱཱར་ཟླ་སྦེ་དེ་སྦེ་བརྩིཝ་ཨིན་པས་ལགས། གནམ་བྱཱར་སྦེ་དེ་སྦེ་བརྩིཝ་ཨིན་པས། ད་ཨ་ནི་འབདཝ་ད་ལུ་ཨ་ནི་འདི་ག་དེ་སྦེ་སྔོན་མ་ཡར་སོངམ་ཨིན་ན་ག་དེ་སྦེ་འདི་རྩིས་ལུགས་ཅིག་ཡོདཔ་ཨིན་ན་ག་ཅི་ལས་ག་དེ་སྦེ་ཡར་སོངམ་ཨིན་ན་སྔོན་མ་ག་དེ་སྦེ་ཐོན་ཐོནམ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་གནམ་བྱཱར་གྱི་ཆར་ཆུ་འདི་སྔོན་མ་དང་ཤུལ་མ་གི་ཁྱད་པར་འདི་གཙོ་བོ་ར་རྒྱ་མཚོ་དང་དེ་ལས་རླུང་ཁམས་ཀྱི་འགྱུར་བ་ལས་བརྟེན་ཏེ་བྱུངམ་ཨིན་པས་ལགས། ད་ཨ་ནི་འགྱུར་བ་འགྱོ་ཡི་འགྱོ་ཡི་སྡོདཔ་ད་ལུ་ཏེ་གནས་སྟངས་འདི་ད་རེས་ཀྱི་གནས་སྟངས་འདི་ནངས་པ་མི་སྡོད་པས་ལགས། ལགས། འགྱུར་འགྱུར་བྱུངམ་མས་ལགས། ཏེ་དང་ཞག་ཁམས་ཅིག་འབད་བ་ཅིན་ད་གནམ་གཤིས་རིག་པའི་གི་རྒྱལ་ཁབ་སོ་སོ་གི་གནམ་གཤིས་རིག་པའི་གི་ལྟེ་བ་མང་ཤོས་ཅིག་ནང་ལས་ར་ཨ་ཙི་ཅིག་ད་དུས་ཅི་གི་གནམ་བྱཱར་གྱི་ཆར་ཆུ་འདི་ཨ་ཙི་སྔོན་མ་ཙམ་ཅིག་འོང་ནི་བཟུམ་སྦེ་འདུག་ཟེར་དེ་སྦེ་སྔོན་ད་སྦེ་འདུག་པ་ལགས། ཨིན་རུང་ད་རེས་འབདཝ་ད་ལུ་ད་ལྟོ་རྒྱ་གར་རྒྱལ་ཁབ་ནང་ར་གནམ་བྱཱར་གྱི་ཆར་ཆུ་འདི་མ་ལྷོདཔ་བཟུམ་ཅིག་སྦེ་དེ་སྦེ་སྟོནམ་ཨིན་པས་ལགས། ད་མོན་སུན་ཨོན་སེཊ་སླབ་མས་པ་ལགས། ཨ་ནི་འདི་སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་དབྱིན་ཟླ་དྲུག་པའི་གི་དབྱིན་ཚེས་5ལུ་ནཱ་ལྷོདཔ་ཨིན་ལགས། སྤྱིར་བཏང་འབད་བ་ཅིན། དེ་འབདཝ་ད་ལུ་ད་གནམ་གཤིས་འགྱུར་འགྱུར་འགྱོཝ་ད་ལུ་འདི་འཕྲལ་འཕྲལ་ཤུལ་ལས་འཕྲལ་འཕྲལ་ཧེ་མ་སྦེ་དེ་སྦེ་འོངམ་ཨིན་པས་ལགས། ན་ཧིང་བཟུམ་ཅིག་འབད་བ་ཅིན་དབྱིན་ཟླ་ལྔ་པའི་གི་མཇུག་ཁམས་ཅིག་ལུ་ར་དེ་སྦེ་ལྷོད་དེ་འདུག་ལགས། ད་དུས་ཅི་འབདཝ་ད་ལུ་ད་ལྟོ་འདི་ལྷོད་ནི་གི་གནས་སྟངས་ཅིག་ད་ལྟོ་མིན་འདུག་ཟེར་ཞུ་ནི་ལགས། ད་རྒྱ་གར་རྒྱལ་ཁབ་ནང་ར་མ་ལྷོད་པས་ལགས། ད་ཨ་ནི་ཡང་ད་ག་དེ་སྦེ་ལྷོདཔ་ཨིན་ན་ཚད་གཞི་གསུམ་དེ་ཅིག་ཡོད་པ་ལགས། ཨ་ནི་ཚད་གཞི་དང་འཁྲིལ་འབདཝ་ད་ལུ་ད་ལྟོ་རྒྱ་གར་རྒྱལ་ཁབ་ནང་ར་མ་ལྷོད་པས། ཁོང་མར་ལས་ལྷོད་ཞིནམ་ལས་དེ་ལས་ཙམ་ཅིག་ང་བཅས་ནཱ་ལྷོད་འོང་ཟེར་ཞུ་ནི། ལགས། ཅིག་བསྡུ་བ་ཅིན་ཏེ་ཁ་ཙ་ཁ་ཉིནམ་སྔོན་ད་འབད་དེ་སྦེ་ཏེ་གནམ་བྱཱར་འདི་ཨ་ཙི་ཧ་སུ་ཅིག་སྦེ་འགོ་བཙུགས་ནི་འདུག་ཟེར་མི་འདི་འགྱུར་བཅོས་འགྱོ་ནི་བཟུམ་ཅིག་འདུག་ཟེར་མས་སྨོ་ལགས། འགྱུར་བཅོས་འགྱོ་སྟེ་གིས་སྦེ་གནམ་བྱཱར་འདི་ཨ་ཙི་ཕྱི་སུ་ཅིག་སྦེ་ལྷོད་ནི་བཟུམ་ཅིག་འདུག་ཟེར་ཨིན་ན་ལགས། ད་ན་ཧིང་དང་ཕྱད་ན་ཨ་ཙི་ཅིག་ཕྱི་སུ་ཅིག་སྦེ་ལགས། ད་སྤྱིར་བཏང་གི་ནང་ལས་འབད་བ་ཅིན་ད་ད་ལྟོ་ཧ་ལམ་ཅོག་ར་འཐདཔ་ཙམ་ཅིག་ལྷོད་ནི་བཟུམ་སྦེ་དེ་སྦེ་ད་ལྟོ་གནས་སྟངས་ཨ་ནི་སྦེ་ཡོདཔ་ཨིན་པས་ལགས། ལགས་ལགས། ད་ཨ་ནི་ཅིག་ལགས། ད་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ང་བཅས་ར་མི་སེར་འདི་ཚུ་ལུ་ཅིག་ག་ཅི་ཏེ་བསླབ་བྱ་གནང་སྟེ་སྦེ་འདུག་ཟེར་བ་ཅིན་དུས་ཅི་ཆརཔ་ཉུང་སུ་རྐྱབ་སྟེ་སྦེ་ཟེར་ཅི་རུང་ཏེ་ཆུ་རུད་དང་ས་རུད་འདི་ཚུ་ཐོན་ནི་གི་ཉེན་ཁ་འདུག་ཟེར། ཏེ་མི་སེར་འདི་ཚུ་དྲནམ་བཏོན་དགོཔ་འདུག་ནཱ་ཐེབས་སྦེ་ཟེར། ཏེ་ལོགས་ཅིག་ཁ་ཐུག་ལས་བལྟཝ་འདྲཝ་ཅིག་འབད་བ་ཅིན་ཏེ་མང་ཤོས་ཀྱིས་ར་རང་ལས་འགོ་བཙུགས་ཏེ་གིས་སྦེ་མ་ཤེས་པའི་སྒང་ལས་ཆརཔ་འདི་ཉུང་སུ་ཅིག་གིས་མི་རྐྱབ་ལོ། ད་རུང་ས་རུད་ཆུ་རུད་ཐོན་ནི་གི་ཉེན་ཁ་ཡོད་ལོ་ཟེར་སྒང་ལས་ མང་ཤོས་ཅིག་ཐོག་ལུ་དོགས་པ་ཚུད་དེ་སྦེ་འདུག་པ་ལགས། ཨ་ནི་ཅིག་ག་དེ་སྦེ་ཡར་སོ་བས་ན་ཡང་ཅིན་གནས་སྟངས་སོ་སོ་ཅིག་ར་ཡོད་པས་ན་ཟེར་མི་ཅིག་ལགས། ད་ཨ་ནི་གི་ཐད་ཁར་འབདཝ་ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ད་ལྟོ་ང་བཅས་ཀྱིས་སྔོན་བལྟ་འབད་མི་འདི་མཐོང་སྣང་བཟུམ་ཅིག་ར་ཨིན་ལགས། ད་ཆརཔ་ཉུང་སུ་རྐྱབ་ནི་མས་ཟེར་ཞུ་སྟེ་འབད་རུང་ཡང་ཆརཔ་མ་པ་ལས་རྐྱབ་ནི་མེདཔ་མེན་ལགས། ད་ཆརཔ་ཨ་རྟག་དང་ཕྱདཔ་ད་ལུ་མངམ་སྦེ་རྐྱབ་ནི་མས་ཟེར་དེ་སྦེ་ཞུ་སྟེ་འབད་རུང་ཡང་ཆརཔ་མེད་པའི་ས་གོ་ག་ཅི་ལོ་ཆརཔ་མ་རྐྱབ་པར་སྡོད་ནི་མེད་ཟེར་མེན་ལགས། ཆརཔ་མི་ཉུང་སུ་རྐྱབ་ནི་མས་ཟེར་སླབ་སྟེ་འབད་རུང་ཡང་ཆརཔ་འདི་རྐྱབ་པར་རྐྱབ་འོང་ལགས། མངམ་སྦེ་དུ་རྐྱབ་ནི་མས་ཟེར་སླབ་རུང་ཡང་བདུན་ཕྲག་བདུན་ཕྲག་སྦེ་ཆརཔ་མེད་པར་ཡང་དེ་སྦེ་འོང་སྲིད་ལགས། ད་ཨ་ནི་འདི་ད་གནམ་གཤིས་ཀྱི་ཁྱད་ཆོས་དེ་སྦེ་ངོ་མ་ཅིག་ར་ཨིན་པས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་ཆརཔ་ཉུང་སུ་ཅིག་རྐྱབ་ནི་མས་ཟེར་སླབ་སྟེ་འབད་རུང་ཡང་ད་ས་རུད་ཆུ་རུད་འདི་ཐོན་སྲིད་ལགས། ག་ཅི་སྨོ་ཟེར་བ་ཅིན་ད་ཡུན་རིངམོ་སྦེ་ས་སྐམ་རྡོ་སྐམ་འབད་དུས་ད་ཨ་ནི་གུ་ལུ་ཆརཔ་རྐྱབ་པའི་སྒང་ལས་ཆརཔ་འདི་ད་ཧེ་མ་བདུན་ཕྲག་བདུན་ཕྲག་སྦེ་རྐྱབ་མི་འདི་ད་ལྟོ་ཡང་ཅིན་ཆུ་ཚོད་གཅིག་ཡང་ཅིན་ཆུ་ཚོད་གཅིག་ནང་ལས་ཕར་རྐྱབ་པའི་སྒང་ལས་ཤུགས་སྦེ་ག་ར་ཨ་ནི་ས་རུད་ཆུ་རུད་འདི་ཚུ་དེ་སྦེ་ཐོན་ནི་གི་ཉེན་ཁ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། དེ་འབད་བ་ཅིན་གཙོ་བོ་ར་ང་བཅས་ར་ཆརཔ་མི་རྐྱབ་ཟེརཝ་ད་ལུ་ཏེ་མ་རྐྱབ་པར་ཧ་ལམ་ཅིག་སྦེ་སྡོད། ཏེ་ཐེངས་མ་གཅིག་པོ་རྐྱབ་པའི་སྒང་ལས་ས་སྐམ་རྡོ་སྐམ་འབད་བའི་སྒང་ལས་ས་རུད་ཆུ་རུད་ཐོན་ནི་གི་ཉེན་ཁ་འདི་ཨ་ནཱ་ལས་ཐོན་དོ་མས་སྨོ་ལགས། ད་ཨ་ནི་འབདཝ་ད་ང་བཅས་ར་མི་སེར་འདི་ཚུ་གིས་ཨ་ནི་འདི་ཚུ་འཛེམ་ནི་གི་དོན་ལས་ཏེ་སོ་སོ་འབད་དགོཔ་བྱ་དགོཔ་འདི་ཚུ་ཡོད་ག་ཟེར་མི་ཅིག་ལགས། ད་གཙོ་བོ་ར་ད་ཅི་ང་བཅས་ཀྱིས་ཆརཔ་ཉུང་སུ་སྦེ་རྐྱབ་ནི་མས་ཟེར་ཞུ་མི་འདི་སྤྱིར་སྙོམས་ལུ་ཨིན་ལགས། སྤྱིར་སྙོམས་ལུ་མཐོང་སྣང་བཟུམ་ཅིག་སྦེ་ང་གིས་ཞུ་དོ་བཟུམ་སྦེ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཆརཔ་མ་རྐྱབ་པར་སྡོད་ས་སྐམ་རྡོ་སྐམ་སྦེ་སྡོད་པའི་བར་ན་ཆརཔ་རྐྱབ་འོང་ཟེར་མི་འདི་ཡང་ཏེ་ད་འདི་ཡང་གནས་སྟངས་ཅིག་མེན་པ་ལགས། ད་འདི་ཐད་རི་བ་རི་ཐོན་འོང་ཟེར་ཡང་ཞུཝ་མེན། ཏེ་ཨ་ནི་བཟུམ་གྱི་གནས་སྟངས་འདི་ཤར་འོང་ཟེར་ཞུ་ཡི་ལོ་རྒྱུས་ཅིག་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ཆུ་མཐའ་མ་ལས་ཕར་ཞུ་མི་དང་དེ་ལས་ས་རུད་ཆུ་རུད་ཐོན་ནི་ཉེན་ཁ་ཡོད་མི་ས་གོ་ནང་ལས་ཕར་ཞུ་མི་ཚུ་གིས་ཏེ་ཐུགས་དྲན་བརྟན་སུ་ཅིག་སྦེ་ཞུ་དགོཔ་འདི་ཡང་ཏེ་ཨ་རྟག་བཟུམ་སྦེ་ར་ཁག་ཆེ་འོང་ཟེར་ཞུ་ནི་ལགས། ལགས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་སྔོན་བརྡ་དང་འཁྲིལཝ་འདྲཝ་ཅིག་འབད་བ་ཅིན་ལགས། ཁ་ཙ་ཁ་ཉིནམ་བཏང་མི་གི་གནས་སྡུད་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་དུས་ཅི་ཆརཔ་ཤུགས་སྦེ་འཕྲལ་འཕྲལ་སྦེ་ར་ཆརཔ་ཤུགས་སྦེ་རྐྱབ་ནི་གི་ཉེན་ཁ་དང་དེ་བཟུམ་སྦེ་གནམ་བྱཱར་དུས་ཚོད་རྐྱབ་ནི་གི་ཉེན་ཁ་རླུང་འཚུབ་ཤུགས་སྦེ་འཕུ་ནི་གི་ཉེན་ཁ་ཡོད་པའི་གི་ལོ་རྒྱུས་མས་ལགས། ད་ཨ་ནི་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཧིང་སངས་ས་སྦེ། ད་མ་པ་སྔོན་བརྡ་ནང་འདི་ང་བཅས་ཀྱིས་ད་སྤྱིར་བཏང་གི་ད་ཆརཔ་འདི་ཨ་ཙི་ཅིག་ཨ་རྟག་དང་ཕྱད་ཉུང་སུ་ཅིག་རྐྱབ་ནི་མས། དེ་ལས་ཚ་དྲོད་འདི་ཨ་ཙི་མང་སུ་ཅིག་འོང་ནི་མས་ཟེར་ཞུ་མ་བཏུབ་ཅིག། ད་ཨ་ནི་འདི་ཚུ་གིས་ད་ས་རུད་ཆུ་ག་ཅི་ལོ་ལགས། ཨ་ནི་གནམ་བྱཱར་དང་དེ་ལས་ཆརཔ་ཤུགས་སྦེ་རྐྱབ་ནི་གི་ཐོག་ལས་འབད་བ་ཅིན་ང་བཅས་ཀྱིས་དུས་དང་དུས་སུ་ཕུལ་མི་གི་སྔོན་བརྡ་འདི་ཚུ་གཟིགས་དགོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ད་ཉིནམ་རེ་བཞིན་དུ་ནཱ་རྒྱང་བསྒྲགས་དང་དེ་ལས་གསར་ཤོག་འདི་ཚུ་བརྒྱུད་དེ་གིས་སྦེ་ཉིནམ་རེ་བཞིན་དུ་གི་སྔོན་བརྡ་ཕུལ་ནི་ཡོད། དེ་དང་འདྲཝ་སྦེ་ང་བཅས་ར་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་གཟིགསཔ་འདྲཝ་ཅིག་འབད་བ་ཅིན་བདུན་ཕྲག་གཅིག་གི་དོན་ལས་དེ་ལས་བདུན་ཕྲག་ལས་ཟླཝ་གཅིག་གི་དོན་ལས་ཀྱི་སྔོན་བརྡ་འདི་ཚུ་དེ་སྦེ་ཕུལ་ནི་ཡོད་ལགས། ད་ཨ་ནི་འདི་ཚུ་གཟིགསཔ་འདྲཝ་ཅིག་འབད་བ་ཅིན་ད་གཞན་མི་ད་ཆརཔ་ཤུགས་སྦེ་རྐྱབ་ནི་གི་ལ་སོགས་པ་ས་རུད་ཆུ་རུད་ཐོན་ནི་གི་ཉེན་ཁ་ལ་སོགས་པ་ཨ་ནི་ཚུ་ནང་ལས་སྦེ་ཧ་གོ་ཚུགས་ཟེར་ཞུ་ནི་ལགས། ལགས། ལགས། ད་ང་བཅས་ར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ད་ལྟོ་ཚུན་སྔོན་བརྡ་འབད་མི་འདི་ཚུ་ཧེ་མ་དང་ཕྱདཔ་ད་ཏེ་ཧ་ལམ་ཅིག་ཕོག་ཡོདཔ་སྦེ་ཏེ་མི་སེར་འདི་ཚུ་གིས་ད་ལྟོ་འདི་ཡིད་ཆེས་བསྐྱེད་སྦེ་ར་འདུག་ལགས། ད་ནཱ་ལས་ཕར་ཕར་ཡང་མི་སེར་འདི་ཚུ་གིས་ཡིད་ཆེས་བསྐྱེད་དེ་གིས་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་དེ་ཡོད་མི་འདི་ཚུ་ཏེ་ཐད་རི་བ་རི་སྦེ་ཕོག་ཚུགསཔ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་འཕྲུལ་རིག་འདི་ཚུ་འབད་དེ་འབད་སོང་ཅི་རུང་ཡང་འདྲ། འདི་ནང་ལུ་ཅ་ཆས་འདི་ཚུ་འབད་དེ་འབད་སོང་ཅི་རུང་ཡང་འདྲ། ཐབས་ལམ་འདི་ཚུ་འབད་དེ་འབད་སོང་ཅི་རུང་ཡང་འདྲ། མཁོ་སྒྲུབ་འབད་དགོཔ་དང་བསྟེན་དགོཔ་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་ནཱ་ལས་ཕར་ཨ་ནི་འདི་ཚུ་སྔོན་བརྡ་འབདཝ་ད་ལུ་སྟབས་བདེ་ཏོག་ཏོ་འོང་ནི་གི་དོན་ལས་ཐབས་ལམ་གསརཔ་ཡང་ཅིན་ལཱ་ཁག་སོ་སོ་ཡོད་ག་ཟེར་མི་ཅིག་ལགས། ད་ནཱ་ལས་ཕར་ང་བཅས་ཀྱིས་ད་སྔོན་བརྡ་འདི་ཚུ་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་ད་ཐབས་ལམ་ཟེར་རུང་ཡང་ད་དང་པ་ཅིག་ང་བཅས་ཀྱི་མི་སྟོབས་འདི་ཡར་རྒྱས་གཏང་དགོ་པས་ལགས། ད་མི་སྟོབས་འདི་ཡར་རྒྱས་བཏངམ་ཅིག་གིས་མེན་པར་ཏེ་ང་བཅས་ད་ལྟོ་ཡོད་མི་ཚུ་ཡང་ཏེ་ཡུན་བརྟན་སྦེ་ར་སྡོད་དགོཔ་གི་གནས་སྟངས་བྱུང་དགོ་པས་ལགས། དེ་དང་འདྲཝ་སྦེ་འཕྲུལ་ཆས་འདི་ཚུ་ཡང་ཏེ་དུས་དང་དུས་སུ་ང་བཅས་ཀྱིས་ཡར་རྒྱས་གཏང་དགོཔ་ཁག་ཆེ་བས་ལགས། ད་རོགས་རྒྱལ་ཁབ་སོ་སོ་ནང་ལས་ཕར་འཕྲུལ་ཆས་འདི་ཚུ་ཡར་རྒྱས་འགྱོ་ཡི་ར་ད་ང་བཅས་ནཱ་ཡར་རྒྱས་འགྱོ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་འདི་ནང་ལས་ཡོད་པའི་ཁྱད་རིག་དང་འདི་ཚུ་ཡང་ང་བཅས་ཀྱིས་སྤྱོད་ཚུགས་པར་ལཱ་ཁག་བཏང་ནི་མས་ལགས། དེ་དང་འདྲཝ་སྦེ་ང་བཅས་ཀྱི་ས་ཁོངས་ནང་ལས་ཕར་ཡོད་མི་ཚུ་གི་བརྟག་དཔྱད་ཀྱི་ས་ཁོངས་འདི་ཚུ་ཡང་ནཱ་ད་ལྟོ་དང་ཕྱདཔ་ཡར་རྒྱས་གཏང་དགོཔ་འདུག་ལགས། ད་ལྟོ་ང་བཅས་ཀྱིས་ཡར་བྱང་ཁ་ཐུག་འགྱོཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་བརྟག་དཔྱད་ཀྱི་ས་ཁོངས་འདི་ཚུ་ག་ནི་ཡང་ཉུང་ལགས། དེ་ཡང་དང་པ་ཅིག་ས་གོ་སྟབས་མ་བདེ་ཁག་ཁ་ཡོད་ནི་དེ་གིས་བཙུགས་ཚུགས་པར་ལཱ་ཁག་འདུག། བཙུགས་ཞིནམ་ལས་དེ་ལས་རྒྱུན་སྐྱོང་གི་ཟད་འགྲོ་དེ་ཚུ་མཐོ་སུ་ཅིག་ཡོད་འབད་ནི་དེ་གིས་དེ་ཚུ་བཙུགས་མ་ཚུགས་པའི་དཀའ་ངལ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ནཱ་གིས་ཏེ་མ་འོངས་ལུ་འདི་ཚུ་ཏེ་སྔོན་ལྟར་འབད་མི་འདི་ཚུ་ཏེ་ལེགས་ཤོམ་སྦེ་འགྱོ་ནི་གི་དོན་ལས་ད་ལྟོ་བ་དྲག་སྦེ་འགྱོ་ནི་གི་དོན་ལས་ཏེ་ཐབས་ལམ་འདི་ཚུ་ཡོད་པའི་གི་ལོ་རྒྱུས་ཨིན་པས་ལགས། ད་མཇུག་ར་ང་ར་གི་ཁ་ཐུག་ལས་ཞུ་དགོ་མི་གི་དྲི་བ་འདི་ཚུ་ཞུ་ཚར་ཡི་ལགས། ད་ནཱ་གི་ཁ་ཐུག་ལས་ཏེ་དྲི་བ་ནང་མ་ཚུད་མི་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་མཇུག་སྐར་མ་གཅིག་གི་གོ་སྐབས་ཕུལ་གེ་ལགས། ལགས་སོ། ད་ང་ལས་ཁ་སྐོང་ཞུ་ནི་ར་ཟེར་རུང་ད་ལྟོ་ཚུན་ཚོད་ང་བཅས་སྔོན་ལྟར་ཕུལ་མི་འདི་ད་ཅི་ཞུ་བཟུམ་སྦེ་ར་ཨིན། མཐོང་སྣང་བཟུམ་ཅིག་ར་ཨིན་ལགས། དེ་ཐད་རི་བ་རི་ཆརཔ་ཉུང་སུ་སོངམ་ད་ལུ་ཆརཔ་མ་པ་ལས་རྐྱབ་ནི་མེདཔ་མེན། ཚ་དྲོད་ཡར་འགྱོ་ཡི་ཟེརཝ་ད་ལུ་ཏེ་ཚ་དྲོད་གནམ་མེད་ས་མེད་ཏེ་ང་བཅས་སྡོད་མ་ཚུགས་པའི་ཚ་དྲོད་འོང་ནི་གི་ཞུཝ་མེན་ལགས། གཙོ་བོ་ར་ང་བཅས་སྤྱིར་བཏང་མི་སེར་ཚུ་གིས་འབད་རུང་འདྲ་ཏེ་གཞན་མི་ང་བཅས་ཀྱི་ཞབས་ཏོག་སྤྱོད་མི་ག་འབད་དེ་འབད་རུང་ཡང་ང་བཅས་ཀྱིས་ཉིནམ་རེ་བཞིན་དུ་ཕུལ་མི་གི་སྔོན་བརྡ་འདི་ཚུ་དང་དེ་ལས་བདུན་ཕྲག་གཅིག་གི་ནང་འཁོད་ནང་ཕུལ་མི་དེ་ལས་འདི་དང་འདྲཝ་སྦེ་དེ་ལས་ཨ་ཙི་ཅིག་རིངམ་སྦེ་ཟླཝ་གཅིག་གི་ནང་འཁོད་ནང་ཕུལ་མི་གི་སྔོན་བརྡ་འདི་ཚུ་ལེགས་ཤོམ་སྦེ་གཟིགས་གནང་ཟེར་ཞུ་ནི་ལགས། ཨ་ནི་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་གནས་སྟངས་འདི་ཚུ་འགྱུར་འགྱུར་ག་དེ་སྦེ་འགྱོ་དོ་ག་ཏེ་ནཱ་ལས་ཕར་ག་དེ་སྦེ་འོང་ནི་མས་ག་འདི་ཚུ་ག་ར་འདི་ནང་ལས་ལེགས་ཤོམ་སྦེ་མཁྱེན་ཚུགས་ཟེར་ཞུ་ནི་ལགས། ལགས། ལགས་ལགས། ད་ད་ལྟོ་འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་འདི་ཚུ་གིས་ཏེ་ད་རེས་འཕྲལ་གྱི་ལས་རིམ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གནས་སྡུད་ཀྱི་གཞི་བཞག་སྟེ་གིས་སྦེ་དུས་ཅི་གི་གནམ་བྱཱར་ལུ་ཏེ་ཆརཔ་ཚུ་ཉུང་སུ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཏེ་ཚ་དྲོད་འདི་འབད་བ་ཅིན་ཡར་འཛེགས་ནི་བཟུམ་ཅིག་འདུག་ཟེར་མི་གི་གནས་སྡུད་ཀྱི་གཞི་བཞག་སྟེ་གིས་སྦེ་ཏེ་ང་བཅས་ར་མི་སེར་མང་ཤོས་ཅིག་གི་ཐུགས་ལུ་དོགས་པ་ཆགས་ཏེ་འདུག་ལགས། ཆརཔ་ཉུང་སུ་ཅིག་རྐྱབ་ནི་མས་ཟེརཝ་ད་ས་སྐམ་རྡོ་སྐམ་སྦེ་ལུས་ནི་གི་ཉེན་ཁ་འོང་པས་ཟེར། ཆར་ཆུ་འདི་ཚུ་དུས་ལུ་མི་འབབ་ནི་གི་ཉེན་ཁ་འོང་པས་ཟེར། ཏེ་འདི་ཚུ་རྩ་དང་སྤུ་ལས་ར་མེན་པས་ཟེར་ཞུ་ནི། གཙོ་བོ་ར་ཏེ་ཆརཔ་ཨ་ཙི་ཉུང་སུ་ཅིག་རྐྱབ་ནི་མས་ཟེརཝ་ད་ལུ་ཧེ་མ་དང་ཕྱདཔ་ད་ཨ་ཙི་ཉུང་སུ་རྐྱབ་ནི་མས་ཟེར་བའི་གི་ལོ་རྒྱུས་མ་གཏོགས་ཏེ་མ་པ་ལས་ར་མ་རྐྱབ་པར་སྡོད་ནི་གི་ལོ་རྒྱུས་མེན་མི་འདི་ཏེ་ད་ལྟོ་ནཱ་འགོ་དཔོན་གྱིས་གསལ་གནང་མི་འདི་ལེགས་ཤོམ་སྦེ་གསན་གསནམ་འོང་ལེགས་ཤོམ་སྦེ་གཟིགས་གཟིགསཔ་འོང་ནི་རེ་བ་ཡོད་ཟེར་ཞུ་ནི། ད་རུང་ཡོད་ཤུལ་མའི་གི་བདུན་ཕྲག་ནང་ལུ་འཕྲལ་གྱི་ལས་རིམ་ཕུལཝ་ད་གཅིག་ཁར་ག་ར་དང་གཅིག་ཁར་སྐུ་ཁམས་བཟང་སྦེ་མཇལ་ཚུགས་པའི་གི་རེ་བ་ཡོད། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུའི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་100,065སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཐ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་ལྔ་པའི་སྤྱི་ཚེས་20གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ནི་དང་ ལགས། ཡང་ཅིན་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17160482ནང་ལུ་འབྲེལ་བ། སྐུ་གཟུགས་བཟང་པོ་ལགས, and a very warm welcome to the BBS News. I'm Thinley Yangchen Dorji. Let's take a look at our headlines. Gross domestic product grows by nearly 6% in the first quarter of 2026. National Council proposes higher farmer subsidies for better coverage of crop and livestock insurance. And government assures preventive measures as the monsoon worsens Phuentsholing bypass risks. Bhutan's economy grew by almost 6% in the first quarter of 2026. But beneath this headline number lies a reshuffling of the forces driving the country's growth. The National Statistical Bureau, in its latest quarterly GDP report, shows that the industry sector is growing while the services are cooling and agriculture is under pressure. At current market prices, the size of Bhutan's economy reached 69.4 billion ngultrum, around 6 billion ngultrum more than the same period last year. As per the report, the growth was driven by two main factors: increased production and rising prices of goods and services. The industrial sector, which accounts for roughly 28% of GDP, has been the primary engine of growth in the first quarter. It recorded an increase of almost 14% compared to 3.1% in the same quarter last year. The NSB attributes this surge largely to a strong performance in the electricity subsector, which is a familiar driver in an economy where hydropower remains central. The services sector tells a different story. It remains the backbone of the economy, contributing 62% of GDP. However, its growth slowed in the first quarter of 2026. After expanding at 9.6% in the first quarter of 2025, services grew by just around 4% this first quarter. Agriculture had the most difficult quarter among the three sectors. It contracted by 1.4%. This is a reversal from the almost 8% growth it recorded in the first quarter of 2025. The sector's share of GDP also slipped slightly from 10.26% a year ago to 9.74% today. As opposed to the first quarter of 2025, the quarter's overall growth rate of 5.78 represents a deceleration of 2 percentage points. While the economy continues to grow, the pace has eased and the composition of that growth is shifting, with industry outpacing services for the first time in recent quarters. Meanwhile, as per the Finance Ministry's economic outlook, the country's economic growth is expected to be around 6.9% this year. This is Passah for BBS News. The National Assembly unanimously adopted the Double Taxation Avoidance Agreement between Bhutan and Singapore today. Introduced as an urgent bill last month, it is expected to eliminate double taxation and prevent tax evasion. The agreement aims to further strengthen the bilateral relations between the two countries. The finance minister, moving the motion, said the agreement will be especially be instrumental for and benefit the Gelephu Mindfulness City. The agreement will be forwarded to the National Council for review. Following the adoption of the Goods and Services Tax Amendment Bill 2026, in the National Council, in the National Assembly rather, last week, the Finance Minister introduced the bill in the National Council today. The bill proposes new exemptions such as several types of edible oil, butter, rice, and motorized wheelchairs, aimed at easing the cost of living for Bhutanese households. The proposed amendment adds 23 new goods to the exemption list based on the Bhutan Trade Classification and Tariff Schedule. The largest category of exemptions includes 19 types of edible cooking oils and locally sourced butter. Finance Minister said the amendment was necessary because the existing exemption covered only a limited number of edible oils. སྔོན་མ་གི་འབད་བ་ཅིན་མར་ཁུ་རླངས་པ་གཉིས་ཙམ་ཅིག་ལུ་ཚུད་ནུག། དེ་འབདཝ་ད་ལུ་ང་བཅས་བི་ཊི་སི་ཀོཌ་དང་འཁྲིལཝ་ད་འདི་མར་ཁུ་རླངས་པ་ལེ་ཤ་འདུག་ལགས། ང་བཅས་ར་གི་མི་གིས་སྤྱོད་བཏུབ་པའི་གི་ཨེ་ཌི་བཱལ་ཨོའིལ་འདི་ལེ་ཤ་ཡོད་ཞུ་དེ་ལགས། དེ་འབད་ནི་འདི་གིས་མར་ཁུ་རླངས་པ་19་ལུ་ད་ལྟོ་ང་བཅས་རྒྱལ་ཁབ་19་དང་དེ་ལས་ཨ་ནི་གི་གུ་ལུ་རྒྱལ་ཁབ་ནང་ལས་ཐོན་པའི་གི་མར་རློནམ་ཕེ་རེཤ་ཌོ་མེསི་ཊིཀ་བ་ཊར་ཨ་ནི་འདི་ཁ་སྐོང་བཀལ་ཏེ་ཡོད་ཞུ་ནི་ལགས། The bill also proposes GST exemptions for two additional rice categories, husked brown rice and red rice or ichum. In addition, motorized wheelchairs for persons with disabilities have been included in the exemption list. Previously, only manual wheelchairs were exempt from GST. During the session, a member of parliament raised concerns over public perceptions of double taxation and increasing commodity prices since the implementation of GST from 1st January this year. Point of entry ནང་ལས་ཁྲལ་ཅིག་སྤྲོད། དེ་ལས་དེ་ནང་ལས་ཧོལ་སེ་ལར་འདི་གིས་ཁྲལ་ཅིག་བཀལ། དེ་ལས་དེ་ལས་རི་ཊེ་ལར་འདི་གིས་ཁྲལ་ཅིག་བཀལ་བའི་སྒང་ལས་ཁྲལ་འདི་ཚུ་ཁག་གསུམ་གསུམ་བཞི་བཞི་རེ་སྦེ་དེ་སྦེ་བཏབ་སྟེ་འགྱོ་དོ་ཟེར་ལགས། ཨ་ནི་འབདཝ་ད་ལུ་ཅ་ནམ་གྱི་གོང་ཚད་འདི་ཚུ་ཡར་གནམ་མེད་ས་མེད་ཡར་ཡར་སོ་ཡི་ཟེར། ཆུམ་མར་ཁུ་ཚྭ་འདི་ཚུ་ཧེ་མ་1350སྦེ་ཐོབ་མི་འདི་ཚུ་ཧ་ལམ་1600ལས་ཕར་བཀལ་དོ་ཟེར། དེ་འབདཝ་ད་ལུ་དངུལ་རྩིས་ལྷན་ཁག་གིས་ང་བཅས་ནང་ལུ་ག་ཅི་བྱིན་ཏེ་འདུག་གོ་ཟེར་བ་ཅིན་དེ་ཅ་ནམ་གྱི་གོང་ཚད་བཀལ་ནི་གི་ཏེ་ཁེ་དབང་འདི་ཁོང་ལུ་མེད་ཟེར། དེ་རུང་བཙོང་མི་འདི་ཚུ་གི་ཁེ་དབང་ཁོང་གི་ཨིན་ཟེར་བའི་སྒང་ལས་ཨ་ཙི་ཙི་ད་རང་མི་སེར་གྱི་འཐུས་མི་ཅིག་འབད་བའི་སྒང་ལས་ཨ་ཙི་ཙི་སེམས་དང་མ་བདེ་མས་ཟེར་ལགས། The minister clarified that the Competition and Consumer Affairs Authority is responsible for monitoring and regulating prices. ང་བཅས་ཚོང་དང་བཟོ་གྲྭ་གི་འོག་ལུ་Competition and Consumer Affairs Authority ཅིག་འདུག་པ་ལགས། ཁོང་གིས་སྦེ་འབད་དོ་ཞུ་ནི་ལགས། མི་རྗེ་བློན་ཆེན་ཁོ་ར་གིས་ར་བཀའ་གནང་སྟེ་གིས་སྦེ་ཏེ་ཡོངས་ཁྱབ་བསྡུ་ཆེན་ལུ་ད་ཨ་ནི་འདི་ཚུ་འདི་ཁྱོད་ཚུ་གིས་སྦེ་ཁྲིམས་དང་འཁྲིལ་ཏེ་གིས་སྦེ་ར་ཨ་ནི་བསྟར་སྤྱོད་འབད་གནང་ཟེར། ཨ་ནི་ཅ་ཆས་དང་ཞབས་ཏོག་ཁྲལ་མེད་དེ་ར་འབད་རུང་ཨ་ནི་Consumer Protection Act ནང་འདི་ང་བཅས་ཅ་ལ་ག་ཅི་ར་ཉོ་སྟེ་འབད་རུང་ཏི་རུ་100ལྷགཔ་ཉོ་བ་ཅིན་ཨ་ནི་ལུ་ང་བཅས་ཨིན་བོའིསི་འདི་འབྱོར་རྟགས་ཅིག་སྤྲོད་དགོ་ཟེར། ཨ་ནི་འབྱོར་རྟགས་ཡོད་པ་ཅིན་ཅིག་ང་བཅས་ཀྱིས་ད་ལྟོ་འབྱོར་རྟགས་སྤྲོད་ནི་གི་ང་བཅས་ཀྱི་ཨ་ནི་པརེཀ་ཊིསི་ཅིག་མིན་འདུག་པ་ལགས་ང་བཅས་ཀྱི་ནང་། Deliberations on the bill will continue on Wednesday. This is Kinley Bidha for BBS News. Following the adoption of the Goods and Services Tax Amendment Bill 2026 in the National Assembly last week, the Finance Minister introduced the bill in the National Council today. The bill proposes several exemptions such as edible oil and, I beg your pardon, and we'll move on to the next news. As the National Council reviews the Cooperatives and Farmers Bill of Bhutan 2025, members raised concern over the minimum membership requirements needed to form cooperatives and farmer groups. Several members questioned whether the requirement for the members to come from different households is practical, particularly in rural communities facing population decline and labor shortages. Under the bill, a cooperative must have at least 15 members, with one member from each household. Any farmer group with more than 14 members must be upgraded to a cooperative. A farmer group, meanwhile, must have at least five members, each from a different household. Some National Council members argued that these requirements could discourage the formation of cooperatives and farmer groups, potentially affecting growth in the renewable natural resources sector. They pointed to the declining rural population as a major challenge. A study found that 138 of Bhutan's 205 gewogs experienced population decline. According to the International Fund for Agricultural Development, 57% of Bhutan's population lived in rural areas in 2020, down from 64% in 2011. ད་ང་བཅས་རྒྱལ་ཁབ་འདི་ནང་ལུ་མི་རློབས་འདི་ནུབ་མེད་ས། དེ་ལས་ན་གཞོན་འདི་ཚུ་ཏེ་ཕྱི་ཁར་གཡོག་གི་གོ་སྐབས་འཚོལ་སྦེ་འགྱོ། ཏེ་ང་བཅས་ར་གྲོང་གསེབ་ནང་ལས་བཞུགས་མི་འདི་ཚུ་ཏེ་གྱངས་ཁ་རྒན་རྒས་ཨིན་པས། ཏེ་ནི་བཟུམ་གྱི་ཁྱིམ་གུང་པ་རེ་རེ་ལས་མི་ངོམ་15ཨིན་ཅི་མིན་ཅི་ཏེ་ཀོ་ཨོꯄ་རེ་ཊིབསི་ནང་ལུ་དགོཔ་སྦེ་བསྐྱེད་ད་པ་ཅིན་ཏེ་ག་དེམ་ཅིག་ཚད་མེད་ཀོ་ཨོꯄ་རེ་ཤཱན་གྱི་སྡེ་ཚན་འདི་ག་དེམ་ཅིག་ཐོན་འོང་ག་ཟེར། ལྟ་མ་ད་ང་བཅས་ར་གི་བཅའ་ཡིག་འདི་ནང་བཀལ་བཞག་སྟེ་བཅའ་ཁྲིམས་གུ་འགྱོ་ལག་ལེན་འཐབ་ད་ལུ་ལྟ་མ་སྡེ་ཚན་གནམ་མེད་ས་མེད་ཉུངམ་སྦེ་འོང་པ་ཅིན་ཏེ་དམིགས་གཏད་འདི་ག་དེ་སྦེ་འགྲུབ་ཚུགས་ག་ཟེར། ད་ལྟོ་གི་བཅའ་ཡིག་འདི་དམིགས་ཡུལ་ངོ་མ་འདི་ར་ག་དེ་དྲག་དྲག་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་གོང་འཕེལ་བཏང་ཚུགས་ནི་གི་དམིགས་ཡུལ་ཨིན་མས་པ་ལགས། ད་ཨ་ནི་དམིགས་ཡུལ་འདི་བཏང་དགོ་པ་ཅིན་འདི་ཁག་ཆེ་ཤོས་འདི་ར་མར་ཀེ་ཊིང་འདི་ཨིན་པས། དེ་འབདཝ་ད་ལུ་འདི་ནང་ལུ་ཕྱག་ལཱ་གནང་མི་ད་ཨ་ནི་མི་ངོམ་འདི་ལུ་རྒྱབ་སྐྱོར་ཕུལ་ནི་གི་དོན་ལུ་འདི་ཕྱག་ལཱ་གནང་མི་གི་སྐབས་ལུ་ཨ་ནི་མི་ངོམ་འདི་ལུ་རྒྱབ་སྐྱོར་ཕུལ་བའི་གི་སྐབས་ལུ་འདི་ཁོང་གིས་མི་ངོམ་ག་དེམ་ཅིག་དགོ་ན་འདི་ཁ་གསལ་སྦེ་མཁྱེན་ཏེ་གི་སྦེ་འདུག་པ་ལགས། ད་ཨ་ནི་ཁ་གསལ་སྦེ་མཁྱེན་སྦེ་ཡོདཔ་ད་ལུ་ཨ་ནི་གིས་འདི་ག་དེ་སྦེ་ཕན་རླབས་སྦོམ་སྦེ་འབྱུང་ཚུགས་ག་ཟེར་ཞུ་ནི་སྦེ་ཨིན་ཞུ་ནི་ལགས། ད་ག་དེམ་ཅིག་སྦེ་གུང་པ་གཅིག་ནང་ལས་མི་ངོམ་གཉིས་རེ་འཛུལ་ཞུགས་འབད་ནི་གི་བློ་འདོད་རེ་ཡོད་པ་ཅིན་འདི་གི་གོ་སྐབས་མི་ཐོབ་ནི་བཟུམ་ཅིག་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། མཉམ་ལས་ཚོགས་སྡེ་དང་དེ་ལས་སོ་ནམ་སྡེ་ཚན་གྱི་ཏེ་འཐུས་མི་ཚུ་གཅིག་ཁར་ཕྱད་སྦེ་བལྟཝ་ད་ལུ་དེ་སྦེ་མེན་པར་འབད་ཞིནམ་ལས་ཏེ་ཁོང་གིས་འབད་བ་ཅིན་ཏེ་གུང་སྦེ་རྩིས་པ་ཅིན་ཨ་ཙི་དྲག་སྟབས་བདེ་ནི་མས་ཟེར། ཏེ་མི་འདི་ར་མར་ཐོ་བཀོད་འབད་བའི་སྒང་ལས་ དེ་ལས་མི་འདི་རེས་སྐབས་སྟབས་མ་བདེཝ་ཐོན་ཕར་དང་ཚུར་འགྱོ་དགོཔ་ཐོན་འབདཝ་ད་ལུ་ཏེ་ཨ་ནི་མི་འདི་ཕར་ལྷོད་མ་ཚུགསཔ་འབདཝ་ད་ལུ་དེ་ལས་འདི་ནང་ལུ་ཁོ་ར་བདག་སྐྱོང་གི་ལཱ་ག་ཅི་འབད་དེ་འབད་ཟེར་རུང་འདི་ནང་སྟབས་མ་བདེཝ་ཐོནམ་མས་ཟེར་མས་ལགས། དེ་འབདཝ་ད་ཏེ་གུང་རེ་ལས་མི་རེ་རེ་ཟེར་མེན་པར་འབད་ཞིནམ་ལས་ཉུང་ཤོས་ར་གུང་ལྔ་ཟེར་རྩིས་རྐྱབ་པ་ཅིན་ཏེ་གུང་རེ་ལས་ཁོ་ར་མི་ག་ཐོན་ཏེ་འབད་རུང་ཏེ་སྟབས་བདེ་ནི་མས་ཟེར་མས་ལགས། Members of the Legislative Committee clarified that the provision was included to ensure fairness and equal participation. ད་ཨ་ནི་བཟུམ་གྱི་ཕར་མརསི་གུ་རུབ་དང་ཀོ་ཨོꯄ་རེ་ཊིབ་བཟོཝ་ད་ལུ་གཅིག་ག་ཅི་ཡོད་ཟེར་བ་ཅིན་དང་བླངས་དང་རྒྱུན་མཐོང་གི་འཐུས་མི་བོ་ལན་ཊ་རི་ལགས། ཁྱིམ་གུང་པ་རེ་རེ་ལས་རེ་རེ་དགོཔ་ར་དགོཔ་མེན་ལགས། མེད་རུང་བཏུབ་ལགས་ར། ཝའེ་ཨ་ཕི་ཚོགས་པ་ནང་ལུ་འཛུལ་བ་ཅིན་ང་ལུ་ཁེ་ཕན་འདུག་མས་ཟེར་བ་ཅིན་ཨ་ནི་ཁྱིམ་གུང་པ་ནང་ལས་འཛུལ་ནི་ཟེར། དེ་འབདཝ་ད་ཁོང་ནང་ལས་ལྔ་འོང་པ་ཅིན་ཨ་ནི་ཚོགས་པ་གི་ནང་ལུ་དབང་ཚད་འདི་ཚུ་གྲོས་ཆོད་འདི་ཚུ་ག་ཅི་བཏོན་རུང་ཨ་ནི་མི་ལྔ་གིས་ཁྱིམ་གུང་པ་གིས་འབག་འགྱོ་འོང་པ་ལགས། ཤོ་མཉམ་སྦེ་འབད་ནི་གི་དོན་ལས་ཁྱིམ་གུང་པ་རེ་རེ་ལས་རེ་རེ། སོ་ནམ་སྡེ་ཚན་འབད་བ་ཅིན་འདི་ཉུང་མཐའ་འདི་འདི་ནང་ལུ་ཏེ་ཁྱིམ་གུང་པ་ལྔ། ཏེ་ཨ་ནཱ་ལས་མི་ངོམ་རེ་རེ་འབདཝ་ད་ལུ་ཏེ་བསྡོམས་འདི་གིས་སྦེ་མི་ལྔ་འདི་དགོཔ་སྦེ་ཨ་ནི་སྦེ་ཨིན་ལགས། ཏེ་འདི་ད་ད་ལྟོ་ནཱ་འབད་བ་ཅིན་ད་མི་ངོམ་ཟེར་མེན་པར་ཞིནམ་ལས་ཏེ་གུང་པ་ཟེར་བཙུགས་པ་ཅིན་ཟེར་དེ་སྦེ་ཨིན་པས། ཏེ་ནཱ་ལུ་ང་བཅས་ཀྱིས་ད་མ་བཏུབ་མེད་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་འདི་ང་བཅས་ཚོགས་ཆུང་ནང་ལུ་ཚར་གཅིག་ལོག་སྟེ་ར་ཏེ་ད་ལྟོ་ནཱ་ལུ་ཞུ་བ་ཕུལ་མི་འཐུས་མི་གཉིས་དང་ང་བཅས་བསྟུན་གྲོས་ཅིག་འབད་སྦེ་ཏེ་ཡང་ཚིག་གི་འགྱུར་བ་ཅིག་འབད་དགོ་པས་ན་ཡང་འདི་ནང་ར་ད་སོ་སོ་སྦེ་ཁ་དབྱེ་དགོཔ་འདུག་ག་མིན་འདུག་ག་ལེགས་ཤོམ་སྦེ་ཚར་གཅིག་གསུང་གྲོས་གནང་སྦེ་ལོག་གི་ནཱ་ལུ་ང་བཅས་ཆ་འཇོག་མ་འབད་བའི་ཧེ་མ་ཏེ་ཕུལ་ནི་ཡོདཔ་ཅིག་སྦེ་ཞུ་དོ་ཞུ་ནི་ལགས། The House directed the committee to review several provisions of the bill before its adoption next week. This is Sonam Yudon for BBS News. With the National Crop and Livestock Insurance Scheme struggling to attract farmers, the National Council members called on the government to raise its subsidy. They said despite the government providing 50% of the insurance premium in the current model, farmers are not able to afford the other half. Today, agriculture remains the lifeblood of rural Bhutan, with more than 40% of the country's labor force that depend on farming and livestock for their livelihoods. The members suggested 80-20 premium sharing model, under which the government would cover 80% of the insurance cost and farmers would pay the rest. The suggestion comes against the lukewarm response the insurance scheme has received so far. 7 months since its launch, only 99 households from seven districts have enrolled in the scheme. For an initiative meant to serve tens of thousands of farming families, the uptake is strikingly low. དང་པ་གཞུང་གིས་གུས་བཏུད་བརྒྱ་ཆ་50་གནང་སྟེ་ཡོད་མི་གུ་མི་སེར་ལས་བརྒྱ་ཆ་50་སྤྲོད་དགོཔ་འབདཝ་ད་ལུ་ཏེ་བྱ་ཐབས་མ་རུང་ཡོད་པའི་ཁར་ཧེང་སྐལ་ཏེ་དོ་རུང་དེ་དང་གཅིག་ཁར་ཏེ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་ཏེ་བཀལ་མི་དེ་གིས་ཏེ་མི་སེར་ཚུ་ལུ་བྱ་ཐབས་མ་རུང་བྱུང་ཡོདཔ་ཨིན་པས་ཟེར་ཞུ་ནི་ལགས། ཏེ་དེ་གིས་མ་ཚད་ལགས། ཏེ་སྙན་ཞུ་དང་ཏེ་ཐོབ་འཛིན་བཀོད་པའི་གི་བྱ་རིམ་རིམ་ལགས། Lengthy claim procedure དང་ཏེ་དེ་ལས་ཏེ་དེ་དང་གཅིག་ཁར་བདག་སྐྱོང་གི་བྱ་ཐབས་མ་རུང་ལས་བརྟེན་གུས་བཏུད་ཀྱི་ཉེན་ཆེ་དང་བཅའ་མར་གཏོགས་མི་ལུ་ཏེ་གདོང་ལེན་བྱུང་སྟེ་འདུག་ཟེར་ཞུ་ནི་ལགས། ང་བཅས་ཀྱི་གཞུང་གི་ཁ་ཐུག་ལས་80་དེ་ར་བཙུགས་སོང་པ་ཅིན་ཟེར་གྱི་ཨིན་མས་ལགས། 80་གཞུང་གི་ལས་བཙུགས་ང་བཅས་ཁལ་གཅིག་མི་སེར་ལས་བཙུགས་པ་ཅིན་ང་བཅས་ར་གི་ཕར་ད་ནཱ་ང་བཅས་ཐོན་སྐྱེད་བཞི་ང་བཅས་ར་གི་ནེམ་ནང་ལས་འབད་བ་ཅིན་རས་གེ་ཛ་ཀེ་བ་ཚལ་ལུ་ནང་འབད་བ་ཅིན་133.46ས་ཡ་ལོ་གཅིག་ལུ་ཨ་ནི་ཅིག་གཞུང་གི་ཁ་ཐུག་ལས་80་བཙུགས་རུང་བརྒྱ་ཆ་ལས་80་བཙུགས་པ་ཅིན་ཨ་ནི་ཅིག་བཙུགས་དགོ་ནི་མས་ཟེར་ཞུ་ནི་ལགས། ད་དེ་ལས་མར་སྒོ་ནོར་ནང་འགྱོ་བ་ཅིན་སྒོ་ནོར་ནང་ཁག་གསུམ་འདུག། ང་བཅས་ར་གི་ནོར་བྱ་ཕགཔ་འབདཝ་ད་ཨ་ནཱ་ང་ར་གི་ཚད་གཞི་ཅིག་བཏབ་བཏབ་ནུག། སྒོ་ནོར་ནང་འབད་བ་ཅིན་ལོ་གཅིག་ལུ་གཞུང་གིས་ང་བཅས་ར་གི་ས་ཡ་2131.50ལགས། ཨ་ནི་ཅིག་གཞུང་གི་ཁ་ཐུག་ལས་བཙུགས་དགོ་པས་ཟེར་ཞུ་ནི། According to the Agriculture and Livestock Minister, the government considered various premium sharing arrangements and found that going beyond the current subsidy would impose an unsustainable burden on public finances. 80་གཞུང་གིས་སྤྲོད་ནི་ཨིན་པ་ཅིན་ཏེ་ལོ་གསུམ་གྱི་ནང་འཁོད་ནང་ལུ་ཏེ་ང་བཅས་ར་གིས་རྩིས་ཅིག་བཏོན་ཏེ་བལྟ་སྟེ་ཡོད་ཟེར་ཞུ་ནི་ལགས། ལོ་གསུམ་གྱི་ནང་ལུ་འབད་བ་ཅིན་ཐེར་འབུམ་ལྔ་དང་ཏེ་ས་ཡ་600་ལྷགཔ་ཅིག་འདི་ནང་ལུ་གནསཔ་ཨིན་པས་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཏེ་ལོ་ང་བཅས་ར་གི་བརྒྱ་ཆ་ལས་70་འདི་གཞུང་གི་ཁ་ཐུག་ལས་སྤྲོད། ཏེ་མི་སེར་གྱི་ཁ་ཐུག་ལས་བརྒྱ་ཆ་30་སྦེ་རྩིས་རྐྱབ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ཐེར་འབུམ་ལྔ་མ་ལངམ་ཅིག་ཐེར་འབུམ་བཞི་དང་ཏེ་ས་ཡ་900་དེ་ཅིག་ཏེ་ཨ་ནེམ་ཅིག་ཐོནམ་ཨིན་པས་ཟེར་ཞུ་ནི་ལགས། He added that the low uptake is also partly because of the scheme being new. He said the government is stepping up awareness efforts. Separately, a member asked whether the scheme could be expanded to include cardamom and areca nut. Minister Yonten Phuntsho said the current seven commodities were selected based on production capacity and other criteria. The insurance scheme was initiated with a budget of 800 million ngultrum under the Economic Stimulus Program. It aimed at providing financial security to farmers against losses incurred due to climate hazard, pests, disease, and human-wildlife conflict. The scheme covers seven commodities of paddy, maize, potato, orange, cattle, piggery, and poultry. Singye Dema, BBS News. Six people, including two children, lost their lives in a vehicle accident at Jimena in Thimphu yesterday evening. The incident occurred at around 5:30 p.m. The vehicle, which was travelling from Jila Dzong, reportedly veered off the road. A passerby reported the accident to the police. The driver, 35 years of age, survived the accident and is currently undergoing treatment at the National Referral Hospital. The driver reportedly told police that the accident was caused by brake failure. The police are yet to determine the exact cause of the accident. Several burglary cases have been reported in Lunana Gewog of Gasa while residents are away collecting cordyceps. According to the Lunana Gup, so far they received complaints from three households and the forest office in Ledi, which also serves as the staff residence. He said many homes remain locked during this period as families travel to collection sites, some of which are more than a day's walk from their villages. He added that more cases may surface once the residents return and inspect their homes. ད་ཨ་ནི་ཏེ་ཁོང་མི་སེར་གྱི་ཁ་ཐུག་ལས། Following the complaints received from the public, I've informed the police. The exact extent of the losses can only be determined after homeowners return from the cordyceps collection sites. Therefore, no detailed assessment has been carried out so far. ད་གཡུས་ཁ་ལ་ཁ་ལས་འབད་འབད་ཞིནམ་ལས་ནཱ་གཡུས་ཁ་ལུ་ལྷོད་ཚརཝ་ད་ལུ། Under the latest fortnightly review of the National Fuel Price Smoothening Framework, the price for petrol will remain unchanged, while diesel will see a modest increase. In Thimphu, a litre of petrol will continue to cost at around 110 ngultrum, and for diesel, the new price is a little over 104 ngultrum per litre, which is around 3 ngultrum more than the previous price. The new prices are maintained with the government's continued subsidy, with a significant price support for diesel. Since the framework came into effect in late March, the government has disbursed over 1.6 billion ngultrum in fuel price support. The revised fuel prices will be effective from midnight tonight. The latest, which is the bypass under construction above Phuentsholing has become a recurring source of disruption for commuters. Whenever rainfall occurs, landslides and falling debris frequently block the sections of the Phuentsholing-Thimphu highway. Responding to concerns raised by a member of parliament during the recent National Assembly session, the Infrastructure and Transport Minister said the government will continue to closely monitor the situation and implement measures to minimize disruption and prevent frequent road blockages. Residents of Phuentsholing and nearby areas continue to face problems due to the ongoing bypass construction. During the rainy season, heavy rainfall often triggers landslide and falling debris, making roads unsafe and causing frequent traffic disruptions. Just 2 weeks ago, continuous rain sent mud, rocks and water flowing from the upper slopes onto the Phuentsholing-Thimphu highway. Vehicles were stranded for more than an hour as debris continued to fall onto the road. Dust from the construction site spreads across parts of the town. The dust affects air quality and causes inconvenience to residents, businesses and commuters. Phuentsholing's Member of Parliament raised concerns about the quality and durability of infrastructure projects at a recent question hour session in the National Assembly. He cautioned whether contractors were properly following contractual requirements, noting that large amounts of debris from the bypass construction above the highway continue to wash onto the road during rainfall. ཨ་ལུ་གི་སློབ་གྲྭ་ཁྲོམ་ནང་ཨིན་པས། ཡིག་ཚང་ཁྲོམ་ནང་ཨིན་པས། ཏེ་དྲོ་པ་ཆརཔ་རྐྱབ་ཅི་ཏེ་ཁོང་ཚ་གྱང་ལངམ་ལ་སོགས་སྡོད་དགོ་པས་ལགས། ད་ཨ་ལུ་མར་སློབ་གྲྭ་ནང་ག་དེ་སྦེ་བསྐྱལ་ཚུགས་ག་ཟེར། ཏེ་ཕྱི་རུ་ཡིག་ཚང་མཇུག་མ་བསྡུ་ལས་ཆརཔ་རྐྱབ་དོ་བཟུམ་ཅིག་འབད་བ་ཅིན་ཏེ་ད་ག་དེ་སྦེ་ལོག་སྟེ་ཁྱིམ་ནང་ལྷོད་ཚུགས་ག་ཟེར། ཏེ་འགྱོ་ཡང་ཕར་འགྱོ་ལོང་མེད་པར་ཨ་ནི་སྦེ་འགྱོ་དགོ་པས་ཟེར་ཞུ་ནི་ལགས། ཏེ་དེའི་ཁར་ལུ་ཏེ་འདི་ང་བཅས་གཞུང་ལམ་འདི་ད་ལྟོ་ནཱ་རྒྱལ་ས་ལྟེ་བ་དང་ཕུན་ཚོགས་གླིང་གི་བར་ན་གི་ཁག་ཆེ་བའི་གཞུང་ལམ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་འདི་མ་ཚུགས་པར་སྦེ་ཏེ་ད་གྷན་ཊ་24་ཏེ་ཉེན་སྲུང་མེད་པར་དཀའ་ངལ་མེད་པར་འགྱོ་ཚུགསཔ་སྦེ་ཕྱེ་བཞག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ཨ་ནི་སྦེ་དེ་སྦེ་འབདཝ་ད་ལུ་ཏེ་ཨ་ནི་ག་ཏེ་ལས་འཐུས་ཤོར་ས་སྦེ་ན། The Infrastructure and Transport Minister said the ministry had investigated the matter and found that the contractor had carried out the works in accordance with contractual requirements. རོགས་ཁོ་ར་as per contract terms འདི་ར་ལཱ་འབད་དེ་ར་ད་ནུག་པ་ལགས། ཏེ་ཁོ་གིས་གྱང་དང་རྩིགཔ་འདི་ཚུ་རྐྱབ་དགོ་མི་རྒྱགས་ཚད་འདུག་ལགས། ཏེ་ཁོ་ར་གི་འཆར་གཞི་དང་བསྟུན་པ་ཅིན། དེ་འབདཝ་ད་ད་ཁོ་ར་གིས་འདི་ཟླཝ་གསུམ་པ་དང་བཞི་པ་ཨ་ནེམ་ཅིག་ཁར་རྐྱབ་ནི་སྦེ་སྡོད་ནུག་པ་ལགས། ད་ཨ་ནི་འབདཝ་ད་ལུ་ད་ག་ཏེ་ཡང་མེད་མི་གི་ཆརཔ་ཧེ་མ་ག་ཏེ་ཡང་མ་རྐྱབ་མི་གི་ཆརཔ་ཏེ་མར་ལྷོ་ཁ་ཐུག་ལུ་ད་ཆརཔ་རྐྱབ་ད་ལུ་ག་བཟུམ་རྐྱབ་ཨིན་ན་ཀུན་གྱིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ཐེངས་མ་གཅིག་ཁར་ཆརཔ་ཨ་ནི་བཟུམ་སྦེ་རྐྱབ་འབདཝ་ད་ལུ་ཨ་ནི་བཟུམ་སྦེ་རྐྱེན་ངན་ཐོནམ་འབདཝ་ད་ལུ་ད་མར་ཕུན་ཚོགས་གླིང་བཞུགས་མི་ཏེ་སྤྱིར་བཏང་གི་རྒྱུན་འབྲེལ་འཐབ་མི་ད་མི་སེར་འབྲུག་མི་མི་སེར་ཡོངས་ལུ་ཡང་ད་དགོངསམ་ཁྲེལ་མ་མཛད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ཁ་ཐུག་ལས་ད་མར་ལྷན་ཁག་གི་མདོ་ཆེན་གྱིས་དབུ་གཙོས་ཏེ་གིས་སྦེ་མར་མི་བཏང་། ཨ་ནི་འབདཝ་ད་ལུ་ད་ལས་ཕར་ད་ང་བཅས་ར་གི་ཐབས་ལམ་འདི་ཚུ་ག་དེ་སྦེ་སྒྲིག་ན་ག་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། The minister also stressed the importance of the bypass project. He said the existing integrated check post faces risks from an active landslide below the facility. Given the strategic importance of the Phuentsholing-Thimphu highway, he said the country needs an alternative route to maintain connectivity during emergencies. As the monsoon intensifies, concerns remain over repeated disruptions along the Phuentsholing-Thimphu highway. Residents continue to call for long-term preventive measures to reduce risks and prevent frequent disruptions at the location. For Kiladem in Phuentsholing, this is Devika Pradhan for BBS News. And a reminder of our headlines. Gross domestic product grows by nearly 6% in the first quarter of 2026. National Council proposes higher farmer subsidies for better coverage of crop and livestock insurance. And government assures preventive measures as monsoon worsens Phuentsholing bypass risks. And in our weather forecast, tomorrow is expected to be mostly cloudy with light rainfall across the country. On Wednesday and Thursday, the weather conditions could be cloudy to mostly cloudy with light rainfall. Meanwhile, moderate rainfall is likely in isolated places during the period. These areas could also experience thunderstorms accompanied by lightning and wind gusts. So do take care of yourselves. And for more news and information, please log on to our website, www.bbs.bt. You can also follow us and like us on the various social media platforms that we are on. So thank you very much for joining us, and do take care la. They say discipline is a shackle. At Gyalsung, I learned that it's actually a key. I found a courage I didn't know I had, the strength that lifted me up. Gyalsung taught me the spirit of working as a team, to think beyond self. I learned that my belief in me matters and that I can make a difference. These lessons and values we carry with us. Beyond the training grounds. Beyond the classrooms. Beyond Gyalsung. Gyalsung training prepared us. But the purpose of national service drives us. It's our turn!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  It's your turn. Enlist for National Service Duty. Go to gyalsung.bt to find out more about registering for NS duty. Bhutan Health Trust Fund announces vacancy for one senior or program officer and one senior or investment officer for immediate appointment. Interested candidates who meet the required qualification and experience are invited to submit the applications within 15th June 2026. Detailed information on eligibility criteria, terms of reference, and application procedure can be obtained from www.bhtf.bt. For clarification, please email to bhtf@bhtf.bt or call 02338636 or 77348083 during office hour. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goemba. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Karma Feed Management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics costs. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Bhutan National Bank Limited invites interested individuals to participate in a public auction of movable and immovable properties scheduled for 12th of June 2026 at 10:30 a.m. The auction will be held at the Multipurpose Hall, 4th floor, BNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated 20th of May 2026 on the bank's official website at www.bnb.bt and on their official Facebook page. For further inquiries, please contact 17160482 during office hours. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS head office within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Up here in Laya, where clouds brush against the earth and air grows thin, life bends to the will of the mountains. Laya, a name that echoes distance, cold, and endurance. Up here, where winter overstays its welcome and comfort is a luxury, more than 1,200 souls still choose to call it home. Not a single house stands empty. Inside these homes live people with little formal education, men and women who chose a life shaped by hardship rather than by classrooms and modern education. Cordyceps, the golden fungus found high in the mountains, has brought wealth to Laya, but it has also made education seem less urgent for some families. Many choose mountains over classrooms. At nearly 4,000 meters above sea level, cradled between windswept ridges and clouds that never seem to leave, stands Laya Middle Secondary School, one of Bhutan's most remote schools. Founded in 1997, this modest institution has been more than just a school. It has been a lifeline of learning for children growing up among the mountains. Today, around 160 students walk its cold corridors. Since its upgrade to a middle secondary school in 2018, and with the first batch of students sitting for the Class 10 board exams in 2020, only 43 students have graduated from Class 10 so far. In 2024, only two students sat for the exam, the lowest number to date. In 2023, all students in Class 6 failed their board exams. This is an indication of how fragile education remains in these highlands. As a result, there are no Class 8 students this year. འབྲུག་རྒྱལ་ཁབ་ནང་ལུ་ཏེ་འགོ་དང་པ་སློབ་རིམ་དྲུག་པའི་གི་ཨ་ལོ་གི་ཆོས་རྒྱུགས་རྐྱབ་ཅི་པ་ལགས། ཏེ་ཆོས་རྒྱུགས་རྐྱབ་སྟེ་འགོ་དང་པ་རྐྱབ་པའི་སྐབས་སུ་ལུ་ཏེ་ཨ་ལོ་འདི་ཚུ་གིས་ནང་གི་ཨ་ལོ་འདི་ཚུ་གིས་འབད་མ་ཚུགས་མི་འདི་ཏེ་ཆུང་ཀུ་སྒང་ལས་ར་གཞི་བཟང་སྒྲིང་སྒྲིང་མེད་པ་ལགས། སྔོན་མ་ལས་ར་ཏེ་ང་2021ནང་འོང་པའི་སྐབས་སུ་ལུ་ར་གནས་སྟངས་དེ་སྦེ་སྡོད་ནུག་ལགས། སྐྱོ་དྲགས་སྦེ་ར་སློབ་དཔོན་གྱི་སྡོད་ས་ར་མེད། ཨ་ནི་སློབ་དཔོན་གྱི་སྡོད་ས་བརྟན་ཏོག་ཏོ་མེད། རྐང་ཁྲི་སྒྲིག་ཁྲི་མེད་པར་ཨ་ནི་སྦེ་དཀའཝ་སྤྱད་པ་ལགས། འདི་གི་སྔོན་མ་གི་འདི་ལོ་རྒྱུས་འདི་སོ་སོ་སྦེ་བཞག་དགོ་པས་ལགས། སྔོན་མ་ར་ག་སུ་སྦེ་ར་དཀའཝ་སྤྱད་སྤྱད་འོང་པ་ལགས། ཨ་ནི་འབད་ནི་འདི་གིས་ཨ་ནི་གཞི་བཟང་ཨ་ནི་བཟུམ་ཡོད་ནི་འདི་གིས་ཏེ་ཨ་ལོ་འདི་ཚུ་གིས་དཔེ་ཆ་ལྟ་མ་ཚུགས། འབད་བ་ཅིན་ཨ་ཙི་ཙི་མངམ་སྦེ་ར་འདུག་ལགས། ག་ཅི་སྦེ་ག་དེ་སྦེ་འདུག་ཟེར་བ་ཅིན་ཧེ་མ་ལམ་ལུགས་འདི་ཅིག་འདི་ཁོང་འབུབ་ཐུབ་པའི་གི་དུས་ཚོད་ལུ་འདི་ཨ་ལོ་ཚུ་འབུབ་ཐུབ་ཐག་ཆོད་སྦེ་སྦེ། དེ་ལས་ཕམ་འདི་ཚུ་གིས་ངལ་གསོ་ཞུ་སྦེ་འཁྱིད་སྦེ་སྦེ། ཏེ་ཨ་ནི་འབདཝ་ད་ལུ་ཨ་ནི་ལས་བརྟེན་ཏེ་གིས་དཔེ་ཆ་གི་སྤུས་ཚད་ལུ་ཐོ་ཕོགཔ་མ་ཚད་ཏེ་ཨ་ལོ་ལ་ལུ་གིས་ཁྱིམ་ནང་འགྱོ་ཞིནམ་ལས་ལོག་འོང་མ་བཏུབ་པའི་གི་དཀའ་ངལ། དེ་ལས་ཡུདཔ་ཅིག་ལས་ལོ་དག་པ་ཅིག་གི་ཤུལ་ལས་ད་རུང་རྫོང་ཁག་ཁ་ཐུག་ལས་ད་བཀའ་རྒྱ་ཅིག་གནང་སྦེ་སྦེ། དྲག་ཤོས་རྫོང་བདག་གིས་བཀའ་རྒྱ་ཅིག་གནང་སྦེ་སྦེ། ད་གལ་སྲིད་ཀྱིས་སྦེ་ཁོང་ལོ་སྦུག་ནང་ལས་ཐོན་འགྱོ་བ་ཅིན་ལོག་འཛུལ་མ་ཆོག་པའི་བཀའ་རྒྱ་ཅིག་གནང་། ཨ་ནེམ་ཅིག་ལས་མར་ཕབ་འགྱོ་སྟེ་ཡོད་ལགས། ཨིན་དེ་འབད་ཞུ་རུང་ད་ང་བཅས་ཀྱིས་ད་ལྟོ་ང་ར་ནཱ་ལྷོདཔ་ད་ལོ་རེ་ནང་གཉིས་གཉིས་གསུམ་གསུམ་དེ་ཉུང་ཤོས་ར་ཨ་ནེམ་ཅིག་དེ་ག་དེ་སྦེ་འབད་དེ་འབད་ཞུ་རུང་ཏེ་ཨ་ནེམ་ཅིག་འབུབ་ཐུབ་པའི་གི་དུས་ཚོད་ལུ་ཨ་ལོ་ཨ་ནེམ་ཅིག་དེ་ཏེ་ཁོང་ལུ་འབུབ་ཐུབ་པའི་གི་དུས་ཚོད་ལུ་སློབ་གྲྭ་བཀོ་བཞག་སྟེ་གིས་སྦེ་ཨ་ནེམ་ཅིག་འགྱོཝ་མས་ལགས། Here in Laya, every child boards at school, even those whose home stands just beyond the gate. it's the school's quiet strategy to protect learning from the lure of the Cordyceps Hills, where a season's fortune can often outweigh a year of lessons. Yet, like children everywhere in Bhutan, students here also dream big, of cities they have never seen, of lives shaped by knowledge and possibility. But not everyone gets to live that dream. For many, the path to education is cut short. In a village where many students don't make it as far as class 9, and where girls often become wives and mothers at an early age, 16-year-old Kinley stands out not just for reaching this far, but for dreaming beyond the mountains. She dares to imagine a life beyond Laya. ང་རའི་གི་འཆར་གཞི་ལས་འབད་བ་ཅིན་ཀི་ལཱསི་12ཚུན་ཚོད་ད་སྦེ་ཧོས་ཊེལ་ལུ་བྱོན་མི་ལགས། Kinley doesn't want to get married anytime soon. Her passion to go to Australia is not just driven by studies or money, it is also about fashion. ཏེ་ང་མར་ཨོསི་ཊེ་ལི་ཡ་འགྱོ་དགོ་མི་གནད་དོན་འདི་ཡང་ཨ་ནི་ཅིག་འདི་ཌེསི་ཨཔ་ཅིག་ཟེར་འདི་གིས་ལགས། ཨ་ནི་འབད་ནི་འདི་གིས་འགྱོཝ་མས་ལགས། But beneath the innocent wish lies something deeper, a love for her parents and a promise to give them a better life. ད་རེས་ནངས་པ་འབད་བ་ཅིན་ཕམ་ཨ་ལུ་གིས་སླབ་འདུག་པ་ལགས། ང་ཨ་ལུ་གིས་མར་ཨོསི་ཊེ་ལི་ཡ་འཁྱིད་སྦེ་ལོ་གསུམ་ཐོནམ་ཅིག་མར་སྡོད་པ་འོང་ནི་མས་ཟེར་སླབ་འདུག་ལགས། ཏེ་ངེའི་ཕམ་འདི་ཚུ་གིས་སླབ་ཝའེ་རོགས་ཨ་ནི་ཨམ་འདི་རོགས་མར་ལས་མར་འགྱོ་སྦེ་ལོ་གསུམ་ཐོནམ་ཅིག་སྡོད་པ་འོང་མས་ཟེར་ཁོང་འདི་ཚུ་ལུ་བལྟ་སྦེ་ཨ་ཙི་སེམས་ཤོར་དོ་བཟུམ་སྦེ་འོང་མས་པ་ལགས། ཏེ་ང་གིས་སླབ་ཨིན་ལགས། ངེའི་ཕམ་འདི་ཚུ་ལུ་ཁྱེད་ཚུ་ཚེ་གི་མ་ན་སྨ་རེ་སླབ་ཨིན་ལགས། ད་ལྟོ་ང་དཔེ་ཆ་ལྟ་སྦེ་འབདཝ་ད་ང་ཕར་ཨོསི་ཊེ་ལི་ཡ་འགྱོ་ཞིནམ་ཁྱེད་ཚུ་ང་གིས་ཨ་ནི་སྦེ་སླབ་ནི་ཡོདཔ་ཅིག་ང་གིས་བཟོ་གེ་ཟེར་སླབ་ཨིན་ལགས། I want to become a doctor. I want to become a police officer. I want to become a great businessman. I want to become a great footballer ལགས. Standing here among these students of class 9, one thing stands out. Every child has a dream. Some want to become doctors, other police officers, teachers, footballers, and many more. Their dreams are as pure and tall as the mountains that surround Laya. But will these dreams one day come true? Or will the faith that this community has carried for generations continue? Kinley is the youngest of the three siblings, the one still chasing dreams, while her eldest brother, who left school after class 10, now stays home to help their parents. Many students here make it this far simply because they are not the eldest. In Laya, being the eldest often means trading books for responsibility and classrooms for chores. In the past, many students would take breaks from school during the cordyceps season and return afterwards until 2021, when the Gasa District Administration issued a notification asking parents to stop this practice. Locals say cordyceps is not the main reason. Many here say cordyceps collection, once a golden hope, cannot sustain families forever. Luck runs out, and so does the harvest. བུ་སྦོམ་ཤོས་ར་ང་ར་འབད་དོ་བ་ལགས། དེ་ལས་ཨའི་འདི་ཆུང་སྦེ་སྐུ་ནང་ལས་ཐོན་སྦེ་ནཱ་སྡོད་དེ་ཅིག་ལགས། ཏེ་མངམ་ར་ཨ་ནི་འབུཔ་འདི་གིས་ཐོན་ནུག་མེན་པར་ང་རའི་གི་བསམ་ཤེས་བཟུམ་ཅིག་འབད་བ་ཅིན་ཏེ་ང་བཅས་ནཱ་ལས་གཞིས་སྤོ་སྟེ་མར་ཊའུན་ནང་འགྱོ་ནི་མེད་པ་ལགས། ཁྲོམ་ཁ་ལུ་ནཱ་ལས་འགྱོ་མི་ལ་ཡ་ལས་ད་ལྟོ་ག་ཡང་མེད་ལགས། དེ་འབད་ནི་འདི་གིས་ཏེ་ནཱ་ཁྱིམ་ནང་གི་ཨའི་དང་ཨ་པ་གིས་འབད་སྒང་ལས་ནཱ་ཁྱིམ་བདག་འཛིན་འབད་འབད་ཅིག་ནཱ་ར་ཨ་ནི་སྦེ་ར་སྡོད་དོ་ཞུ་དོ་ལགས། ཏེ་ང་བཅས་ཨ་ནི་འབུཔ་འཐུ་སྟེ་གིས་འདི་རུ་ད་ཟླཝ་ཡོད་མི་འདི་ཚུ་གིས་ལེ་ཤ་ཐོབ་ལགས། ཏེ་སྤྱིར་བཏང་ག་ར་གིས་ཏེ་དེ་ཚུ་མི་ཐོབ་ལགས། ཏེ་ང་བཅས་ད་ད་ཊུ་རིསཊ་གི་ཨ་ནི་བཟུམ་སྦེ་ར་འཚོ་བ་བྱུང་དོ་ཞུ་ནི་ལགས། འབུཔ་གི་སི་ཛན་ནང་སི་ཀུལ་ཐོན། དེ་ལས་འབུཔ་སི་ཛན་མཇུག་བསྡུ་ཅི་སི་ཀུལ་འཛུལ་མི་ཨ་ནི་སྦེ་ཡོད་ལགས། ཏེ་ད་རེས་ནངས་པ་འདི་ང་བཅས་ཀྱི་སྐབས་ལུ་འབད་བ་ཅིན་ཨ་ནི་སྦེ་ཡོད། ཏེ་ད་རེས་ནངས་པ་གནས་སྟངས་ནང་འདི་རུ་སི་ཀུལ་བལྟ་མི་འདི་རུ་མ་པ་ལས་བལྟ་མི་སྦེ་ར། ཏེ་ང་བཅས་ཀྱི་སི་ཀུལ་ཐོན་མི་འདི་རུ་ལ་ལུ་ཅིག་ཁྱིམ་ནང་མ་པ་ལས་མི་ལ་མེད་པར་ཐོན་མི་ཡོད་ལགས། ཏེ་ལ་ལུ་ཅིག་འདི་ཏེ་འབུཔ་གི་མཐའ་དོན་བལྟ་སྟེ་གིས་སྦེ་ཐོན་མི་འོང་ག་རུང་ལ་ལུ་ཅིག་གིས་དེ་སྦེ་སླབ་མས། ཏེ་ང་བཅས་བཟུམ་འབད་བ་ཅིན་འདི་མི་ལ་མེད་པར་སི་ཀུལ་ནང་ལས་ཌོབ་འབད་འབད་ཞུ་ནི། As we have already introduced the topic probability, now we are going to write down the formula. Lak Bahadur Rai is one of the only two regular teachers who have braved the highlands of Laya for over 6 years, twice as long as most. In a place where teachers usually leave after 3 years, he has watched students leave school and colleagues move on to easier lives. ལོ་ལྟར་བཞིན་དུ་ཨ་ལོ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གི་གྱངས་ཁ་འདི་སྔོན་མ་དང་ཕྱདཔ་ད་ལུ་ཨ་ཙི་མང་སུ་མེད་པ་ཅིན་ད་འབདན་ཉུང་སུ་ཉུང་སུ་འགྱོ་དོ་པ་ལགས། ཏེ་དུས་ཅི་འབདཝ་ད་ལུ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གཉིས་ར་ཨིན་པ་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་གསུམ་བཞི་དེ་ཅིག་ཏེ་དེ་གི་སྔོན་མ་འབད་བ་ཅིན་ཏེ་ལེ་ཤ་སྦེ་ཐོན་ཨིན་པ་ལགས། Class, class. Yes, yes. One, two. Eyes on you. Okay, how are you all? We are fine, sir. So today we don't have electricity, and this is common challenges. This is one of the common challenges of Laya. Just as the lesson starts to begin, the power goes off. Another challenge in a place where even basic resources are unreliable. Frequent power outages and limited resources are part of daily life. ཨ་ལོ་གི་གྲུབ་འབྲས་ཀྱི་ཐད་ཁར་འབདཝ་ད་ལུ་འདི་ཨ་ནི་ཨའི་སི་ཊི་ཟེར་སི་ཊེམ་སབ་ཇེཀཊ་རེ་ཁར་ཨའི་སི་ཊི་ནང་ཨ་ཙི་འཐུས་ཤོར་ཏེ་ཡོད་ལགས། ག་ཅི་སྦེ་ཟེར་བ་ཅིན་ཏེ་གློག་མེ་ལུ་རྟག་པ་བརྟན་པ་མེད་པ་ལགས། ཏེ་གློག་མེ་མེད་པའི་སྒང་སློབ་ཁང་སློབ་ཚན་འདི་ཡོད་རུང་ར་ཏེ་བཀག་འགོག་བྱུང་མས། ཨ་ནི་འབད་ནི་དེ་གིས་ཨ་ལོ་ལུ་གདོང་ལེན་ཅིག་འདུག། ཏེ་ང་བཅས་ལུ་ཡང་གདོང་ལེན་ཅིག་ཅོག་ར་འཐད་ལགས། ང་བཅས་ལུ་ཡང་གདོང་ལེན་ཐད་ཐད་སྐབས་གློག་མེ་རྐྱངམ་ཅིག་མེན་པར་ཞིན་ན་ཐད་ཐད་སྐབས་ཏེ་ཡོངས་འབྲེལ་ཨིན་ཊར་ནེཊ་ཡང་ཏེ་གློག་མེ་དང་འདྲན་འདྲ་སྦེ་ར་འགྱོ་མས་པ་ལགས། However, civil servants posted in Laya say that with many graduates remaining unemployed even after completing tertiary education in the country, people there still view cordyceps as an important source of income. ད་ཁོང་གིས་ད་ལྟོ་ལུ་ཤུགས་ག་ཅི་སྟོནམ་སྨོ་ཟེར་བ་ཅིན་དབྱར་རྩྭ་དགུན་འབུ་ལུ་སྟོནམ་ཨིན་པས། ཏེ་དབྱར་རྩྭ་དགུན་འབུ་འདི་ཏེ་ད་ལྟོ་ང་བཅས་འཛམ་གླིང་ས་གོ་གི་ད་ཀ་ལའི་མེཊ་ཅེནཇ་གི་ཁ་ཐུག་ལས་བལྟཝ་ད་ཅིག་ཉམས་འགྱོ་ནི་ཉེན་ཁ་ཡང་འདུག། The former Gup of Laya says that so far only around 15 people have completed a bachelor's degree in the Gewog. ཏེ་ཕམ་གྱིས་ཨ་ལུ་རྒྱབ་ཤ་འཐེན་ལུ་རང་གི་ཨ་ལུ་འདི་སྐུལ་ནང་མ་བཏང་། ཏེ་ད་ཡོན་ཏན་འདི་ནོར་བུ་ཨིན་ན་མ་ཤེས་པར་དེ་ལས་ཏེ་ད་ཨ་ལུ་ལུ་འདི་ཆེ་ཟེར་དེ་སྦེ་བསྟན་སྦེ་ཏེ་བཞགཔ་མས་པ་ལགས། ཏེ་ཨ་ནི་གི་ཨིན་མས་ཟེར་ཞུ་ནི། ཏེ་མི་རང་ལས་ར་འགོ་བཙུགས་ཏེ་ཨ་ནི་སྦེ་ཨིན། ཧེ་མ་ང་བཅས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་སྦེ་ཏེ་ནཱ་ལ་ཡ་ལུ་ཆིབས་བསྒྱུར་གནང་། ནཱ་ལས་སྦེ་ང་བཅས་བཙག་འཐུ་འབད་དེ་ཆོས་ཡོན་ཏན་གོ་སྐབས་ཐོབ་ཅི། སྤུ་ན་ཁ་ལས་ཀྱི་ཐང་ལུ་འདི་ཁར་ཏེ་ཞབས་ཀྱི་ལྟོ་བཟོ་སྦེ་ཏེ་ཀི་ལཱསི་བརྒྱད་ཚུན་ཚོད་ང་བལྟ་ཡི་ལགས། Kinley adds that while cordyceps collection provides income, it also draws families and children away from school. He further reflects on the challenges within the education system itself. ཕྲང་ར་ཞུ་དགོ། ཏེ་ང་བཅས་ལཱ་ཁུངས་ཚུ་ལུ་ཕར་ད་ཧེ་མ་དང་ཅིག་ད་དྲག་ཨིན་དེ་ར་འབད་དེ་འབད་རུང་ཏེ་སློབ་དཔོན་སྒྲིང་སྒྲིང་རྩ་དང་ཕུ་ལས་མེད་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཅིག་ཧ་ལམ་ག་ཏེ་འགྱོ་མ་བཏུབ་མ་དགོ་མི་ཚུ་ཚར་ཚར་ཅིག་ཏེ་ཨ་ནི་བཟུམ་སྦེ་བཏང་སྦེ་འབད་སྒང་ལས་ཏེ་ཤེས་ཡོན་ལེན་ཅིག་མ་ཚུགས། ཏེ་ལ་ལུ་ཅིག་འདི་ཕྲང་ར་ཞུ་དགོ། ད་ད་རེས་འགྱུར་བཅོས་ཡར་སོ་ཡི། ཧེ་མ་འབད་བ་ཅིན་པ་ནིཤ་མེནཊ་ཟེར་ཁྲིམས་ཕོག་མི་བཟུམ་ཙང་ཙང་བཏང་མི་ལགས། ཨ་ནི་འབད་སྒང་ལས་ཨ་ནི་གིས་ཨ་ལུ་ལུ་ཡོན་ཏན་ལེགས་ཤོམ་སྤྲོད་མ་ཚུགས་ལུ་བརྟེན་ཏེ་སྦེ་ཏེ་ཨ་ལུ་རོགས་དང་འདྲན་འདྲ་ཡོན་ཏན་མེད་པའི་སྒང་ལས་ཏེ་ཀི་ལཱསི་ནང་ལྷོད་པའི་སྒང་ལས་ཡོན་ཏན་མེད། དེ་ལས་སློབ་དཔོན་གྱིས་ཚོགས་བསགས་བཏང་། དེ་ལས་ཨ་ནི་བཟུམ་མའི་སྒང་ལས་སེམས་ཤུགས་ཐོན་འགྱོ། Echoing these concerns, teachers say parental literacy and support influence are instrumental in student performance. They also emphasize the potential of local students when given proper guidance. ཕམ་འདི་ཚུ་ཡང་ཤེས་ཡོན་ཅིག་མེད་ནི་འདི་གིས་ཏེ་ཁོང་ཨ་ལོ་འདི་ཚུ་ལུ་བསླབ་བྱ་དུས་ཚོད་ཁར་མ་ཐོབ་ནི་འདི་གིས་ད་ལྟོ་ཨ་ལོ་འདི་ཚུ་གིས་སེམས་ཤུགས་མ་བསྐྱེད་ནི་འདི་གིས་ཨ་ཙི་ཅིག་ལྕོགས་གྲུབ་མེདཔ་བཟུམ་ཚོརཝ་མས་པ་ལགས། དེ་འབདཝ་ད་ལུ་ལྕོགས་གྲུབ་འདི་འདྲན་འདྲ་སྦེ་ཡོད་ལགས། ཏེ་དཔེ་ག་བཟུམ་ཅིག་སྨོ་ཟེར་བ་ཅིན་ནཱ་ལས་ཨ་ལོ་མཐར་འཁྱོལ་སྦེ་མར་འགྱོ་ཤོང་། ཏེ་ང་བཅས་མགར་ས་རྫོང་ཁག་ནང་ལུ་ཡོད་ཚད་མེད་ཚད་ཧ་ཡར་སེ་ཀེན་ཌ་རི་སི་ཀུལ་ཟེར་སླབ་མས་པ་ལགས། སློབ་གྲྭ་གོང་མ་འགྱོ་ཤོང་ཅིག་ལས་མེད། ཏེ་འདི་ནང་ལུ་ལྷོདཔ་ད་ལུ་འདི་འགྱོ་ཤོང་ནང་ལུ་འབད་བ་ཅིན་རྫོང་ཁག་25གི་སློབ་ཕྲུག་ག་ར་འདི་ནང་ཚང་པ་ལགས། ཏེ་ཨ་ནཱ་མར་ལྷོད་པའི་སྐབས་སུ་ལུ་ཡང་རོགས་ཨང་དང་པ་གཉིས་པ་གསུམ་པ་ཐོབ་ནི་ཡོད་ལགས་ནཱ་གི་ཨ་ལོ་འདི་ཚུ་གིས། Different people, different reasons, yet the same question remains. Are the barriers to learning born of distance, of duty, of the lure of the short-season wealth the mountains offer, or of a system that struggles to reach this far? Perhaps this time, the answer is all of them. In Laya, despite all challenges, the determination of those who stay proves that education, even at the edge of the world, can endure. Amid failing grades and a handful of students, the school stands as a quiet act of defiance, a reminder that someone, somewhere still believes. Bhutan Health Trust Fund announces vacancy for one senior or program officer and one senior or investment officer for immediate appointment. Interested candidates who meet the required qualification and experience are invited to submit the applications within 15th June 2026. Detailed information on eligibility criteria, terms of reference, and application procedure can be obtained from www.bhtf.bt. For clarification, please email to bhtf@bhtf.bt or call 02338636 or 77348083 during office hour. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goemba. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Karma Feed Management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics costs. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Bhutan National Bank Limited invites interested individuals to participate in a public auction of movable and immovable properties scheduled for 12th of June 2026 at 10:30 a.m. The auction will be held at the Multipurpose Hall, 4th floor, BNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated 20th of May 2026 on the bank's official website at www.bnb.bt and on their official Facebook page. For further inquiries, please contact 17160482 during office hours. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. With the onset of the monsoon season, the general public is notified to refrain from going near or along the river banks downstream of the PHPA-2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA-2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. They say discipline is a shackle. At Gyalsung, I learned that it's actually a key. I found a courage I didn't know I had. The strength that lifted me up. Gyalsung taught me the spirit of working as a team, to think beyond self. I learned that my belief in me matters and that I can make a difference. These lessons and values we carry with us. Beyond the training grounds. Beyond the classrooms. Beyond Gyalsung. Gyalsung training prepared us. But the purpose of national service drives us. It's our turn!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  It's your turn. Enlist for National Service Duty. Go to gyalsung.bt to find out more about registering for NS duty. Kuzuzangpo la, and a very warm welcome to the English News Bulletin of the BBS. I'm Thinley Yangchen Dorji. Let's take a look at our headlines. Gross domestic product grows by nearly 6% in the first quarter of 2026. National Council proposes higher farmer subsidies for better coverage of crop and livestock insurance. And the government assures preventive measures as monsoon worsens Phuentsholing's bypass risk. Bhutan's economy grew by almost 6% in the first quarter of 2026. But beneath this headline number lies a reshuffling of the forces driving the country's growth. The National Statistical Bureau, in its latest quarterly GDP report, shows that the industry sector is growing while services are cooling and agriculture is under pressure. At current market prices, the size of Bhutan's economy reached 69.4 billion ngultrum, around 6 billion ngultrum more than the same period last year. As per the report, the growth was driven by two main factors: increased production and rising prices of goods and services. The industrial sector, which accounts for roughly 28% of GDP, has been the primary engine of growth in the first quarter. It recorded an increase of almost 14% compared to 3.1% in the same quarter last year. The NSB attributes this surge largely to a strong performance in the electricity subsector, which is a familiar driver in an economy where hydropower remains central. The services sector tells a different story. It remains the backbone of the economy, contributing 62% of GDP. However, its growth slowed in the first quarter of 2026. After expanding at 9.6% in the first quarter of 2025, services grew by just around 4% this first quarter. Agriculture had the most difficult quarter among the three sectors. It contracted by 1.4%. This is a reversal from the almost 8% growth it recorded in the first quarter of 2025. The sector's share of GDP also slipped slightly from 10.26% a year ago to 9.74% today. As opposed to the first quarter of 2025, the quarter's overall growth rate of 5.78 represents a deceleration of 2 percentage points. While the economy continues to grow, the pace has eased and the composition of that growth is shifting, with industry outpacing services for the first time in recent quarters. Meanwhile, as per the Finance Ministry's economic outlook, the country's economic growth is expected to be around 6.9% this year. This is Passah for BBS News. The National Assembly unanimously adopted the Double Taxation Avoidance Agreement between Bhutan and Singapore today. Introduced as an urgent bill last month, it is expected to eliminate double taxation and prevent tax evasion. The agreement aims to further strengthen the bilateral relations between the two countries. The finance minister, moving the motion, said the agreement will be especially instrumental for and the benefit of Gelephu Mindfulness City. The agreement will be forwarded to the National Council for review. Following the adoption of the Goods and Services Tax Amendment Bill 2026 in the National Assembly last week, the Finance Minister introduced the bill in the National Council today. The bill proposes new exemptions such as several types of edible oil, butter, rice, and motorized wheelchairs, aimed at easing the cost of living for Bhutanese households. The proposed amendment adds 23 new goods to the exemption list based on the Bhutan Trade Classification and Tariff Schedule. The largest category of exemptions includes 19 types of edible cooking oils and locally sourced butter. Finance Minister said the amendment was necessary because the existing exemption covered only a limited number of edible oils. ཧེ་མ་གི་འབད་བ་ཅིན་མར་ཁུ་རླངས་པ་གཉིས་ཙམ་ཅིག་ལུ་ཚུད་ནུག། དེ་འབདཝ་ད་ལུ་ང་བཅས་བི་ཊི་སི་ཀོཌ་དང་འཁྲིལཝ་ད་འདི་མར་ཁུ་རླངས་པ་ལེ་ཤ་འདུག་ལགས། ང་བཅས་ར་གི་མི་གིས་སྤྱོད་བཏུབ་པའི་གི་ཨེ་ཌི་བཱལ་ཨོའིལ་འདི་ལེ་ཤ་ཡོད་ཞུ་དོ་ལགས། དེ་འབད་ནི་འདི་གིས་མར་ཁུ་རླངས་པ་19ལུ་ད་ལྟོ་ང་བཅས་རྒྱལ་ཁབ་19དང་དེ་ལས་ཨ་ནི་གི་གུ་ལུ་རྒྱལ་ཁབ་ནང་ལས་ཐོན་པའི་གི་མར་ལེབ་ཕེ་རེཤ་ཌོ་མེསི་ཊིཀ་བ་ཊར་ཨ་ནི་འདི་ཁ་སྐོང་བཀལ་ཏེ་ཡོད་ཞུ་ནི་ལགས། The bill also proposes GST exemptions for two additional rice categories, husked brown rice and red rice or ichum. In addition, motorized wheelchairs for persons with disabilities have been included in the exemption list. Previously, only manual wheelchairs were exempt from GST. During the session, a member of parliament raised concerns over public perceptions of double taxation and increasing commodity prices since the implementation of GST from 1st January this year. Point of entry ནང་ལས་ཁྲལ་ཅིག་སྤྲོད། དེ་ལས་འདི་ནང་ལས་ཧོལ་སེ་ལར་འདི་གིས་ཁྲལ་ཅིག་བཀལ། དེ་ལས་འདི་ལས་རི་ཊེ་ལར་འདི་གིས་ཁྲལ་ཅིག་བཀལ་བའི་སྒང་ལས་ཁྲལ་འདི་ཚུ་ཁག་གསུམ་གསུམ་བཞི་བཞི་རེ་སྦེ་དེ་སྦེ་སྟབས་བདེ་འགྱོ་དོ་ཟེར་ལགས། ཨ་ནི་འབདཝ་ད་ལུ་ཅ་ནམ་གྱི་གོང་ཚད་འདི་ཚུ་ཡར་གནམ་མེད་ས་མེད་ཡར་ཡར་སོ་ཡི་ཟེར། ཆུམ་མར་ཁུ་ཚྭ་འདི་ཚུ་ཧེ་མ་1350སྦེ་ཐོབ་མི་འདི་ཚུ་ཧ་ལམ་1600ལས་ཕར་བཀལ་དོ་ཟེར། དེ་འབདཝ་ད་ལུ་དངུལ་རྩིས་ལྷན་ཁག་གིས་ང་བཅས་ནང་ལུ་ག་ཅི་བྱིན་ཏེ་འདུག་གོ་ཟེར་བ་ཅིན་འདི་ཅ་ནམ་གྱི་གོང་ཚད་བཀལ་ནི་གི་ ཏེ་ཁེ་དབང་འདི་ཁོང་ལུ་མེད་ཟེར། དེ་རུང་བཙོང་མི་འདི་ཚུ་གིས་ཁོང་ཁེ་དབང་ཁོང་གི་ཨིན་ཟེར་བའི་སྒང་ལས་ཨ་ཙི་ཙི་ད་རང་མི་སེར་གྱི་འཐུས་མི་ཅིག་འབད་བའི་སྒང་ལས་ཨ་ཙི་ཙི་སེམས་དང་མ་བདེ་མས་ཟེར་ལགས། The minister clarified that the Competition and Consumer Affairs Authority is responsible for monitoring and regulating prices. ང་བཅས་ཚོང་དང་བཟོ་གྲྭ་གི་འོག་ལུ་Competition and Consumer Affairs Authority ཅིག་འདུག་པ་ལགས། ཁོང་གིས་སྦེ་འབད་དོ་ཞུ་ནི་ལགས། མི་རྗེ་བློན་ཆེན་ཁོ་ར་གིས་ར་བཀའ་གནང་སྟེ་གིས་སྦེ་ཏེ་ཡོངས་ཁྱབ་དོ་ཞུ་ལུ་ད་ཨ་ནི་ཚུ་འདི་ཁྱོད་ཚུ་གིས་སྦེ་ཁྲིམས་དང་འཁྲིལ་ཏེ་གིས་སྦེ་ར་ཨ་ནི་བསྟར་སྤྱོད་འབད་གནང་ཟེར། ཨ་ནི་ཅ་ཆས་དང་ཞབས་ཏོག་ཁྲལ་མེད་དེ་ར་འབད་རུང་ཨ་ནི་Consumer Protection Act ནང་འདི་ང་བཅས་ཅ་ལ་ག་ཅི་ར་ཉོ་སྟེ་འབད་རུང་ཏི་རུ་100ལྷགཔ་ཉོ་བ་ཅིན་ཨ་ནི་ལུ་ང་བཅས་ཨིན་བོའིསི་འདི་འབྱོར་རྟགས་ཅིག་སྤྲོད་དགོ་ཟེར། ཨ་ནི་འབྱོར་རྟགས་ཡོད་པ་ཅིན་ཅིག་ང་བཅས་ཀྱིས་ད་ལྟོ་འབྱོར་རྟགས་སྤྲོད་ནི་གི་ང་བཅས་ཀྱི་ཨ་ནི་པརེཀ་ཊིསི་ཅིག་མིན་འདུག་པ་ལགས་ང་བཅས་ཀྱི་ནང། Deliberations on the bill will continue on Wednesday. This is Kinley Bidha for BBS News. As the National Council reviews the Cooperatives and Farmer Groups Bill of Bhutan 2025, members raised concerns over the minimum membership requirements needed to form cooperatives and farmer groups. Several members questioned whether the requirement for members to come from different households is practical, particularly in rural communities facing population decline and labor shortages. Under the bill, a cooperative must have at least 15 members, with one member from each household. Any farmer group with more than 14 members must be upgraded to a cooperative. A farmer group, meanwhile, must have at least five members, each from a different household. Some National Council members argued that these requirements could discourage the formation of cooperatives and farmer groups, potentially affecting growth in the renewable natural resources sector. They pointed to the declining rural population as a major challenge. A study found that 138 of Bhutan's 205 gewogs experienced population decline. According to the International Fund for Agricultural Development, 57% of Bhutan's population lived in rural areas in 2020, down from 64% in 2011. ད་ང་བཅས་རྒྱལ་ཁབ་འདི་ནང་ལུ་མི་རློབས་འདི་ནུབ་མེད་ས། དེ་ལས་ན་གཞོན་འདི་ཚུ་ཏེ་ཕྱི་ཁར་གཡོག་གི་གོ་སྐབས་འཚོལ་སྦེ་འགྱོ། ཏེ་ང་བཅས་ར་གྲོང་གསེབ་ནང་ལས་བཞུགས་མི་འདི་ཚུ་ཏེ་གང་ག་རྒན་རྒས་ཨིན་པས། ཏེ་ཨ་ནི་བཟུམ་གྱི་ཁྱིམ་གུང་པ་རེ་རེ་ལས་མི་ངོམ་15ཨིན་ཅི་མིན་ཅི་ཏེ་ཀོ་ཨོ་པ་རེ་ཊིབསི་ནང་ལུ་དགོཔ་སྦེ་བསྐྱེད་ད་པ་ཅིན་ཏེ་ག་དེམ་ཅིག་ཟེར་མི་ཀོ་ཨོ་པ་རེ་ཤཱན་གྱི་སྡེ་ཚན་འདི་ག་དེམ་ཅིག་ཐོན་འོང་ག་ཟེར། ལྟ་མ་ད་ང་བཅས་ར་གི་བཅའ་ཡིག་འདི་ནཱ་བཀལ་བཞག་སྟེ་བཅའ་ཁྲིམས་གུ་འགྱོ། ལག་ལེན་འཐབ་ད་ལུ་ལྟ་མ་སྡེ་ཚན་གནམ་མེད་ས་མེད་ཉུངམ་སྦེ་འོང་པ་ཅིན་ཏེ་དམིགས་གཏད་འདི་ག་དེ་སྦེ་འགྲུབ་ཚུགས་ག་ཟེར། ད་ལྟོ་གི་བཅའ་ཡིག་འདི་དམིགས་ཡུལ་ངོ་མ་འདི་ར་ག་དེ་དྲག་དྲག་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་གོང་འཕེལ་བཏང་ཚུགས་ནི་གི་དམིགས་ཡུལ་ཨིན་མས་པ་ལགས། ད་ཨ་ནི་དམིགས་ཡུལ་འདི་བཏང་དགོ་པ་ཅིན་འདི་ཁག་ཆེ་ཤོས་འདི་ར་མར་ཀེ་ཊིང་འདི་ཨིན་པས། དེ་འབདཝ་ད་ལུ་འདི་ནང་ལུ་ཕྱག་ལཱ་གནང་མི་ད་ཨ་ནི་མི་ངོམ་འདི་ལུ་རྒྱབ་སྐྱོར་ཕུལ་ནི་གི་དོན་ལུ་འདི་ཕྱག་ལཱ་གནང་མི་གི་སྐབས་ལུ་ཨ་ནི་མི་ངོམ་འདི་ལུ་རྒྱབ་སྐྱོར་ཕུལ་བའི་གི་སྐབས་ལུ་འདི་ཁོང་གིས་མི་ངོམ་ག་དེམ་ཅིག་དགོ་ན་འདི་ཁ་གསལ་སྦེ་མཁྱེན་ཏེ་གི་སྦེ་འདུག་པ་ལགས། ད་ཨ་ནི་ཁ་གསལ་སྦེ་མཁྱེན་སྦེ་ཡོདཔ་ད་ལུ་ཨ་ནི་གིས་འདི་ག་དེ་སྦེ་ཕན་རླབས་སྦོམ་སྦེ་འབྱུང་ཚུགས་ག་ཟེར་ཞུ་ནི་སྦེ་ཨིན་ཞུ་ནི་ལགས། ད་ག་དེམ་ཅིག་སྦེ་གུང་པ་གཅིག་ནང་ལས་མི་ངོམ་གཉིས་རེ་འཛུལ་ཞུགས་འབད་ནི་གི་བློ་འདོད་རེ་ཡོད་པ་ཅིན་འདི་གི་གོ་སྐབས་མི་ཐོབ་ནི་བཟུམ་ཅིག་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། མཉམ་ལས་ཚོགས་སྡེ་དང་དེ་ལས་སོ་ནམ་སྡེ་ཚན་གྱི་ཏེ་འཐུས་མི་ཚུ་གཅིག་ཁར་ཕྱད་སྦེ་བལྟཝ་ད་ལུ་དེ་སྦེ་མེན་པར་འབད་ཞིནམ་ལས་ཏེ་ཁོང་གིས་འབད་བ་ཅིན་ཏེ་གུང་སྦེ་རྩིས་པ་ཅིན་ཨ་ཙི་དྲག་སྟབས་བདེ་ནི་མས་ཟེར། ཏེ་མི་འདི་ར་མར་ཐོ་བཀོད་འབད་བའི་སྒང་ལས་དེ་ལས་མི་འདི་རེས་སྐབས་སྟབས་མ་བདེཝ་ཐོན་ཕར་དང་ཚུར་འགྱོ་དགོཔ་ཐོན་འབདཝ་ད་ལུ་ཏེ་ཨ་ནི་མི་འདི་ཕར་ལྷོད་མ་ཚུགསཔ་འབདཝ་ད་ལུ་དེ་ལས་འདི་ནང་ལུ་ཁོ་ར་བདག་སྐྱོང་གི་ལཱ་ག་ཅི་འབད་དེ་འབད་ཟེར་རུང་འདི་ནང་སྟབས་མ་བདེཝ་ཐོནམ་མས་ཟེར་མས་ལགས། དེ་འབདཝ་ད་ཏེ་གུང་རེ་ལས་མི་རེ་རེ་ཟེར་མེན་པར་འབད་ཞིནམ་ལས་ཉུང་ཤོས་ར་གུང་ལྔ་ཟེར་རྩིས་རྐྱབ་པ་ཅིན་ཏེ་གུང་རེ་ལས་ཁོ་ར་མི་ག་ཐོན་ཏེ་འབད་རུང་ཏེ་སྟབས་བདེ་ནི་མས་ཟེར་མས་ལགས། Members of the Legislative Committee clarified that the provision was included to ensure fairness and equal participation. ད་ཨ་ནི་བཟུམ་གྱི་ཕར་མརསི་གུ་རུབ་དང་ཀོ་ཨོ་པ་རེ་ཊིབ་བཟོཝ་ད་ལུ་ཅིག་ག་ཅི་ཡོད་ཟེར་བ་ཅིན་དང་བླངས་དང་རྒྱུན་མཐོང་གི་འཐུས་མི་བོ་ལན་ཊ་རི་ལགས། ཁྱིམ་གུང་པ་རེ་རེ་ལས་རེ་རེ་དགོཔ་ར་དགོཔ་མེན་ལགས། མེད་རུང་བཏུབ་ལགས་ར། ཝའི་ཨ་ཕི་ཚོགས་པ་ནང་ལུ་འཛུལ་བ་ཅིན་ང་ལུ་ཁེ་ཕན་འདུག་མས་ཟེར་བ་ཅིན་ཨ་ནི་ཁྱིམ་གུང་པ་ནང་ལས་འཛུལ་ནི་ཟེར། དེ་འབདཝ་ད་ཁོང་ནང་ལས་ལྔ་འོང་པ་ཅིན་ཨ་ནི་ཚོགས་པ་གི་ནང་ལུ་དབང་ཚད་འདི་ཚུ་གྲོས་ཆོད་འདི་ཚུ་ག་ཅི་བཏོན་རུང་ཨ་ནི་མི་ལྔ་གིས་ཁྱིམ་གུང་པ་གིས་འབག་འགྱོ་འོང་པ་ལགས། ཤོ་མཉམ་སྦེ་འབད་ནི་གི་དོན་ལས་ཁྱིམ་གུང་པ་རེ་རེ་ལས་རེ་རེ། སོ་ནམ་སྡེ་ཚན་འབད་བ་ཅིན་འདི་ཉུང་མཐའ་འདི་འདི་ནང་ལུ་ཏེ་ཁྱིམ་གུང་པ་ལྔ། ཏེ་ཨ་ནཱ་ལས་མི་ངོམ་རེ་རེ་འབདཝ་ད་ལུ་ཏེ་བསྡོམས་འདི་གིས་སྦེ་མི་ལྔ་འདི་དགོཔ་སྦེ་ཨ་ནི་སྦེ་ཨིན་ལགས། ཏེ་འདི་ ད་ད་ལྟོ་ནཱ་འབད་བ་ཅིན་ད་མི་ངོམ་ཟེར་མེན་མ་གཞི་ནཱ་ལུ་ཏེ་གུང་པ་ཟེར་བཙུགས་པ་ཅིན་ཟེར་དེ་སྦེ་ཨིན་པས། ཏེ་ཨ་ནི་ལུ་ང་བཅས་ཀྱིས་ད་མ་བཏུབ་མེད་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་འདི་ང་བཅས་ཚོགས་ཆུང་ནང་ལུ་ཚར་གཅིག་ལོག་སྟེ་ར་ཏེ་ད་ལྟོ་ནཱ་ལུ་ཞུ་བ་ཕུལ་མི་འཐུས་མི་གཉིས་དང་ང་བཅས་བསྟུན་གྲོས་ཅིག་འབད་སྦེ་ཏེ་ཡང་ཚིག་གི་འགྱུར་བ་ཅིག་འབད་དགོ་པས་ན་ཡང་འདི་ནང་ར་ད་སོ་སོ་སྦེ་ཁ་དབྱེ་དགོཔ་འདུག་ག་མིན་འདུག་ག་ལེགས་ཤོམ་སྦེ་ཚར་གཅིག་གསུང་གྲོས་གནང་སྦེ་ལོག་གི་ནཱ་ལུ་ང་བཅས་ཆ་འཇོག་མ་འབད་གི་ཧེ་མ་ཏེ་ཕུལ་ནི་ཡོདཔ་ཅིག་སྦེ་ཞུ་དོ་ཞུ་ནི་ལགས། The House directed the committee to review several provisions of the bill before its adoption next week. This is Sonam Yudon for BBS News. With the National Crop and Livestock Insurance Scheme struggling to attract farmers, the National Council members called on the government to raise its subsidy. They said, despite the government providing 50% of the insurance premium in the current model, farmers are not able to afford the other half. Today, agriculture remains the lifeblood of rural Bhutan, with more than 40% of the country's labor force that depend on farming and livestock for their livelihoods. The members suggested 80-20 premium sharing model, under which the government would cover 80% of the insurance cost and farmers would pay the rest. The suggestion comes against the lukewarm response the insurance scheme has received so far. 7 months since its launch, only 99 households from seven districts have enrolled in the scheme. For an initiative meant to serve tens of thousands of farming families, the uptake is strikingly low. དང་པ་གཞུང་གིས་གུས་བཏུད་བརྒྱ་ཆ་50་གནང་སྟེ་ཡོད་མི་གུ་མི་སེར་ལས་བརྒྱ་ཆ་50་སྤྲོད་དགོཔ་འབདཝ་ད་ལུ་ཏེ་བྱ་ཐབས་མ་རུང་ཡོད་པའི་ཁར་ཧེང་སྐལ་ཏེ་དོ་རུང་དེ་དང་གཅིག་ཁར་ཏེ་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་ཏེ་བཀལ་མི་འདི་གིས་ཏེ་མི་སེར་ཚུ་ལུ་བྱ་ཐབས་མ་བདེཝ་བྱུང་ཡོདཔ་ཨིན་པས་ཟེར་ཞུ་ནི་ལགས། ཏེ་དེ་གིས་མ་ཚད་ལགས་ཏེ་སྙན་ཞུ་དང་ཏེ་ཐོབ་འཛིན་བཀོད་པའི་གི་བྱ་རིམ་རིངམོ་ལགས་ lengthy claim procedure དང་ཏེ་དེ་ལས་ཏེ་དེ་དང་གཅིག་ཁར་བདག་སྐྱོང་གི་བྱ་ཐབས་མ་བདེཝ་ལས་བརྟེན་གུས་བཏུད་ཀྱི་ཉེན་ཆེ་དང་བཅའ་མར་གཏོགས་མི་ལུ་ཏེ་གདོང་ལེན་བྱུང་སྟེ་འདུག་ཟེར་ཞུ་ནི་ལགས། ང་བཅས་ཀྱི་གཞུང་གི་ཁ་ཐུག་ལས་80་འདི་ར་བཙུགས་སོང་པ་ཅིན་ཟེར་བའི་གི་ཨིན་མས་ལགས། 80་གཞུང་གི་ལས་བཙུགས་ང་བཅས་20་མི་སེར་ལས་བཙུགས་པ་ཅིན་ང་བཅས་ར་གི་ཕར་ད་ནཱ་ང་བཅས་ཐོན་སྐྱེད་བཞི་ང་བཅས་ར་གི་ནེམ་ནོར་འབད་བ་ཅིན་རས་གེ་ཛ་ཀེ་བ་ཚལ་ལུ་ནང་འབད་བ་ཅིན་133.46་ས་ཡ་ལོ་གཅིག་ལུ་ཨ་ནི་ཅིག་གཞུང་གི་ཁ་ཐུག་ལས་80་བཙུགས་རུང་བརྒྱ་ཆ་ལས་80་བཙུགས་པ་ཅིན་ཨ་ནི་ཅིག་བཙུགས་ནི་མས་ཟེར་ཞུ་ནི་ལགས། ད་དེ་ལས་མར་སྒོ་ནོར་ནང་འགྱོ་བ་ཅིན་སྒོ་ནོར་ནང་ཁག་གསུམ་འདུག། ང་བཅས་ར་གི་ནོར་བྱ་ཕགཔ་འབདཝ་ད་ཨ་ནཱ་ང་ར་གི་ཚད་གཞི་ཅིག་བཏབ་བཏབ་ནུག། སྒོ་ནོར་ནང་འབད་བ་ཅིན་ལོ་གཅིག་ལུ་གཞུང་གིས་ང་བཅས་ར་གི་ས་ཡ་2131.50་ལགས། ཨ་ནི་ཅིག་གཞུང་གི་ཁ་ཐུག་ལས་བཙུགས་དགོ་པས་ཟེར་ཞུ་ནི། According to the Agriculture and Livestock Minister, the government considered various premium sharing arrangements and found that going beyond the current subsidy would impose an unsustainable burden on public finances. 80་གཞུང་གིས་སྤྲོད་ནི་ཨིན་པ་ཅིན་ཏེ་ལོ་གསུམ་གྱི་ནང་འཁོད་ནང་ལུ་ཏེ་ང་བཅས་ར་གིས་རྩིས་ཅིག་བཏོན་ཏེ་བལྟ་སྟེ་ཡོད་ཟེར་ཞུ་ནི་ལགས། ལོ་གསུམ་གྱི་ནང་ལུ་འབད་བ་ཅིན་ཐེར་འབུམ་ལྔ་དང་ཏེ་ས་ཡ་600་ལྷགཔ་ཅིག་འདི་ནང་ལུ་གནསཔ་ཨིན་པས་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཏེ་ལོ་ང་བཅས་ར་གི་བརྒྱ་ཆ་ལས་70་འདི་གཞུང་གི་ཁ་ཐུག་ལས་སྤྲོད། ཏེ་མི་སེར་གྱི་ཁ་ཐུག་ལས་བརྒྱ་ཆ་30་སྦེ་རྩིས་རྐྱབ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ཐེར་འབུམ་ལྔ་མ་ལངམ་ཅིག་ས་ཡ་ཐེར་འབུམ་བཞི་དང་ཏེ་ས་ཡ་900་དེ་ཅིག་ཏེ་ཨ་ནེམ་ཅིག་ཐོནམ་ཨིན་པས་ཟེར་ཞུ་ནི་ལགས། He added that the low uptake is also partly because of the scheme being new. He said the government is stepping up awareness efforts. Separately, a member asked whether the scheme could be expanded to include cardamom and areca nut. Minister Yonten Phuntsho said the current seven commodities were selected based on production capacity and other criteria. The insurance scheme was initiated with a budget of 800 million ngultrum under the Economic Stimulus Program. It aimed at providing financial security to farmers against losses incurred due to climate hazard, pests, disease, and human-wildlife conflict. The scheme covers seven commodities of paddy, maize, potato, orange, cattle, piggery, and poultry. Singye Dema, BBS News. Six people, including two children, lost their lives in a vehicle accident at Jimena in Thimphu yesterday evening. The incident occurred at around 5:30 p.m. The vehicle, which was travelling from Jela Dzong, reportedly veered off the road. A passerby reported the accident to the police. The driver, 35 years of age, survived the accident and is currently undergoing treatment at the National Referral Hospital. The driver reportedly told police that the accident was caused by brake failure. The police are yet to determine the exact cause of the accident. Several burglary cases have been reported in Lunana Gewog of Gasa while residents are away collecting cordyceps. According to the Lunana Gup, so far they received complaints from three households and the forest office in Ledi, which is also serves as the staff residence. He said many homes remain locked during this period as families travel to collection sites, some of which are more than a day's walk from their villages. He added that more cases may surface once residents return and inspect their homes. ད་ཨ་ནི་ཏེ་ཁོང་མི་སེར་གྱི་ཁ་ཐུག་ལས། Following the complaints received from the public, I've informed the police. The exact extent of the losses can only be determined after homeowners return from the cordyceps collection sites. Therefore, no detailed assessment has been carried out so far. ད་གཡུས་ཁ་ལ་ཁ་ལས་འབད་འབད་ཞིནམ་ལས་ནཱ་གཡུས་ཁ་ལུ་ལྷོད་ཚརཝ་ད་ལུ། Under the latest fortnightly review of the National Fuel Pricing Smoothening Framework, the price for petrol will remain unchanged, while diesel will see a modest increase. In Thimphu, a litre of petrol will continue to cost around 110 ngultrum, and for diesel, the new price is a little over 104 ngultrum per litre, which is around 3 ngultrum more than the previous price. The new prices are maintained with the government's continued subsidy, with a significant price support for diesel. Since the framework came into effect in late March, the government has disbursed over 1.6 billion ngultrum in fuel price support. The revised prices will be effective from midnight tonight. Bypass under construction above Phuentsholing has become a recurring source of disruption for commuters. Whenever rainfall occurs, landslides and falling debris frequently block the sections of the Phuentsholing-Thimphu highway. Responding to concerns raised by a member of parliament during the recent National Assembly session, the Infrastructure and Transport Minister said the government will continue to closely monitor the situation and implement measures to minimize disruption and prevent frequent road blockages. Residents of Phuentsholing and nearby areas continue to face problems due to the ongoing bypass construction. During the rainy season, heavy rainfall often triggers landslide and falling debris, making roads unsafe and causing frequent traffic disruptions. Just 2 weeks ago, continuous rain sent mud, rocks and water flowing from the upper slopes onto the Phuentsholing-Thimphu highway. Vehicles were stranded for more than an hour as debris continued to fall onto the road. Dust from the construction site spreads across parts of the town. The dust affects air quality and causes inconvenience to residents, businesses and commuters. Phuentsholing's Member of Parliament raised concerns about the quality and durability of infrastructure projects at a recent question hour session in the National Assembly. He cautioned whether contractors were properly following contractual requirements, noting that large amounts of debris from the bypass construction above the highway continue to wash onto the road during rainfall. ཨ་ལུ་གི་སློབ་གྲྭ་ཁྲོམ་ནང་ཨིན་པས། ཡིག་ཚང་ཁྲོམ་ནང་ཨིན་པས། ཏེ་དྲོ་པ་ཆརཔ་རྐྱབ་ཅི། ཏེ་ཁོང་ཚ་གྱང་ལངམ་ལ་སོགས་སྡོད་དགོ་པས་ལགས། ད་ཨ་ལུ་མར་སློབ་གྲྭ་ནང་ག་དེ་སྦེ་སྐྱེལ་ཚུགས་ག་ཟེར། ཏེ་ཕྱི་རུ་ཡིག་ཚང་མཇུག་མ་བསྡུ་ལས་ཆརཔ་རྐྱབ་དོ་བཟུམ་ཅིག་འབད་བ་ཅིན་ཏེ་ད་ག་དེ་སྦེ་ལོག་སྟེ་ཁྱིམ་ནང་ལྷོད་ཚུགས་ག་ཟེར། ཏེ་འགྱོ་ཡང་ཕར་འགྱོ་ལོང་མེད་པར་ཨ་ནི་སྦེ་འགྱོ་དགོ་པས་ཟེར་ཞུ་ནི་ལགས། ཏེ་དེའི་ཁར་ལུ་ཏེ་འདི་ང་བཅས་གཞུང་ལམ་འདི་ད་ལྟོ་ནཱ་རྒྱལ་ས་ལྟེ་བ་དང་ཕུན་ཚོགས་གླིང་གི་བར་ན་གི་ཁག་ཆེ་བའི་གཞུང་ལམ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་འདི་མ་ཚུགས་པར་སྦེ་ཏེ་ད་གྷན་ཊ་24་ཏེ་ཉེན་སྲུང་མེད་པར་དཀའ་ངལ་མེད་པར་འགྱོ་ཚུགསཔ་སྦེ་ཕྱེ་བཞག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ཨ་ནི་སྦེ་དེ་སྦེ་འབདཝ་ད་ལུ་ཏེ་ཨ་ནི་ག་ཏེ་ལས་འཐུས་ཤོར་སོཔ་ཨིན་ན། The Infrastructure and Transport Minister said the ministry had investigated the matter and found that the contractor had carried out the works in accordance with contractual requirements. རོགས་ཁོ་ར་ as per contract terms འདི་ར་ལཱ་འབད་དེ་ར་ད་ནུག་པ་ལགས། ཏེ་ཁོ་གིས་གྱང་དང་རྩིགཔ་འདི་ཚུ་རྐྱབ་དགོ་མི་རྒྱགས་ཚད་འདུག་ལགས། ཏེ་ཁོ་ར་གི་འཆར་གཞི་དང་བསྟུན་པ་ཅིན། དེ་འབདཝ་ད་ད་ཁོ་ར་གིས་འདི་ཟླཝ་གསུམ་པ་དང་བཞི་པ་ཨེམ་ཅིག་ཁར་རྐྱབ་ནི་སྦེ་སྡོད་ནུག་པ་ལགས། ད་ཨ་ནི་འབདཝ་ད་ལུ་ད་ག་ཏེ་ཡང་མེད་མི་གི་ཆརཔ་ཧེ་མ་ག་ཏེ་ཡང་མ་རྐྱབ་མི་གི་ཆརཔ་ཏེ་མར་ལྷོ་ཁ་ཐུག་ལུ་ད་ཆརཔ་རྐྱབ་ད་ལུ་ག་བཟུམ་རྐྱབ་ཨིན་ན་ཀུན་གྱིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ཐལ་མོ་ཅིག་ཁར་ཆརཔ་ཨ་ནི་བཟུམ་སྦེ་རྐྱབ་འབདཝ་ད་ལུ་ཨ་ནི་བཟུམ་སྦེ་རྐྱེན་ངན་ཐོནམ་འབདཝ་ད་ལུ་ད་མར་ཕུན་ཚོགས་གླིང་བཞུགས་མི་ཏེ་སྤྱིར་བཏང་གི་རྒྱུན་འགྲུལ་འཐབ་མི་ ད་མི་སེར་འབྲུག་མི་མི་སེར་ཡོངས་ལུ་ཡང་ད་དགོངསམ་ཁྲེལ་མ་མཛད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ཁ་ཐུག་ལས་ད་མར་ལྷན་ཁག་གི་མདོ་ཆེན་གྱིས་དབུ་གཙོས་ཏེ་གིས་སྦེ་མར་མི་བཏང་། ཨ་ནི་འབདཝ་ད་ལུ་ད་ལས་ཕར་ད་ང་བཅས་ར་གི་ཐབས་ལམ་འདི་ཚུ་ག་དེ་སྦེ་སྒྲིང་ན་ག་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། The minister also stressed the importance of the bypass project. He said the existing integrated check post faces risks from an active landslide below the facility. Given the strategic importance of the Phuentsholing-Thimphu highway, he said the country needs an alternative route to maintain connectivity during emergencies. As the monsoon intensifies, concerns remain over repeated disruptions along the Phuentsholing-Thimphu highway. Residents continue to call for long-term preventive measures to reduce risks and prevent frequent disruptions at the location. For Kiladem in Phuentsholing, this is Devika Pradhan for BBS News. A reminder of our main stories. Gross domestic product grows by nearly 6% in the first quarter of 2026. National Council proposes higher farmer subsidies for better coverage of crop and livestock insurance. And government assures preventive measures as monsoon worsens Phuentsholing bypass risk. And in the weather forecast, tomorrow is expected to be mostly cloudy with light rainfall across the country. On Wednesday and Thursday, the weather conditions could be cloudy to mostly cloudy with light rainfall. Meanwhile, moderate rainfall is likely in isolated places during the period. These areas could also experience thunderstorms accompanied by lightning and wind gusts. So do take care of yourself. For more information and news on Bhutan, please log on to our website, www.bbs.bt. We're also available on the various social media handles, so do give us a like and follow there. From the team bringing you the BBS News Bulletin, thank you very much for joining us and take care. They say discipline is a shackle. At Gyalsung, I learned that it's actually a key. I found a courage I didn't know I had. The strength that lifted me up. Gyalsung taught me the spirit of working as a team, to think beyond self. I learned that my belief in me matters and that I can make a difference. These lessons and values we carry with us. Beyond the training grounds. Beyond the classrooms. Beyond Gyalsung. Gyalsung training prepared us. But the purpose of national service drives us. It's our turn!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  It's your turn. Enlist for National Service Duty. Go to gyalsung.bt to find out more about registering for NS duty. Bhutan Health Trust Fund announces vacancy for one senior or program officer and one senior or investment officer for immediate appointment. Interested candidates who meet the required qualification and experience are invited to submit the applications within 15th June 2026. Detailed information on eligibility criteria, terms of reference, and application procedure can be obtained from www.bhtf.bt. For clarification, please email to bhtf@bhtf.bt or call 02338636 or 77348083 during office hour. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goenpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Karma Feed Management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics costs. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Bhutan National Bank Limited invites interested individuals to participate in a public auction of movable and immovable properties scheduled for 12th of June 2026 at 10:30 a.m. The auction will be held at the Multipurpose Hall, 4th floor, BNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated 20th of May 2026 on the bank's official website at www.bnb.bt and on their official Facebook page. For further inquiries, please contact 17160482 during office hours. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Up here in Laya, where clouds brush against the earth and air grows thin, life bends to the will of the mountains. Laya, a name that echoes distance, cold, and endurance. Up here, where winter overstays its welcome and comfort is a luxury, more than 1,200 souls still choose to call it home. Not a single house stands empty. Inside these homes live people with little formal education, men and women who chose a life shaped by hardship rather than by classrooms and modern education. Cordyceps, the golden fungus found high in the mountains, has brought wealth to Laya, but it has also made education seem less urgent for some families. Many choose mountains over classrooms. At nearly 4,000 meters above sea level, cradled between windswept ridges and clouds that never seem to leave, stands Laya Middle Secondary School, one of Bhutan's most remote schools. Founded in 1997, this modest institution has been more than just a school. It has been a lifeline of learning for children growing up among the mountains. Today, around 160 students walk its cold corridors. Since its upgrade to a middle secondary school in 2018, and with the first batch of students sitting for the Class 10 board exams in 2020, only 43 students have graduated from Class 10 so far. In 2024, only two students sat for the exam, the lowest number to date. In 2023, all students in Class 6 failed their board exams. This is an indication of how fragile education remains in these highlands. As a result, there are no Class 8 students this year. འབྲུག་རྒྱལ་ཁབ་ནང་ལུ་ཏེ་འགོ་དང་པ་སློབ་རིམ་དྲུག་པའི་གི་ཨ་ལོ་གི་མཆོང་རྒྱུག་རྐྱབ་ཅི་པ་ལགས། ཏེ་མཆོང་རྒྱུག་རྐྱབ་སྟེ་འགོ་དང་པ་རྐྱབ་པའི་སྐབས་སུ་ལུ་ཏེ་ཨ་ལོ་འདི་ཚུ་གིས་ནཱ་གི་ཨ་ལོ་འདི་ཚུ་གིས་འབད་མ་ཚུགས་མི་འདི་ཏེ་ཆུང་ཀུ་སྒང་ལས་ར་གཞི་བཟང་སྒྲིང་སྒྲིང་མེད་པ་ལགས། སྔོན་མ་ལས་ར་ཏེ་ང་2021ནང་འོང་པའི་སྐབས་སུ་ལུ་ར་གནས་སྟངས་དེ་སྦེ་སྡོད་ནུག་ལགས། ཅོག་འཐདཔ་སྦེ་ར་སློབ་དཔོན་གྱི་སྡོད་ས་ར་མེད། ཨ་ནི་སློབ་དཔོན་གྱི་སྡོད་ས་བརྟན་ཏོག་ཏོ་མེད། རྐང་ཁྲི་སྒྲིག་ཁྲི་ཡང་མེད་པར་ཨ་ནི་སྦེ་དཀའཝ་སྤྱད་པ་ལགས། འདི་གི་སྔོན་མ་གི་འདི་ལོ་རྒྱུས་འདི་སོ་སོ་སྦེ་བཞག་དགོ་པས་པ་ལགས། སྔོན་མ་ར་ག་སུ་སྦེ་ར་དཀའཝ་སྤྱད་སྤྱད་འོང་པ་ལགས། ཨ་ནི་འབད་ནི་འདི་གིས་ཨ་ནི་གཞི་བཟང་ཨ་ནི་བཟུམ་ཡོད་ནི་འདི་གིས་ཏེ་ཨ་ལོ་འདི་ཚུ་གིས་དཔེ་ཆ་ལྟ་མ་ཚུགས། འབད་བ་ཅིན་ཨ་ཙི་ཙི་མངམ་སྦེ་ར་འདུག་ལགས། ག་ཅི་སྦེ་ག་དེ་སྦེ་འདུག་ཟེར་བ་ཅིན་ཧེ་མ་ལམ་ལུགས་འདི་ཅིག་འདི་ཁོང་འབུབ་ཐུབ་པའི་གི་དུས་ཚོད་ལུ་འདི་ཨ་ལོ་ཚུ་འབུབ་ཐུབ་ཐག་ཆོད་སྦེ་སྦེ། དེ་ལས་ཕམ་འདི་ཚུ་གིས་ངལ་གསོ་ཞུ་སྦེ་འཁྱིད་སྦེ་སྦེ། ཏེ་ཨ་ནི་འབདཝ་ད་ལུ་ཨ་ནི་ལས་བརྟེན་ཏེ་གིས་དཔེ་ཆ་གི་སྤུས་ཚད་ལས་མཐོ་ཕོགཔ་མ་ཚད་ཏེ་ཨ་ལོ་ལ་ལུ་གིས་ཁྱིམ་ནང་འགྱོ་ཞིནམ་ལས་ལོག་འོང་མ་བཏུབ་པའི་གི་དཀའ་ངལ། དེ་ལས་ཡུདཔ་ཅིག་ལས་ལོ་དག་པ་ཅིག་གི་ཤུལ་ལས་ད་རུང་རྫོང་ཁག་ཁ་ཐུག་ལས་ད་བཀའ་རྒྱ་ཅིག་གནང་སྦེ་སྦེ། དྲག་ཤོས་རྫོང་བདག་གིས་བཀའ་རྒྱ་ཅིག་གནང་སྦེ་སྦེ། ད་གལ་སྲིད་ཀྱིས་སྦེ་ཁོང་ལོ་སྦུག་ནང་ལས་ཐོན་འགྱོ་བ་ཅིན་ལོག་འཛུལ་མ་ཆོག་པའི་བཀའ་རྒྱ་ཅིག་གནང་། ཨ་ནེམ་ཅིག་ལས་མར་ཕབ་འགྱོ་སྟེ་ཡོད་ལགས། ཨིན་དེ་འབད་ཞུ་རུང་ད་ང་བཅས་ཀྱིས་ད་ལྟོ་ང་ར་ནཱ་ལྷོདཔ་ད་ལོ་རེ་རེ་ནང་གཉིས་གཉིས་གསུམ་གསུམ་འདི་ཉུང་ཤོས་ར་ཨ་ནེམ་ཅིག་འདི་ག་དེ་སྦེ་འབད་དེ་འབད་ཞུ་རུང་ཏེ་ཨ་ནེམ་ཅིག་འབུབ་ཐུབ་པའི་གི་དུས་ཚོད་ལུ་ཨ་ལོ་ཨ་ནེམ་ཅིག་འདི་ཏེ་ཁོང་ལུ་འབུབ་ཐུབ་པའི་གི་དུས་ཚོད་ལུ་སློབ་གྲྭ་བཀོ་བཞག་སྟེ་གིས་སྦེ་ཨ་ནེམ་ཅིག་འགྱོཝ་མས་ལགས། Here in Laya, every child boards at school, even those whose home stands just beyond the gate. It's the school's quiet strategy to protect learning from the lure of the Cordyceps Hills, where a season's fortune can often outweigh a year of lessons. Yet, like children everywhere in Bhutan, students here also dream big, of cities they have never seen, of lives shaped by knowledge and possibility. But not everyone gets to live that dream. For many, the path to education is cut short. In a village where many students don't make it as far as class 9, and where girls often become wives and mothers at an early age, 16-year-old Kinley stands out not just for reaching this far, but for dreaming beyond the mountains. She dares to imagine a life beyond Laya. ང་རའི་གི་འཆར་གཞི་ལས་འབད་བ་ཅིན་ཀི་ལཱསི་12ཚུན་ཚོད་ད་སྦེ་ཨོསི་ཊེ་ལི་ཡ་འགྱོ་ནི་མས་ལགས། Kinley doesn't want to get married anytime soon. Her passion to go to Australia is not just driven by studies or money, it is also about fashion. འདི་ང་མར་ཨོསི་ཊེ་ལི་ཡ་འགྱོ་དགོ་མི་གནད་དོན་འདི་ཡང་ཨ་ནི་ཅིག་འདི་ཌྲེསི་ཨཔ་ཅིག་ཟེར་ནི་ལགས། ཨ་ནི་འབད་ནི་འདི་གིས་འགྱོ་དགོ་མས་ལགས། But beneath the innocent wish lies something deeper, a love for her parents and a promise to give them a better life. ད་རེས་ནངས་པ་འབད་བ་ཅིན་ཕམ་ཨ་ལུ་གིས་སླབ་འདུག་པ་ལགས། ང་ཨ་ལུ་གིས་མར་ཨོསི་ཊེ་ལི་ཡ་འཁྱིད་སྦེ་ལོ་གསུམ་ཐམ་ཅིག་མར་སྡོད་སྦེ་འོང་ནི་མས་ཟེར་སླབ་འདུག་ལགས། ཏེ་ངེའི་ཕམ་འདི་ཚུ་གིས་སླབ་འོང་རུང་ཨ་ནི་ཨམ་འདི་རུང་མར་ལས་མར་འགྱོ་སྦེ་ལོ་གསུམ་ཐམ་ཅིག་སྡོད་སྦེ་འོང་མས་ཟེར་ཁོང་འདི་ཚུ་ལུ་བལྟ་སྦེ་ཨ་ཙི་སེམས་ཤོར་དོ་བཟུམ་སྦེ་འོང་མས་པ་ལགས། ཏེ་ང་གིས་སླབ་ཨིན་ལགས། ངེའི་ཕམ་འདི་ཚུ་ལུ་ཁྱེད་ཚུ་ཚ་གྱང་མ་གནང་སྨ་རེ་སླབ་ཨིན་ལགས། ད་ལྟོ་ང་དཔེ་ཆ་ལྟ་སྦེ་སྦོམ་ནང་ད་ང་ཕར་ཨོསི་ཊེ་ལི་ཡ་འགྱོ་ཞིནམ་ལས་ཁྱེད་ཚུ་ང་གིས་ཨ་ནི་སྦེ་སླབ་ནི་ཡོདཔ་ཅིག་ང་གིས་བཟོ་གེ་ཟེར་སླབ་ཨིན་ལགས། I want to become a doctor. I want to become a police officer. I want to become a great businessman. I want to become a great footballer ལགས. Standing here among these students of class 9, one thing stands out. Every child has a dream. Some want to become doctors, other police officers, teachers, footballers, and many more. Their dreams are as pure and tall as the mountains that surround Laya. But will these dreams one day come true? Or will the faith that this community has carried for generations continue? Kinley is the youngest of the three siblings, the one still chasing dreams, while her eldest brother, who left school after class 10, now stays home to help their parents. Many students here make it this far simply because they are not the eldest. In Laya, being the eldest often means trading books for responsibility and classrooms for chores. past, many students would take breaks from school during the cordyceps season and return afterwards until 2021, when the Gasa District Administration issued a notification asking parents to stop this practice. Locals say cordyceps is not the main reason. Many here say cordyceps collection, once a golden hope, cannot sustain families forever. Luck runs out, and so does the harvest. བུ་སྦོམ་ཤོས་ར་ང་ར་འབད་དོ་བ་ལགས། དེ་ལས་ཨའི་འདི་ཆུང་སྦེ་སི་ཀུལ་ནང་ལས་ཐོན་སྦེ་ནཱ་སྡོད་དགོཔ་ཐལ་ཅི་ལགས། ཏེ་མངམ་ར་ཨ་ནི་འབུཔ་འདི་གིས་ཐོན་ནུག་མེན་མ་ང་ར་གིས་བསམ་ཤེས་བཟུམ་ཅིག་འབད་བ་ཅིན་ཏེ་ང་བཅས་ནཱ་ལས་གཞིས་སྤོ་སྟེ་མར་ཊའུན་ནང་འགྱོ་ནི་མེད་པ་ལགས། ཁྲོམ་ཁ་ལུ་ནཱ་ལས་འགྱོ་མི་ལ་ཡ་ལས་ད་ལྟོ་ག་ཡང་མེད་ལགས། དེ་འབད་ནི་འདི་གིས་ཏེ་ནཱ་ཁྱིམ་ནང་གི་ཨའི་དང་ཨ་པ་རྒས་པའི་སྒང་ལས་ནཱ་ཁྱིམ་བདག་འཛིན་འབད་འབད་ཅིག་ནཱ་ར་ཨ་ནི་སྦེ་ར་སྡོད་དོ་ཞུ་དོ་ལགས། ཏེ་ང་བཅས་ཨ་ནི་འབུཔ་འཐུ་སྟེ་གིས་འདི་རུང་ད་ཟླཝ་ཡོད་མི་འདི་ཚུ་གིས་ལེ་ཤ་ཐོབ་ལགས། ཏེ་སྤྱིར་བཏང་ག་ར་གིས་ཏེ་དེ་ཚུ་མི་ཐོབ་ལགས། ཏེ་ང་བཅས་ད་ཊུ་རིསཊ་གི་ཨ་ནི་བཟུམ་སྦེ་ར་འཚོ་བ་བྱུང་དོ་ཞུ་ནི་ལགས། འབུཔ་གི་སི་ཛན་ནང་སི་ཀུལ་ཐོན། དེ་ལས་འབུཔ་སི་ཛན་མཇུག་བསྡུ་ཅི་སི་ཀུལ་འཛུལ་མི་ཨ་ནི་སྦེ་ཡོད་ལགས། ཏེ་ད་རེས་ནངས་པ་འདི་ང་བཅས་ཀྱི་སྐབས་ལུ་འབད་བ་ཅིན་ཨ་ནི་སྦེ་ཡོད། ཏེ་ད་རེས་ནངས་པ་གནས་སྟངས་ནང་འདི་རུང་སི་ཀུལ་བལྟ་མི་འདི་རུང་མ་པ་ལས་བལྟ་མི་སྦེ་ར། ཏེ་ང་བཅས་ཀྱི་སི་ཀུལ་ཐོན་མི་འདི་རུང་ལ་ལུ་ཅིག་ཁྱིམ་ནང་མ་པ་ལས་མི་ལ་མེད་པར་ཐོན་མི་ཡོད་ལགས། ཏེ་ལ་ལུ་ཅིག་འདི་ཏེ་འབུཔ་གི་མཐའ་དོན་བལྟ་སྟེ་གིས་སྦེ་ཐོན་མི་འོང་ག་རུང་ལ་ལུ་ཅིག་གིས་དེ་སྦེ་སླབ་མས། ཏེ་ང་བཅས་བཟུམ་འབད་བ་ཅིན་འདི་མི་ལ་མེད་པར་སི་ཀུལ་ནང་ལུ་ཌོབ་འབད་འབད་ཞུ་ནི། As we have already introduced the topic probability, now we are going to write down the formula. Lak Bahadur Rai is one of the only two regular teachers who have braved the highlands of Laya for over 6 years, twice as long as most. In a place where teachers usually leave after 3 years, he has watched students leave school and colleagues move on to easier lives. ལོ་ལྟར་བཞིན་དུ་ཨ་ལོ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གི་གྱངས་ཁ་འདི་སྔོན་མ་དང་ཕྱདཔ་ད་ལུ་ཨ་ཙི་མང་སུ་མེད་པ་ཅིན་ད་འབདན་ཉུང་སུ་ཉུང་སུ་འགྱོ་དོ་པ་ལགས། ཏེ་དུས་ཅི་འབདཝ་ད་ལུ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གཉིས་ར་ཨིན་པ་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་གསུམ་བཞི་དེ་ཅིག་ཏེ་དེ་གི་སྔོན་མ་འབད་བ་ཅིན་ཏེ་ལེ་ཤ་སྦེ་ཐོན་ཡི་པ་ལགས། Class, class. Yes, yes. One, two. Eyes on you. Okay, how are you all? We are fine, sir. So today we don't have electricity, and this is common challenges. This is one of the common challenges of Laya. Just as the lesson starts to begin, the power goes off. Another challenge in a place where even basic resources are unreliable. Frequent power outages and limited resources are part of daily life. ཨ་ལོ་གི་གྲུབ་འབྲས་ཀྱི་ཐད་ཁར་འབདཝ་ད་ལུ་ཏེ་ཨ་ནི་ཨའི་སི་ཊི་ཟེར་སི་ཊེམ་སབ་ཇེཀཊ་དེ་ཁར་ཨའི་སི་ཊི་ནང་ཨ་ཙི་འཐུས་ཤོར་ཏེ་ཡོད་ལགས། ག་ཅི་སྦེ་ཟེར་བ་ཅིན་ཏེ་གློག་མེ་ལུ་རྟག་པར་བརྟེན་པ་མེད་པ་ལགས། ཏེ་གློག་མེ་མེད་པའི་ཁར་སློབ་ཁང་སློབ་ཚན་འདི་ཡོད་རུང་ར་ཏེ་བཀག་དགོཔ་བྱུང་མས། ཨ་ནི་འབད་ནི་དེ་གིས་ཨ་ལོ་ལུ་གདོང་ལེན་ཅིག་འདུག། ཏེ་ང་བཅས་ལུ་ཡང་གདོང་ལེན་ཅིག་ཅོག་ར་འཐད་ལགས། ང་བཅས་ལུ་ཡང་གདོང་ལེན་འཕྲད་འཕྲད་སྐབས་གློག་མེ་རྐྱངམ་ཅིག་མེན་པར་ཞིན་ན་འཕྲད་འཕྲད་སྐབས་ཏེ་ཡོངས་འབྲེལ་ཨིན་ཊར་ནེཊ་ཡང་ཏེ་གློག་མེ་དང་འདྲན་འདྲ་སྦེ་ར་འགྱོཝ་མས་པ་ལགས། However, civil servants posted in Laya say that with many graduates remaining unemployed even after completing tertiary education in the country, people there still view cordyceps as an important source of income. ད་ཁོང་གིས་ད་ལྟོ་ལུ་ཤུགས་ག་ཅི་སྟོནམ་སྨོ་ཟེར་བ་ཅིན་དབྱར་རྩྭ་དགུན་འབུ་ལུ་སྟོནམ་ཨིན་པས། ཏེ་དབྱར་རྩྭ་དགུན་འབུ་འདི་ཏེ་ད་ལྟོ་ང་བཅས་འཛམ་གླིང་ས་གོ་གི་ད་ཀ་ལའི་མེཊ་ཅེནཇ་གི་ཁ་ཐུག་ལས་བལྟཝ་ད་ཅིག་ཉམས་འགྱོ་ནིའི་ཉེན་ཁ་ཡང་འདུག། The former Gup of Laya says that so far only around 15 people have completed a bachelor's degree in the Gewog. ཏེ་ཕམ་གྱིས་ཨ་ལུ་རྒྱབ་ཤ་འཐེན་ལུ་རང་གི་ཨ་ལུ་འདི་སྐུལ་ནང་མ་བཏང་། ཏེ་ད་ཡོན་ཏན་འདི་ནོརབུ་ཨིན་ན་མ་ཤེས་པར་དེ་ལས་ཏེ་ད་ཨ་ལུ་ལུ་འདི་ཆེ་ཟེར་དེ་སྦེ་བསྟན་སྦེ་ཏེ་བཞགཔ་མས་པ་ལགས། ཏེ་ཨ་ནི་གི་ཨིན་མས་ཟེར་ཞུ་ནི། ཏེ་མི་རང་ལས་ར་འགོ་བཙུགས་ཏེ་ཨ་ནི་སྦེ་ཨིན། ཧེ་མ་ང་བཅས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་སྦེ་ཏེ་ནཱ་ལ་ཡ་ལུ་ཆིབས་བསྒྱུར་གནང་། ནཱ་ལས་སྦེ་ང་བཅས་བཙག་འཐུ་འབད་དེ་ཆོས་ཡོན་ཏན་གོ་སྐབས་ཐོབ་ཅི། སྤུ་ན་ཁ་ལས་ཀྱི་ཐང་ལུ་དེ་སྒང་ཏེ་ཞབས་ཀྱི་ལྟོ་བཟོ་སྦེ་ཏེ་ཀི་ལཱསི་བརྒྱད་ཚུན་ཚོད་ང་བལྟ་ཡི་ལགས། Kinley adds that while cordyceps collection provides income, it also draws families and children away from school. He further reflects on the challenges within the education system itself. ཕྲང་ར་ཞུ་དགོ། ཏེ་ང་བཅས་ལཱ་ཁུངས་ཚུ་ལུ་ཕར་ད་ཧེ་མ་དང་ཅིག་ད་དྲག་ཨིན་དེ་ར་འབད་དེ་འབད་རུང་ཏེ་སློབ་དཔོན་སྒྲིང་སྒྲིང་རྩ་དང་ཕུ་ལས་མེད་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཅིག་ཧ་ལམ་ག་ཏེ་འགྱོ་མ་བཏུབ་མ་དགོ་མི་ཚུ་ཚར་ཚར་ཅིག་ཏེ་ཨ་ནི་བཟུམ་སྦེ་བཏང་སྦེ་འབད་སྒང་ལས་ཏེ་ཤེས་ཡོན་ལེན་ཅི་མ་ཚུགས། ཏེ་ལ་ལུ་ཅིག་འདི་ཕྲང་ར་ཞུ་དགོ། ད་ད་རེས་འགྱུར་བཅོས་ཡར་སོ་ཡི། ཧེ་མ་འབད་བ་ཅིན་པ་ནིཤ་མེནཊ་ཟེར་ཁྲིམས་ཕོག་མི་བཟུམ་ཙང་ཙང་བཏང་མི་ལགས། ཨ་ནི་འབད་སྒང་ལས་ཨ་ནི་གིས་ཨ་ལུ་ལུ་ཡོན་ཏན་ལེགས་ཤོམ་སྤྲོད་མ་ཚུགས་ལུ་བརྟེན་ཏེ་སྦེ་ཏེ་ཨ་ལུ་རོགས་དང་འདྲན་འདྲ་ཡོན་ཏན་མེད་པའི་སྒང་ལས་ཏེ་ ཀི་ལཱསི་ནང་ལྷོད་པའི་སྒང་ལས་ཡོན་ཏན་མེད། དེ་ལས་སློབ་དཔོན་གྱིས་ཚོགས་བརྡ་བཏང་། དེ་ལས་ཨ་ནི་བཟུམ་མའི་ཁ་ལས་སེམས་ཤིག་འཐེན་འགྱོ། Echoing these concerns, teachers say parental literacy and support influence are instrumental in student performance. They also emphasize the potential of local students when given proper guidance. ཕམ་འདི་ཚུ་ཡང་ཤེས་ཡོན་ཅིག་མེད་ནི་འདི་གིས་ཏེ་ཁོང་ཨ་ལོ་འདི་ཚུ་ལུ་བསླབ་བྱ་དུས་ཚོད་ཁར་མ་ཐོབ་ནི་འདི་གིས་ད་ལྟོ་ཨ་ལོ་འདི་ཚུ་གི་སེམས་ཤུགས་མ་སྐྱེད་ནི་འདི་གིས་ཨ་ཙི་ཅིག་ལྕོགས་གྲུབ་མེདཔ་བཟུམ་ཚོརཝ་མས་པ་ལགས། དེ་འབདཝ་ད་ལུ་ལྕོགས་གྲུབ་འདི་འདྲན་འདྲ་སྦེ་ཡོད་ལགས། ཏེ་དཔེ་ག་བཟུམ་ཅིག་སྨོ་ཟེར་བ་ཅིན་ནཱ་ལས་ཨ་ལོ་མཐར་འཁྱོལ་སྦེ་མར་འགྱོ་ཤོང་། ཏེ་ང་བཅས་མགར་ས་རྫོང་ཁག་ནང་ལུ་ཡོད་ཚད་མེད་ཚད་ཧའི་ཡར་སེ་ཀོན་ཌ་རི་སི་ཀུལ་ཟེར་སླབ་མས་པ་ལགས། སློབ་གྲྭ་གོང་མ་འགྱོ་ཤོང་ཅིག་ལས་མེད། ཏེ་འདི་ནང་ལུ་ལྷོདཔ་ད་ལུ་འདི་འགྱོ་ཤོང་ནང་ལུ་འབད་བ་ཅིན་རྫོང་ཁག་25གི་སློབ་ཕྲུག་ག་ར་འདི་ནང་ཚང་པ་ལགས། ཏེ་ཨ་ནཱ་མར་ལྷོད་པའི་སྐབས་སུ་ལུ་ཡང་རོགས་ཨང་དང་པ་གཉིས་པ་གསུམ་པ་ཐོབ་ནི་ཡོད་ལགས་ནཱ་གི་ཨ་ལོ་འདི་ཚུ་གིས། Different people, different reasons, yet the same question remains. Are the barriers to learning born of distance, of duty, of the lure of the short season wealth the mountains offer, or of a system that struggles to reach this far? Perhaps this time, the answer is all of them. In Laya, despite all challenges, the determination of those who stay proves that education, even at the edge of the world, can endure. Amid failing grades and a handful of students, the school stands as a quiet act of defiance, a reminder that someone, somewhere still believes. Bhutan Health Trust Fund announces vacancy for one senior or program officer and one senior or investment officer for immediate appointment. Interested candidates who meet the required qualification and experience are invited to submit the applications within 15th June 2026. Detailed information on eligibility criteria, terms of reference, and application procedure can be obtained from www.bhtf.bt. For clarification, please email to bhtf@bhtf.bt or call 02338636 or 77348083 during office hour. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goenpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Karma Feed Management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics costs. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Bhutan National Bank Limited invites interested individuals to participate in a public auction of movable and immovable properties scheduled for 12th of June 2026 at 10:30 a.m. The auction will be held at the Multipurpose Hall, 4th floor, BNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated 20th of May 2026, on the bank's official website at www.bnb.bt and on their official Facebook page. For further inquiries, please contact 17160482 during office hours. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. སེམས་ཅན་དེ་དག་རྩ་མེད་གནས་མེད་པའི་ཆོས་དེ་དག་གོང་དུ་མ་བྱས་པ་དེ་བཞིན་གོང་དུ་བྱས་པ་དེ་བཞིན་གོང་དུ་བྱས་པ་མིང་ནི་བདག་དང་བདག་གིས་སྟོང་སྟེ། དེ་ནི་དེའི་རང་བཞིན་ནི། རྣ་བ་དང་སྣ་དང་ལྕེ་དང་ལུས་དང་ཡིད་ཀྱི་རྣམ། དེ་ཡི་རང་བཞིན་ནི་མིག་སྟོང་པ་ཡོངས་སུ་ཤེས་ནས་གཟུགས་རྣམས་ལ་མི་འཇུག་སྟེ། ཕྱིར་ཉེ་བར་འཇུག་སྟེ། རྣ་བ་སྟོང་པ་ཡོངས་སུ་ཤེས་ནས་རོ་རྣམས་ལ་མི་འཇུག་སྟེ། དེ་ཕྱིར་ཉེ་བར་འཇུག་སྟེ། སྣ་སྟོང་པ་ཡོངས་སུ་ཤེས་ནས་དྲི་རྣམས་ལ་མི་འཇུག་སྟེ། ཕྱིར་ཉེ་བར་འཇུག་ལྕེ་སྟོང་པ་ཡོངས་སུ་ཤེས་ནས་རོ་རྣམས་ལ་མི་འཇུག་སྟེ། ཕྱིར་ཉེ་བར་འཇུག་སྟེ། རྣ་བ་སྟོང་པ་ཡོངས་སུ་ཤེས་ནས་ལུས་རྣམས་ལ་མི་འཇུག་སྟེ། ཕྱིར་ཉེ་བར་འཇུག་སྟེ། ཡིད་སྟོང་པར་མཐོང་ནས་ཡོངས་སུ་ཆོས་རྣམས་ལ་མི་འཇུག་སྟེ། ཕྱིར་ཉེ་བར་འཇུག་སྟེ། ཉེ་བ་དང་ཉེ་བར་འཇུག་པ་མ་བྱས་པའི་དེ་དག་གི་དབང་དུ་བྱས་པ་ཡོངས་སུ་སེམས་ལ་བརྟེན་ཞིང་བར་དུ་བྱེད་པ་འཇུག་པ་ཅན་རིགས་ཀྱི་རང་བཞིན་འོད་གསལ་བའི་ཕྱིར་བྱང་ཆུབ་རང་བཞིན་འོད་གསལ་བའི་ཕྱིར་རང་བཞིན་འོད་གསལ་བའི་ཕྱིར་རང་བཞིན་གང་ཡིན་པ་དེ་ཀུན་ནས་ཉོན་མོངས་པ་མེད་པ་ནམ་མཁའ་དང་མཚུངས་པ་ནམ་མཁའི་རང་བཞིན་ནམ་མཁའ་དང་མཚུངས་པ་ནམ་མཁའ་དང་མཚུངས་པ་འོད་གསལ་བ་ཉིད་དུ་བྱེད་པ་སོགས་ཀྱི་ནམ་མཁའི་རང་བཞིན་འོད་གསལ་བའི་ཕྱིར་རང་བཞིན་འོད་གསལ་བའི་ཕྱིར་ཡོངས་སུ་བྱེད་པ་སེམས་ལ་བརྟེན་ཞིང་བར་དུ་བྱེད་པ་འཇུག་པ་ཅན་རིགས་ཀྱི་རང་བཞིན་འོད་གསལ་བའི་ཕྱིར་རང་བཞིན་འོད་གསལ་བའི་ཕྱིར་སྙམ་དུ་སེམས་ཅན་རྣམས་ལ་དེ་བཞིན་གཤེགས་པའི་ཐུགས་རྗེ་ཆེན་པོ་འཇུག་གོ། རིགས་ཀྱི་བུ། བྱང་ཆུབ་ནི་མཚན་མ་མེད་པ་དང་དམིགས་པ་མེད་པའོ། དེ་ལ་མཚན་མ་མེད་པ་ནི་གང་དམིགས་པ་མེད་པ་ནི་གང་དམིགས་པ་མེད་པ་ནི་གང་གསུང་གི་བྱང་ཆུབ་མཆོག་ནི་བྱང་ཆུབ་སྣང་བ་བྱེད་པ་དེ་བྱང་ཆུབ་མཆོག་ནི་བྱང་ཆུབ་སྣང་བ་བྱེད་པ་དེ་བྱང་ཆུབ་མཆོག་ནི་བྱང་ཆུབ་སྣང་བ་བྱེད་པ་དེ་བྱང་ཆུབ་མཆོག་ནི་བྱང་ཆུབ་དམིགས་སུ་མེད་པ་བྱེད་པ་རོ་མྱང་དུ་མེད་པ་དམིགས་པ་མེད་པ་ལུས་ཀྱི་རྣམ་པར་དམིགས་སུ་མེད་པ་མཚན་མ་མེད་པ་རེག་པར་བྱ་བ་དམིགས་པ་མེད་པ་ཡིད་ཀྱི་རྣམ་པར་ཤེས་པ་དམིགས་སུ་མེད་པ་མཚན་མ་མེད་པ་ཆོས་ཡང་དག་པར་བྱེད་པ་མཚན་མ་མེད་པ། དེ་ལྟར་མཚན་མ་མེད་པ་དང་དམིགས་པ་མེད་པ་དང་བར་དུ་གཅོད་ལ་བར་དུ་གཅོད་ལ་གང་བྱས་ན་གང་ཁམས་གསུམ་པའི་སྤྱོད་ཡུལ་མ་ཡིན་པ་དེ་ནི་འཕགས་པ་རྣམས་ ཟད་པ་དང་ནི་མི་དགེ་བཤེས་དང་ལྡན་པ་དང་། འདི་ནི་རྣམ་དག་ལམ་དུ་བསྟན་པའི་རྒྱུ་དང་གེགས། སྦྱར་བ་བསམ་གཏན་གཅིག་པུ་ལ་ཡང་བཏང་སྙོམས་ཞུགས་ནས། འགོག་པར་རིགས་ཏེ་དེ་བཞིན་འབྲས་དང་ལྡན་པ་དང་། རྗེས་སུ་མཐུན་དང་མི་ལྡན་པ་དང་། ཆོས་ཀྱི་སྦྱོར་བ་རྣམ་པར་ཐར་པ་བརྒྱད་ལ་འཇུག། མཚུངས་པ་མེད་པ་ཉིད་པ་ཉིད་ཏིང་ངེ་འཛིན་གྱི་ལས། ཏིང་འཛིན་བྱེ་བ་མཐའ་ཡས་ཏེ། སེམས་ལ་སྒྲིབ་པ་མེད་ཅེས་བྱ། དེ་ཕྱིར་སྦྱོར་བ་མཉམ་པར་མ་བཞག་སེམས་ཀྱང་མེད། གང་དག་ཉན་ཐོས་དེ་ཕྱིར་རང་བྱུང་ཏིང་། བྱང་ཆུབ་སེམས་དཔའ་ཏིང་འཛིན་རྣམ་པར་དཔྱོད་པ་དང་། དེ་ཀུན་དེ་བཞིན་ཏིང་ངེ་འཛིན་གྱི། སྲིད་ཀུན་ནས་དམ་པ་ཤེས་ལ་མཁས་པ། དེ་བཞིན་ཕྲིན་ལས་སོགས་རིགས། དབུ་ཆེན་དེ་དག་དེ་བཞིན་བདག་དང་སེམས་ཅན་གཞན་རྣམས་གང་དག་ངེས་འབྱུང་གནས་རྣམ་པ་དུ་མ་སྦྱར་ཏེ། བདག་དེ་སྐྱེ་བ་གཅིག་ཏུ་གཉིས་སམ་གསུམ་མམ་བཞིའམ་ལྔའམ་བཅུའམ་བཞི་བཅུའམ་སུམ་ཅུའམ་བཞི་བཅུའམ་སྐབས་བྱེ་བ་སྐྱེ་བ་བརྒྱ་སྐྱེ་བ་སྟོང་སྐྱེ་བ་བརྒྱ་ཕྲག་དུ་སྐྱེ་བ་བྱེ་བ་བརྒྱ་ཕྲག་དུ་མ་འཇིག་པའི་བསྐལ་པ་ཆགས་པ་གསུམ་པའི་བསྐལ་པའམ་འཇིག་པ་དང་བཅས་པའི་བསྐལ་པ་དང་འཇིག་པ་བསྐལ་པ་བསྐལ་པ་བསྐལ་པ་དང་འཇིག་པ་དུ་མ་བཅས་སུ་དུ་མ་ཡིན་བཅས་སུ་དུ་མ་ཉུང་སྟེ་རིང་སྟེ་རིང་ནས་རིང་དུ་བཅས་གང་ཟག་འདི་ལྟ་བུ་ཞིག་ས་གང་དག་རུ་དེ་ནི་བདག་དེ་ནི་ཤེས་པས་ཤེས་པར་བྱ་སྟེ་ཤེས་པ་ན་དེ་རིང་གི་རྣམ་པ་ཐམས་ཅད་དུ་དེ་དག་ཅིག་ཅིག་ལས་གྱུར་པ་དང་བཅས་པར་ཤེས་པ་དག་དང་སེམས་ཅན་གཞན་དག་ནི་སྔོན་གྱི་གནས་རྣམ་པ་རྗེས་སུ་དྲན་ནོ། དེ་ནི་སེམས་ཅན་དེའི་སྔོན་གྱི་གནས་རྗེས་སུ་དྲན་ནོ། སྔོན་གྱི་རྒྱུ་ཇི་ལྟ་བུ་རྒྱུ་ཇི་ལྟ་བུ་སེམས་ཅན་གང་དེ་བ་ཀུན་ཏུ་སྤྱོད་དེ་ཤེས་པ་རབ་ཏུ་སྐྱེ་སྟེ་སྐྱེ་ན་དེ་བཞིན་དུ་སྤྱོད་དེ་འདས་པའི་སེམས་ཅན་རྣམས་སེམས་ཀྱི་རྒྱུ་དེ་ཤེས་པ་རབ་ཏུ་སེམས་ཀྱི་དམིགས་པ་གང་གིས་བ་དང་གང་ལས་པའི་སེམས་ཀྱི་དམིགས་པ་གང་གིས་བ་དང་དམིགས་པ་ཙམ་བ་དེ་ཤེས་པ་རབ་ཏུ་སྐྱེ་དོ། དེ་ལ་རྒྱུ་ཙམ་སེམས་ཅན་གཅིག་གིས་སེམས་ཅན་གཅིག་ཏུ་སེམས་ཅན་དེ་མ་གཅིག་གོ་དང་སེམས་ཅན་གཅིག་གོ་དང་བསྐལ་པ་གང་གིས་ལ་ཇི་སྙེད་དུ་བ་དེ་བ་དཀའ་བ་དེ་བཞིན་སེམས་ཅན་ཐམས་ཅད་ཀྱི་དེ་ལྟ་བུ་སོ་སོ་བ་སོ་སོའི་སེམས་གཅིག་ནས་གཅིག་ཏུ་བརྒྱུད་པ་དེ་ཤེས་པ་རབ་ཏུ་སྐྱེ་དོ། ཡོངས་སུ་དག་པ་ཉིད་རབ་ཏུ་དེ་བཞིན་གཤེགས་པའི་ཕྱི་མའི་མཐའི་མུར་ཐུག་པར་བསྟན་ཀྱང་། དེ་ཡེ་ཤེས་མཐར་ཐུག་པར་དེ་བཞིན་གཤེགས་པའི་སྔོན་རྗེས་སུ་དྲན་པའི་ཤེས་པ་དེ་མཚུངས་པ་མེད་ལ་ཚད་མེད་དེ་བས་དེ་མཐའ་ཡི་གནས་ན་བརྟེན་པར་སླ་བའི་སངས་རྒྱས་ཆོས་མཆོག་ཏུ་གྱུར་པའི་དེ་བཞིན་གཤེགས་པ་སེམས་ཅན་དེ་ལ་སྐྱེ་སེམས་ཅན་དགེ་བའི་རྩ་བ་སངས་རྒྱས་ལ་སྐྱེ་བ་ཉན་ཐོས་ལ་སྐྱེ་བ་རང་སངས་རྒྱས་ལ་སྐྱེ་བ་དེ་ལྟ་བུ་དྲན་པར་གྱིས་ཤིག་དྲན་པར་གྱིས་ཤིག་ཅེས་དྲན་པ་དེ་ལྟར་རང་སངས་རྒྱས་ཀྱི་མཐུས་དེ་དག་གིས་ཀྱང་དྲན་པར་གྱུར་ཅེས་པ་དེ། དགེ་བའི་རྩ་བ་ལ་དམིགས་པ་དེ་གང་ཕྱིར་དེ་བ་རྣམས་ཀྱང་དྲན་པར་བྱ་ཞེས་པ་དང་པོ་དེ་བཞིན་དེ་ནས་དེ་བཞིན་པ་དེ་བཞིན་གཤེགས་པ་དྲིན་ལན་བྱས་པ་དེ་ལ་དགེ་བ་དེ་ནས་བདག་དང་གཞན་གྱི་དོན་བདག་གི་སྔོན་གྱི་མཐའ་ནི་བྱ་བ་ཐུག་པ་མེད་པར་འཇིག་རྟེན་སྒྲོན་མེ་ལྡན་གྱུར་ར་ལ་ཕྱག་དེར་བཞག་པ་བཞིན། མིང་རུས་དེ་བཞིན་ཁ་དོག་རྣམ་རྟོག་དང་། ཚེ་ནི་བཞི་པོ་དང་ནི་འགྲོ་བ་དང་། རྒྱུ་གང་གིས་ན་སེམས་ཅན་གང་པོ་དེ་ལ་དུས་ཀྱི་ནད་ནི་ཆོས་ཀྱང་སྟེ། འགྲོ་བའི་བསམ་དང་ལས་ནི་བྱུང་བའི་གཏམ། གང་དག་འདས་པ་དག་ཡི་ཐུག་མེད་དང་། གང་གི་འོག་ཏུ་སེམས་ནི་གང་བྱུང་ཡེ་ཤེས་ཀྱིས་བསྟན། རྒྱལ་བ་ཐམས་ཅད་ཀྱི་སེམས་ཅན་གཅིག་གི་སེམས་ནི་སྔ་མ་གང་འདས་པ་གང་ཡིན་དུ་ཞེས་པའི་གི་བསྐལ་པ་གང་རུང་གི་ནི་བསྟན་བཅོས་དེ་ལ་དུ་ཡང་སྔོན་གྱི་སྤྱོད་པ་བྱེད་པ་མཐའ་ཡས་ཐུག་པ་དེ་ཅག་གང་དུ་བ་ཅན་སེམས་ཅན་དེ་བཞིན་སེམས་ཅན་ཐམས་ཅད་དེ་འདྲ་བ་སེམས་ཅན་གང་དག་བསམ་པ་དགེ་སྦྱོར་གང་གིས་སྔོན་གྱི་སྤྱོད་པ་དེ་སངས་རྒྱས་སུ་རུ་ཐུབ་པ་ཅན། སྔོན་ཆད་བསྐལ་པ་བྱེ་བ་བྱེ་བ་དེ་སྔོན་ཆད་བསྐལ་པ་བྱེ་བ་ཅི་རུ་བ་སངས་རྒྱས་དུས་ནི་དེ་རིམ་པ་དེ་དག་ཅི་ནས་རྣམ་པ་གསུམ་དེ་དག་ཐར་ལམ་དགེ་ལས་ཕྱིར་མེད་དང་དེ་རུ་བྱེ་བ་ངེས་ཀྱང་དེ་བ་སེམས་ཅན་ཀུན་གྱི་བསམ་པར་མི་ནུས་གང་གིས་སེམས་ཅན་ཐུག་པ་མེད་དུ་ལུ་བ་སྐྱེས་པ་བྱེ་བ་རྣམས་ཀྱི་དྲིན་ལས་དགེ་རེ་སྐྱེས་པ་ཅན་དེ་བྱེ་བ་དག་ཡིད་མི་རྣམ་པ་དུ་མའི་ལས་ཅན་དེ་བ་འཆི་འཕོ་དང་སྐྱོ་ཟེར་བ་བྱེ་བ་དང་ཡིད་མི་དང་དེ་བ་གང་དུ་མི་འདོད་པ་དང་དེ་རུ་འགྲོ་བ་དང་ངན་འགྲོར་འགྲོ་བ་རྣམས་སྲིད་དུ་སྐྱེ་མ་སེམས་ཅན་ལུས་ཀྱི་ཉེས་པ་བྱེ་བ་དང་ངག་གི་ཉེས་པ་བྱེ་བ་དང་ཡིད་ཀྱི་ཉེས་པ་བྱེ་བ་དང་བག་མ་དང་བསྐུར་བ་དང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 ་དུས་གཅིག་ཏུ་དེའི་ཤི་བ་དང་ངན་སོང་ངན་འགྲོ་བསོད་ནམས་ཉེ་བར་སྐྱེ་བར་འགྱུར་བ་སེམས་ཅན་དེ་ལུས་ཀྱི་ལེགས་པར་བྱེད་པ་དང་ངག་གི་ལེགས་པར་བྱེད་པ་ཡིད་ཀྱི་ལེགས་པར་བྱེད་པ་དེ་མ་དང་དེ་བར་ཡང་དག་པར་ལྟ་བ་དེ་ཡང་དག་པར་ལྟ་བ་མང་། ཡང་དག་པར་བླངས་པའི་རྒྱུ་ལུས་ཀྱི་ཤི་བའི་འོག་ཏུ་བདེ་འགྲོ་མཐོ་རིས་ཀྱི་འཇིག་རྟེན་ལྷ་རྣམས་ནང་སྐྱེ་བར་འགྱུར་རོ་ཞེས་ལས་ཀྱི་ཉེ་བར་འགྲོ་བའི་སེམས་ཅན་དག་རབ་ཏུ་མཁྱེན་ཏོ། དེ་རིང་གི་ཆོས་མཚམས་དེ་ཙམ་ལ་གནང་བར་ཞུ། ཟེར་གནང་སྟེ། ཅེས་ཟེར་བ་ཉིད་ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། ཇི་ལྟ་ཇི་འགྱུར་དེ་བཞིན་བྱེད་པ་དང་། བཟང་པོ་ཇི་བཞིན་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར། This is the English service of BBS Radio. Kuzuzangpo and a warm welcome to all my lovely listeners. Today, as it is Monday, for the lineup, we have our news and announcements at 2 p.m., which will be followed by our program by our producer Nidup Sangmo at 2:20. Following that, we have our news and announcements yet again at 3 p.m., which will be followed by our program Tech Talk by Pema Wangchen at 3:20 p.m. So you might have noticed that our lineup is different. So it's because from the month of June, as it is 1st June today, we have new lineup for each day of the week. So stay tuned to find out what we have in store for you tomorrow as well. And for now, let's start our day with the 2 p.m. news. In the headlines, His Holiness the Je Khenpo to bestow Kadri empowerment in Thimphu at Prime Minister's request. And content creators gain skills to monetize digital platforms. Now the details. His Holiness the Je Khenpo will bestow the Kadri empowerment in Thimphu from 15th of next month. The Prime Minister requested the empowerment from His Holiness during the Thimphu Moenlam Chenmo yesterday. According to the Central Monastic Body, the Kadri empowerment includes teachings on impermanence, karma, the importance of practicing the Dharma, and other key Buddhist principles. His Holiness also accepted the request to bestow the Kechö Dorje Trengwa empowerment, a sacred cycle of Vajrayana Buddhist teachings and empowerments. His Holiness the Je Khenpo launched a prayer book for students from classes PP to 6 during the Thimphu Moenlam Chenmo yesterday. The Central Monastic Body and the Ministry of Education and Skills Development jointly developed the prayer book to help instill religious values and practices in children from an early age. Schools across the country will introduce the prayer book and incorporate it into students' learning and daily prayer activities. The Thimphu Structure Plan 2023 to 2047 requires developers to conduct detailed geotechnical assessments before undertaking construction in medium and high-risk hazard zones. According to the National Assembly member from Khamdang Ramjar, the requirement places an additional financial burden on ordinary citizens building homes with their lifetime savings. However, the Minister for Infrastructure and Transport said geotechnical assessments are essential to ensure public safety and must be carried out whenever required. During the National Assembly's question hour on Friday, the Khamdang Ramjar MP raised concerns about mandatory geotechnical testings for residential plots in Thimphu. He asked why homeowners must pay nearly 150,000 ngultrum for geotechnical assessments, even for plots that appear flat and stable and have already been approved under existing planning frameworks. In response, the Infrastructure and Transport Minister said the requirement is part of the Thimphu Structure Plan 2023 to 2047 and the Thimphu Citywide Design Code, which were implemented since 2024. He said the measures aim to promote safer and more resilient urban development in Bhutan's earthquake-prone environment. The minister said plots that appear stable on the surface may still have hidden risks. These include weak soil, uncontrolled fill material, groundwater issues, and settlement risks that are not visible during routine inspections or earlier planning studies. The minister said earlier planning frameworks generally prohibited construction in high-risk areas. Under the new structure plan, however, some developments may be allowed if site-specific geotechnical investigations show that the risks can be managed through proper mitigation measures. Acknowledging that the additional costs can be significant for homeowners, he said the government is willing to explore ways to balance public safety with affordability. Families in Bhutan got their first glimpse inside the country's first international school. Ethon House Bhutan International School held an experience day in the capital on Saturday, inviting parents and children to meet educators and see firsthand how learning will come to life at the school. From nursery through to the final years of high school, over 30 parents and children attended curriculum presentations and engaged directly with teachers to understand how and what their children will learn at the first international school. Young children between 3 and 6 years will follow the Reggio Emilia approach. It's a student-centered early childhood educational philosophy that encourages children to learn through play, curiosity, and collaboration rather than fixed, rigid timetable. In their primary years, children aged 6 to 11 will follow the international primary curriculum combined with Singaporean mathematics with a strong emphasis on inquiry and creativity. Meanwhile, students from 11 to 16 years will study the Cambridge Lower Secondary Curriculum and Cambridge IGCSE, internationally recognized qualification accepted by universities around the world. And for students in their final 2 years of college, school, aged 16 to 18, the school offers Cambridge International A Levels, helping young develop in-depth subject knowledge, independent thinking, and critical problem-solving skills. Language is at the heart of the curriculum. Dzongkha will be integrated as a core component of learning. English will be taught to build confidence in speaking, reading, and writing, and Mandarin has been included to help students develop linguistic competence and a global mindset from an early age. According to Ethon House Bhutan, the school aligns with Bhutan's vision to nurture world-class talent while staying grounded in the country's cultural heritage and the principles of cross-national happiness. Ethon House International Education Group brings three decades of global experience to Bhutan. It currently operates across eight countries with 100 campuses, 18,000 students, and 3,700 staffs, including schools in China, Indonesia, Japan, and Malaysia. Ethon House International School is set to open its doors in Bhutan in August this year, alongside Thailand. The newly constructed Takdi Bridge in Longchina Gewog is expected to improve connectivity and strengthen livelihoods for residents of Longchina and neighboring gewogs. With easier access, communities are looking forward to better transport, improved services, and greater economic opportunities. The stream, which remains relatively small for most of the year, swells during the monsoon, often cutting off access for commuters. The situation has long affected local livelihoods, as most residents depend on agriculture and livestock farming. Farmers frequently struggle to transport their produce to markets on time during the rainy season due to the lack of a bridge. The bridge was constructed at a cost of 24 million ngultrum. In the remote hills of Mongar, over 35 households in Risa village have been struggling for years to get enough clean drinking water. The source lies far, the pipeline fails regularly, and each passing year brings less water than the last. However, the local government has begun constructing reservoirs for each households to address the long-standing shortage. Each tank holds nearly 7,000 liters. Similar projects are also underway in Thidangbi and Kalapang villages. In total, the Gewog is investing more than 1 million ngultrum to bring reliable water to 70 households across all three villages. Construction of the reservoirs began earlier this year and is expected to be completed within this financial year. Content creation is opening new doors for young Bhutanese. From TikTok videos to YouTube channels, more young people are building careers online. But turning passion into income is not always easy. Limited monetization opportunities remain a challenge. A recent training program in Phuentsholing helped creators bridge that gap. At just 23, Sangay Wangchuk, better known online as Changzeh, has built a following on TikTok and YouTube. He is known for his witty humor and his ability to turn everyday moments into something that makes people laugh. But Sangay's journey was not straightforward. He left school after class 5. But amid life's journey, his interest in entertaining people never faded. What started as a genuine passion for making others laugh gradually turned into a profession. Today, he earns his livelihood through content creation, bringing humor and joy to audiences across digital platforms. Sangay is not alone. Many young Bhutanese are now pursuing content creation as a full-time profession. However, creators say the industry comes with its own challenges, particularly limited monetization opportunities. To help address this, content creators recently attended a 5-day training on live streaming and digital content creation. The Copyright and Creative Industry Promotion Division supported the training. According to the division, initiatives like this are part of the government's economy stimulus program to strengthen and promote Bhutan's creative industries. Now a reminder of the headlines. His Holiness the Je Khenpo to bestow Khatri empowerment in Thimphu at Prime Minister's request. And content creators gain skills to monetize digital platforms. That's all for this time. Thank you for joining us. Up next, we have the weather forecast from the National Center for Hydrology and Meteorology. From Drukair. Enjoy shorter travel time, better weather reliability, fewer disruptions, and flexible connections with five weekly flights between Guwahati and Paro. Book now for a smoother and more convenient journey. That's all for the public service announcements, and this was the 2 p.m. news from the English service of BBS Radio. Today, let's talk about something that affects so many of us but often goes unnoticed. Our mental health. Whether you've experienced it yourself or know someone who has, mental health is an important part of our overall well-being. Let's imagine for a moment. Meet Karma. Karma is a bright, energetic young woman. She has a job she enjoys, a supportive family, and a close group of friends. But over the past few months, things have started to change. Karma, you've been really quiet lately. Are you okay? I guess. I've just been stressed. Work's been a lot, you know. Stress is one thing, Karma, but you seem different, like, not yourself. We're worried about you. Yes, you've always handled stress like a pro, but this seems different. What's really going on? I don't know. It's not just work. Everything feels so heavy, like there's weight on my chest and I can't shake it. Even when I sleep, my mind won't stop racing. Karma, that sounds really tough. Have you felt this way before? Yeah, it's been months now, and the things that used to make me happy just don't anymore. Hey, it's okay to feel this way. You are not alone in this. We're here for you. But it's really brave of you to share this with us, Karma. But, you know, there's always help out there. Maybe it's time for you to talk to someone, like a counselor. Sometimes just sharing with a professional can really lighten that weight. I've thought of it, but I don't know. It feels hard to admit that I need help. Let me tell you one thing, Karma. Asking for help does not make you weak. In fact, it makes you brave. And we'll be right here every step of the way. Yes, and you don't have to do this alone. Let's take it one step at a time. Maybe we can help you figure out that first step together. I don't know what I would do without you two. You'd probably be stuck drinking terrible coffee at home instead of hanging out with us. And you'd miss all our drama. You know, we're the real stress relief. That's true. You've always been my anchors. Thanks for sticking by me. If you're feeling like Karma or noticing changes in someone close to you, remember that mental health challenges doesn't define who we are. Seeking support from friends, family, or a professional can make a world of difference. To reach out for help, call 1010 for the Pema Helpline services to speak with trained professionals. All right, welcome back. You are listening to the English service of the BBS Radio, and I'm your host, Kaki Om, and I'll be keeping you company for the day. And now, I'm sure some of you must be wondering about what I mentioned about our schedules changing from this month. So, for the English service of the BBS Radio, we have now included a repeat slot. So if you missed out on a program by your favorite producer or on your favorite topic, then don't you worry, because the program will now be repeated after a few days. And today, the repeat slot is for our producer Nirup Sangmo, and the fresh slot we have at 3:20, which is Tech Talk by our producer Pema Wangchen. So I hope that you are as excited as I am about this new change, and to find out what programs are in each day, stay with us and find it out on the day each time, so it will be a little surprise for all of you. Now, with that said, the time in our studio is currently 2:19, which means we have less than a minute left for us to begin our program, so we won't be listening to any music for now, and let's directly start with our program. So as I mentioned, the 2:20 slot is now for our repeat slots, and it's gonna be for our programs that were aired previously on 3:20. So I hope that you are happy with the changes that we have made, and today's slots goes to our producer Nirup Sangmo, and today at 2:20 we have her program Women's World. And before I begin with the introductions of the program, Women's World is the program based on women, and it talks about the daily struggles, about everything related to women, especially women of Bhutan. So it is as relatable as it can get. And in today's episode, we are focusing, or producer Nirup Sangmo brings you a program on consent. So to know more about the program, let's dive in today's conversation and look into what consent really means and why does it matter. So enjoy listening to the program, and I'll be right back. Hello and welcome to Women's World. I'm your producer, Nirup Sangmo. Today, we are talking about an important topic in women's life, consent. Consent is something that appears in everyday life, in relationships, conversation, and personal boundaries. Sometimes it is clearly spoken, and sometimes it is silently understood. So today, let us look what consent means, how women experience it, and why it is important for respect, comfort, and safety. Let us begin by understanding how women define consent in their own way as something connected to choice, comfort, and personal boundaries. As a woman, consent means feeling safe in my own choices. It means I have full control over what I agree to without pressure, guilt, or fear of being judged. For me, consent is not just about saying yes or no. It is about whether I truly feel comfortable in a situation. As women, sometimes we are expected to stay quiet or agree to avoid conflicts. So consent becomes very important in protecting our voice. It also means I can change my mind at any time and that my decision will still be respected. That feeling of safety and respect is what consent means to me. As a woman, consent means I feel safe in my body and my own choices. It means I can say yes or no without fear in my heart. It also means I'm not being pushed, rushed, or made to feel small for my decisions. For me, consent is very personal. It is the feeling that my voice matters, even when it is quiet. It is knowing that I am allowed to protect my comfort, my space, and my emotions. Sometimes women are taught to stay silent or adjust. So for me, consent feels like freedom, freedom to be myself without fear. We also look at why consent is important in women's relationships and everyday interactions where respect and understanding matter deeply. Consent is important because it gives women emotional safety. In relationships, it means I'm not just expected to agree, but I'm truly heard and understood. It means I'm treated with care, not pressure. In daily life, it means my space, my time, and even my silence are respected. When consent is there, I feel calm, I feel valued, I feel human. But when consent is not there, even small moments can feel heavy, uncomfortable, or emotionally tiring. That is why it matters so deeply to women. Consent is very important for women because it protects our personal boundaries and emotional safety. In relationships, it ensures that we are not pressured into decisions and that our feelings are considered equally. In daily life, women often face situations where boundaries are not always respected, even in small things like personal space, communication, or expectations placed on us. Consent helps us feel respected in those moments. When consent is respected, women feel safe and valued. When it is ignored, even in small ways, it can create discomfort and emotional stress. So for me, consent is directly connected to dignity and respect for women. We reflect on real situations where consent may be understood, may be misunderstood, assumed, or not clearly respected. Yes, I have seen and felt situations where women's comfort was not fully understood. Sometimes silence is taken as agreement, but I believe silence can also mean fear, confusion, or discomfort. I have also seen women say yes, not because they want to, but because they feel pressure to avoid conflict or to keep things smooth. And honestly, that hurts to see, because I feel women's comfort should never be guessed. It should be asked, it should be respected, it should be safe. Yes, I have seen situations where women's consent is misunderstood. Sometimes people assume a woman is okay just because she does not say no loudly. But silence is not always agreement. There are also times when women may agree because they feel pressured or do not want to create tension. This is very common, especially when women are expected to be polite or accommodating. These situations shows that women's comfort is not always checked properly. This is why clear communication and awareness are very important. We also try to understand why saying no can sometimes feel difficult for many women, even when they are not comfortable. For many women, Saying no is not always easy. We are often raised to be soft, polite, and understanding. So sometimes we carry fear, fear of hurting someone, fear of being judged, fear of creating distance. Sometimes we stay quiet even when our heart is not okay, and that silence can feel heavy inside. I believe it becomes easier only when people learn to accept a woman's no without anger, without pressure, and without questions, just acceptance. For many women, saying no can feel difficult because we are often taught to avoid conflict and be polite. There is sometimes fear of being judged, misunderstood, or seen as disrespectful. In some situations, women may also worry about the reaction of the other person, so they choose silence or agreement instead of refusing. I think this can change when society starts respecting women's boundaries without question. When women know their no will be accepted safely, it becomes easier to speak up. And finally, we share a message from women to women about consent, boundaries, and self-respect. My message to women is, please do not forget yourself. Your comfort matters, your feelings matter, your voice matters. If something does not feel right in your heart, it is okay to stop. It is okay to walk away. It is okay to